ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་དེ་གི་བསྟུན་ཞུ་དང་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ཏེ་རྒྱལ་ཁབ་ནང་སྣུམ་འཁོར་ཊཱག་བཏང་མི་ཚུ་བྱེམ་ཕར་ཚུར་བཀལ་ཏེ་ཧུབ་ཅིག་ལང་དོ་ཡོདཔ་ཨིན། ཏེ་ཨིན་རུང་དབང་འདུས་ཕོ་བྲང་ཝང་ཇོ་ཁ་ལུ་བྱེམ་བཏོན་སའི་གི་ས་གོ་ནང་སྣུམ་འཁོར་ཊཱག་བཏང་མི་ཚུ་ཉིནམ་གཅིག་ནང་ཏེ་བྱེམ་སྣུམ་འཁོར་གཅིག་ལས་བརྒལ་ཐོབ་མ་ཚུགས་པར་ལཱ་ཁག་བཏང་སྟེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་བྱེམ་ཐོབ་མ་ཚུགས་མི་འདི་ཡང་ཏེ་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ས་གོ་འདི་ནང་བྱེམ་བཏོན་ནི་དང་བཀལ་ནི་གི་དོན་ལས་འཕྲུལ་ཆས་གཉིས་ལས་བརྒལ་མ་བཙུགས་མི་འདི་གིས་ཨིན་མས་ཟེར་བཤད་ཅི། ཝང་ཇོ་ཁ་གི་བྱེམ་འདི་སྤུས་ཚད་ལེགས་པའི་ཁར་གོང་ཚད་ཡང་ཁེ་ནི་དེ་གིས་མི་ཚུ་གིས་གདམ་ཁ་མང་སུ་ཅིག་རྐྱབ་དོ་ཡོདཔ་ཨིན་མས། ཨིན་རུང་ས་གོ་དེ་ནང་སྣུམ་འཁོར་ཊཱག་བརྒྱ་མ་ལངམ་ཅིག་ཡོད་རུང་བྱེམ་བཏོན་ནི་དང་བཀལ་ནི་གི་དོན་ལུ་འཕྲུལ་ཆས་གཉིས་ལས་བརྒལ་མེདཔ་ཨིན་མས། དེ་གིས་སྦེ་སྣུམ་འཁོར་ཊཱག་གི་དེད་གཡོགཔ་ཚུ་ཉིནམ་ལས་བཅད་དེ་གོ་སྐབས་ཐོན་དོ་ཡོདཔ་ལས་ཁོང་རའི་འོང་འབབ་ལུ་ཐོ་ཕོག་དོ་ཡོདཔ་ཨིན་མས། ད་ལྟོ་གི་གནས་སྟངས་བཟུམ་ཅིག་ནང་འབད་བ་ཅིན་ནམ་རྒྱུན་ས་ག་ར་བཀག་མི་གི་དུས་ཚོད་མེད་པ་ལགས། ཏེ་ད་བྱེམ་འདི་མེད་པས་མེན། ཏེ་བྱེམ་འདི་ནཱ་རག་ཚད་སྦེ་འཇོབ་འཇོབ་ར་འདུག་སྨོ་ལགས། NRDCL གི་ཅིག་པོརོབ་ལེམ་འདི་ཁོང་གིས་མེ་ཤིན་ཅིག་བཙུགས་མི་ཚུགས་པས་ལགས། མེ་ཤིན་ཅིག་གིས་སྦེ་ལོཌ་རྐྱབ་སྡོདཔ་ད་ལུ་ང་བཅས་ག་རི་གྱངས་ཁ་མང་འདི་གིས་ཏེ་དཀའ་ངལ་འདི་ཡོད་ཟེར་ཞུ་ནི་འདི་ཨིན་ལགས། ཧེ་མ་གི་ནམ་རྒྱུན་གྱི་དུས་ཚོད་ནང་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་བྱེམ་ཀྲིབ་གཉིས་གཉིས་ཐོབ་ལགས། ཏེ་ད་དུས་ཅི་གི་ནམ་རྒྱུན་གྱི་གནས་སྟངས་ནང་བཟུམ་ཅིག་འབད་བ་ཅིན་བྱེམ་ཀྲིབ་གཅིག་དེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན་ལགས། ང་འདི་ད་ཀ་མ་པུར་ལས་ཨིན་ལགས། ད་རེས་ཀ་མ་པུར་འབག་སྟེ་ཏེ་རུང་ནཱ་ཆ་རོགས་འདི་ཚུ་ཁ་ཙ་ཁ་ཉིནམ་ལས་ག་རི་ནཱ་བཙུགས་ཏེ་བཞག་ནུག་ལགས། གཟའ་ཉིམ་དོ་ལས་ག་རི་ནཱ་བཙུགས་བཞག། ཨ་ནེམ་སྦེ་ཏེ་ནཱ་ཉིནམ་གཉིས་གསུམ་ཚུ་ལྟོ་ཟ་ལུ་ཨ་ནེ་སྦེ་ཏེ་བཞེས་སྒོ་ཟ་ཨ་ནེ་སྦེ་སྡོད་དགོ་པས་ལགས། ཏེ་ནཱ་ལས་ཁོང་NRDCL གིས་བྱེམ་བྱིན་མ་ཚུགས། མེ་ཤིན་གཅིག་རྐྱངམ་གཅིག་བཙུགས་སྦེ་ཏེ་ལོཌ་རྐྱབ་ཨ་ནེ་སྦེ་སྦེ་ཏེ་གནམ་མེད་ས་མེད་དཀའ་ངལ་འདུག་ལགས་ད་ནཱ། འོང་འབབ་ལུ་ཏེ་ཐོ་སྦོམ་སྦེ་ར་ཕོག་པས་ཟེར་ཞུ་དོ་ལགས། ཉིནམ་གཅིག་ནང་ལས་ལོ་ཀོལ་ཡར་བཀལ་བ་ཅིན་ཏི་རུ་3000-4000་མེད་ལགས། ཏེ་ཨ་ནི་3000་དང་བཞི་འདི་གིས་ཏེ་ཉིནམ་གཅིག་ནང་ཀྲིབ་གཅིག་ལས་བརྒལ་བཀལ་མ་ཚུགས་པ་ཅིན་ང་བཅས་ལུ་ཐོ་སྦོམ་སྦེ་ར་ཕོག་དོ་ཟེར་ཞུ་དོ་ལགས། ཏེ་ཉིནམ་གཅིག་ལུ་ཀྲིབ་གཉིས་གཉིས་དེ་རེ་ཏེ་ཁོང་གིས་མེ་ཤིན་ཅིག་ཐེབས་བཙུགས་སྦེ་གནང་ཚུགས་པ་ཅིན་ང་བཅས་ལུ་གནམ་མེད་ས་མེད་ཏེ་ང་བཅས་ལུ་ཏེ་ཨ་ནི་གིས་འབད་བ་ཅིན་ཏེ་གནམ་མེད་ས་མེད་ཨ་ནི་ལོན་བཏབ་སྟེ་ད་ཨ་ནི་ཚུ་ལུ་ཏེ་གནམ་མེད་ས་མེད་རྒྱབ་སྐྱོར་ཐེབས་ཅིག་ར་འོང་ནི་མས་ཟེར་ཞུ་དོ་ལགས། ཨིན་རུང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལས་འགོ་དཔོན་ཚུ་དང་འཁྲིལཝ་ད་ས་གོ་དེ་ནང་འཕྲུལ་ཆས་ཐེབས་བཙུགས་མ་ཚུགས་མི་དེ་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་གི་དོན་ལས་ས་གོ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། བྱེམ་འདི་ཁོང་གིས་སླབ་མི་འདི་ནང་ཐོབ་མི་ཚུགས་པས་ཟེར་སླབ་མས་པ་ལགས། ཏེ་འདི་ཐོབ་ཚུགས་ལགས། ག་ཅི་སྨོ་ཟེར་བ་ཅིན་ད་ནཱ་ལུ་འདི་མེ་ཤིན་འདི་གཉིས་བཙུགས་རུང་གསུམ་བཙུགས་རུང་བཞི་བཙུགས་རུང་ར་ས་གོ་འདི་ཨ་ནཱ་ལུ་ག་རི་འགྱོ་ས་གི་ས་གོ་འདི་ཚུ་མེད་ནི་དེ་གིས་ལགས། ལེགས་ཤོམ་སྦེ་དེ་ལས་ད་མེ་ཤིན་གཅིག་སྦེ་གཉིས་སྦེ་བཙུགས་རུང་ར་དེམ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱིས་འདི་མ་པ་མེ་ཤིན་འདི་མ་བཙུགས་མ་ཚུགསཔ་འདི་མེན་ལགས། བཙུགས་འདི་བཙུགས་ཚུགས། མ་པ་མེ་ཤིན་འདི་ང་བཅས་ཀྱིས་དང་ཞག་གསུམ་བཙུགས་ཡི་ལགས་བཙུགས་ནི་འདི། ད་རེས་ས་གོ་དེ་ནང་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་གི་དོན་ལས་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་འགོ་དཔོན་ཚུ་གིས་སྟབས་གཅིག་ཁར་སྣུམ་འཁོར་ཊཱག་10་དེ་རེ་བཏང་དོ་ཡོདཔ་ཨིན་མས། ཏེ་ཡིག་ཚང་དེ་གིས་བྱེམ་བཏོན་ནི་གི་ལཱ་དེ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་འབད་དོ་ཡོདཔ་ད་བྱེམ་དེ་ཡང་སྤྱི་ཟླ་11་པ་ལས་འགོ་བཙུགས་ཏེ་སྤྱི་ཟླ་3་པ་ཚུན་ཚོད་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་བཟོ་སྦེལ་རྒེད་འོག་ནང་ཡོད་པའི་ཞིང་ལཱ་འབད་མི་ག་ར་གིས་བ་དམ་གྱི་ལཱ་ཚུ་འབད་དོ་ཡོདཔ་ཨིན་རུང་ཏེ་ཐོན་སྐྱེད་མ་འདྲཝ་ཚུ་བཟོ་མ་ཚུགས་པར་འདུག། ཨིན་རུང་བར་སྐབས་ཅིག་ཁར་ཞིང་ལཱ་འབད་མི་སྡེ་ཚན་ཅིག་གིས་བ་དམ་གྱི་མར་ཁུ་ཚུ་བཙིར་ཏེ་ཏེ་ཐོན་སྐྱེད་མ་འདྲཝ་ཚུ་བཟོ་ནི་འགོ་བཙུགས་ནུག། ཁྱི་སྣ་སྦྲང་ཡར་འཕེལ་ཚོགས་པ་གིས་ཨ་ནི་འཕྲུལ་ཁང་དེ་ནང་མར་ཁུ་བཙིར་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འཕྲུལ་ཆས་ཚུ་ལག་ལེན་འཐབ་སྟེ་བ་དམ་ཚུ་པགས་ཀོ་བཤུ་བའི་ཤུལ་མ་དུས་ཡུན་ཆུ་ཚོད་1་དེ་ཅིག་གི་ནང་མར་ཁུ་ལི་ཊར་2་དེ་རེ་བཙིར་ཚུགསཔ་ཨིན་མས། ང་བཅས་ཀྱིས་མར་ཁུ་བཙིར་ནི་གི་དོན་ལས་ཨ་ནི་འཕྲུལ་ཆས་འདི་མོ་བཏབ་སྦེ་ལག་ལེན་འཐབ་དོ། ང་བཅས་ལུ་ཁེབ་ས་དངུལ་ཀྲམ་2000་དེ་ཅིག་འདུག། དེ་འབདཝ་ལས་དངུལ་བསགས་བཞག་ནི་གི་དོན་ལུ་རྩིས་ཁྲ་ཅིག་ཕྱེ་སྟེ་ཡོད། ཏེ་ཞིང་ལཱ་འབད་མི་ཚུ་གིས་སླབ་མི་ནང་ཁོང་རའི་ཐོན་སྐྱེད་འདི་རང་བཞིན་གྱི་ཐོན་སྐྱེད་ཅིག་འབདཝ་ལས་ད་རེས་ཉོ་མི་མེད་པའི་སྟབས་མ་བདེཝ་ཚུ་མི་ཐོན་པས་ཟེར་བཤད་ཅི། ཞིབ་འཇུག་ཚུ་དང་འཁྲིལཝ་ད་བ་དམ་མར་ཁུ་གིས་དོན་ཧིང་དང་འབྲེལ་བའི་ནད་གཞི་ཚུ་ཐོབ་ནི་གི་ཉེན་ཁ་འདི་མར་ཕབ་འབད་དོ་ཡོདཔ་ཨིན་མས། ད་རེས་འབད་བ་ཅིན་ཁོང་ཆ་ཁྱབ་ཀྱིས་མར་ཁུ་ལི་ཊར་རེ་ལུ་དངུལ་ཀྲམ་350་དེ་རེ་སྦེ་བཙོང་དོ་ཡོདཔ་ཨིན་མས། ང་བཅས་ཀྱིས་འོང་འབབ་དུམ་གྲ་རེ་བཟོ་ཚུགས་པའི་རེ་བ་ཡོད། བ་དམ་ཚུ་གིས་སྦེ་ཐོན་སྐྱེད་ལེ་ཤ་ར་བཟོ་ཚུགས་ནི་མས། ང་བཅས་ཀྱི་ཐོན་སྐྱེད་འདི་རང་བཞིན་གྱི་ཐོན་སྐྱེད་ཅིག་འབདཝ་ལས་ཉོ་མི་ལེ་ཤ་ཐོནམ་མས། ཏེ་འཕྲུལ་ཆས་འདི་ན་ཧིང་སྤྱི་ཟླ་11པའི་ནང་མཁོ་སྒྲུབ་འབད་ཡོདཔ་ཨིན་རུང་འཕྲུལ་ཆས་འདི་ཆུང་ཀུ་ཅིག་ལས་བརྒལ་མེདཔ་ལས་སྡེ་ཚན་འདི་གིས་འཕྲུལ་ཆས་སྦོམ་ཅིག་ཉོ་ནི་གི་འཆར་གཞི་ཡོདཔ་ཨིན་མས། ང་བཅས་ཀྱིས་འཕྲུལ་ཆས་སྦོམ་ཅིག་ཡོད་ཟེར་གོ་ཡི། ཏེ་ང་བཅས་ཀྱིས་འཕྲུལ་ཆས་སྦོམ་ཅིག་ཉོ་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས། འདི་གི་སྐོར་ལས་འཐུས་མི་ཚུ་དང་གཅིག་ཁར་ཡང་ཁ་སླབ་པའི་སྒང་ར་ཡོད། ད་ལས་ཕར་ང་བཅས་ཀྱིས་བ་དམ་གྱི་ལཱ་ཚུ་མང་སུ་ཅིག་འབད་ནི་ཨིན། ང་བཅས་ཀྱིས་ཏི་རུ་ཚུ་བསགས་བཞག་ཞིནམ་ལས་འཕྲུལ་ཆས་ལེགས་ཤོམ་ཅིག་ཉོ་ནི་ཨིན། ཏེ་ཁྱི་ནག་གྲང་ཡར་འཕེལ་ཚོགས་པ་འདི་ཡང་སྤྱི་ལོ་2021ལུ་གཞི་བཙུགས་འབད་ཡོདཔ་ད་ད་རེས་ཚོགས་པ་འདི་གིས་བ་དམ་གྱི་ཁབ་ཟས་ཚུ་བཟོ་དོ་ཡོདཔ་ཨིན་མས། ད་རེས་ཚོགས་པ་འདི་ནང་འཐུས་མི་དགུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། གཟུགས་ཀྱི་དྲོད་ཤུགས་དང་པགས་ཀོ་ཚུ་ལེགས་ཤོམ་སྦེ་བཞག་ནིའི་དོན་ལུ་ཆུ་ལངམ་སྦེ་འཐུང་དགོཔ་འདི་ཁག་ཆེ་ནི་ཨིན་མས། ཏེ་ཡུ་ཨེསི་ལུ་ཡོད་པའི་བ་ཡོ་མེ་ཌི་ཀཱལ་གྱི་ཞིབ་འཚོལ་ལས་སྡེ་སྦོམ་ཤོས་ཅིག་ཨིན་མི་གསོ་བའི་རྒྱལ་ཡོངས་གཙུག་སྡེ་དང་འཁྲིལཝ་ད་ཏེ་ཆུ་ལངམ་སྦེ་འཐུང་མི་འདི་གིས་ནད་གཞི་ཐོབ་ནི་གི་ཉེན་ཁ་ཚུ་མར་ཕབ་འབད་དོ་ཡོདཔ་མ་ཚད་གཞོན་པའི་སྒང་ལས་རང་བཞིན་དང་རང་གི་ལོ་ཚད་དང་མཉམ་མི་ཚུ་ལས་རྒས་རྒསཔ་བཟུམ་སྦེ་མཐོང་ནི་གི་ཉེན་ཁ་ཚུ་ཡང་མར་ཕབ་འབད་དོ་ཡོདཔ་ཨིན་མས། དུས་དེབ་དེ་གི་གྲུབ་འབྲས་དང་འཁྲིལ་བ་ཅིན་ཆུ་ལེ་ཤ་འཐུང་པ་ཅིན་རྒན་རྒས་མགྱོགས་པ་ཐལ་ནི་ལས་མར་ཕབ་འབད་དོ་ཡོདཔ་མ་ཚད་མི་ཚེ་ནང་ནད་གཞི་མེད་པར་ཡུན་རིངམོ་སྦེ་སྡོད་ཚུགས་དོ་ཡོདཔ་ཨིན་མས། ཏེ་ད་ཅི་གི་སྙན་ཞུ་དང་འཁྲིལ་བ་ཅིན་འཛམ་གླིང་མཐའ་ཡས་མེད་པའི་མི་ཕྱེད་ཀ་དེ་ཅིག་གིས་ར་གཟུགས་ཁར་ཆུ་ག་དེ་ཅིག་དགོཔ་ཨིན་ན་རྒྱབ་སྣོན་བཀལ་མི་དང་འཁྲིལ་ཏེ་མི་འཐུང་དོ་ཡོདཔ་ཨིན་མས། གཟུགས་ཁར་ཚ་ཟེགས་མངམ་སྦེ་ཡོད་མི་དེ་ཡང་གཙོ་བོ་ར་གཟུགས་ཁར་ཆུ་ཉུང་ནི་དེ་གིས་ཨིན་མས། དེ་འབདཝ་ལས་བརྟེན་ཏེ་གཟུགས་ཁར་ཆུ་ལངམ་སྦེ་ཡོད་པ་ཅིན་རྒན་རྒས་མགྱོགས་པ་ཐལ་ནི་དང་ཡུན་རིང་གི་ནད་གཞི་ཐོབ་ནི་དེ་བཟུམ་སྦེ་ནད་གཞི་མགྱོགས་པ་ཐོབ་ནི་ལས་བཀག་ཚུགས་དོ་ཡོདཔ་ཨིན་མས། ཏེ་གཟུགས་ཁར་ཚ་ཟེགས་ཚད་གཞི་དེ་ཡང་ཆུ་དང་ཆུ་ལེ་ཤ་སྦེ་ཡོད་མི་ཤིང་འབྲས་དང་ཚོད་བསྲེ་ག་དེ་ཅིག་བཟའ་དོ་ཡོད་ག་ལུ་རག་ལས་དོ་ཡོདཔ་ཨིན་མས། དེ་བཟུམ་སྦེ་གཟུགས་དེ་བརྒྱ་ཆ་50་ལྷགཔ་ཅིག་ཆུ་གིས་སྦེ་བཟོ་དོ་ཡོདཔ་ད་ཆུ་དེ་ཡང་ཟས་བཞུ་ནི་དང་གཟུགས་སྟོབས་བསྐྱེད་བཅུག་ནི་དེ་ལས་གཟུགས་ཁར་སྲོག་རླུང་བཀྲམ་སྤེལ་འབད་ནི་ཚུ་ལུ་ཁག་ཆེ་དོ་ཡོདཔ་ཨིན་མས། ཏེ་ཡུ་ཨེསི་ལུ་ཡོད་མི་གསོ་བའི་རྒྱལ་ཡོངས་གཙུག་སྡེ་གིས་རྒྱབ་སྣོན་འབད་མི་དང་འཁྲིལ་བ་ཅིན་ཨམ་སྲུ་ཚུ་གིས་ཉིན་ལྟར་བཞིན་དུ་ཆུ་ལི་ཊར་2.7་དང་ཕོ་སྐྱེས་ཚུ་གིས་ཨིན་པ་ཅིན་ཆུ་ལི་ཊར་3.7་འཐུང་དགོཔ་སྦེ་ཨིན་མས། རྒྱབ་སྣོན་འདི་ནང་ལུ་ཆུ་གི་རིགས་དང་ཆུ་ལེ་ཤ་སྦེ་ཡོད་མི་བཟའ་འཐུང་གི་རིགས་དེ་ལས་ཤིང་འབྲས་དང་ཁུ་བ་གི་རིགས་ཚུ་འཐུང་དགོཔ་སྦེ་རྒྱབ་སྣོན་འབད་དེ་འདུག། དེ་ཡང་ཆུ་དང་བཞེས་སྒོ་གཉིས་ཀྱི་བར་ན་སྤྱིར་སྙོམས་ཀྱི་ཆ་ཚད་80་དང་21་དེ་ཅིག་གི་རྩིས་འཐུང་དགོཔ་ད་ཉིན་ལྟར་བཞིན་དུ་ཕོ་སྐྱེས་ཚུ་གིས་ཕོརཔ་12་དང་ཨམ་སྲུ་ཚུ་གིས་ཕོརཔ་9་དེ་ཅིག་འཐུང་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ཏེ་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་15་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་ཉིན་ཕྱེད་ཚུན་ཚོད་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་པས། ཏེ་ཉིན་ཕྱེད་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་ཏེ་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523 ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་འཇིགས་མེད་རྒེད་འོག་གཡུས་ཤེལ་རྔ་ནང་ལས་སྐྱེས་ལོ་26ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་སྡེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17417963དང་ཡང་ན་17470405ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001་ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་177་དང་17988049677965777637657གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཀབ་ཁུ་རི་འགྲན་བསྡུར་ཐེངས་དང་པ་དེ་རྫོང་ཁག་21་ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་དེ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12་ཀྱི་ནང་འཁོད་འཐུས་དངུལ་ཀྲམ་10000་རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16་ལས་ཉིནམ་10་གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27་ལས་ཉིནམ་17་གྱི་རིང་འཐུས་དངུལ་ཀྲམ་20000་སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744་དང་77838666་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྒྲ་ལྡན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་6་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་བསུ་གྲུབ་མི་ཚུ་དྲོ་པ་ཆུ་ཚོད་9་ལུ་སྙན་ཞུ་འབད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་འདི་ང་བཅས་རའི་རྒྱལ་ཁབ་ནང་ལོ་ལྟར་བཞིན་དུ་སྤྱི་ཟླ་12་པའི་སྤྱི་ཚེས་17་ལུ་ཏེ་འབྲུག་གི་རྒྱལ་ཡོངས་དུས་ཆེན་སྦེ་བརྩི་སྲུང་ཞུ་ནི་ཡོད་མི་འདི་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ག་ར་གི་དོན་ལུ་ཏེ་ཁྱད་དུ་འཕགས་པའི་ཉིནམ་ཅིག་སྦེ་བརྩི་མཐོང་བསྐྱེདཔ་ཨིན་ཟེར་ཞུ་ནི། དེ་སྦེ་བརྩི་མཐོང་བསྐྱེད་དགོ་མི་འདི་སྤྱི་ལོ་1907་སྤྱི་ཟླ་12་པའི་སྤྱི་ཚེས་17་ལུ་ལྷ་དང་བླ་མའི་གི་ལུང་བསྟན་ཟེར་རུང་འདྲ། དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་ཚུ་གི་སྡོང་གྲོགས། དེ་བཟུམ་སྦེ་འགྲོ་བ་སེམས་ཅན་སྤྱི་མཐུན་གྱི་ཁ་རྗེ་དང་བསོད་ནམས་ལས་བརྟེན་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་གི་རྒྱལ་པོ་དང་པ་སྦེ་གསེར་ཁྲི་མངའ་གསོལ་ཞུ་བའི་སྐལ་བཟང་གི་ཉིནམ་རྒྱལ་རབས་ཅན་ཅིག་ཨིནམ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། ཏེ་མ་གཞི་འདི་ཚུ་དེ་སྦེ་ཨིན་དགོ་མི་སྐོར་ལས་ཏེ་ང་གིས་ནཱ་ལུ་ཞུ་མི་ཞུ་མི་ལགས། ལས་རིམ་གཟིགས་མི་འབྲུག་མི་ཡོངས་ཀྱིས་མཁྱེན་ཟེར་ཞུ་ནི། ཨིན་རུང་ད་རེས་རྒྱལ་ཡོངས་དུས་ཆེན་115་པའི་བརྩི་སྲུང་གི་དོན་ལུ་དམིགས་ཏེ་རྒྱལ་རབས་དང་པ་ལས་ད་རེས་རྒྱལ་རབས་ལྔ་པ་ཚུན་ཏེ་དབུ་ཁྲིད་དང་མཁྱེན་རྒྱ་ཡངས་པའི་མཛད་བྱ་བཟང་པོ་ཚུ་གི་མཛད་ཤུལ་བསམ་གྱིས་མི་ཁྱབ་པ་ཅིག་ཡོད་པའི་ནང་ལས་ཏེ་ད་རེས་བཟུམ་ཅིག་འབད་བ་ཅིན་གོང་མའི་བཀའ་དྲིན་སེམས་ལུ་དྲན་ཏེ་གིས་སྦེ་བརྩི་སྲུང་ཞུ་ནི་གི་དོན་ལུ་ཏེ་རྟེན་འབྲེལ་གྱི་ཚུལ་ཙམ་ཅིག་སྦེ་ལས་རིམ་ཅིག་དྲིས་ལན་འབད་དེ་གིས་སྦེ་ཕུལ་གེ་ཟེར། ཏེ་འདི་གི་དོན་ལུ་ང་རའི་སྐུ་མགྲོན་འདི་ཨིན་པ་ཅིན་སློབ་དཔོན་ཚེ་རིང་དཔལ་འབྱོར་ནཱ་ཞུ་སྟེ་གིས་སྦེ་ཡོད་ཟེར། ད་རེས་སྐབས་སུ་བབ་པ་སློབ་དཔོན་ཁོ་ར་ཤེས་རིག་ལྷན་ཁག་ནང་ལུ་ལས་རིམ་འགོ་དཔོན་སྦེ་ཕྱག་ཞུཝ་ཨིན་ཟེར། ད་ང་ར་གིས་ཞུ་བ་ཕུལ་བཞིན་དུ་སློབ་དཔོན་གྱིས་ནཱ་གྲལ་གཏོགས་གནང་མི་ལུ་བཀའ་དྲིན་ཆེ་ཟེར། དང་པ་ར་ང་བཅས་རའི་གི་རྒྱལ་ཁབ་ནང་ལུ་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་པའི་གི་གནས་སྟངས་ཅིག་གི་སྐོར་ལས་སྦེ་འགོ་བཙུགས་གེ་ཟེར་ལགས། ཨ་ནི་ཅིག། ལགས་སོ། ད་ནཱ་གི་ལན་མ་ཞུ་བའི་ཧེ་མ་ཏེ་དང་པ་ར་ད་རེས་དུས་ཆེན་ཁྱད་པར་ཅན་གྱི་རྟེན་འབྲེལ་དང་འབྲེལ་ཏེ་གིས་སྦེ་ཏེ་མི་རང་ལུ་ལྕོགས་གྲུབ་དང་འཇོན་ཐང་ཡོན་ཏན་ཚུ་མེད་དེ་གིས་འབད་རུང་ཏེ་རྒྱང་བསྒྲགས་ལས་འཛིན་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཅིག་གནང་མི་འདི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་བཀའ་དྲིན་ཆེ་མི་འདི་ལུ་བཀའ་དྲིན་བསམ་ཤེས་འབད་དགོཔ་འདི་ཏེ་ང་བཅས་ར་འབྲུག་པའི་གི་ཁྱད་ཆོས་ཅིག་འབདཝ་ལས་བརྟེན་ཏེ་ད་རེས་ཨ་ནི་བཟུམ་གྱི་གོ་སྐབས་ཅིག་ཏེ་ང་ར་ལུ་ཏེ་ང་རའི་གི་ལྕོགས་གྲུབ་ལས་བསྟུན་པ་ཅིན་ཏེ་གོ་སྐབས་འདི་ང་ལུ་ཡོདཔ་མེད་ལགས། ཨིན་རུང་ཏེ་རྒྱང་བསྒྲགས་ཀྱིས་ང་ལུ་གོ་སྐབས་གནང་སྟེ་སྦེ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་གི་ལན་སྦེ་ཞུ་བ་ཅིན་ཏེ་ད་ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་དབུ་བརྙེས་ཚུལ་གྱི་འདི་ཏེ་མ་པ་ཏེ་ད་མཁས་པ་ཚུ་གིས་ག་དེམ་ཅིག་གསུངས་བཞག་སྟེ་གིས་འདུག། ཏེ་ཨ་ནི་ཚུ་མཇལ་ཏེ་གིས་འབདཝ་ད་ཏེ་རང་གི་སེམས་ཀྱིས་དཔྱད་དེ་གིས་བལྟ་སྟེ་འབད་རུང་ད་རུང་ཧེ་མ་ཨོ་རྒྱན་རིན་པོ་ཆེ་ གིས་བྱིན་གྱིས་བརླབས་པའི་གི་སྦས་གནས་འབྲུག་རྒྱལ་ཁབ་འདི་ཏེ་ཨོ་རྒྱན་རིན་པོ་ཆེ་ཁོ་ར་གིས་ཏེ་བཀའ་ཐང་བསྡུས་པ་ནང་ལས་བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་ནས། རྒྱལ་སྲིད་ཆོས་བཞིན་སྐྱོང་བའི་ང་སྤྲུལ་བྱོན་ཟེར། ཏེ་ཨ་ནི་ང་སྤྲུལ་བྱོན་ཟེར་བའི་སྒང་ལས་ཏེ་ག་གི་སྤྲུལ་སྐུ་སྨོ་ལགས། ཏེ་ད་ནི་རྒྱལ་རབས་དང་པ་འདི་ཨོ་རྒྱན་རིན་པོ་ཆེ་ཁོ་ར་ར་ཨིན་མས་པ་ལགས། ང་སྤྲུལ་བྱོན་ཟེར་ཁོ་ར་གིས་ཞལ་གྱིས་བཞེས་ནུག། ཏེ་ཨ་ནི་འབདཝ་ལས་བརྟེན་ང་བཅས་རྒྱལ་ཁབ་ནང་གི་འདི་རྒྱལ་རབས་ཚུ་ཏེ་ད་ང་ཆེ་བསྟོད་སྦེ་ཅང་ས་མཇུག་འདི་ཞུ་བའི་མེན། མནོ་བསམ་ཅིག་ནན་ཏན་སྦེ་བཏང་ད་སེམས་ཀྱིས་དཔྱད་བལྟ་བ་ཅིན་ང་བཅས་ར་འབྲུགཔ་ཅིག་ཨིན་པའི་ཆ་ལས་ནན་ཏན་སྦེ་རིགཔ་བལྟ་དགོ་པས་ལགས། བལྟཝ་ད་ལུ་ག་དང་མ་འདྲ་བའི་གི་རྒྱལ་རབས་ཅིག་ཏེ་ང་བཅས་རྒྱལ་ཁབ་ནང་ལུ་ཏེ་བྱུང་ནུག་ཟེར། ཏེ་དེ་ད་གདུང་རྒྱུད་ལས་བཅད་ས་ཅིག་རུང་ཏེ་ད་གཏེར་ཆེན་པདྨ་གླིང་པའི་གི་གདུང་རྒྱུད་ལས་སྦེ་བྱོན། ཏེ་དེ་ལས་ད་ཡབ་གོང་ས་འཇིགས་མེད་རྣམ་རྒྱལ་གྱི་སྐོར་ལས་བསྡུས་བསྡུས་ཅིག་ཞུ་དགོ་པས། ཏེ་ད་སྔོན་མ་ང་བཅས་རའི་གི་རྒྱལ་ཁབ་ནང་ལུ་ཏེ་སྡེ་སྲིད་ཁྲི་རབས་ཚུ་གི་སྐབས་ལུ་ཏེ་ད་རྒྱལ་ཁབ་ནང་མི་སེར་ཚུ་ག་ར་བརྡབ་གསིག་གི་ཏེ་དཀའ་སྡུག་མྱོང་སྟེ་གི་སྦེ་གནམ་མེད་ས་མེད་དཀའ་ལས་བཏང་སྟེ་སྡོད་པའི་ནམ་དུས་ལུ་ཏེ་མི་ལུ་དགའ་བ་མེད་པའི་སྒང་ལས་ཏེ་མི་མ་དགའ་ན་ལྷ་མི་མགུ་ཟེར་བའི་གི་དཔེ་བཟུམ་སྦེ་ཏེ་ང་བཅས་ར་མི་ཚུ་མ་དགའ་བའི་སྒང་ལས་ཏེ་སྐྱོབ་པའི་ལྷ་འདི་ཚུ་ཐུགས་མ་མཉེས་པར་སྟབས་མ་བདེཝ་ཨ་ནི་སྦེ་བྱུང་སྟེ་སྡོད་པའི་ནམ་དུས་ལུ་ཏེ་དེ་སྒང་དགེ་བཤེས་ཨ་ཝ་སེ་ཀི་ཟེར་མི་ཅིག་བཞུགས་ནུག། ཏེ་ཨ་ནི་གིས་ད་དང་པ་ལུ་ཏེ་དཀོན་མཆོག་གསུམ་དང་ཏེ་གཉིས་པ་ལུ་ད་སྦས་གནས་ལུ་བྱིན་གྱིས་བརླབས་མི་གུ་རུ་རིན་པོ་ཆེ་ཁོ་ར་ལུ་གསོལཝ་བཏབ་སྟེ་གི་སྦེ་ཏེ་འབྲུག་རྒྱལ་ཁབ་འདི་ནང་ལུ་ད་རྒྱལ་ཁབ་ཆོས་བཞིན་དུ་སྐྱོང་བའི་མི་སེར་གྱི་མཐའ་དོན་མཐོང་མི་གི་རྒྱལཔོ་ཅིག་སྐུ་འཁྲུངས་བཅུག་ཅིག་ཟེར་གསོལཝ་བཏབ་ད་ལུ་ཏེ་དེ་སྒང་གུ་རུ་རིན་པོ་ཆེ་ཁོ་རའི་གི་ལུང་བསྟན་དང་ཏེ་གུ་རུ་རིན་པོ་ཆེ་ཁོ་རའི་གི་དངོས་གྲུབ་བཟུམ་ཅིག་སྦེ་ཏེ་ང་བཅས་སྐུར་སྟོད་ལྷུན་རྩེ་ལུ་ཏེ་མ་པ་ངོ་བོ་ལུ་བྱང་ཤམྦྷ་ལའི་གི་གཡུས་ཁ་ལས་ཏེ་བྱང་ཤམྦྷ་ལའི་ཞིང་ཁམས་ནང་ལས་དམག་དཔོན་ཅིག་གི་སྤྲུལ་པ་ཏེ་ད་མ་མིའི་གཟུགས་སུ་སྤྲུལ་ཏེ་གི་སྦེ་སྐུར་སྟོད་ལྷུན་རྩེ་ལུ་སྐུ་འཁྲུངས་ཡི་ཟེར་མས། ཏེ་དེ་ག་ཨིནམ་ཟེར་བ་ཅིན་ཏེ་གོང་ས་འཇིགས་མེད་རྣམ་རྒྱལ་ཨིན་ཟེར་ཏེ་ཡིག་ཆ་ཚུ་ནང་དེ་སྦེ་བཀོད་དེ་གི་འདུག་ལགས། ད་ཨ་ནི་འབདཝ་ད་ཏེ་གོང་ས་འཇིགས་མེད་རྣམ་རྒྱལ་དེ་གུ་རུ་རིན་པོ་ཆེ་གི་དངོས་གྲུབ་སྦེ་ཤམྦྷ་ལའི་དམག་དཔོན་གྱི་སྤྲུལ་པ་ཅིག་སྦེ་ཏེ་དེ་གི་སྲས་ཏེ་ད་གོང་ས་ཨོ་རྒྱན་དབང་ཕྱུག་འདི་ཏེ་ང་བཅས་འབྲུག་རྒྱལ་ཁབ་ཀྱི་རྒྱལ་རབས་དང་པ་སྦེ་དབུ་བརྙེས་སྦེ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་འདི་གུ་རུ་རིན་པོ་ཆེ་གི་སྦས་གནས་ཨིན་པའི་ཁར་ལུ་ངག་དབང་རྣམ་རྒྱལ་གྱི་གདུལ་ཞིང་ཏེ་ཆོས་ལྡན་གྱི་རྒྱལ་ཁབ་ཅིག་འབད་བ་ལས་བརྟེན་ཏེ་དེ་མནོ་བསམ་ཅིག་ནན་ཏན་བཏང་པ་ཅིན་ཨ་ནི་སྦེ་དཔྱད་དེ་བལྟཝ་ད་ལུ་ཏེ་རུང་ཁོང་ར་སྐྱོབ་པའི་ལྷ་བསྟན་པའི་གི་དཀོན་མཆོག་ཟེར་རུང་འདྲ། ད་ང་བཅས་ར་གི་དབུ་བླ་ཚུ་གིས་ཕྱག་གིས་བཅོ་སྟེ་གི་སྦེ་སྤྱན་གྱིས་གཟིགས་ཕྱག་གིས་བཅོ་སྟེ་ར་འདུག་ཟེར། ད་ཨ་ནི་སྤྱན་གྱིས་གཟིགས་ཕྱག་གིས་བཅོ་སྟེ་ར་ད་རྒྱལ་ཁབ་འདི་ནང་ལུ་དུས་ཚོད་ཨ་ནེམ་ཅིག་ཁར་ལུ་གནས་སྟངས་ཨ་ནེ་སྦེ་ཤར་འོང་། དེའི་སྒང་ལུ་དབུ་ཁྲིདཔ་སྐྱེས་རབས་དང་པ་ཨ་ནི་བཟུམ་ཅིག་དགོ་ཟེར། ཏེ་གུ་རུ་རིན་པོ་ཆེ་དང་ཞབས་དྲུང་ངག་དབང་རྣམ་རྒྱལ་ཁོང་ར་གི་རྣམ་སྤྲུལ་སྦེ་ཏེ་རྒྱལ་རབས་དང་པ་འདི་ཏེ་ང་བཅས་ར་རྒྱལ་རབས་དང་པ་མ་ཚད་ཏེ་ད་ལྟོ་ཚུན་ཚོད་ཀྱི་བར་ན་རྒྱལ་རབས་ལྔ་པ་ཚུན་ཚོད་ལུ་ག་ར་ཏེ་ངག་དབང་རྣམ་རྒྱལ་འཁྲུལ་མེད་ཀྱི་སྤྲུལ་པའི་སྐུ་ཨིན་པ་ལུ་ཐེ་ཚོམ་རྩ་ལས་ར་མེདཔ་སྦེ་ཏེ་རྒྱལ་རབས་ཚུ་དེ་སྦེ་བྱུང་ནུག་ཟེར་མནོ་བཏངམ་མས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ང་བཅས་ར་སྡེ་སྲིད་རིམ་བྱོན་ཚུ་གི་སྐབས་ལུ་ཏེ་ལུང་ཕྱོགས་དང་ལུང་ཕྱོགས་མི་སྡེ་དང་མི་སྡེ་གི་བར་ན་ལུ་གཅིག་གཅིག་ལུ་བརྡབ་གསིག་དང་གཅིག་གཅིག་ལུ་དམག་རེ་འཐབ་དེ་ལས་ངོ་རྒོལ་འབད་བའི་གི་གནས་སྟངས་ལས་བརྟེན་ཏེ་གི་སྦེ་དགའ་བ་དང་སྐྱིད་པ་མེད་པའི་གི་དུས་སྐབས་ཅིག་ལུ་རྒྱལ་བརྒྱུད་ཀྱི་རིང་ལུ་དབུ་བརྙེས་སྦེ་དགའ་སྐྱིད་ཀྱི་ཉི་མ་དེ་ཤར་ནི་འགོ་བཙུགས་ནུག་ཟེར་ནཱ་ལས་དེ་སྦེ་གསུངས་གནང་སྟེ། ད་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་སྨོ་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་དེ་འབྱུང་དགོ་པ་ཅིན་ཕན་པ་དང་བདེ་བའི་གི་འབྱུང་གནས་དེ་སངས་རྒྱས་ཀྱི་བསྟན་པ་རིན་པོ་ཆེ་ལུ་ཐུག་དགོ་པས་ཟེར། དེ་ལས་རིམ་པ་བཞིན་དུ་མི་དབང་ཡབ་སྲས་ཚུ་གིས་ང་བཅས་ར་གི་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ནི་གི་དོན་ལུ་སངས་རྒྱས་ཀྱི་བསྟན་པའི་གི་ཞབས་ཏོག་ཚུ་ཡང་ག་དེ་སྦེ་ར་མཛད་གནང་སྟེ་ཡོད་ག་ཨ་ནི་ཅིག་གསལ་གནང་ཟེར་ལགས། མི་དབང་རིམ་བྱོན་ཚུ་ཏེ་ང་བཅས་ར་མཚན་བརྗོད་དེ་གི་ཞུཝ་ད་ཏེ་ཞུ་ཡང་མ་རུང་པ་ཅིག་ཨིན་པས། ཏེ་ད་རྒྱལ་རབས་དང་པ་ལས་འགོ་བཙུགས་མི་དེ་གིས་ཏེ་ད་ག་ར་སྤྲུལ་པའི་སྐུ་གུ་རུ་གི་ལུང་བསྟན་ངག་དབང་རྣམ་རྒྱལ་གྱི་ཐུགས་ཀྱི་རྣམ་སྤྲུལ་ཏེ་རྒྱལ་ཁབ་ཀྱི་སྐྱབས་མགོན་སྦེ་བྱོན་མི་སྒང་ལས་ཏེ་དང་པ་ལུ་ང་བཅས་ས་གཞི་སྐྱོང་བའི་རྒྱལ་པོ་ལུ་སྐུ་འཁྲུངས་ནི་འདི་ཏེ་བསོད་ནམས་དང་ཚོགས་སྦོམ་ཅིག་མ་བསགས་པར་ཏེ་སྐུ་སྐྱེ་ལུ་འཁྲུངས་ཡང་མི་ཚུགས་པས་ལགས། ཏེ་གཉིས་པ་ཟེརཝ་ད་ང་བཅས་ར་འབྲུག་རྒྱལ་ཁབ་བཟུམ་ཆོས་ལྡན་གྱི་རྒྱལ་ཁབ་འདི་གི་དབུ་ཁྲིད་སྦེ་བྱོན་མི་འདི་ད་ལུང་བསྟན་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་སྦེ་ག་ལྷོད་ས་འདི་མི་བྱོན་ནི་མས་པ་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་རབས་རིམ་བྱོན་ཚུ་གིས་ཏེ་ད་ ང་བཅས་རའི་རྒྱལ་ཁབ་ནང་ལུ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་རུང་གུ་རུ་རིན་པོ་ཆེ་གིས་ས་ཆ་རྟ་རྨིག་ཙམ་ཡང་མ་ལུས་པ་ག་ར་བྱིན་གྱིས་བརླབས་ཅི་ཟེར་བའི་གི་ལོ་རྒྱུས་ཡོད་འདུག་པ་ལགས། ཨ་ནི་སྦེ་འབདཝ་ད་གུ་རུ་གི་སྦས་གནས་དེ་ལས་ཞབས་དྲུང་རིན་པོ་ཆེ་གི་གདུལ་ཞིང་འདི་ནང་ལུ་ཏེ་ད་ང་བཅས་རྒྱལ་ཁབ་ནང་ལུ་གཙུག་སྡེ་རྙིང་ཤོས་ཅིག་འདི་ད་རེས་ནངས་པ་ཡོད་ནི་འདི་སློབ་གྲྭ་དང་གཙུག་སྡེ་ལེ་ཤ་འདུག། ཡོད་པའི་ནང་ན་ལས་གཙུག་སྡེ་རྙིང་ཤོས་འདི་ག་འདི་སྨོ་ཟེར་བ་ཅིན་ཏེ་གྲྭ་ཚང་འདི་ཨིན་མས་ལགས། ད་ཨ་ནི་གྲྭ་ཚང་འདི་སྔོན་མ་ཞབས་དྲུང་རིན་པོ་ཆེ་གིས་འགོ་བཙུགས་གནང་གནངམ་ཅིག་སྦེ་ཏེ་གཙུག་སྡེ་རྙིང་ཤོས་ཅིག་སྦེ་ནང་པ་སངས་རྒྱས་པའི་གི་བསྟན་པ་དར་སའི་གི་གཞི་ངོ་མ་ཅིག་སྦེ་འབད་ནི་འདི་གིས་ཏེ་རྒྱལ་རབས་དང་པ་ལས་ར་འགོ་བཙུགས་ཏེ་གི་རྒྱལཔོ་རིམ་བྱོན་ག་ར་གིས་ར་ཏེ་གྲྭ་ཚང་ནང་ལུ་ཏེ་དགེ་སློང་གི་གྱངས་ཁ་ཡར་སེང་རྐྱབ་ནི། དེ་ལས་བླམ་སློབ་དཔོན་ཚུ་ལུ་མཐུན་རྐྱེན་དང་འཚོ་བ་སྦྱར་ནི། ཏེ་དེ་བཟུམ་སྦེ་དཔེར་ན་ལུ་ནཱ་ང་བཅས་བཀྲ་ཤིས་ཆོས་རྫོང་ནང་བཟུམ་ཅིག་འབད་བ་ཅིན་མེ་མཆོད་བཞེས་ནུག། རྫོང་མེ་མཆོད་བཞེས་པའི་སྐབས་དེ་ལུ་རྫོང་གསར་བཞེངས་འདི་ཚུ་ཡང་དེ་འཕྲལ་ལས་གནང་ནི་དང་ཏེ་ནང་ན་གི་ནང་རྟེན་སྒྲུབ་ནི། དེ་ལས་བཀའ་འགྱུར་བསྟན་འགྱུར་འདི་ཚུ་གསེར་བྲིས་མ་སྦེ་བཙུགས་གནང་ནི། ཏེ་ད་ཐེམ་ཐེ་ཁ་ལས་ཕར་ད་དཔེ་ཅིག་སྦེ་ཞུ་བ་ཅིན་ད་ང་བཅས་ར་མི་དབང་འབྲུག་རྒྱལ་བཞི་པའི་གི་སྐབས་ལུ་ང་བཅས་ར་རྟ་མགོ་ཆེས་མཐོ་རིག་པའི་གི་མཐོ་རིམ་སློབ་གྲྭ་འདི་ཏེ་དེ་སྒང་གཙོ་ཆེཝ་སྦེ་ཐུགས་ཀྱི་དགོངས་གཏེར་ལས་འཁྲུངས་ཏེ་གི་སྦེ་རྒྱབ་སྐྱོར་གནང་སྟེ་གི་ཏེ་ད་རེས་ནངས་པ་ང་བཅས་ཡར་རྟ་མགོ་རྡོར་གདན་ནང་ལུ་ཏེ་ནང་པའི་གཙུག་ལག་སློབ་སྡེ་ཟེར་སྦོམ་སྦེ་ཡོད་མི་འདི་ཏེ་མི་དབང་འབྲུག་རྒྱལ་བཞི་པའི་གི་སྐུ་ཐོག་ལུ་བཙུགས་གནང་གནངམ་ཨིན་པས་ཟེར། ཏེ་དེ་བཟུམ་སྦེ་ད་ང་བཅས་ཕར་སྤ་རོ་གསང་སྔགས་ཆོས་འཁོར་ལོ། དེ་ལས་ཕར་ཤར་སྒང་སྟེང་དགོན་པ་ལོ། དེ་ལས་ཁོ་ཐང་ཁ་ལོ་ཟེར་མི་ཚུ་ནང་ལས་ཕར་བཤད་གྲྭ་དང་སྒྲུབ་སྡེ་ལེ་ཤ་ཅིག་མི་དབང་མངའ་བདག་རིན་པོ་ཆེ་རིམ་པ་བཞིན་དུ་བྱོན་མི་གི་ཐུགས་ཀྱི་དགོངས་གཏེར་ལས་འཁྲུངས་ཏེ་གི་སྦེ་ཏེ་བཤད་སྒྲུབ་ཀྱི་བསྟན་པ་ལེ་ཤ་བཙུགས་གནང་སྟེ་གི་ཡོད་ཟེར། ཏེ་དེ་ལས་ང་བཅས་བཤད་གྲྭ་རྐྱངམ་ཅིག་གིས་མི་དོ་བས་ལགས། སྒྲུབ་སྡེ་ཏེ་ད་སྔོན་མ་འབད་བ་ཅིན་ཏེ་བཤད་གྲྭ་འདི་སྔོན་མ་འབད་བ་ཅིན་ཕ་ཇོ་སྡིངས་ཀྱི་བཤད་གྲྭ་ཅིག་སྦེ་ལོ་རྒྱུས་དེ་སྦེ་གོཝ་མས་ལགས། ཏེ་ད་རེས་ནངས་པ་འབད་བའི་སྒང་ལས་བཤད་གྲྭ་ཏེ་ད་འབྲིང་རིམ་བཤད་གྲྭ་ཆེ་རིམ་བཤད་གྲྭ་དེ་ལས་མཐོ་རིམ་བཤད་གྲྭ་སྦེ་བཤད་གྲྭ་ད་ང་བཅས་ནང་པའི་གི་བཤད་གྲྭ་ལེ་ཤ་བཙུགས་ཏེ་གི་ཡོད་ལགས། ཏེ་དེ་སྒང་རྒྱལཔོ་དང་པ་གཉིས་པ་གི་སྐབས་ལུ་འབད་བ་ཅིན་ཏེ་ང་བཅས་རའི་རྒྱལ་ཁབ་ནང་དེ་བཟུམ་གྱི་བཤད་གྲྭ་དང་སྒྲུབ་སྡེ་ཚུ་མེད་པའི་གི་ནམ་དུས་ལུ་ཏེ་རྒྱལ་རབས་དང་པ་གཉིས་པ་གིས་ག་ཅི་མཛད་གནང་ནུག་ཟེར་བ་ཅིན་ང་བཅས་ར་འབྲུག་པའི་གི་དགེ་སློང་བླམ་སྤྲུལ་སྐུ་ཚུ་ཕྱག་དཔེ་གཟིགས་པར་བོད་ལུ་བཏང་གནང་ནུག་ལགས། ཏེ་བོད་ལས་མར་སྦེ་ཏེ་ནང་པ་སངས་རྒྱས་པའི་གི་བསྟན་པ་འདི་དེ་སྦེ་ང་བཅས་ར་འབྲུག་པའི་མི་ཚུ་གིས་ཡར་ལས་དགེ་བཤེས་སྦྱངས་ཏེ་གི་སྦེ་དེ་སྦེ་བྱུང་ནུག་ལགས། ཏེ་རྒྱལ་རབས་གསུམ་པ་བཞི་པ་ལས་ཚུར་འགོ་བཙུགས་ཏེ་གི་ཏེ་ང་བཅས་ར་ཨ་ནི་ནང་པའི་གི་ཕྱག་དཔེ་གཟིགས་ས་འདི་རྒྱལ་ཁབ་ཀྱི་ནང་ན་ར་བཟོ། དེ་ལས་ནཱ་བླམ་དང་སློབ་དཔོན་མཁས་དྲགས་ཚུ་ཡང་ཏེ་ནང་ན་ཡོད་མི་ནང་ན་ལས་བཏོན། ནང་ན་མེད་མི་ཕྱི་ཁ་ལས་གདན་འདྲེན་ཞུ་སྟེ་གི་སྦེ་དེ་སྦེ་མཛད་ནུག། ཏེ་ད་ཨ་ནི་སྦེ་འབདཝ་ད་ད་ང་དཔེ་ཅིག་སྦེ་ལོ་རྒྱུས་ཅིག་ཞུ་བ་ཅིན་ང་བཅས་ར་མི་དབང་འབྲུག་རྒྱལ་བཞི་པ་གིས་གཞུང་གྲྭ་ཚང་ལུ་བཀའ་སློབ་ཅིག་ཨ་ནི་གནང་མི་ཟེར་མས་པ་ལགས། ཏེ་ནཱ་རྫོང་ནང་གི་ཚུ་ཨ་ནི་གྱང་བཞི་སྐོར་འདི་ནང་ར་ཏེ་ནཱ་རྫོང་ནང་གི་ཚུ་ཨ་ནི་རྡོ་གཅལ་འདི་ར་འགྱིམ་སྡོད་སྨ་རེ་ཟེར་བཀའ་ཨ་ནི་སྦེ་གནང་མི་ཟེར་མས་པ། ཏེ་ཨ་ནི་བཀའ་འདི་ནཱ་ཐེངས་ཅིག་སྦེ་རང་གིས་རིགཔ་འདི་བལྟ་བ་ཅིན་ཏེ་ད་དུས་དང་འཁྲིལཝ་ད་ལུ་ང་བཅས་གྲྭ་ཚང་ནང་གི་འདི་གྱང་བཞི་སྐོར་འདི་ནང་ར་ཏེ་འདི་ནང་གི་སྔར་ག་ཨིན་པའི་གི་ལམ་ལུགས་འདི་གུ་བཀལ་སྡོད་ད་པ་ཅིན་ཏེ་ཡར་རྒྱས་ག་དེ་སྦེ་བཏང་ནི་སྨོ་ཟེར། ལགས། ཏེ་ཡར་རྒྱས་བཏང་ནི་གི་དོན་ལས་ཏེ་ཕྱི་ཁ་གི་ལམ་ལུགས་ཕྱི་ཁ་གི་འགྲོ་ལུགས་སྡོད་ལུགས་འདི་ཏེ་ང་བཅས་གྲྭ་ཚང་ནང་ལུ་ཨ་ཙི་རེ་གབ་དགོཔ་འདུག་ཟེར། ཏེ་གབ་དགོཔ་འདུག་ཟེརཝ་ད་ཕར་གྱི་འགྲོ་ཐངས་སྡོད་ཐངས་ང་བཅས་ར་གི་གྲྭ་ཚང་ནང་གི་ལུགས་ལུགས་གཞི་ལམ་ལུགས་འདི་བསྒྱུར་བཅོས་འབད་ཟེརཝ་འདི་མེན་པས་པ། ད་དཔེར་ན་ལུ་དང་ཕུ་འབད་བ་ཅིན་བློ་སླབ་ད་ལུ་ཏེ་མི་ཕར་དོན་རྐང་བཙུགས་སྦེ་མི་བཏང་སྟེ་གི་ཁ་སླབ་དོ་བཟུམ་སྦེ་ད་རེས་ནངས་པ་བརྒྱུད་འཕྲིན་གྱི་ཐོག་ལས་སླབ་དོ་ཡོདཔ། ལགས། འབྲུག་ཡང་ཨ་ནི་བཟུམ་སྦེ་ཕར་གྱི་གྲྭ་ཚང་ནང་གི་ལམ་ལུགས་ག་ཨིནམ་འདི་ཏེ་དཀྲོག་ནི་ཟེར་མེན་པར་ཞིནམ་ད་སྤྱིར་བཏང་ཕྱི་ཁ་གི་འགྲོ་ལུགས་སྡོད་ལུགས་འདི་ཏེ་ད་དེ་ནང་ལུ་གབ་སྟེ་གི་སྦེ་འབད་དགོཔ་འདུག་ཟེར་བའི་གི་བཀའ་རྒྱ་སྦེ་དེ་སྦེ་གནང་སྟེ་ཏེ་ག་ལས་འགོ་རུང་ད་ལྟོ་གི་གསེར་ཁྲི་གུ་བཞུགས་མི་རྒྱལ་རབས་ལྔ་པ་མི་དབང་མཆོག་གི་ཞབས་ལས་འབད་རུང་གཞུང་གྲྭ་ཚང་ལུ་ཐུགས་ཀྱི་བརྩེ་བ་འདི་ག་ཅི་དེ་ཅིག་མཛད་ས་ང་བཅས་ར་གིས་ཏེ་མཇལཝ་མས་ཟེར། ལགས་ལགས་ལགས། ཕན་པ་དང་བདེ་བའི་འབྱུང་གནས་འདི་སངས་རྒྱས་ཀྱི་བསྟན་པ་རིན་པོ་ཆེ་ཨིན་པས་ཟེར། དེ་ཚུ་གི་སྡེ་དེ་ཚུ་ཡང་མ་བཏུབ་བཏུབ་སྦེ་བཙུགས་གནང་སྟེ་གི་སྦེ་ད་རེས་ང་བཅས་ར་དགའ་དགའ་དང་སྐྱིད་སྐྱིད་སྤྲོ་སྤྲོ་གི་ངང་ལུ་སྦེ་ཡོད་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་ཟེར། ད་ད་རེས་འཛམ་གླིང་གི་འཕོ་འགྱུར་ཟེར་འབད་ནི་མིན་འདུག་སྨོ་ལགས། རྒྱལ་ཁབ་གོང་འཕེལ་གྱི་འགྱུར་བ་ལས་བརྟེན་ཏེ་ང་བཅས་ར་གི་རྒྱལ་ཁབ་དེ་རྒྱལ་ཁབ་གཞན་མི་དང་འདྲ་འདྲ་གདོང་ཁར་ཐོན་ཏེ་གི་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་རང་དབང་གི་གཞི་རྟེན་གཙོ་བོ་ཅིག་འདི་དཔལ་འབྱོར་གོང་འཕེལ་འདི་ཨིན་པས་ཟེར། ད་མངའ་བདག་ཡབ་སྲས་རིམ་བྱོན་ཚུ་གིས་དཔལ་འབྱོར་གོང་འཕེལ་གྱི་གཞི་འགྱམ་བཙུགས་ཏེ་གི་སྦེ་ང་བཅས་ར་གི་མི་སྡེ་འཚོ་བའི་གི་གནས་སྟངས་དེ་ཚུ་ཡང་ཡར་དྲག་ག་དེ་སྦེ་ར་གནང་སྟེ་འདུག་ག་ཅིག་ཟེར་ན་ཟེར། ད་དཔལ་འབྱོར་གོང་འཕེལ་གྱི་ཐད་ཁར་ལུ་འབད་བ་ཅིན་ཏེ་ད་སྔོན་མ་གི་ལོ་རྒྱུས་ཚུ་ཞུ་ནི་འདི་གནམ་མེད་ས་མེད་ཐོན་ནི་མས། ཏེ་ད་ལྟོ་ཐད་ཀར་དུ་ང་གིས་ང་བཅས་ར་གི་མི་ཚེ་ནང་ལུ་ང་བཅས་ར་གི་རྗེས་འཇུག་ད་རྒྱལ་རབས་བཞི་པ་ལས་ཚུར་ད་གིས་ཞུ་བ་ཅིན་ཏེ་ད་རྒྱལ་རབས་བཞི་པའི་གི་སྐབས་ལུ་ཏེ་དཔལ་འབྱོར་གོང་འཕེལ་ཟེརཝ་ད་དང་པ་ར་གློག་མེ་འཕྲུལ་ཁང་འདི་ཨིན་པས་ལགས། ཏེ་གློག་མེ་འཕྲུལ་ཁང་འདི་ཏེ་རྒྱལ་རབས་བཞི་པའི་གི་སྐུ་ཐོག་ལས་ཏེ་སྦོམ་སྦེ་ད་དཔེར་ན་ལུ་མར་འགོ་དང་པ་ཆུ་ཁ་གི་གློག་མེ་འཕྲུལ་ཁང་འདི་ཨིན་པས། ཨ་ནི་ཚུ་བཙུགས་ཏེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ཁེ་ཕན་སྦོམ་བྱུང་སྟེ་ཡོད་ལགས། ཏེ་དེ་གིས་མ་ཚད་གཅིག་འདི་ཏེ་རྩ་ཁྲིམས་ཆེན་མོ་འདི་ང་བཅས་རའི་རྒྱལ་རབས་བཞི་པའི་གི་སྐུ་ཐོག་ལས་གསར་རྩོམ་མཛད་གནང་སྦེ་འབདཝ་ད་ཏེ་ཨ་ནི་རྩ་ཁྲིམས་ཆེན་མོ་ནང་ལུ་གནད་འགག་ཆེ་དྲགས་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ཀྱི་ས་གཞི་འདི་ནང་ལུ་བརྒྱ་ཆ་60་ལས་ཡར་བཏབ་བརྒྱ་ཆ་60་ལས་ལྷག་འདི་ནགས་ཚལ་གྱིས་ཁྱབ་སྦེ་ར་བཞག་དགོ་པའི་ཏེ་རྩ་ཁྲིམས་ཀྱི་རྩ་ཚན་སྦེ་བཙུགས་གནང་ནུག་པ་ལགས། ཏེ་ཨ་ནི་ཚུ་ཡང་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ག་ཏེ་ར་ད་རུང་ནགས་ཚལ་ཨ་ནི་སྦེ་ཡོད་འབདཝ་ད་ཏེ་ང་བཅས་ཀྱིས་དེ་གི་ཁེ་ཕན་འདི་གནམ་མེད་ས་མེད་ཅིག་ལ་ལུ་གིས་དཔྱེ་ར་མི་བཏང་སྨོ་ལགས། མ་འོངས་པའི་ནང་གལ་སྲིད་ཀྱི་ཡུན་རིངམོ་སྦེ་འགྱོཝ་ད་ལུ་གནས་སྟངས་ག་ཅི་བཟུམ་སྦེ་འབྱུང་ག་མི་ཤེས་པས། ད་ཨ་ནི་སྐབས་ལུ་རྒྱལ་རབས་བཞི་པ་གིས་རྩ་ཚན་དེ་སྦེ་བཙུགས་མི་འདི་གི་ཁེ་ཕན་འདི་ག་དེ་སྦེ་འདུག་ག་ཏེ་ད་ང་བཅས་ཀྱིས་ཤེས་ར་ཤེས་ཚུགས་འོང་ཟེར། ད་རང་བཞིན་གནས་སྟངས་འདི་རྒྱལ་ཁབ་ཀྱི་ས་ཆ་བརྒྱ་ཆ་60་དེ་ཅིག་རང་བཞིན་གནས་སྟངས་སྒྲིང་སྒྲི་སྦེ་བཞག་དཔ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་ཆུ་འདི་རྒྱུན་ཆད་མེད་པར་འབབ་ནི་ཨིན་པས། ཆུ་འདི་འབབ་ད་ར་གློག་མེ་འཕྲུལ་ཁང་ལ་སོགས་པ་འདི་ཚུ་གྲུབ་ཚུགས་ནི་ཨིན་པས། ཏེ་དེ་གིས་མ་ཚད་ནགས་ཚལ་ལས་བརྟེན་ཏེ་གིས་ད་ཚན་རིག་གི་ཧོང་ཐོག་ལས་འབད་རུང་རོགས་ཤེས་ནི་འདུག་པ་སྨོ་ལགས། ང་བཅས་ར་མི་གི་སྲོག་རླུང་འདི་ཚུ་ཡང་དེ་ལས་བརྟེན་ཏེ་གིས་ཐོབ་སྦེ་སྦེ། ཏེ་ད་ང་བཅས་ར་ནགས་རླུང་མེད་པར་རྒྱལ་ཁབ་འདི་ཏེ་རླུང་མ་གཙང་ཏོག་ཏོ་སྦེ་སྡོད་ནི་གི་ཁེ་ཕན། དེ་ལས་ནམ་རྒྱུན་ལས་འབྲུག་རྒྱལ་ཁབ་འདི་འབྲུག་རྒྱལ་ཁབ་སྦེ་ར་གནས་ནི། ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་འདི་གངས་རི་ཅན་གྱི་རྒྱལ་ཁབ་ཅིག་འབད་ཞིནམ་ལས་ཏེ་དེ་ནང་ལུ་ནགས་ཚལ་ཚུ་རིམ་པ་བཞིན་དུ་འཛམ་གླིང་ར་ད་ཉམས་ཏེ་ར་ཡར་སོཔ་འདྲཝ་ཅིག་འབད་བ་ཅིན་ས་རུད་ཆད་ནི་ལོ་ལ་སོགས་པ་སྟབས་མ་བདེཝ་ལེ་ཤ་ཐོན་ནི་མས་པ། ལགས། ཏེ་དགོངས་བཞེད་སྦོམ་གནང་སྟེ་གིས་རྩ་ཚན་ནི་དེ་སྦེ་བཙུགས་གནང་ནུག་ཟེར། ཏེ་དེ་གིས་དཔལ་འབྱོར་ལུ་ཁེ་ཕན་ཡོད་པའི་གུ་ལུ་ཏེ་དེ་ལས་གཅིག་འདི་ད་ཕྱི་རྒྱལ་ཁབ་དང་གཅིག་ཁར་འབྲེལ་བ་འཐབ་ནི། ཕྱི་རྒྱལ་དང་མཐུན་འབྲེལ་འདི་མ་པ་རྒྱལ་རབས་དང་པའི་གི་སྐབས་ལུ་སྤྱི་ལོ་1910་ལས་ར་འགོ་བཙུགས་ནུག་ལགས། ལགས། ཨ་ནཱ་ལས་ར་ཕྱི་རྒྱལ་དང་མཐུན་འབྲེལ་བཙུགས་གནང་ནུག། ཏེ་ལྷག་པར་དུ་ང་བཅས་རྒྱལ་རབས་བཞི་པ་དང་ལྔ་པའི་གི་སྐབས་ལས་འདི་ཏེ་ད་འཛམ་བུ་གླིང་ནང་ལུ་ཏེ་འབྲུག་རྒྱལ་ཁབ་ཟེར་མི་འདི་ག་ར་གིས་ཡོདཔ། ག་ར་གིས་དེ་ལུ་ཆ་བཞག་ཚུགསཔ། འབྲུག་རྒྱལ་ཁབ་ཟེར་བའི་གི་ལས་དེ་ལུ་ཡིད་ཆེས་བསྐྱེད་ཚུགས་པའི་གི་གནས་སྟངས་འདི་ང་བཅས་ཕྲང་སྟེ་ར་ཞུ་དགོ། འབྲུགཔ་རེ་རེ་བཞིན་དུ་གི་ལྕོགས་གྲུབ་ལས་བརྟེན་ཏེ་མེན་པས་ལགས། ཏེ་རྩ་བ་ར་གསེར་ཁྲི་གུ་བཞུགས་མི་ཁོང་གི་ཐུགས་བསྐྱེད། ཁོང་གི་མཛད་རྣམ། ཁོང་གི་བཀའ་དྲིན་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ད་ཕྱི་རྒྱལ་ཁབ་ལས་ཕར་འགྱོ་སྟེ་འབད་རུང་ཨ་ནི་གོ་འདི་གོ་དང་དཀྱི་ར་འདི་གྱོན་སྦེ་འབད་བའི་ནམ་དུས་རྒྱལ་ཁབ་ཆུང་ཀུ་ལས་ག་ཅི་ང་བཅས་ནང་སྟོབས་འབྱོར་ག་ནི་ད་ལྟོ་མིན་འདུག། མེད་རུང་རྒྱལ་ཁབ་ག་ར་གིས་དང་འདོད་བསྐྱེད་དེ་བྷུ་ཊཱན་ལས་ཨིན་ན་ཟེར་སྤྲོ་བ་བསྐྱེད་དེ་འོང་མི་འདི་ཏེ་ད་ག་ར་ང་བཅས་རའི་གི་རྒྱལ་རབས་རིམ་བྱོན་ཚུ་གིས་ཕྱི་རྒྱལ་ཁབ་དང་གཅིག་ཁར་མཉམ་འབྲེལ་མཐུན་ལམ་བཞག་པའི་གི་བཀའ་དྲིན་ལས་བརྟེན་ཏེ་ཨིན་པས་ཟེར། ད་ཁྱོད་ཀྱི་དྲི་བ་འདི་དང་འཁྲིལ་ཏེ་འབདཝ་ད་མཐུན་ལམ་དང་མཉམ་འབྲེལ་འདི་ཡོད་པ་ལས་བརྟེན་ཏེ་ཚོང་འབྲེལ་འདི་བྱུངམ་མས་པ་ལགས། ལགས། ཏེ་ཚོང་འབྲེལ་འདི་རྒྱ་ཆེ་དྲགས་སྦེ་ཏེ་ད་ག་དེམ་ཅིག་འགྱོ་དོ་ག་ཏེ་ག་ར་གིས་མཁྱེན་ས་ཨིན་པས་ཟེར། ཏེ་ཨ་ནི་ཚུ་ད་སྔོན་མ་དང་ཕྱད་པ་ཅིན་ཏེ་ད་རེས་ནངས་པ་འདི་ད་ཚོང་དང་གོང་འཕེལ་གྱི་ལམ་ལུགས་ནང་ལུ་ནམ་ནངས་དོ་བཟུམ་སྦེ་ཡར་སོ་ཡི་ཟེར་མནོ་བསམ་མས་ཟེར་ཞུ་ནི་ལགས། ལགས་ལགས། ད་རིམ་པ་བཞིན་དུ་སྦེ་གྲོས་བསྡུར་འབད་དགོ་པ་ཅིན་ཏེ་དུས་ཚོད་ཀྱིས་ལང་མི་ཚུགས་པས་ཟེར་ལགས། ད་བཅུད་བསྡུ་སྟེ་གིས་སྦེ་ང་ད་རེས་འཛམ་གླིང་རྒྱལ་ཁབ་ཀྱི་གནས་སྟངས་ཅིག་བལྟ་འབད་བ་ཅིན་རྒྱུ་སྟོབས་ཀྱི་ཐད་ལས་འབད་རུང་དཔལ་འབྱོར་གྱི་ཐད་ལས་འབད་རུང་ག་ཅིའི་ཐད་ལས་འབད་རུང་འཛམ་བུ་གླིང་ནང་ཕྱུག་པོའི་གི་མིང་གཏམ་ཐོན་སྡོད་པའི་གི་རྒྱལ་ཁབ་ཚུ་ནང་ང་ ང་བཅས་ར་གསོ་བ་དང་ཤེས་རིག་འདི་ཚུ་སྟོང་པ་སྦེ་ཐོབ་པའི་ལོ་རྒྱུས་མིན་འདུག་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཕྱི་པའི་གི་སྨན་བཅོས་ཅིག་འབད་དགོ་རུང་ནང་པའི་གི་སྨན་བཅོས་ཅིག་འབད་དགོ་རུང་འདི་ཚུ་སྨན་ཅིག་བཟའ་དགོ་རུང་སྟོང་པ་སྨན་བཅོས་ཅིག་རྐྱབ་དགོ་རུང་སྟོང་པ་སྦེ་ཡོད་པའི་མི་ཚུ་གནམ་མེད་ས་མེད་ཧ་ལས་སི་སི་གི་མཛད་བྱ་བླ་ན་མེདཔ་ཅིག་ཨིན་པས་ཟེར། ཏེ་ཁོང་གི་མཛད་བྱ་བླ་ན་མེདཔ་ལས་བརྟེན་ཏེ་གིས་སྦེ་ཨ་ནི་ཚུ་སྟོང་པ་སྤྲོད་འབདཝ་ད་ལུ་ད་རེས་ང་བཅས་འབྲུག་མི་ཆ་ཁྱབ་ཀྱིས་འདི་ལུ་མནོ་བསམ་ཅིག་ག་དེ་སྦེ་བཏང་དགོ་ག་ཟེར་ལགས། ཤེས་རིག་གི་མཐུན་རྐྱེན་དང་ཞབས་ཏོག་འབད་རུང་འདྲ། གསོ་བའི་གི་མཐུན་རྐྱེན་དང་ཞབས་ཏོག་འབད་རུང་འདྲ། འདི་ཚུ་གི་ཐད་ཁར་སློབ་དཔོན་གྱིས་ཐུགས་བཞེད་ཅིག་ག་དེ་སྦེ་གནངམ་མས་ཟེར། ད་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། འཛམ་བུ་གླིང་ནང་རྒྱལ་ཁབ་ཕྱུག་ཤོས་ཚུ་ནང་ལུ་ཡང་སྨན་ཁང་ནང་འགྱོ་བ་ཅིན་ཏེ་སྨན་ཕུལ་ལས་དཀའ་བཅུ་ཅིག་ཡང་མ་ཟ་རུང་ཏེ་རང་གིས་ཏི་རུ་སྤྲོད་དེ་གིས་བཟའ་དགོ་པའི་གི་གནས་སྟངས་ཨིན་པས། ཏེ་ང་བཅས་རྒྱལ་ཁབ་ནང་ལུ་ཏེ་ད་རྒྱལ་རབས་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ད་ལྟོ་ཚུན་ཚོད་སྨན་ཁང་ནང་ལས་མཐུན་རྐྱེན་ག་ར་རིན་མེད་སྟོང་པ་སྦེ་བཅུག། ཏེ་དེ་ནང་ལུ་ཡང་ད་དཔེ་གཞན་དང་གཞན་བལྟ་མི་དགོ་པས་ལགས། ང་བཅས་ར་ག་ར་གིས་ད་ལྟོ་ཚ་ཏོམ་སྦེ་དཔེ་རེ་བཏང་ཚུགས་མི་འདི་ཏེ་ནད་ཡམས་ཀོ་བིཌ་19་འདི་ཐོན་མི་སྐབས་འདི་ལུ་ཏེ་ང་བཅས་རྒྱལ་ཁབ་ནང་ལུ་སྨན་ཁབ་དྲག་ཤོས་དྲག་པའི་སྦུག་ལས་ཀྱི་དྲག་ཤོས་འདི་ཚུ་ནཱ་རྒྱལ་ཁབ་ནང་ལུ་མི་རློབས་ལས་བ་སྨན་ཁབ་གྱངས་ཁ་མངམ་སྦེ་ཚུར་ད་ལེན། ལགས། ཏེ་འདི་ཚུ་ག་ར་ད་རུང་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་ང་བཅས་འབྲུགཔ་ཚུ་གིས་ཏེ་ཤེས་ཤེས་པས་ལགས། ག་ར་གི་སེམས་ཁ་ལུ་བཀའ་དྲིན་དྲན་དྲན་ཤེས་པས། དྲན་དྲན་དགོ་ཟེར། ག་ཅི་སྨོ་ཟེར་ན་ང་བཅས་རྒྱལ་ཁབ་ནང་ལུ་ད་རྒྱལ་ཁབ་ནང་ན་ལུ་སྔོན་མ་སྔོན་མ་འབད་བ་ཅིན་ང་བཅས་ཆུང་སུ་ཅིག་སྦེ་སྡོདཔ་ད་ལུ་ང་བཅས་ཨ་ནི་ལོ་རྒྱུས་ཨ་ནི་གོཝ་མས་པ་ལགས། ཉིམ་སྲོ་སྦེ་སྡོདཔ་ད་གདོང་ཁ་ལས་གཅིག་གིས་ཕར་བཅད་དེ་གིས་སྡོད་པ་ཅིན་ཝའི་ཕར་བཅད་ས་ང་དུག་ནཝ་འདི་མེན་ཟེར་སླབ་པའི་གི་སྲོལ་འདུག་པ་ལགས། ཏེ་དེ་ག་ཅི་ཨིན་ན་ཟེརཝ་ད་དེ་སྒང་དུག་ནཝ་ཟེར་མི་འདི་ཚད་པའི་ནད་མ་ལེ་རི་ཡ་འདི་མས། ཏེ་ཨ་ནི་ཚད་པའི་ནད་འདི་ཐོབ་ཆེ་བའི་སྒང་ལས་ཏེ་དེའི་སྐབས་ལུ་སྨན་བཅོས་མེད་པར་ཏེ་མ་པ་ལས་ར་ཤི་དགོ་ཟེར་མས་པ་ལགས། ཨ་ནི་འབདཝ་ལས་བརྟེན་ཕར་བཅད་ས་བ་ང་དུག་ནཝ་འདི་མེན་ཟེར། དུག་ན་མི་འདི་ཉིམ་མི་སྲོ་དོ་ཡོདཔ་མས་པ་ལགས། ཏེ་ཨ་ནི་བཟུམ་གྱི་གནས་སྟངས་ཚུ་མནོ་བསམ་བཏངམ་ད་ལུ་སྔོན་མ་ང་བཅས་རྒྱལ་ཁབ་ནང་ལུ་ཚད་པའི་ན་ཚ་ལུ་གདོང་ལེན་འབད་མ་ཚུགས་པར་སྡོད་སྡོད་པའི་གི་གནས་སྟངས་འདི་ད་རེས་ནངས་པ་འབད་བའི་སྒང་ལས་ཀེན་སར་གྱི་ནད་གཞི་འདི་ཚུ་ཡང་སྨན་བཅོས་འབད། དེ་ལས་ནང་ན་ནང་ཁྲོལ་མཁལ་རྡོག་ལ་སོགས་པ་འདི་ཚུ་ཡང་སྨན་བཅོས་འབད་ཚུགས་པའི་གི་གནས་སྟངས་ནང་ལྷོད་དེ་གི་འདུག་ལགས། ད་ཨ་ནི་སྦེ་འབད་རུང་ད་ནདཔ་ཚབས་ཆེ་དྲགས་སྦེ་འགྱོཝ་མས་ག། འགྱོ་སྟེ་གི་སྦེ་རྒྱལ་ཁབ་ནང་ན་ལུ་བཅོ་ཁ་རྐྱབ་མས། ཏེ་ད་སྔོན་མ་འབད་བ་ཅིན་དྲུང་འཚོ་འདི་ཚུ་ཡང་ཕྱི་རྒྱལ་ཁབ་ནང་ལས་ནཱ་ལེན་ཏེ་གི་སྦེ་དྲུང་འཚོ་ཁོང་ལུ་ཏོ་ལོབ་རྐྱབ། གཞུང་འབྲུག་པའི་གི་ཏི་རུ་འདི་ཕྱི་གི་མི་གིས་འབག་སྟེ་གི་སྦེ་དེ་སྒང་ནཱ་ང་བཅས་ནང་ལུ་འབྲུག་པའི་གི་མི་ནང་ལྕོགས་གྲུབ་མེད་པ་ལས་བརྟེན་ཏེ་ཕྱི་ཁ་གི་མི་ལས་མི་འཚོལ་ཏེ་གི་སྦེ་སྨན་ཁང་ནང་དྲུང་འཚོ་ཡང་དེ་སྦེ་སྡོད་ནུག་ལགས། ང་བཅས་ཆུང་སུ་ཅིག་སྦེ་སྡོདཔ་ད། ད་རེས་ནངས་པ་འབད་བའི་སྒང་ལས་ང་བཅས་ར་འབྲུག་པའི་གི་མི་ང་ཡི་ལྕོགས་གྲུབ་ཅན་ཡོན་ཏན་ཡོད་མི་དྲུང་འཚོ་མཁས་དྲགས་ལེ་ཤ་ཐོན། ཏེ་ད་ལོ་གཅིག་བ་ལོ་གཅིག་དྲུང་འཚོ་གྱངས་ཁ་གིས་མ་ཆོདཔ་སྦེ་ཐོན། ཨ་ནི་སྦེ་འབད་བའི་སྒང་ལས་འདི་ཚུ་ཡང་ག་གི་བཀའ་དྲིན་སྨོ། མངའ་བདག་རིམ་བྱོན་ཚུ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་པའི་མི་ལུ་ལྕོགས་གྲུབ་དེ་སྦེ་བྱུང་དེས་ཟེར། ད་མཐུན་རྐྱེན་ད་ཁྱོད་ཀྱི་དྲི་བ་འདི་དང་འཁྲིལཝ་ད་ལུ་མཐུན་རྐྱེན་ང་བཅས་ཀྱིས་སྟོང་པ་སྦེ་བཅོ་མི་འདི་ཏེ་རྒྱལ་ཁབ་ནང་ན་འདི་ང་བཅས་ཀྱིས་ད་ལྟོ་ཨ་ནི་དཔེར་ན་ལུ་གསེར་གྱི་གཞོངམ་ཅིག་ནང་སྡོད་པ་ཅིན་ཨ་ནི་གསེར་འདི་ཚོས་གཞི་ག་ཅི་བཟུམ་སྦེ་འོང་ག་མི་ཤེས་ནི་མས་པ་ལགས། ག་ཅི་སྨོ་ཟེར་ན་གསེར་གྱི་གཞོངམ་འདི་ནང་ག་ར་གསེར་སྦེ་མཐོང་མི་སྒང་ལས་ཏེ་གསེར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཧ་གོ་མི་ཚུགས་ནི་མས་པ། ཕྱི་ཨ་ནི་བཟུམ་སྦེ་ང་བཅས་རའི་རྒྱལ་ཁབ་ནང་ལུ་སྨན་ཁང་གི་ཏེ་མཐུན་རྐྱེན་ག་ར་རིན་མེད་སྟོང་པ་སྦེ་ཐོབ། ཆོས་ཡོན་ཏན་ལྷབ་ས་གི་ཤེས་རིག་ག་ར་རིན་མེད་སྟོང་པ་སྦེ་ཐོབ་སྦེ་འབད་བའི་སྐབས་འདི་ལུ་ཉམས་དགའཝ་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཟེར་མི་འདི་ནཱ་ཐེངས་ཅིག་སྦེ་མནོ་བསམ་མ་བཏང་པ་ཅིན་ལ་ལུ་གིས་ཧ་མི་གོ་ནི་མས་པ། འདྲོག་འདྲཝ་ཅིག་འབད་བ་ཅིན་ཏེ་མ་པ་ལས་ར་ཐོབ་དབང་ཅིག་གིས་སྦེ་ཐོབ་དོ་བཟུམ་སྦེ་མནོ་འགྱོ་ནི་མས། ཏེ་དེ་རིན་མེད་སྟོང་པ་སྦེ་ཐོབ་མི་གི་མཐུན་རྐྱེན་ཚུ་ཐོབ་དབང་ཅིག་སྦེ་མེན་པར་མངའ་བདག་རིན་པོ་ཆེ་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ཞུ་ཚརཝ་ཨིན་པས་ལགས། ད་སྨན་ཁང་ནང་ལུ་ནཱ་ང་བཅས་ར་དུམ་གྲ་རེ་ན་ནཝ་འདི་སྨན་ཁང་གི་མཐུན་རྐྱེན་ཚུ་རིན་མེད་སྟོང་པ་ཐོབ་པ་དེ་ར་མས། ཚབས་ཆེན་སྦེ་ན་སྟེ་ཡར་སོང་རུང་རྒྱལ་ཁབ་ནང་ན་བཅོ་མ་ཚུགས་མི་ཚུ་ཕྱི་རྒྱལ་ཁབ་ནང་ལས་མར་སྨན་བཅོས་འབད་བར་བཏངམ་ད་ཟད་འགྲོ་འདི་ག་ར་གཞུང་གིས་བཏང་གནང་དེས་ལགས། ལགས། ད་ཨ་ནི་ཚུ་ཨ་ནི་བཟུམ་འབད་མི་འདི་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ནང་ལུ་མཐུན་རྐྱེན་ཨ་ནི་བཟུམ་སྦེ་ཐོབ་མི་ཚུ་ཏེ་ཕྱི་རྒྱལ་ཁབ་ཀྱི་ལོ་རྒྱུས་ཚུ་ཉན་བལྟ་འབདཝ་ད་འདི་ཧ་ལས་སི་སི་ཅིག་ཨིན་པས་ཟེར། ཏེ་མངའ་བདག་རིན་པོ་ཆེ་ང་ཡང་བཀའ་དྲིན་མི་ཆེ་ཟེར་ཞུ་ནི་མེད། ནཱ་ལས་ཕར་ཡང་ཏེ་རང་མ་ཤི་ཚེ་གང་ལུ་སྡོད་རིང་ཁར་ཏེ་ད་རང་གི་ བསྟན་པའི་དཀོན་མཆོག་བ་ལྷགཔ་སྦེ་ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་བསམ་དགོཔ་འདུག་ཟེར། དེ་ལས་ཤེས་རིག་ཡོན་ཏན་ལུ་དཔྱད་ས་ཅིག་རུང་ཏེ་དཔེར་ན་ང་བཟུམ་ཅིག་འབད་བ་ཅིན་ལགས། ང་བཟུམ་ཅིག་ལུ་ཆ་བཞག་པ་ཅིན་ང་ཆུང་ཀུ་སྒང་དཔེ་ཆ་ལྟཝ་ད་ལུ་ངེའི་ཕ་མ་གིས་སློབ་གྲྭ་ནང་ལུ་བཙུགས་གནང་ཟེར་ཕར་སློབ་གྲྭ་ནང་བསྐྱལ་བསྐྱལཝ་མེན་ལགས། གཞུང་གིས་སྦེ་རྒེད་འོག་བརྒྱུད་དེ་སྦེ་གཡུས་ཁ་ལས་བཙག་འཐུ་འབད་དེ་གིས་སྦེ་སློབ་གྲྭ་ནང་ཚུད་ཚུདཔ་ཨིན་ལགས། དེ་སྒང་ང་བཅས་ཕམ་ཚུ་གིས་ཤེས་རིག་ཡོན་ཏན་གྱི་དགོས་མཁོ་འདི་གནམ་མེད་ས་མེད་ཅིག་ཧ་མ་གོ་བར་སྡོད་པའི་ནམ་དུས་མི་དབང་མངའ་བདག་རིན་པོ་ཆེ་བུ་གི་བཀའ་དྲིན་ལས་བརྟེན་ཏེ་མི་སེར་ཚུ་ཆོས་ཡོན་ཏན་ལྷབ་བཅུག་དགོ་ཟེར་གཡུས་ཁ་ལས་ཨ་ལུ་བུ་ཚུ་འཐུ་ཡི་འཐུ་ཡི་སློབ་གྲྭ་ནང་བཙུགས་ཏེ་གིས་སྦེ་ཏེ་སློབ་གྲྭ་ནང་བཙུགས་གནང་པ་མ་ཚད་དེ་ནང་མཐུན་རྐྱེན་ཚུ་ག་ར་རིན་མེད་སྟོང་པ་སྦེ་གནང་སྟེ་ད་རེས་ཚུན་ཚོད་ང་བཅས་རྒྱུད་བཞི་གནས་སྐབས་ཨེམ་ཅིག་ཨ་ཙི་ང་གཞུང་གི་གཡོག་ཅིག་ནང་ལུ་ཕྱག་ཞུ་ཚུགས་མི་འདི་ཏེ་ག་ར་གཞུང་ཞབས་ཀྱི་སྐུ་དང་གྲིབ་མ་ལས་རིན་མེད་སྟོང་པ་གི་ཤེས་ཡོན་ལས་བརྟེན་ཏེ་གིས་སྦེ་ཐོབ་ཐོབ་པའི་གི་ཡོན་ཏན་ཅིག་ཨིན་ཟེར། ལགས། ཁྱེད་རའི་གི་རྒྱལ་ཁབ་ནང་ལུ་དམངས་གཙོའི་རིང་ལུགས་གཞི་བཙུགས་གནང་མི་འདི་གནམ་མེད་ས་མེད་མཛད་བྱ་ཁྱད་དུ་འཕགས་པ་ཅིག་ཨིན་པས། དེ་སྦེ་བརྩི་མཐོང་བསྐྱེདཔ་མས་ཟེར། དང་ང་བཅས་ར་རྒྱལ་པོ་ལུ་གཅེས་པ་འབངས་ལུ་འབངས་ཀྱི་རེ་བ་ཞི་བདེ་ཨིན་པས། ཞི་བདེ་གི་རྩ་བ་ཁྲིམས། ད་ཁྲིམས་ཀྱི་མ་འདི་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྩ་ཁྲིམས་ཆེནམོ་འདི་ལུ་ཐུག་དགོ་པས་ཟེར། རྩ་ཁྲིམས་ཆེན་པོ་བཞེངས་གནང་པ་གིས་མ་ཚད་གཞུང་སྐྱོང་གི་དབང་ཚད་འདི་ཚུ་ཡང་ཕྱིར་སྤེལ་གནང་སྟེ་གིས་སྦེ་དམངས་གཙོའི་རིང་ལུགས་གཞི་བཙུགས་གནང་མི་འདི་གི་ཐད་ཁར་ལྷོདཔ་ད་འདི་ཏེ་འཛམ་བུ་གླིང་གི་རྒྱལ་ཁབ་ཅིག་དང་མ་འདྲ་བའི་གི་ནང་ལས་ང་བཅས་ར་གི་རྒྱལ་ཁབ་འདི་གི་དམངས་གཙོའི་རིང་ལུགས་དབུ་བརྙེས་ཐངས་འདི་གནམ་མེད་ས་མེད་གཞན་དང་མ་འདྲཝ་ཅིག་ཨིན་ཟེར། ད་རེས་འཛམ་གླིང་རྒྱལ་ཁབ་ཀྱི་ཁ་ཡོད་ས་ཅིག་གི་བསྟོད་པ་རྐྱབ་ས་གི་གཞི་ཅིག་སྦེ་ར་ཡོད་ཟེར། འདི་གི་ཐད་ཁར་ཅིག་ཐུགས་བཞེད་ག་དེ་སྦེ་གནངམ་མས་ལགས་སློབ་དཔོན་གྱིས། ང་བཅས་འབྲུག་རྒྱལ་ཁབ་ནང་གི་དམངས་གཙོའི་རིང་ལུགས་འདི་འཛམ་བུ་གླིང་གི་དམངས་གཙོའི་རིང་ལུགས་ཡོད་ཚད་ཅིག་ག་དང་མ་འདྲཝ་བླ་ན་མེད་པ་ཅིག་ཨིན་ཟེར་མི་འདི་ཏེ་ཁྱོད་ར་གིས་དེ་སྦེ་ར་ཤེསཔ་ཨིན་པས། ང་བཅས་ཀྱིས་ད་རུང་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་དེ་ཨིན་དབང་ཕྱུག་བརྒྱུད་འཛིན་གྱི་རིང་ལུགས་ལས་བྱུང་བྱུང་བའི་གི་དམངས་གཙོའི་རིང་ལུགས་ཅིག་སྦེ། ཏེ་ང་བཅས་ར་ག་ར་ཏེ་རྒྱུད་བཞི་གནས་སྐབས་དང་འཁྲིལཝ་ད་ང་བཅས་བཟུམ་ཚུ་གིས་མཇལ་ཡི་པ་ལགས། ཨ་ནི་ང་བཅས་ནཱ་ལུ་དམངས་གཙོའི་རིང་ལུགས་འདི་འགོ་བཙུགས་པའི་སྒང་ལུ་མི་སེར་གྱིས་ལགཔ་གཉིས་བསྡོམས་གཅིག་བཟོ་སྟེ་གིས་སྦེ་ཏེ་ད་དམངས་གཙོའི་རིང་ལུགས་འདི་གཞི་བཙུགས་གནང་མ་ད་ཟེར། ང་བཅས་དབང་ཕྱུག་བརྒྱུད་འཛིན་གྱི་ཆབ་སྲིད་ཀྱི་འོག་ལུ་ར་ཕྱག་ཞུ་སྟེ་གིས་སྡོད་ནི་གི་སྐལ་བ་དང་ལྡནམ་ཅིག་སྦེ་བཞག་གནང་ཟེར། ག་དེ་སྦེ་གསོལཝ་བཏབ་རུང་ཏེ་མི་དབང་ཡབ་སྲས་གཉིས་ཀྱི་ཧོངས་ཐོག་ལས་ད་མི་དབང་ཡབ་སྲས་གཉིས་ཀྱི་དགོངས་བཞེད་འདི་ད་རུང་འཛམ་བུ་གླིང་གི་འགྲོ་ལུགས་དང་འཁྲིལ་ཏེ་གིས་སྦེ་ཨིནམ་འོང་། ཏེ་ང་བཅས་ཀྱིས་ད་ཞུ་མི་ཤེས་ལགས། ཏེ་ང་བཅས་ད་ལྟོ་ར་འབད་རུང་ང་བཅས་ཀྱི་སེམས་ལས་འབད་བ་ཅིན་འདི་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་ཀྱི་ཆབ་སྲིད་ཀྱི་འོག་ལུ་ཕྱག་ཞུ་ནི་གི་མནོ་བསམ་མ་གཏོགས་ཅིག་པ་ལུ་ཏེ་དམངས་གཙོའི་རིང་ལུགས་འདི་ད་བཙུགས་ཏེ་གིས་ཏེ་གཞུང་ཐེངས་གསུམ་སྦེ་འགྱོཝ་ཨིན་པས། ཏེ་ད་ར་ལེགས་ཤོམ་སྦེ་བལྟ་དོ། ཏེ་ཞིབ་འཇམ་སྦེ་ལེགས་ཤོམ་སྦེ་ཚུད་ཅི། ཏེ་དེའི་གཙོ་བོ་ར་དམངས་གཙོའི་རིང་ལུགས་འདི་ཨ་ནེམ་ཅིག་སྒྲིང་སྒྲིང་འགྱོ། མི་སེར་གྱི་མཐའ་དོན་གྲུབ་ཚུགས། ཡིད་ངེས་ཐེངས་ངེས་སྦེ་འགྱོ་མི་འདི་དོན་དག་གཙོ་བོ་ཏེ་མངའ་བདག་རིན་པོ་ཆེ་ཁོ་རའི་གི་བཀའ་སློབ་དང་ལམ་སྟོན་ལས་བརྟེན་ཏེ་ཨིན་ལགས། ཏེ་མ་འདྲ་མི་གི་ཁྱད་པར་འདི་རྒྱལ་ཁབ་གཞན་ཁ་ལུ་འབད་བ་ཅིན་དམངས་གཙོའི་རིང་ལུགས་དགོ་ཟེར་མི་སེར་གྱིས་མར་ལས་སྐད་རྐྱབ་ངོ་རྒོལ་རྐྱབ་སྟེ་གིས་སྦེ་དམངས་གཙོའི་རིང་ལུགས་བཙུགསཔ་མས་ལགས། ང་བཅས་རྒྱལ་ཁབ་ནང་ལུ་མི་སེར་གྱིས་དམངས་གཙོའི་རིང་ལུགས་མི་དགོ། དབང་ཕྱུག་བརྒྱུད་འཛིན་གྱི་རྒྱལ་རབས་འདི་ར་དགོ་ནི་ཟེར་གསོལཝ་བཏབ་རུང་ཏེ་སེམས་མ་བཏུབ་པར་ཡར་ལས་མར་གསེར་ཁྲི་གུ་ལས་མར་ད་དབང་ཆ་ཕྱིར་སྤེལ་སྦེ་མར་མི་སེར་ལུ་གནང་ནི་ཟེར་བའི་གི་བཀའ་ཡི་གནང་བ་དང་འཁྲིལ་ཏེ་གིས་སྦེ་བཙུགས་བཙུགས་པའི་གི་དམངས་གཙོའི་རིང་ལུགས་ཅིག་འབད་ནི་དེ་གིས་ཏེ་མ་འདྲ་མི་འདི་ཨ་ནི་ཨིན་ཟེར། ཏེ་ང་བཅས་མི་སེར་ཚུ་གིས་འབད་རུང་ཏེ་དེ་ལུ་དད་པ་ཡིད་ཆེས་ཡོད་ལགས། ཏེ་ད་མངའ་བདག་རིན་པོ་ཆེ་ཁོ་རའི་གི་ཏེ་རྒྱབ་སྐྱོར་ཁོ་རའི་གི་ལམ་སྟོན་མཛད་གནངམ་ལས་བརྟེན་ཏེ་ཏེ་ཇི་སྲིད་བསྐལ་པ་མ་སྟོངས་ཀྱི་བར་ན་ལུ་ཏེ་དམངས་གཙོའི་རིང་ལུགས་འདི་ལེགས་ཤོམ་སྦེ་ར་འགྱོ་འོང་ཟེར་མནོ་བའི་གི་རེ་ཆེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ད་མཇུག་ར་ད་རིས་རྒྱལ་ཡོངས་དུས་ཆེན་ཐེངས་115པའི་གི་དོན་ལུ་སློབ་དཔོན་གྱི་ཁ་ཐུག་ལས་བཀྲ་ཤིས་ལེགས་སྨོན་ག་ཅི་ར་ཞུ་ནི་ཡོད་རུང་ཐུང་ཀུ་ཅིག་ལགས། འབྲུག་པའི་མི་སེར་ཅིག་ཨིན་པའི་ཆ་ལས་ངོ་སྤྲོད་ལག་ཁྱེར་ཅིག་ང་བཅས་ལུ་ཡོད་ལགས། གཟུགས་ཁ་ལུ་གོ་དང་དཀྱི་ར་གྱོན། ཏེ་ད་རང་གི་བླམ་དང་དཀོན་མཆོག་ངོ་ཤེས་མི་ཨིན་ལགས། ད་ཨ་ནི་འབདཝ་ལས་བརྟེན་འབྲུག་པའི་མི་ཅིག་ཨིན་པའི་གི་ཆ་ལས་རྒྱལ་ཁབ་ནང་ལུ་བཀའ་དྲིན་ཆེ་མི་འདི་ལུ་ཆེཝ་ཨིནམ་ཤེས་དགོཔ་འདི་ཏེ་ག་ར་གིས་མཁྱེན་མཁྱེན་ལགས། ད་དཔེར་ན་ལུ་ང་དཔེ་ཅིག་སྦེ་ཞུ་བ་ཅིན་ང་བཅས་རའི་གི་ད་ལྟོ་གསེར་ཁྲི་མངོན་པར་མཐོ་བའི་གུ་བཞུགས་མི་མི་དབང་མངའ་བདག་རིན་པོ་ཆེ་གིས་ང་བཅས་ནད་ཡམས་ཀྱི་བྱེལཝ་འདི་ཐོན་རྒྱལ་ཁབ་ནང་ལུ་སྟབས་མ་བདེཝ་ཐོན་ཏེ་སྡོད་པའི་ནམ་དུས་ལུ་གནམ་བྱཱར་གྱི་དུས་ཚོད་གུ་ནཱ་མི་སེར་ཚུ་ནད་ཡམས་ཟུན་ནི་མས་ཟེར་ག་ར་འགྲོ་འགྲུལ་བཀག་དམ་ནང་ལུ་བཞག་གནང་སྟེ་གིས་སྦེ་དཔོན་ཁོ་ར་མར་ས་མཚམས་ལས་ཕར་ང་བཅས་འབྲུག་པའི་གི་ ལྷོ་མཚམས་ཀྱི་ས་གོ་ནང་ལས་ཕར་ཞབས་ཏོག་སྦེ་བྱོན་གནམ་བྱཱར་གྱི་དུས་ཚོད་ལུ་མས་ལགས། ཏེ་ད་མནོ་བསམ་ཅིག་ལས་བཏང་བལྟཝ་ད་ཨ་ནི་གནམ་བྱཱར་ལུ་ནད་ཡམས་ཀོ་བིཌ་འདི་ཕར་བཞག་ཨ་ནི་ཚད་པའི་ན་ཚ་འདི་ཚུ་ཕོག་ནི་གི་ཉེན་ཁ་ཡང་སྦོམ་ཡོད་ལགས། རྒྱལ་མཚམས་ནང་ལས་ཕར། ད་ཨ་ནི་སྦེ་འབདཝ་ད་གཟན་དོམ་དང་ཨ་ནི་ཚད་པའི་ན་ཚ་བསྐྱེད་མི་གི་འབུ་གྱོག་མོ་འདི་ཚུ་གིས་འབྲུག་མངའ་བདག་རྒྱལཔོ་བྱོན་དེས་ཟེར་ཁོང་གིས་ང་བཅས་མི་བཟུམ་སྦེ་ཟུར་ཏེ་གིས་མི་སྡོད་ལགས། ཏེ་དེ་ཚུ་གིས་ཏེ་མནོ་མེད་སེམས་ཅན་ཨིན་མས། ག་ཨིན་རུང་ན་ཚ་འདི་བསྐྱེད་འོང་། ཏེ་ཨ་ནི་སྐབས་དེ་ལུ་ང་བཅས་ཀྱི་རྒྱང་མཐོང་ཊེ་ལི་བི་ཞཱན་ནང་ལུ་མི་དབང་མངའ་བདག་རིན་པོ་ཆེ་མར་ལྷོ་མཚམས་ཁ་ཐུག་ལས་ཕར་ཞབས་ཏོག་སྦེ་བྱོན། ཨ་ནི་སྦེ་མཇལཝ་ད་མནོ་བསམ་བཏང་མ་ཚུགས་ལགས། རྒྱལ་ཁབ་དང་མི་སེར་གྱི་དོན་ལུ་འོ་བརྒྱལ་དོ་ཟེར། རྒྱལ་ཁབ་དང་མི་སེར་གྱི་དོན་ལུ་ཁོ་རའི་གི་སྐུ་སྲོག་ལུ་ཡང་མ་ཕངས། གནམ་མེད་ས་མེད་ད་དཀའཝ་སྤྱད་དེ་གིས་ཨ་ནི་སྦེ་བྱོན་ས་ང་བཅས་ཀྱིས་མཇལ་ཏེ་འབདཝ་ད་ཏེ་དེ་ལས་ཅིག་ང་བཅས་ནཱ་ལས་རྒྱལ་ཡོངས་ནང་ལུ་གསུང་བཤད་གནང་མི་གི་ནམ་དུས་གསུང་བཤད་ཐེངས་གཉིས་གནངམ་ད་ཤུལ་མམ་གྱི་དེ་ནང་ལུ་ད་གསུང་བཤད་གནང་གནངམ་ར་གཞན་ང་བཅས་དཔོན་གྱིས་གསུང་བཤད་དེ་ནམ་ར་གནང་རུང་བྱེམ་ནང་ལུ་ཆུ་སིམ་དོ་བཟུམ་སྦེ་ང་བཅས་མི་སེར་ཚུ་གི་སེམས་ཁ་ལུ་བབ་ཏོག་ཏོ་སྦེ་བཅུད་དང་ལྡན་ཏོག་ཏོ་སྦེ་འགོ་བཙུགས་མཇུག་ཚུན་སྦེ་འདུག་སྟེ་ར་གསུང་བཤད་དེ་སྦེ་གནང་མི་ལགས། ཀོ་བིཌ་ཀྱི་དུས་ཚོད་གུ་ལུ་གསུང་བཤད་གནང་ཡི་གནང་ཡི་ར་དེ་ཁར་ན་བཟའ་དེ་ང་བཅས་ར་ཡོད་ལགས། ན་བཟའ་དམར་ཁྲ་ཅིག་བཞེས་སྦེ་སྦེ་གསུང་བཤད་དེ་གནང་ཡི་གནང་ཡི་ར་ད་ང་བཅས་ཕལ་སྐད་ནང་ལས་འབད་བ་ཅིན་སྐྱོན་བདུད་ཕུད་བཏབ་ཟེར་མི་དེ་ཨིན་མས་པ་ལགས། གསུང་བཤད་དེ་གནང་ཡི་གནང་ཡི་ར་ཏེ་ནཱ་ལས་མར་མི་སེར་ཚུ་སྤྱན་གྱིས་གཟིགས། ངེའི་མི་སེར་ཚུ་སྟབས་མ་བདེཝ་མི་ཐོན་ག་ཟེར་མནོ་བའི་གི་ཐུགས་ཀྱི་ཚ་གྱང་སྦོམ་སྦེ་ཁོ་ར་བཞེས་པ་ལས་བརྟེན་ཏེ་དཀའ་ངལ་འདི་སྦོམ་སྦེ་བྱུང་ཐོན། མི་སེར་ཚུ་གི་སྟབས་བདེ་སྡུག་འདི་ག་དེ་སྦེ་གཟིགས་ཚུགས་ག་ཟེར་མནོ་བའི་ཐུགས་ཀྱི་ཚ་གྱང་ཡོད་པ་ལས་བརྟེན་ཏེ་གསུང་བཤད་ལེགས་ཤོམ་སྦེ་མཇུག་བསྡུ་མ་ཚུགས་པར་ཕྱེད་ཀ་སྦེ་བཀོ་བཞག་སྟེ་བྱོན་མི་སྒང་ལས་ཨ་ནི་གནས་སྟངས་འདི་ང་ད་ལྟོ་མནོ་བསམ་བཏངམ་ད་ཀུན་མ་མ་ཁོག་པའི་ནང་ལས་ཡར་ཁུ་སི་སི་གི་གནས་སྟངས་ཅིག་དེ་སྦེ་ཤར་ཏེ་འོངམ་མས་ཟེར། ད་ཨ་ནེམ་ཅིག་ཚུན་ཚོད་ཐུགས་ཀྱི་ཚ་གྱང་བཞེས། ད་གཞན་སྐྱིད་སྡུག་གཟིགས་གཟིགསཔ་ད་བཀའ་དྲིན་བསྐྱང་རྐྱབ་ས་ཆ་གི་སྐྱིད་སྡུག་ལོ་མི་ཁུངས་ཀྱི་སྐྱིད་སྡུག་ལོ་གནང་གནངམ་འདི་ཚད་མེདཔ་སྦེ་འདུག་ལགས། ཏེ་ད་ལྟོ་ང་གིས་དཔེ་ཅིག་སྦེ་ཨ་ནི་གསུང་བཤད་གནང་མི་གི་གནས་སྟངས་འདི་ལུ་སྦེ་ཞུ་བ་ཅིན་ཨ་ནི་ཚུན་ཚོད་རྒྱལཔོ་གཅིག་གིས་མི་སེར་འབུམ་བདུན་གྱི་ཐུགས་ཀྱི་ཚ་གྱང་བཞེས་ཐངས་འདི་ཨ་ནི་གསུང་བཤད་བཏང་གནང་མི་སྒང་གི་གནས་སྟངས་འདི་ལུ་མཇལ་རུང་ཧ་གོ་ཡི་ཟེར། ཏེ་གསུང་བཤད་གནང་བཞུགས་བཞུགས་པ་ར་ཏེ་གཞན་ཅིག་འབད་བ་ཅིན་འདི་ཏེ་གསུང་བཤད་འདི་མཇུག་བསྡུ་སྦེ་འདུག་སྦེ་སྦེ་ད་རིས་ང་གིས་ཨ་ནེམ་ཅིག་གསུང་གནང་ཚུགས་ཅི་ཟེར་བའི་གི་དགོངས་བཞེད་ཀྱིས་སྦེ་བྱོན་ནི་མེན་པར་ཏེ་དཔོན་འདི་ང་བཅས་མི་སེར་གྱི་ཐུགས་ཀྱི་ཚ་གྱང་ཕམ་བཟུམ་སྦེ་བཞེས་མི་ཅིག་འབད་བ་ལས་བརྟེན་གསུང་བཤད་གནང་ཡི་གནང་ཡི་ར་མ་གི་ཚ་གྱང་འདི་ཚུ་ནང་ཐུགས་ལུ་བསྣམས་སྦེ་སྦེ་ཏེ་དེ་ལས་གསུང་བཤད་མཇུག་བསྡུ་མ་ཚུགས་པར་ལགས། ཏེ་ཨ་ནེ་སྦེ་བྱོན་མི་གི་གནས་སྟངས་མཇལ་ཡི་ཟེར། ཨ་ནི་བཟུམ་འབདཝ་ད་ང་བཅས་རའི་རྒྱལ་ཁབ་ནང་དཔོན་ཨ་ནི་བཟུམ་བཞུགས་པའི་གི་གནས་སྟངས་འདི་ནང་ལུ་དེ་ནང་དོན་ཉིད་ལས་དཔོན་ཡབ་མེས་སྲས་གསུམ་སྦེ་བཞུགས་པའི་གི་དུས་ཚོད་འདི་ནང་ལུ་ང་བཅས་ར་འབྲུག་པའི་མི་ཚུ་སྐལ་བ་བཟང་ནུག་ཟེར། ད་ཉིནམ་ད་རིས་ལས་འགོ་བཟུང་སྟེ་ད་གཞན་མི་ཚུ་ལུ་འདི་ང་གིས་ཞུ་ཡི་ཡོདཔ་སྦེ་མི་ང་ར་བཟུམ་ཅིག་འབད་བ་ཅིན་ད་དུས་ཅི་གི་རྒྱལ་ཡོངས་དུས་ཆེན་གྱི་གསུང་བཤད་འདི་དཔོན་གྱིས་གནང་མི་འདི་ང་ར་གིས་ལེགས་ཤོམ་སྦེ་ཉན་ཞིནམ་ད་ཏེ་ལྕོགས་པ་གིས་ཡར་དང་མ་ལྕོགས་པ་གིས་མར་ཨིན་པས། ད་ཨ་ནི་བཀའ་འདི་ལས་མ་འགལ་བར་ཏེ་ང་བཅས་ཀྱི་ཁ་ལས་ཐོན་ཏེ་ར་ཞུ་དགོཔ་མིན་འདུག། བཀའ་དྲིན་དགའ་ཚོར་འདི་ལུས་ཀྱི་ཐོག་ལས་རང་གི་བྱ་བ་སྤྱོད་ལམ་གྱི་ཐོག་ལས་དཔོན་གྱི་དགོངས་བཞེད་འདི་སྒྲུབ་སྦེ་སྦེ་འབད་ད་པ་ཅིན་ཏེ་ང་བཅས་འབྲུག་པའི་གི་མི་ཚུ་དམ་པའི་ཆོས་འབདཝ་ཟེར་རུང་དེམ་ཅིག་ར་ཨིན་མས་ཟེར། ཏེ་ཁས་བླངས་འདི་ཨ་ནི་ཕུལ་ནི་ཟེར་ཞུ་ནི་ལགས། དཔོན་གྱི་ཅི་གསུང་བཀའ་བཞིན་སྒྲུབ་ནི། ཏེ་ད་ལྟོ་ཚུན་ཚོད་ར་འབད་རུང་ང་གིས་གཞུང་ནང་ལུ་འགན་ཁུར་ཆུང་ཀུ་ཅིག་འབག་སྟེ་གིས་ཕྱག་ཞུ་སྟེ་གིས་སྦེ་ཏེ་ཅི་གསུང་བཀའ་བཞིན་སྒྲུབ་སྟེ་ཏེ་ཕྱག་ཞུ་བའི་གི་ལྷག་བསམ་རྣམ་དག་གིས་ཕྱག་ཞུ་བའི་གི་རྩིས་ཅིག་ར་ཨིན་ལགས། ཏེ་ད་ནཱ་ལས་ཕར་ར་འབད་རུང་ཏེ་རང་གི་མི་ཚེ་ནང་ལུ་ཏེ་ད་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་འདི་སྐུ་ཚེ་རིང་བཅུག་ཟེར། ད་སྐུ་ཚེ་ཉི་ཟླ་དང་མཉམ་བཅུག་ཟེར། རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིནམ་འདི་ཧ་ཡང་ཤར་ཏེ་ར་ཡོད། ནཱ་ལས་ཕར་ཡང་ཏེ་ད་ལོ་གཅིག་བ་ལོ་གཅིག་ད་གོང་ལས་གོང་འཕེལ་སྦེ་ཤར་ཏེ་གིས་སྦེ་འབྲུག་རྒྱལ་ཁབ་འདི་ཏེ་དབང་ཕྱུག་བརྒྱུད་འཛིན་གྱི་མངའ་འོག་ལུ་ར་ཇི་སྲིད་བསྐལ་པ་མ་སྟོངས་ཀྱི་བར་ན་ལུ་གནས་བཅུག་ཟེར་བའི་གི་སྨོན་ལམ་ཅིག་ཕུལཝ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཆོས་རྒྱལ་བྱང་ཆུབ་སེམས་དཔའ་རིམ་བྱོན་ཚུ་གི་མཁྱེན་རྒྱ་དང་དབུ་ཁྲིད་བཟང་པོའི་མཛད་ཤུལ་ཚུ་ཏེ་ཞུ་དགོ་ཁ་གིས་ཞུ་མི་ཚར་ཟེར་ཞུ་ནི། ཏེ་འདྲི་དགོ་ལགཔ་གིས་འདྲི་མ་ཚར་བའི་གནད་དོན་ཅིག་ཨིན་པས་ཟེར། ཨིན་རུང་ནཱ་སློབ་དཔོན་གྱི་ཁ་ཐུག་ལས་མི་དབང་ཡབ་སྲས་ཚུ་གིས་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ། མི་སེར་གྱི་བདེ་སྐྱིད་དང་གཅིག་མཐུན། ཏེ་སངས་རྒྱས་ཀྱི་བསྟན་པ་ལུ་ཞབས་ཏོག། དེ་བཟུམ་སྦེ་མི་སྡེ་དཔལ་འབྱོར་གོང་འཕེལ་དང་རྒྱལ་ཁབ་ཀྱི་ཆབ་སྲིད་རིང་ལུགས་ཚུ་ལེགས་བསྒྱུར་ག་དེ་སྦེ་ར་གནང་ཡི་ག་ཚུ་ར་སའི་ཁུངས་གསལ་རྐྱབ་སྟེ་གིས་སྦེ་གསུང་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། དེ་བཟུམ་སྦེ་ང་བཅས་ར་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་ད་རེས་རྒྱལ་ཡོངས་དུས་ཆེན་ཐེངས་115པའི་བཀྲ་ཤིས་ལེགས་སྨོན་ཞུ་ནི་དང་གཅིག་ཁར་ ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་འཇིགས་མེད་རྒེད་འོག་གཡུས་45ནང་ལས་སྐྱེས་ལོ་26ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་སྡེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17417963དང་ཡང་ན་174705ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18,500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་མཚོ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRCལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDFནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17705དང་17988846 77637657གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཀབ་ཁུ་རུའི་འགྲན་བསྡུར་ཐེངས་དང་པ་འདི་རྫོང་ཁག་21ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་འདི་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་འཐུས་དངུལ་ཀྲམ་10000ལས་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་འཐུས་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྒྲ་ལྡན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིནམ་ལས་ཕྱིར་བསལ་གྲུབ་མི་ཚུ་དྲོ་པ་ཆུ་ཚོད་9ལུ་སྙན་ཞུ་འབད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་འདུས་ཕོ་བྲང་ཝང་ཇོ་ཁ་ལུ་བྱེམ་བཏོན་སའི་གི་ས་གོ་ནང་ལུ་ས་གོ་ནང་ཏེ་སྣུམ་འཁོར་ཊཱག་བཏང་མི་ཚུ་ཉིནམ་གཅིག་ནང་ལུ་བྱེམ་སྣུམ་འཁོར་གཅིག་ཐོབ་ཚུགས་པ་ལུ་ཡང་ལཱ་ཁག་བཏང་སྟེ་འདུག། ཞིབ་འཚོལ་དང་འཁྲིལཝ་ད་གཟུགས་ཀྱི་དྲོད་ཤུགས་དང་པགས་ཀོ་ཚུ་ལེགས་ཤོམ་སྦེ་བཞག་ནི་གི་དོན་ལུ་ཆུ་ལངམ་སྦེ་འཐུང་དགོཔ་འདི་ཁག་ཆེ་ཟེར་ཨིན་མས། ད་གནས་ཚུལ་ཁ་གསལ། ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་ཏེ་རྒྱལ་ཁབ་ནང་སྣུམ་འཁོར་ཊཱག་བཏང་མི་ཚུ་བྱེམ་ཕར་ཚུར་བསྐྱལ་ཏེ་ཞོར་ཅིག་ལང་དོ་ཡོདཔ་ཨིན་མས། ཏེ་ཨིན་རུང་དབང་འདུས་ཕོ་བྲང་ཝང་ཇོ་ཁ་ལུ་བྱེམ་བཏོན་སའི་གི་ས་གོ་ནང་ལུ་སྣུམ་འཁོར་ཊཱག་བཏང་མི་ཚུ་ཏེ་ཉིནམ་གཅིག་ནང་ལུ་བྱེམ་སྣུམ་འཁོར་གཅིག་ཐོབ་ཚུགས་པ་ལུ་ཡང་ལཱ་ཁག་བཏང་སྟེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་བྱེམ་ཐོབ་མ་ཚུགས་མི་འདི་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་ས་གོ་འདི་ནང་བྱེམ་བཏོན་ནི་དང་བསྐྱལ་ནི་གི་དོན་ལས་འཕྲུལ་ཆས་གཉིས་ལས་བརྒལ་མ་ཚུགས་མི་འདི་གིས་ཨིན་མས་ཟེར་བཤད་ཅི། ཝང་ཇོ་ཁ་གི་བྱེམ་འདི་སྤུས་ཚད་ལེགས་པའི་ཁར་གོང་ཚད་ཡང་ཁེ་ནི་དེ་གིས་མི་ཚུ་གིས་གདམ་ཁ་མང་སུ་ཅིག་རྐྱབ་དོ་ཡོདཔ་ཨིན་མས། ཨིན་རུང་ས་གོ་དེ་ནང་སྣུམ་འཁོར་ཊཱག་བརྒྱ་མ་ལངམ་ཅིག་ཡོད་རུང་བྱེམ་བཏོན་ནི་དང་སྐྱེལ་ནི་གི་དོན་ལུ་འཕྲུལ་ཆས་གཉིས་ལས་བརྒལ་མེདཔ་ཨིན་མས། དེ་གིས་སྦེ་སྣུམ་འཁོར་ཊཱག་གི་དེད་གཡོགཔ་ཚུ་ཉིནམ་ལས་བཅད་དེ་བཀོ་དགོཔ་ཐོན་དོ་ཡོདཔ་ལས་ཁོང་རའི་འོང་འབབ་ལུ་ཐོ་ཕོག་དོ་ཡོདཔ་ཨིན་མས། ད་ལྟོ་གི་གནས་སྟངས་བཟུམ་ཅིག་ནང་འབད་བ་ཅིན་ནམ་རྒྱུན་ས་ག་ར་བཀག་མི་གི་དུས་ཚོད་མེད་པ་ལགས། ཏེ་ད་བྱེམ་འདི་མེད་པས་མེན། ཏེ་བྱེམ་འདི་ནཱ་རག་ཚད་སྦེ་འཇོབ་འཇོབ་ར་འདུག་སྨོ་ལགས། ཨེན་ཨར་ཌི་སི་ཨེལ་གྱི་ཅིག་པོརོབ་ལེམ་འདི་ཁོང་གིས་མེ་ཤིན་ཅིག་བཙུགས་ནུག་ཟེར་བ་ལགས། མེ་ཤིན་ཅིག་གིས་སྦེ་ལོཌ་རྐྱབ་སྡོདཔ་ད་ལུ་ང་བཅས་ག་རི་གྱངས་ཁ་མང་འདི་གིས་ཏེ་དཀའ་ངལ་འདི་ཡོད་ཡོད་ཟེར་ཞུ་ནི་འདི་ཨིན་ལགས། ཧེ་མ་གི་ནམ་རྒྱུན་གྱི་དུས་ཚོད་ནང་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་བྱེམ་ཀྲིབ་གཉིས་གཉིས་ཐོབ་ལགས། ཏེ་ད་དུས་ཅི་གི་ནམ་རྒྱུན་གྱི་གནས་སྟངས་ནང་བཟུམ་ཅིག་འབད་བ་ཅིན་བྱེམ་ཀྲིབ་གཅིག་འདི་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན་ལགས། ང་འདི་ད་ཀརྨ་ཕུལ་ཨིན་ལགས། ད་རེས་ཀརྨ་ཕུལ་འབག་སྟེ་ཏེ་རུང་ནཱ་ཆ་རོགས་འདི་ཚུ་ཁ་ཙ་ཁ་ཉིནམ་ལས་ག་རི་ནཱ་བཙུགས་ཏེ་བཞག་ནུག་ལགས། གཟའ་ཉིམ་ཟླཝ་ལས་ག་རི་ནཱ་བཙུགས་བཞག་ཨ་ནེམ་སྦེ་ཏེ་ནཱ་ཉིནམ་གཉིས་གསུམ་ཚུ་ལྟོ་ཟ་ལུ་ཨ་ནེ་སྦེ་ཏེ་བཞེས་སྒོ་ཟ་ཨ་ནེ་སྦེ་སྡོད་དགོ་པས་ལགས། ཏེ་ནཱ་ལས་ཁོང་ཨེན་ཨར་ཌི་སི་ཨེལ་གྱིས་བྱེམ་བྱིན་མ་ཚུགས། མེ་ཤིན་གཅིག་རྐྱངམ་གཅིག་བཙུགས་སྦེ་ཏེ་ལོཌ་རྐྱབ་ཨ་ནེ་སྦེ་སྦེ་ཏེ་གནམ་མེད་ས་མེད་དཀའ་ངལ་འདུག་ལགས་ད་ནཱ། འོང་འབབ་ལུ་ཏེ་ཐོ་སྦོམ་སྦེ་ར་ཕོག་པས་ཟེར་ཞུ་དོ་ལགས། ཉིནམ་གཅིག་ནང་ན་ལས་ལོ་ཀལ་ཡར་བཀལ་བ་ཅིན་ཏི་རུ་སྟོང་ཕྲག་གསུམ་བཞི་མེད་ལགས། ཏེ་ཨ་ནི་སྟོང་ཕྲག་གསུམ་དང་བཞི་འདི་གིས་ཏེ་ཉིནམ་གཅིག་ནང་ཀྲིབ་གཅིག་ལས་བརྒལ་བཀལ་མ་ཚུགས་པ་ཅིན་ང་བཅས་ལུ་ཐོ་སྦོམ་སྦེ་ར་ཕོག་དོ་ཟེར་ཞུ་དོ་ལགས། ཏེ་ཉིནམ་གཅིག་ལུ་ཀྲིབ་གཉིས་གཉིས་དེ་རེ་ཏེ་ཁོང་གིས་མེ་ཤིན་ཅིག་ཐེབས་བཙུགས་སྦེ་གནང་ཚུགས་པ་ཅིན་ང་བཅས་ལུ་གནམ་མེད་ས་མེད་ཏེ་ང་བཅས་ལུ་ཏེ་ཨ་ནི་གིས་འབད་བ་ཅིན་ཏེ་གནམ་མེད་ས་མེད་ཨ་ནི་ལོན་བཏབ་སྟེ་ད་ཨ་ནི་ཚུ་ལུ་ཏེ་གནམ་མེད་ས་མེད་རྒྱབ་སྐྱོར་ཐེབས་ཅིག་ར་འོང་ནི་མས་ཟེར་ཞུ་དོ་ལགས། ཨིན་རུང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལས་འགོ་དཔོན་ཚུ་དང་འཁྲིལཝ་ད་ས་གོ་དེ་ནང་འཕྲུལ་ཆས་ཐེབས་བཙུགས་མ་ཚུགས་མི་དེ་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་གི་དོན་ལས་ས་གོ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། བྱེམ་འདི་ཁོང་གིས་སླབ་མི་འདི་ནང་ཐོབ་མི་ཚུགས་པས་ཟེར་སླབ་མས་པ་ལགས། ཏེ་འདི་འདི་ཐོབ་ཚུགསཔ་ལགས། ག་ཅི་སྨོ་ཟེར་བ་ཅིན་ད་ནཱ་ལུ་འདི་མེ་ཤིན་འདི་གཉིས་བཙུགས་རུང་གསུམ་བཙུགས་རུང་བཞི་བཙུགས་རུང་ར་ས་གོ་འདི་ཨ་ནཱ་ལུ་ག་རི་འགྱོ་ས་གི་ས་གོ་འདི་ཚུ་མེད་ནི་འདི་གིས་ལགས་ལེགས་ཤོམ་སྦེ། དེ་ལས་ད་མེ་ཤིན་གཅིག་སྦེ་གཉིས་སྦེ་བཙུགས་རུང་ར་དེམ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱིས་འདི་མ་པ་མེ་ཤིན་འདི་མ་བཙུགས་མ་ཚུགསཔ་འདི་མེན་ལགས། བཙུགས་འདི་བཙུགས་ཚུགས། མ་པ་མེ་ཤིན་འདི་ང་བཅས་ཀྱིས་ད་ཞག་གསུམ་བཙུགས་ཡི་ལགས་བཙུགས་ནི་འདི། ད་རེས་ས་གོ་དེ་ནང་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་གི་དོན་ལས་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་འགོ་དཔོན་ཚུ་གིས་སྟབས་གཅིག་ཁར་སྣུམ་འཁོར་ཊཱག་10 དེ་རེ་བཏང་དོ་ཡོདཔ་ཨིན་མས། ཏེ་ཡིག་ཚང་དེ་གིས་བྱེམ་བཏོན་ནི་གི་ལཱ་དེ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཚོད་འབད་དོ་ཡོདཔ་ད་བྱེམ་དེ་ཡང་སྤྱི་ཟླ་11པ་ལས་འགོ་བཙུགས་ཏེ་སྤྱི་ཟླ་3པ་ཚུན་ཚོད་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་དེ་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། པདྨ་དགའ་ཚལ་བཟོ་སྦེལ་རྒེད་འོག་ནང་ལྷོདཔ་ཅིག་ཞིང་ལཱ་འབད་མི་ག་ར་གིས་བ་དམ་གྱི་ལཱ་ཚུ་འབད་དོ་ཡོདཔ་ཨིན་རུང་ཏེ་ཐོན་སྐྱེད་མ་འདྲཝ་ཚུ་བཟོ་མ་ཚུགས་པར་འདུག། ཨིན་རུང་བར་སྐབས་ཅིག་ཁར་ཞིང་ལཱ་འབད་མི་སྡེ་ཚན་ཅིག་གིས་བ་དམ་གྱི་མར་ཁུ་ཚུ་བཙིར་ཏེ་ཐོན་སྐྱེད་མ་འདྲཝ་ཚུ་བཟོ་ནི་འགོ་བཙུགས་ནུག། ཁྱི་ནག་གྲངས་ཡར་འཕེལ་ཚོགས་པ་གིས་ཨ་ནི་འཕྲུལ་ཁང་དེ་ནང་མར་ཁུ་བཙིར་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འཕྲུལ་ཆས་ཚུ་ལག་ལེན་འཐབ་སྟེ་བ་དམ་ཚུ་པགས་ཀོ་བཤུ་བའི་ཤུལ་མ་དུས་ཡུན་ཆུ་ཚོད་1དེ་ཅིག་གི་ནང་མར་ཁུ་ལི་ཊར་2དེ་རེ་བཙིར་ཚུགསཔ་ཨིན་མས། ང་བཅས་ཀྱིས་མར་ཁུ་བཙིར་ནི་གི་དོན་ལས་ཨ་ནི་འཕྲུལ་ཆས་འདི་མོ་བཏབ་སྦེ་ལག་ལེན་འཐབ་དོ། ང་བཅས་ལུ་ཁེབ་ས་དངུལ་ཀྲམ་2000དེ་ཅིག་འདུག། དེ་འབདཝ་ལས་དངུལ་བསགས་བཞག་ནི་གི་དོན་ལུ་རྩིས་ཁྲ་ཅིག་ཕྱེ་སྟེ་ཡོད། ཏེ་ཞིང་ལཱ་འབད་མི་ཚུ་གིས་སླབ་མི་ནང་ཁོང་རའི་ཐོན་སྐྱེད་དེ་རང་བཞིན་གྱི་ཐོན་སྐྱེད་ཅིག་འབདཝ་ལས་ད་རེས་ཉོ་མི་མེད་པའི་སྟབས་མ་བདེཝ་ཚུ་མི་ཐོན་པས་ཟེར་བཤད་ཅི། ཞིབ་འཇུག་ཚུ་དང་འཁྲིལཝ་ད་བ་དམ་མར་ཁུ་གིས་དོན་ཧིང་དང་འབྲེལ་བའི་ནད་གཞི་ཚུ་ཐོབ་ནི་གི་ཉེན་ཁ་དེ་མར་ཕབ་འབད་དོ་ཡོདཔ་ཨིན་མས། ད་རེས་འབད་བ་ཅིན་ཁོང་ཆ་ཁྱབ་ཀྱིས་མར་ཁུ་ལི་ཊར་རེ་ལུ་དངུལ་ཀྲམ་350དེ་རེ་སྦེ་བཙོང་དོ་ཡོདཔ་ཨིན་མས། ང་བཅས་ཀྱིས་འོང་འབབ་དུམ་གྲ་རེ་བཟོ་ཚུགས་པའི་རེ་བ་ཡོད། བ་དམ་ཚུ་གིས་སྦེ་ཐོན་སྐྱེད་ལེ་ཤ་ར་བཟོ་ཚུགས་ནི་མས། ང་བཅས་ཀྱི་ཐོན་སྐྱེད་འདི་རང་བཞིན་གྱི་ཐོན་སྐྱེད་ཅིག་འབདཝ་ལས་ཉོ་མི་ལེ་ཤ་ཐོནམ་མས། ཏེ་འཕྲུལ་ཆས་འདི་ན་ཧིང་སྤྱི་ཟླ་11པའི་ནང་མཁོ་སྒྲུབ་འབད་ཡོདཔ་ཨིན་རུང་འཕྲུལ་ཆས་འདི་ཆུང་ཀུ་ཅིག་ལས་བརྒལ་མེདཔ་ལས་སྡེ་ཚན་འདི་གིས་འཕྲུལ་ཆས་སྦོམ་ཅིག་ཉོ་ནི་གི་འཆར་གཞི་ཡོདཔ་ཨིན་མས། ང་བཅས་ཀྱིས་འཕྲུལ་ཆས་སྦོམ་ཅིག་ཡོད་ཟེར་གོ་ཡི། ཏེ་ང་བཅས་ཀྱིས་འཕྲུལ་ཆས་སྦོམ་ཅིག་ཉོ་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས། འདི་གི་སྐོར་ལས་འཐུས་མི་ཚུ་དང་གཅིག་ཁར་ཡང་ཁ་སླབ་པའི་སྒང་ར་ཡོད། ད་ལས་ཕར་ང་བཅས་ཀྱིས་བ་དམ་གྱི་ལཱ་ཚུ་མང་སུ་ཅིག་འབད་ནི་ཨིན། ང་བཅས་ཀྱིས་ཏི་རུ་ཚུ་བསགས་བཞག་ཞིནམ་ལས་འཕྲུལ་ཆས་ལེགས་ཤོམ་ཅིག་ཉོ་ནི་ཨིན། ཏེ་ཁྱི་ནག་གྲངས་ཡར་འཕེལ་ཚོགས་པ་དེ་ཡང་སྤྱི་ལོ་2021ལུ་གཞི་བཙུགས་འབད་ཡོདཔ་ད་ད་རེས་ཚོགས་པ་དེ་གིས་བ་དམ་གྱི་ཁབ་ཟས་ཚུ་བཟོ་དོ་ཡོདཔ་ཨིན་མས། ད་རེས་ཚོགས་པ་དེ་ནང་འཐུས་མི་དགུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། གཟུགས་ཀྱི་དྲོད་ཤུགས་དང་པགས་ཀོ་ཚུ་ལེགས་ཤོམ་སྦེ་བཞག་ནིའི་དོན་ལུ་ཆུ་ལངམ་སྦེ་འཐུང་དགོཔ་འདི་ཁག་ཆེ་ནི་ཨིན་མས། ཏེ་ཡུ་ཨེསི་ལུ་ཡོད་པའི་བའི་ཡོ་མེ་ཌི་ཀལ་གྱི་ཞིབ་འཚོལ་ལས་སྡེ་སྦོམ་ཤོས་ཅིག་ཨིན་མི་གསོ་བའི་རྒྱལ་ཡོངས་གཙུག་སྡེ་དང་འཁྲིལཝ་ད་ཏེ་ཆུ་ལངམ་སྦེ་འཐུང་མི་འདི་གིས་ནད་གཞི་ཐོབ་ནི་གི་ཉེན་ཁ་ཚུ་མར་ཕབ་འབད་དོ་ཡོདཔ་མ་ཚད་ཏེ་གཞོན་པའི་སྒང་ལས་རང་ཤི་དང་རང་གི་ལོ་ཚད་དང་མཉམ་མི་ཚུ་ལས་རྒས་རྒསཔ་བཟུམ་སྦེ་མཐོང་ནི་གི་ཉེན་ཁ་ཚུ་ཡང་མར་ཕབ་འབད་དོ་ཡོདཔ་ཨིན་མས། དུས་དེབ་དེ་གི་གྲུབ་འབྲས་དང་འཁྲིལ་བ་ཅིན་ཆུ་ལེ་ཤ་འཐུང་པ་ཅིན་རྒན་རྒས་འགྱོ་བ་ཐལ་ནི་ལས་མར་ཕབ་འབད་དོ་ཡོདཔ་མ་ཚད་མི་ཚེ་ནང་ནད་གཞི་མེད་པར་ཡུན་རིངམོ་སྦེ་སྡོད་ཚུགས་དོ་ཡོདཔ་ཨིན་མས། ཏེ་ད་ཅི་གི་སྙན་ཞུ་དང་འཁྲིལ་བ་ཅིན་འཛམ་གླིང་མཐའ་ཡས་མེད་པའི་མི་ཕྱེད་ཀ་དེ་ཅིག་གིས་ར་གཟུགས་ཁར་ཆུ་ག་དེ་ཅིག་དགོཔ་ཨིན་ན་རྒྱབ་སྣོན་བཀལ་མི་དང་འཁྲིལ་ཏེ་མི་འཐུང་དོ་ཡོདཔ་ཨིན་མས། གཟུགས་ཁར་ཚ་ཟེར་མངམ་སྦེ་ཡོད་མི་དེ་ཡང་གཙོ་བོ་ར་གཟུགས་ཁར་ཆུ་ཉུང་ནི་དེ་གིས་ཨིན་མས། དེ་འབདཝ་ལས་བརྟེན་ཏེ་གཟུགས་ཁར་ཆུ་ལངམ་སྦེ་ཡོད་པ་ཅིན་རྒན་རྒས་འགྱོ་བ་ཐལ་ནི་དང་ཡུན་རིང་གི་ནད་གཞི་ཐོབ་ནི་དེ་བཟུམ་སྦེ་ནད་གཞི་འགྱོ་བ་ཐོབ་ནི་ལས་བཀག་ཚུགས་དོ་ཡོདཔ་ཨིན་མས། ཏེ་གཟུགས་ཁར་ཚ་ཟེར་ཚད་གཞི་དེ་ཡང་ཆུ་དང་ཆུ་ལེ་ཤ་སྦེ་ཡོད་མི་ཤིང་འབྲས་དང་ཚོད་བསྲེ་ག་དེ་ཅིག་བཟའ་དོ་ཡོད་ག་ལུ་རག་ལས་དོ་ཡོདཔ་ཨིན་མས། དེ་བཟུམ་སྦེ་གཟུགས་དེ་50%ལྷགཔ་ཅིག་ཆུ་གིས་སྦེ་བཟོ་དོ་ཡོདཔ་ད་ཆུ་དེ་ཡང་ཟས་བཞུ་ནི་དང་གཟུགས་སྟོབས་བསྐྱེད་བཅུག་ནི་དེ་ལས་གཟུགས་ཁར་སྲོག་རླུང་བཀྲམ་སྤེལ་འབད་ནི་ཚུ་ལུ་ཁག་ཆེ་དོ་ཡོདཔ་ཨིན་མས། ཏེ་ཡུ་ཨེསི་ལུ་ཡོད་མི་གསོ་བའི་རྒྱལ་ཡོངས་གཙུག་སྡེ་གིས་རྒྱབ་སྣོན་འབད་མི་དང་འཁྲིལ་བ་ཅིན་ཨམ་སྲུ་ཚུ་གིས་ཉིན་ལྟར་བཞིན་དུ་ཆུ་ལི་ཊར་2.7དང་ཕོ་སྐྱེས་ཚུ་གིས་ཨིན་པ་ཅིན་ཆུ་ལི་ཊར་3.7འཐུང་དགོཔ་ཨིན་མས། རྒྱབ་སྣོན་འདི་ནང་ལུ་ཆུ་གི་རིགས་དང་ཆུ་ལེ་ཤ་སྦེ་ཡོད་མི་བཟའ་འཐུང་གི་རིགས་དེ་ལས་ཤིང་འབྲས་དང་ཁུ་བ་གི་རིགས་ཚུ་འཐུང་དགོཔ་སྦེ་རྒྱབ་སྣོན་འབད་དེ་འདུག། དེ་ཡང་ཆུ་དང་བཞེས་སྒོ་གཉིས་ཀྱི་བར་ན་སྤྱིར་སྙོམས་ཀྱི་ཆ་ཚད་80དང་20དེ་ཅིག་གི་རྩིས་འཐུང་དགོཔ་ད་ཉིན་ལྟར་བཞིན་དུ་ཕོ་སྐྱེས་ཚུ་གིས་ཕོརཔ་12དང་ཨམ་སྲུ་ཚུ་གིས་ཕོརཔ་9དེ་ཅིག་འཐུང་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། དབང་འདུས་ཕོ་བྲང་ཝང་ཇོ་ཁ་ལུ་བྱེམ་བཏོན་སའི་གི་ས་གོ་ནང་ལུ་སྣུམ་འཁོར་ཊཱག་བཏང་མི་ཚུ་ཉིནམ་གཅིག་ནང་བྱེམ་སྣུམ་འཁོར་གཅིག་ཐོབ་ཚུགས་པ་ལུ་ཡང་ལཱ་ཁག་བཏང་སྟེ་འདུག། ཞིབ་འཚོལ་དང་འཁྲིལཝ་ད་གཟུགས་ཀྱི་དྲོད་ཤུགས་དང་པགས་ཀོ་ཚུ་ལེགས་ཤོམ་སྦེ་བཞག་ནིའི་དོན་ལུ་ཆུ་ལངམ་སྦེ་འཐུང་དགོཔ་འདི་ཁག་ཆེ་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་14གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་ས་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་15གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་གཞན་རབ་གནས་འབད་ནི་དང་གོ་གནས་ས་བསྐོ་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་ས་གཞི་གཅིག་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་ཉིན་ཕྱེད་ཚུན་ཚོད་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་མས། ཉིན་ཕྱེད་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དོ་རུང་ར་ནཱ་ལས་མར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་འཇུ་མི་རྒེད་འོག་གཡུས་ཤེལ་རྔ་ནང་ལས་སྐྱེས་ལོ་26ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་སྡེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17417963 དང་ཡང་ན་17470405ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་མཚོ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRCལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDFནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་གོང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001་ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་རྩིས་ཏེ་གནས་རྩ་ཅན་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17705859་དང་17988846 77637657་གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཀབ་ཁུ་རུའི་འགྲན་བསྡུར་ཐེངས་དང་པ་དེ་རྫོང་ཁག་21་ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་དེ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12་ཀྱི་ནང་འཁོད་འཐུས་དངུལ་ཀྲམ་10000་རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489་ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16་ལས་ཉིནམ་10་གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27་ལས་ཉིནམ་17་གྱི་རིང་འཐུས་དངུལ་ཀྲམ་21000་སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་རྩིས་ཏེ་གནས་ཁག་21་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744་དང་77838666་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྒྲ་ལྡན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་6་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་དྲོ་པ་ཆུ་ཚོད་9་ལུ་སྙན་ཞུ་འབད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། རྒྱང་བསྒྲགས་ཀྱི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ང་བཅས་ནཱ་རྒྱང་བསྒྲགས་ནང་ལུ་ལཱ་འབད་མི་ག་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་ནི་ལགས། ད་རིས་ཀྱི་ང་བཅས་ཀྱི་དྲི་ལན་གྱི་ལས་རིམ་འདི་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཕུལ་ནི་འབད་དོ་གོ་ཞུ་དོ་འབད་བ་ཅིན་ད་ག་ར་གིས་ཏེ་མཁྱེན་ས་དང་གཟིགས་ས་ཨིན། ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཕྱིའི་རྒྱལ་ཁབ་ནང་ལུ་ཕར་ལུ་ཏེ་ད་འགྱོ་མི་ལེ་ཤ་ར་ཐོན་དོ་ལགས། ན་གཞོན་ལེ་ཤ་ཅིག་ཐོན་ཏེ་ཡོད་པའི་ཁར་ལུ་དེ་ལས་ལྷག་པའི་གི་ཚ་གྱང་དང་ཏེ་དེ་ལས་ལྷག་པའི་གི་ཏེ་ད་གནད་དོན་ཅིག་འདི་ག་ཅི་ཐོན་དོ་གོ་ཞུ་དོ་འབད་བ་ཅིན་ང་བཅས་ར་གཞུང་གི་ཡིག་ཚང་ཟེར་ཞུ་ནི་མེད། སྒེར་གྱི་ཡིག་ཚང་ཟེར་ཞུ་ནི་མེད། གཙུག་སྡེ་དང་དེ་ལས་ལས་འཛིན་འདི་ཚུ་གི་ནང་ལས་ཕར་ལུ་ཏེ་ད་ཞི་གཡོགཔ་དང་སྤྱི་གཡོགཔ་མང་ཧེང་སུ་ཅིག་དགོངས་ཞུ་མཛད་ཞིནམ་ལས་ཏེ་ད་གཞན་མི་གི་ས་གོ་ནང་ཕར་བྱོན་མི་གི་ཏེ་གནད་དོན་འདི་ཏེ་མང་ཤོས་ཅིག་གིས་ར་ཐུགས་ལུ་ཚ་གྱང་ཡོད་པའི་གི་ཏེ་ལོ་རྒྱུས་སྦེ་ཤེས་ཏེ་ཚ་གྱང་ཡོདཔ་ལས་བརྟེན་ཏེ་སྦེ་ང་བཅས་རྒྱང་བསྒྲགས་ལས་འཛིན་གྱིས་དེ་ནང་ལུ་ལཱ་འགོ་བརྩམས་ཞིནམ་ལས་ཏེ་དེ་ཞུ་ས་དང་བཅར་ས་དེ་གཞུང་ལུ་མས། གཞུང་ལུ་འབདཝ་ལས་བརྟེན་ཞིནམ་ལས་ཏེ་གཞུང་ལུ་དྲི་བ་ཅིག་བཀོད་ཞིནམ་ལས་དེ་གི་ལན་གསལ་ཅིག་ཞུ་ནིའི་དོན་ལུ་སྦེ་ད་རེས་ལཱ་འགོ་བརྩམས་ཏེ་སྦེ་ནཱ་མར་ཕུལ་མི་གི་གནད་དོན་འདི་དེ་ཨིན། ཏེ་དེ་གི་དོན་ལུ་ག་དང་ནཱ་ང་བཅས་སྐུ་མགྲོན་ག་བྱོན་ཏེ་ཡོད་གོ་ཞུ་དོ་འབད་བ་ཅིན་ཏེ་གཞུང་གི་ཁ་ཐུག་ལས་ང་བཅས་ར་ཕྱི་འབྲེལ་བློན་པོ་རྟ་མགྲིན་རྡོ་རྗེ་བྱོན་ཏེ་སྦེ་ཡོད། ནཱ་མི་རྗེ་ཁ་ཐུག་ལས་ཞལ་གྱིས་བཞེས་གནང་མི་ལུ་བཀའ་དྲིན་ཆེ། དེ་ལས་དེ་དང་རིགས་བསྒྲེས་ཏེ་གིས་སྦེ་ཏེ་ད་དུས་ཅི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་མི་རྗེ་གིས་མི་དབང་མངའ་བདག་རིན་པོ་ཆེ་གི་ཕྱག་ལས་ཏེ་བུ་རམ་མརཔ་གི་ཏེ་ད་བདག་རྐྱེན་བཞེས་གནང་མི་དེ་ལུ་ང་བཅས་རྒྱང་བསྒྲགས་ནང་ལཱ་འབད་མི་ཚུ་ཁ་ཐུག་ལས་ཏེ་ད་བཀྲ་ཤིས་བདེ་ལེགས་ཡོད་ཟེར་ད་རེས་རྒྱང་མཐོང་གི་ཐོག་ལས་སྦེ་ཕུལ་གེ་ཞུ་ནི་ལགས། ལགས། མི་རྗེ་ད་དང་པ་ར་དྲི་བ་འདི་ང་བཅས་ཀྱིས་ཁག་གཉིས་སྦེ་དབྱེ་སྟེ་སྦེ་ཞུ་དགོ་ནི་མས། ན་གཞོན་ལཱ་གཡོག་ནང་ར་མ་འཛུལ་མི་འདི་ཚུ་ད་མ་ཤུལ་མ་ཚར་ཅིག་བསལ་གེ་ལགས། ལགས། ད་ལྟོ་ལཱ་གཡོག་ནང་ལུ་དགོངས་ཞུ་འབད་བའི་གི་གནས་ཚུལ་འདི་གི་གནད་དོན་གུ་ལུ་གཞི་བཞག་ཞིནམ་ལས་ཞུ་ནི་སྦེ་འབདཝ་ད་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཧིའུ་མེན་ཌི་ཛཱསི་ཊར་ཟེར་ང་བཅས་ར་མི་སྟོབས་དང་བྲལ་བའི་རྐྱེན་ངན་ཅིག་བྱུང་མི་གི་ཚོར་སྣང་ཅིག་མ་བྱུང་ག་ཟེར་བའི་གི་འགོ་འདི་ར་ནཱ་ལུ་ཚུད་དགོ་ནི་མས་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་སྦེ་བྱིན་མི་དང་དེ་ལས་ཁྱེད་ནཱ་རྒྱང་བསྒྲགས་ནང་བཞུགས་མི་ཚུ་ག་རའི་ཁ་ཐུག་ལས་བཀྲ་ཤིས་བདེ་ལེགས་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ནཱ་རྒྱང་མཐོང་གཟིགས་གནང་མི་ཚུ་ག་ར་ལུ་ཏེ་སྐུ་གཟུགས་བཟང་པོ་དང་གཅིག་ཁར་ཕྱི་རུ་བདེ་ལེགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ལེགས་སྦེ་བྱིན་མི་ཁྱོད་ར་གིས་ང་ལུ་དྲི་བ་བཀོད་མི་འདི་དོན་ཚན་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་སྦེ་ཨིན། ཏེ་ད་ཧིའུ་མེན་ཌི་ཛཱསི་ཊར་ཟེར་འདི་འདི་ད་ང་བཅས་ར་ནཱ་མི་སྟོབས་ར་ཆུང་ཀུ་འབད་ནི་འདི་གིས་ཉུང་སུ་ཅིག་ལས་བརྒལ་མེད་ནི་འདི་གིས་ཏེ་འགྱོ་མི་ཅིག་ར་འབད་རུང་ཕངས་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཚ་གྱང་ཡོད་ར་ཡོད་ཟེར་ཞུ་ནི་སྦེ་ཨིན། ཨིན་དེ་ར་འབད་རུང་རུང་ཁོང་འགྱོ་མི་འདི་ཚུ་ཡང་ནཱ་ང་བཅས་རྒྱལ་ཁབ་ནང་ལུ་མ་དགའ་བར་འབད་ཞིནམ་ད་རྒྱལ་ཁབ་སྤངས་ཏེ་འགྱོཝ་མེན་པས་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ནཱ་ལུ་གོ་སྐབས་གནམ་མེད་ས་མེད་མེད། རེ་བ་རེ་ཆེ་བསྐང་མ་ཚུགས། དེ་ལས་ཁོང་ར་ལཱ་ཡོད་རུང་ཏེ་དེ་གི་འོང་འབབ་འདི་ཚུ་གནམ་མེད་ས་མེད་སྦེ་འབད་ནི་འདི་གིས་ཏེ་དེ་སྦེ་འགྱོཝ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་མར་ཕྱི་རྒྱལ་ཁབ་ལུ་འགྱོ་ཨོསི་ཊྲེ་ལི་ཡ་དང་ཨ་མེ་རི་ཀ་ལུ་འགྱོ་ཁོང་དང་མཉམ་འབྲེལ་བ་འཐབ་སྦེ་འབདཝ་ད་མ་གཞི་འདི་མར་ཡང་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། དཀའཝ་གནམ་མེད་ས་མེད་ཅིག་དགོ་པས་ཟེར། ཨིན་ར་འབད་རུང་ཏེ་ད་ག་ར་གོ་སྐབས་ཅིག་ཐོབ་ཐེབས་ཐོབ་པས་ཟེར། གཉིས་པ་གསུམ་དང་དཔེ་ཆ་ཡོན་ཏན་བཏབ་ནི་གི་སྦྱོང་བརྡར་འབད་ནི་གི་ལག་རྩལ་ལྷབ་ནི་གི་དེ་ལས་འོང་འབབ་ལེགས་ཤོམ་སྦེ་བཟོ་ནཱ་འབྲུག་རྒྱལ་ཁབ་ནང་ལུ་རུང་ཁོང་རའི་ཕམ་ཚུ་ལུ་བསྐྱལ་ཚུགསཔ་ལས་བརྟེན་ཏེ་དེ་སྦེ་བྱོནམ་མེན་ན་ཟེར། ཏེ་མང་ཤོས་ཅིག་ང་ར་གིས་མར་ཁོང་ལུ་དྲི་བ་བཀོད་སྦེ་འབདཝ་ད་ཏེ་མ་གཞི་མང་ཤོས་ར་རུང་ལོག་ནཱ་འོང་ནི་གི་ཏེ་དང་འདོད་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་གྱངས་ཁ་ལས་རྩིས་པ་ཅིན་འདི་ཏེ་ད་མ་པ་ཚ་གྱང་འདི་ཡོད་པའི་ཁར་ལུ་གནམ་མེད་ས་མེད་རྣམ་རྟོག་ལང་དགོཔ་འདི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ནཱ་ཞིབ་དཔྱད་ལེགས་ཤོམ་སྦེ་ར་རྐྱབ་ཅི། འབྲེལ་བ་འཐབ་ཚུ་ཡང་འཐབ་སྦེ་འབད་སྦེ་ཏེ་ང་བཅས་ད་ལྟོ་ལཱ་འབད་ཐངས་ཀྱི་ཐད་ཁར་ལྷོདཔ་ད་ལུ་འདི་གནམ་མེད་ས་མེད་ཐོ་མ་ཕོགཔ་ཟེར་ཞུ་ནི་སྦེ་ཨིན། དེ་འབདཝ་ད་ཨ་ནི་བཟུམ་སྦེ་ར་ད་ལོ་ལས་ལོ་བཅད་དེ་གིས་སྦེ་ར་ཨ་ནི་སྦེ་ར་འགྱོ་བ་ཅིན་འདི་ཏེ་ཚ་གྱང་ལང་དགོཔ་འདུག། དེ་འབདཝ་ད་ང་བཅས་ད་རེས་རྒྱལ་ཁབ་ནང་ལུ་ལེགས་བཅོས་དང་བསྒྱུར་བཅོས་བཟོ་དགོ་མི་གི་གནད་དོན་ངོ་མ་ར་ཏེ་ཨ་ནི་འདི་ཚུ་གོ་སྐབས་ནཱ་བཟོ་ནི་གི་སྦྱོང་བརྡར་ལེགས་ཤོམ་སྦེ་ཕུལ་ནི་ག་ར་ང་བཅས་རའི་ན་གཞོན་དང་ང་བཅས་རའི་ལཱ་འབད་ཞུ་གཡོགཔ་ནང་ལུ་སྡོད་མི་འདི་ཚུ་ལུ་དེ་བ་ཡང་དྲག་སྦེ་གོ་གནས་གོ་ས་འབད་རུང་འགྱོ་ནི་གི་ལམ་གསལ་རི་རི་སྦེ་ཏེ་དངུལ་ཕོགས་འབད་རུང་ད་རེས་བ་ཡང་དྲག་སྦེ་ཕུལ་ནི་གི་ཏེ་བསྒྱུར་བཅོས་ལམ་ལུགས་བཟོ་དགོ་ནི་ར་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ལོག་ཅི་ར་ང་བཅས་ལུ་བཀའ་གནང་མི་འདི་ཏེ་ཨ་ནི་བཟུམ་འདི་ཚུ་ལེགས་ཤོམ་སྦེ་བཟོ་དགོ་ཟེར། ནཱ་ལས་ཕར་ད་ལྟོ་བཟུམ་སྦེ་འབད་བ་ཅིན་བཏུབ་ར་མི་བཏུབ་ཟེར། ཨ་ནི་འབད་ནི་འདི་གིས་ད་རེས་ལེགས་བཅོས་དང་བསྒྱུར་བཅོས་གནམ་མེད་ས་མེད་ང་བཅས་ནུབ་ཆད་མེད་པར་ང་བཅས་ཉིན་དུ་མེད་པར་ང་བཅས་ར་ལཱ་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཚུ་བཟོ་ད་པ་ཅིན་ཏེ་འབྲུག་གི་དང་ཏེ་མར་འགྱོ་མ་དགོ་པས། ག་ར་གོ་སྐབས་སྦེ་ནཱ་ཡོད་པས། དངུལ་ཕོགས་འབད་རུང་མར་བཟུམ་ཅིག་མ་ལྷོད་རུང་ར་ང་དེ་བ་ད་ལྟོ་ཡང་དྲགཔ་ཅིག་བཟོ་ནི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན། ལགས་མི་རྗེ་བཀའ་དྲིན་ཆེ་ལགས། ནཱ་གཞུང་གིས་ཚ་གྱང་བཞེས་ཏེ་སྦེ་ཡོད་ཟེར་གསུང་མི་འདི་མི་སེར་ཚུ་གིས་མཁྱེན་མཁྱེནམ་འོང་། དེ་འབདཝ་ད་ལུ་ཚ་གྱང་འདི་ཧང་བཙུགས་སྦེ་ཉལ་དཔ་འདྲཝ་ཅིག་འབད་བ་གཉིད་ལམ་འདི་ལེགས་ཤོམ་ཅིག་མ་པ་ལས་མི་མཐོང་པས་སྨོ་ཤིག་ལགས། ཨ་ནི་བཟུམ་འབད་ཞིནམ་ལས་ད་ཚ་གྱང་ཡོདཔ་འདྲཝ་ཅིག་འབད་བ་ཅིན་ད་བཟོ་བཟོ་ར་ཏེ་ད་མ་པ་མི་རྗེ་གི་ཞལ་ལས་གསུངས་ཏེ་གནམ་མེད་ས་མེད་རྣམ་རྟོག་ལང་དགོཔ་ཅིག་མེད་ཟེར། ད་ཡིག་ཚང་ནང་ཕར་ལུ་ང་བཅས་ར་གིས་ཕྱག་རེ་ཞུ། དེ་ལས་གཞན་མི་གི་ཡིག་ཚང་ནང་ཕར་ལུ་ཡོད་མི་ཚུ་དང་གཅིག་ཁར་ལུ་འབྲེལ་བ་རེ་འཐབ་སྦེ་འབདཝ་ད་ལུ་ཡིག་ཚང་ནང་ཕྱག་ལཱ་མཛད་མི་ཚུ་འདི་ཏེ་ཡོདཔ་ཅིག་ཚ་གྱང་ལང་སུ་ཅིག་སྦེ་ར་ཤེས་ཏེ་ལགས། ད་གཞུང་གི་ཁ་ཐུག་ལས་གནམ་མེད་ས་མེད་ཅིག་ཚ་གྱང་གནམ་མེད་ས་མེད་ལང་དགོཔ་མེད་པའི་གནས་སྟངས་འདི་ཨ་ནི་ཡིག་ཚང་ནང་ལུ་མི་སྟོབས་ཀྱི་དཀའ་ངལ་བྱུང་སྟེ་ཡོད་པའི་གི་གནས་སྟངས་འདི་ཚུ་ནང་ལུ་ཞིབ་དཔྱད་ཅིག་དང་དེ་གི་སྙན་ཞུ་ཅིག་གཞུང་གི་ཕྱག་ལུ་ཕུལ་མ་ཚུགསཔ་འདྲས་མནོ་བའི་གི་དོགས་པ་ཅིག་ཟ་འོང་ཐོན་ནི་མས། ལགས། དེ་ཅིག་གསལ་གནང་སོང་། ལགས། མ་གཞི་ད་ལྟོ་ང་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཚ་གྱང་འདི་ཡོད་ཟེར་ཞུ་ནི་མེན། ལགས། རྣམ་རྟོག་ལང་དགོཔ་མེད་ཟེར། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གྱངས་ཁ་ལས་རྩིས་པ་ཅིན་ལོ་ལྟར་བཞིན་དུ་ང་བཅས་ཞི་གཡོགཔ་ནང་ལས་མི་སྟོང་ཕྲག་རེ་འདི་ལོ་ལྟར་བཞིན་དུ་རུང་དགོངས་ཞུ་འགྱོཝ་མས་པ་ལགས། ཡང་ཅིན་རུང་ད་ལོ་གྲངས་ཚང་སྟེ་ལ་ལུ་ཅིག་རུང་ཁོང་རའི་གི་མཐའ་དོན་ལུ་སྦེ་དགོངས་ཞུ་འགྱོཝ་མས་པ་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་1600 དེ་ཅིག་དགོངས་ཞུ་ཡར་སོང་ལགས། ལགས། ད་རེས་ལོ་གཅིག་གི་རིང་ལུ་ལགས། ཏེ་ཨ་ནི་འབདཝ་ད་བརྒྱ་ཆ་ལས་ཕོག་པ་ཅིན་འདི་5.3 མས་པ་ལགས། ལགས། ཏེ་ལོ་ལྟར་བཞིན་དུ་རུང་བརྒྱ་ཆ་ལས་འབད་བ་ཅིན་ཚག་གསུམ་དང་བཞི་གི་བར་ན་འདི་ལོ་ལྟར་བཞིན་དུ་དགོངས་ཞུ་འགྱོཝ་མས་པ་ལགས། ལགས། དེ་འབདཝ་ད་ང་བཅས་རྒྱལ་ཁབ་རྐྱངམ་ཅིག་ལུ་མེན་པར་འབད་ཞིནམ་ད་ཕྱི་རྒྱལ་ཁབ་ཨ་མེ་རི་ཀ་ཨོསི་ཊྲེ་ལི་ཡ་སིང་ག་པོར་ག་ཏེ་བལྟ་རུང་ར་བརྒྱ་ཆ་ལས་10དང་13 དགོངས་ཞུ་འགྱོཝ་མས་པ་ལགས། ལགས། དེ་ནང་ལས་ད་རེས་ནད་གཞི་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་སྟབས་མ་བདེཝ་ཐོན་སྲིད་པ་ལགས། ག་ཏེ་ལུ་ཡང་། ཏེ་ང་བཅས་ར་གི་ལཱ་འབད་ནི་གི་ལམ་ལུགས་ཡང་སོར་ད་ཡི་པ་ཏེ་ལགས། མང་ཤོས་ར་ད་work from home ཟེར་ཁྱིམ་ནང་ལས་ལཱ་འབད་ཚུགས་པས་པ་ལགས། ཨ་ནི་འབད་ནི་དེ་གིས་རུང་ཨིན་ཅི་མིན་ཅི་ཡིག་ཚང་ནང་འགྱོ་མི་དགོ་ཟེར། ཨ་ནི་འབདཝ་ད་རྒྱལ་ཁབ་ནང་རྒྱལ་ཁབ་ག་ཏེ་ལུ་ཡང་ང་བཅས་ཀྱིས་ཞིབ་དཔྱད་བལྟཝ་ད་ལུ་ཏེ་རུང་དགོངས་ཞུ་འགྱོ་མི་འདི་གྱངས་ཁ་འདི་ཡར་མཐོ་སུ་ཅིག་སྦེ་ར་སྡོད་ནུག་ཟེར་ཞུ་ནི་སྦེ། ལགས། དེ་ནང་ལས་ང་བཅས་ཀྱིས་ལཱ་འབད་ཐངས་འདི་སོརཝ་ད་ལུ་ཉུང་སུ་ཡོད་པའི་ཁར་ལུ་ཨ་ཙི་མངམ་སྦེ་འབད་དགོ་པས་པ་ལགས། ད་ཧེ་མ་འབད་བ་ཅིན་ད་བེངཀ་ནང་ལུ་དངུལ་ཁང་ཅིག་ནང་འབད་བ་ཅིན་ཏི་རུ་གྱངས་ཁ་རྐྱབ་ཕར་སྤྲོད་སྦེ་འབད་མི་འདུག་པ་ལགས། ད་ད་རེས་ནངས་པ་ག་ར་རུང་ད་གློག་རིག་གི་ཐོག་ལས་ཌི་ཇི་ཊལ་མོ་བཱའིལ་གྱི་ཐོག་ལས་འབད་ནི་དེ་གིས་གྱངས་ཁ་ར་མི་དགོ་པས་པ་ལགས། མི་སྟོབས་འདི་ར་མར་ཉུང་སུ་བཟོ་དགོ་པས་པ་ལགས། དེ་དང་ཅོག་ར་འཐདཔ་སྦེ་ང་བཅས་རའི་ཡིག་ཚང་ནང་ར་ཕར་ལཱ་འབདཝ་ད་ཧེ་མ་འབད་བ་ཅིན་ག་ར་ང་བཅས་གཅིག་ཁར་ཞལ་འཛོམས་ཚོགས་སྦེ་འབད་དགོ་པས། ད་རེས་ནངས་པ་ཛུམ་གྱི་ཐོག་ལས་སྦེ་འབད་སྒང་ལས་ཏེ་འགྲོ་འགྲུལ་གནམ་མེད་ས་མེད་འབད་མི་དགོ་པས་པ་ལགས། ཨ་ནི་འབདཝ་ད་མི་གི་གྱངས་ཁ་འདི་ནཱ་ལས་ཕར་ང་བཅས་ལཱ་ག་ཅི་ར་འབད་དེ་ར་འབད་རུང་གྱངས་ཁ་འདི་ཉུང་སུ། དེ་འབདཝ་ད་ཧེ་མ་བ་ཡང་དྲགཔ་ཏེ་མངམ་སྦེ་འབད་དགོཔ་འདི་གལ་ཆེ་བས་ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ནཱ་ལུ་ད་ལྟོ་ང་གིས་ཞུ་མི་འདི་མི་སྟོབས་འདི་མར་ཉུང་སུ་ཡར་སོང་སྟེ་ར་འབད་རུང་ང་བཅས་ཀྱི་ལཱ་འབད་ཐངས་ལུ་ཐོ་མ་ཕོགཔ་ཟེར། ཞབས་ཏོག་ཕུལ་མི་འདི་ལུ་ཐོ་མ་ཕོགཔ་ཟེར། ཚ་གྱང་སྦོམ་ཤོས་ག་ཅི་ཡོད་ཟེར་བ་ཅིན་ཨ་ནི་ཁོང་པི་ལེ་ཝེལ་དང་འགོ་དཔོན་གྱི་གྲངས་སུ་པྲོ་ཕེ་ཤ་ནཱལ་འཛིན་སྐྱོང་ནང་ལུ་ཏེ་ད་ཉམས་མྱོང་ཡོད་མི་ཨ་ནི་ཚུ་འགྱོ་མི་འདི་ཚུ་གིས་ཏེ་ཨ་ཙི་ཚ་གྱང་ལངམ་མས་ཟེར་ཞུ་ནི་སྦེ་ཨིན་ལགས། དེ་རུང་མ་གཞི་སྤྱིར་བཏང་ང་བཅས་ཡིག་ཚང་ནང་ལུ་ད་ང་རའི་ཕྱི་འབྲེལ་ལྷན་ཁག་ནང་ལུ་བལྟ་སྟེ་ར་འབད་རུང་ ད་ཁོང་ཡོདཔ་ཅིག་11་13་དེ་ཅིག་དགོངསམ་ཞུ་ཡར་སོ་ཡི་ཟེར་ཞུ་ནི་སྦེ། ཏེ་ད་ཁོང་དགོངསམ་ཞུ་འགྱོཝ་ད་འདི་ང་ར་ད་ཅི་གོང་ལས་ཞུ་དོ་བཟུམ་སྦེ་ཕངས་ཡི། དེ་འབདཝ་ད་ང་བཅས་ལཱ་འབད་ཐངས་གུ་ལུ་འདི་མ་ནུས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་རེས་ལེགས་བཅོས་དང་བསྒྱུར་བཅོས་ཀྱི་དམིགས་ཡུལ་ངོ་མ་ར་ཏེ་ང་བཅས་མི་སྟོབས་འདི་ཉུང་སུ་བཟོ་ཞིན་ན་དེ་གིས་མོར་ཨེ་ཕི་ཤེནཊ་སྦེ་ལགས། དེ་བ་དྲག་སྦེ་དེ་བ་ད་མངམ་འབད་དགོ་པས་ལགས། Do more with less ཟེར་སླབ་དོ་བཟུམ་སྦེ་ཏེ་ང་བཅས་ར་ལཱ་འབད་ཐངས་ར་བསྒྱུར་བཅོས་འབད་དགོ་པས་ལགས། ཏེ་ཨ་ནི་འདི་ཚུ་ག་ར་འབདཝ་ད་ང་རའི་ཁ་ཐུག་ལས་འདི་ད་ལྟོ་ང་གིས་ཁྱོད་ལུ་ཐོ་སྦེ་ཕུལ་མི་འདི་1600་དེ་ཅིག་དགོངསམ་ཞུ་ཡར་སོ་ནུག། དེ་ནང་ལས་ད་ཚ་གྱང་ལང་དགོཔ་ཅིག་འདི་ད་གསོ་བའི་གི་ཁ་ཐུག་ལས་མས། གསོ་བའི་ཁ་ཐུག་ལས་ད་རུང་ར་ང་བཅས་ཀྱིས་59་དེ་ཅིག་དགོངསམ་ཞུ་ཡར་སོ་ནུག་ལགས། སློབ་དཔོན་འབད་བ་ཅིན་270་དེ་ཅིག་ཡར་སོ་ནུག། ཨིན་ཇི་ནི་ཡར་འབད་བ་ཅིན་61་དེ་ཅིག་ཡར་སོ་ནུག། ཏེ་ང་བཅས་ད་ལས་ཁུངས་དང་ལྷན་ཁག་ཚུ་ལུ་ད་གཟིགས་པ་ཅིན་མང་ཤོས་མང་ཤོས་ར་རུང་སོ་ནམ་དང་ནགས་ཚལ་གྱི་ལྷན་ཁག་ནང་ལས་ཏེ་ཁོང་མི་ཡོདཔ་ཅིག་600་དེ་ཅིག་དགོངསམ་ཞུ་ཡར་སོ་ནུག་ལགས། ཏེ་ཨིན་ཏེ་ར་འབད་རུང་དེ་ཚུ་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་གནམ་མེད་ས་མེད་ཚ་གྱང་ཡོད་པའི་ཁར་ལུ་རྣམ་རྟོག་འདི་ལང་མ་དགོ་མི་འདི་ང་བཅས་ཀྱིས་ཞབས་ཏོག་ཕུལ་མི་ཚུ་འདི་ག་ར་མ་ནུས་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་ཚུ་ཡང་ད་མི་སེར་ག་ར་གིས་མཁྱེན། ཧེ་མ་འབད་བ་ཅིན་ག་ར་རང་གིས་འགྱོ་ཕར་ཡི་གུ་བཙུགས་འབད་དགོ་པས། ད་རེས་ནངས་པ་ག་ར་ད་ཨོན་ལའིན་སྦེ་འབད་ནི་འདི་གིས་ཏེ་ད་མི་ཡང་མི་དགོ་པས་ཟེར་ར་ཞུ་ནི་སྦེ་ཨིན། ལགས་སོ། ཏེ་ཨ་ནི་འབདཝ་ད་ང་བཅས་ར་མི་སེར་གྱི་མནོ་བསམ་བཏང་ཐངས་འདི་ར་ཅིག་བསྒྱུར་བཅོས་བཟོ་དགོ་པས་ཟེར། མི་རྗེ་ནཱ་གིས་ཀོ་བིཌ་ཀྱི་ལོ་རྒྱུས་ཅིག་གསུངས་ཏེ་ལགས། ཀོ་བིཌ་ལས་བརྟེན་ཞིན་ན་སྦེ་ང་བཅས་ར་ཏེ་སྤྱིར་བཏང་ཞི་གཡོགཔ་འདི་ཚུ་ལུ་བྱེམ་ཕོག་ཞིན་ན་སྦེ་དགོངས་ཞུ་འབདཝ་ཨིན། ཨེ་དོན་ཅིག་དེ་ལས་བརྟེན་ཨིནམ་བཟུམ་མའི་གི་ཏེ་ད་གོ་བ་ཅིག་ང་ར་གིས་ད་ཨ་ཙི་ཙི་ལེན་ཅི། དེ་འབདཝ་ད་ལུ་མི་རྗེ་གིས་དེ་ལུ་གཞི་བཞག་སྟེ་སྦེ་གསུང་གསུངམ་ཨིན་ན་མེན་ན་ང་ཞུ་ནི་མེད། དེ་ལུ་གཞི་བཞག་སྟེ་སྦེ་གསུང་གསུངམ་ཨིནམ་འདྲཝ་ཅིག་འབད་བ་ཅིན་ང་ར་ཡང་ཀོ་བིཌ་ཀྱི་ཊའིམ་ནང་ལུ་ཡིག་ཚང་ནང་ལཱ་འབད་སྡོད་མི་ཕྱག་ཞུ་སྡོད་མི་ཅིག་ང་ལུ་བྱེམ་མ་ཕོག་ལགས། བྱེམ་མ་ཕོག་མི་འདི་གཞུང་གི་དངུལ་ཕོགས་ཧེ་མ་ཡོད་མི་འདི་ལས་ཐོབ་ལམ་ཅ་ལོ་འདི་ཚུ་ཤི་སྐྱེལ་ཏོག་ཏོ་མེད་ལགས། དེ་བཟུམ་སྦེ་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་འདི་ཚུ་དེ་ཁར་འདི་འབད་ཞུ་རུང་ཐོ་ཕོག་པའི་གི་གནས་ཚུལ་མ་གོ་ལགས། སྒེར་གྱི་ནང་ལུ་ཕྱག་ལཱ་གནང་མི་ཚུ་དེ་ཁར་གུ་ལུ་ཕོག་ཅི་ཟེར་བ་ཅིན་བདེན་ལགས། ག་ར་ཕོག་ས་ཐོབ་ཡི། ཨ་ནི་འབདཝ་ད་ལུ་ཀོ་བིཌ་ལས་བརྟེན་ཏེ་གིས་སྦེ་ད་རེས་ཞི་གཡོགཔ་དགོངསམ་ཞུ་མི་འདི་གནད་དོན་དེ་ལས་བརྟེན་ཏེ་ཨིན་ཟེར་བ་ཅིན་ད་ཡར་ཐོ་རེ་ཀོ་བིཌ་ཀྱི་བྱེམ་མར་ཐོ་རེ་ཀོ་བིཌ་ཀྱི་བྱེམ་ཏེ་ཡོདཔ་ཅིག་ལོ་རྒྱུས་བཤད་བཤད་ཅི་འབདཝ་ད་ལུ་ཧེ་ད་ཕུན་ཚོགས་ཀོ་བིཌ་བཟུམ་སྦེ་འགྱོ་ནི་ཉེན་ཁ་ཡང་བྱུང་ཟེར་ནི་མས་པ་ལགས། དེ་ཅིག་གསལ་གནང་ཚུགས་པ་ཅིན། ལགས་ལགས། ཀོ་བིཌ་ལས་མ་པ་ལས་ར་ཀོ་བིཌ་ལས་བརྟེན་ཏེ་དགོངསམ་ཞུ་འགྱོ་ཡི་ཟེར་མི་འདི་དེ་སྦེ་མེན་ཟེར་ཞུ་ནི་ཨིན་ལགས། ང་ར་གིས་ཞུ་མི་འདི་སྤྱིར་བཏང་འཛམ་བུ་གླིང་ནང་ལུ་འབད་བ་ཅིན་ཀོ་བིཌ་ནད་གཞི་ཐོན་ནི་འདི་གིས་ཀོ་བིཌ་ཀྱི་ནད་ཡམས་འདི་ཐོནམ་ད་ལུ་ང་བཅས་རྒྱལ་ཁབ་ནང་ལུ་ཡང་ང་བཅས་ཡོན་ཏན་དང་ཉམས་མྱོང་ལེ་ཤ་ཐོབ་ཅི་པ་ལགས། ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ད་རེས་ལེགས་བཅོས་དང་བསྒྱུར་བཅོས་བཟོ་དོ་ཟེར་ཞུ་ནི་ཨིན། དེ་ནང་དེ་ནང་ལས་ད་རེས་ཀོ་བིཌ་ཀྱི་ཊའིམ་ནང་ལུ་ཀོ་བིཌ་ཀྱི་དུས་ཚོད་འདི་ནང་ལུ་ང་བཅས་མར་ཨོསི་ཊེ་ལི་ཡ་དང་ཨ་མེ་རི་ཀ་སྡོད་མི་འདི་ཚུ་རུང་ཁོང་འོང་འབབ་ལུ་གནམ་མེད་ས་མེད་ཐོ་མ་ཕོག་པས་ལགས། ཐོ་མ་ཕོག་པའི་ཁར་ལུ་ཀོ་བིཌ་ཀྱི་སྐབས་ལུ་འདི་ཧེང་སྐལ་ར་ཁོང་གནམ་མེད་ས་མེད་ཏི་རུ་བཟོ་ནི་གོ་སྐབས་ཐོབ་ནུག་པ་ལགས། མི་རློབས་ར་མ་མེད་ནི་འདི་གིས། ད་ཨ་ནི་འབདཝ་ད་རུང་ཕྱིའི་རྒྱལ་ཁབ་ལུ་གོ་སྐབས་མངམ་ཐོན། ང་བཅས་ནང་ལུ་ཏེ་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་དངུལ་ཕོགས་གནམ་མེད་ས་མེད་ཡར་རེ་བ་དང་རེ་ཆེ་དང་འཁྲིལ་ཏེ་ཕུལ་མ་ཚུགས། དེ་ལས་ད་རུང་ད་རེས་ནངས་པ་གོང་ཚད་ག་ར་ཀོ་བིཌ་ལས་བརྟེན་ཏེ་གོང་ཚད་གནམ་མེད་ས་མེད་ཡར་འཛེགས་འགྱོ། དེ་ལས་ཏེ་ཁོང་ར་དེ་གིས་ལང་མ་ཚུགསཔ་སྦེ་འབད་ནི་འདི་གིས་ཨ་ནི་གིས་དགོངསམ་ཞུ་འགྱོཝ་མེན་ན་ཟེར་ལགས། དམ་ཅིག་ཕྱིའི་རྒྱལ་ཁབ་ལུ་གོ་སྐབས་གནམ་མེད་ས་མེད་ཡར་སེང་ཡར་སོང་། ང་བཅས་རའི་ནང་ལུ་དེ་བཟུམ་སྦེ་གོ་སྐབས་ང་བཅས་ཀྱིས་སྒྲིག་མ་ཚུགས་པས། ཧེང་སྐལ་ར་གོ་སྐབས་མར་ཕོག་སྦེ་ཡར་སོང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཀོ་བིཌ་ལས་བརྟེན་ཏེ་ཟེར་མི་འདི་ཨ་ནི་ལས་བརྟེན་ཏེ་ཞུ་ཞུཝ་ཨིན་ཟེར་ཞུ་ནི་ཨིན། ཏེ་ང་བཅས་རའི་ནང་ལུ་འདི་ད་ཀོ་བིཌ་ལས་བརྟེན་ཏེ་ཞི་གཡོགཔ་ཚུ་ལུ་འདི་གནམ་མེད་ས་མེད་ཏེ་གནོད་པ་འདི་མ་བྱུང་འོང་ཟེར་ཞུ་ནི་ཨིན་ལགས། ཏེ་ད་ནཱ་ཁྱོད་ར་གིས་ཞུ་དོ་བཟུམ་སྦེ་མར་ང་བཅས་མང་ཤོས་ཅིག་ར་སྒེར་སྡེ་ཏེ་དེ་ནང་ལས་ལྟ་བཤལ་ནང་ལུ་ཏེ་ཕྱག་ལཱ་མཛད་མི་འདི་ཚུ་གནམ་མེད་ས་མེད་ར་བྱེམ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ཨིན་ལགས། མི་རྗེ་ད་སྤྱིར་བཏང་གི་ལྟ་བ་ལས་འབད་བ་ཅིན་ང་བཅས་ཞི་གཡོགཔ་འདི་གཞུང་དང་མི་སེར་གྱི་བར་ན་གི་ཟམ་བཟུམ་ཅིག་ཨིན་ཟེར་བའི་གི་ཏེ་ལོ་རྒྱུས་འདི་ཧེ་མ་ཡང་དེ་སྦེ་བཤད་དེ་ཡོད་པའི་ཁར་ལུ་ད་ལྟོ་འབད་དེ་འབད་རུང་དེ་སྦེ་ར་མཇལཝ་མས་ལགས། ད་ནི་ཟམ་འདི་ཆད་ཡར་སོངམ་འདྲཝ་ཅིག་འབད་བ་ཅིན་མི་སེར་དང་གཞུང་གི་བར་ན་ལུ་འབྲེལ་བ་ཅིག་ལེགས་ཤོམ་བཞག་མི་ཚུགས་ནི་གི་ཉེན་ཁ་བཟུམ་ཅིག་སྦེ་ཚོར་ཡི། ཏེ་མི་རྗེ་གིས་གསུངས་ཏེ་ད་ཚ་གྱང་ཆེ་ཤོས་འདི་ར་ང་བཅས་ར་གི་ཡར་པི་དང་དེ་ལས་ཡར་གྲོས་ཐག་བཅད་མི་གི་ཏེ་གནས་རིམ་ནང་ཡོད་མི་གི་ཏེ་སྡེ་ཚན་འདི་ཚུ་དགོངས་ཞུ་ཞུ་འབདཝ་ད་ལུ་དེ་ནང་ལུ་ཏེ་ད་ཚ་གྱང་ཅིག་ལངམ་མས། ཏེ་ཚ་གྱང་ཡོདཔ་འདྲཝ་ཅིག་འབད་བ་ཅིན་ཐབས་ལམ་སྟོན་ནི་འདི་ཏེ་ད་མ་བྱིན་མ་ཤེས་ཏེ་མི་ཧ་བས་སྨོ་ཤིག་ལགས། ཏེ་ད་ག་ར་དགོངས་ཞུ་མཛད་ཚརཝ་ད་ལུ་ཏེ་ད་ཚ་གྱང་རྐྱངམ་བཤད་སྡོདཔ་འདྲཝ་ཅིག་འབད་བ་ཅིན་ཏེ་ང་ལས་ད་སྡུག་ར་སྡུག་པའི་གི་ཏེ་ལོ་རྒྱུས་སྦེ་འགྱོ་ནི་ཉེན་ཁ་འདུག། ད་ལྟོ་ཐབས་ལམ་ག་ཅི་སྟོན་དོ་ལགས། ལགས། ད་ཨ་ནི་ཚུ་ང་བཅས་ད་ལྟོ་ལེགས་བཅོས་དང་བསྒྱུར་བཅོས་བཟོ་དགོ་མི་གནད་དོན་འདི་ར་ཨ་ནི་ཨིན་ཟེར་ཞུ་དགོ་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་དང་པ་ར་ང་བཅས་ཀྱི་ལྷན་ཁག་གི་གྱངས་ཁ་འདི་དགུ་དགུ་ཕོགཔ་ད་ཨིན་ཟེར་ཞུ་ནི་སྦེ་ཨིན་ལགས། གཙོ་བོ་ར་ང་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཉུང་སུ་ཡོད་རུང་ར་ཨ་ནི་ཉུང་སུ་འདི་གིས་ལཱ་འདི་ཧེ་མ་བ་ཡང་དྲག་མགྱོགས་དྲགས་སྦེ་འབད་དགོཔ་འདི་གལ་ཆེ་བས་ལགས། ཏེ་ཨ་ནི་འབདཝ་ད་ད་ང་བཅས་ཀྱི་ཞི་གཡོགཔ་གི་གྱངས་ཁ་འདི་ད་ལྟོ་འབད་བ་ཅིན་310000་དེ་ཅིག་འདུག་ལགས། ཏེ་ད་ང་བཅས་ཀྱིས་འབད་བ་ཅིན་འདི་རུང་ཧེ་མ་ལས་ར་ Small, compact, efficient government ཟེར་ཧེ་མ་ར་སླབ་སླབ་ས་ར་འདུག། དེ་འབདཝ་ད་གྱངས་ཁ་འདི་ཡར་འཛེགས་ཏེ་ར་སྡོད་ནུག་པ་ལགས། ད་ད་རེས་འབད་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་ང་བཅས་མི་སྟོབས་ཆུང་ཀུ་ཨིན། ཉུང་སུ་ལས་བརྒལ་མེད། རོགས་ཡང་དྲག་སྦེ་འབད་དགོ་ཟེར། རོགས་ཀྱིས་བདུན་ཕྲག་གཅིག་ནང་འབད་མི་འདི་ང་བཅས་ཉིནམ་གཅིག་ནང་འབད་དགོ་ཟེར། ད་ཨ་ནི་འབད་ནི་འདི་གིས་ད་རེས་ཀྱི་ལེགས་བཅོས་དང་བསྒྱུར་བཅོས་ཀྱི་གནད་དོན་ངོ་མ་དམིགས་ཡུལ་ངོ་མ་ར་ཅིག་འདི་ཨིན་ཟེར་ཞུ་ནི་ཨིན། ཏེ་ད་མ་པ་ལས་ར་ང་ར་གིས་འབད་བ་ཅིན་འདི་རུང་གྱངས་ཁ་ཡང་ད་རེས་གཞུང་གཡོགཔ་འདི་ཚུ་དགོངས་ཞུ་ཡར་སོང་འདུག་པ་ལགས། མ་འགྱོ་དོ་ར་འབད་རུང་གྱངས་ཁ་འདི་ཆུང་ཀུ་བཟོ་བཟོ་འོང་ཟེར་ར་མནོ་ཡི་ལགས། ཏེ་སློབ་དཔོན་འཆི་མེད་ཁྱོད་ར་གིས་ག་དེམ་ཅིག་མཁྱེན། ད་རེས་གཞུང་གཡོགཔ་ལྷན་ཚོགས་ནང་ལུ་ལེགས་བཅོས་དང་བསྒྱུར་བཅོས་ནང་ལུ་ག་དེམ་ཅིག་དགོངས་ཞུ་བཏང་ཡི། ད་ང་བཅས་འདི་ཡར་ཌའི་རེག་ཊར་དང་སེ་ཀེ་ཊ་རི་ལས་འགོ་བཟུང་སྟེ་ཏེ་མེ་ནེཇཌ་ཨའུཊ་ཟེར་ད་ང་བཅས་དགོངས་ཞུ་བཏང་མི་འདི་ར་ཏེ་ང་བཅས་ཉུང་སུ་ཅིག་བཟོ་ཞིན་ན་ཏེ་ཨ་ནི་ཉུང་མི་འདི་གིས་ཏེ་ཧེ་མ་བ་དྲག་སྦེ་འབད། ཏེ་ཉུང་སུ་འདི་བཟོ་ད་པ་ཅིན་དངུལ་ཕོགས་འབད་རུང་ང་བཅས་ཀྱིས་མངམ་ཕུལ་ཚུགས་ནི་མས་པ་ལགས། ཏེ་ད་གྱངས་ཁ་ར་མངམ་སྦེ་ཡོད་མི་འདི་ཨ་ཙི་ལས་བརྒལ་མེད་འདི་བགོ་བཤའ་རྐྱབ་དགོ་ནི་འདི་གིས་ཏེ་དངུལ་ཕོགས་འབད་རུང་ལངམ་སྦེ་ཕུལ་མི་ཚུགས་པས། དེ་ལས་ལཱ་གི་གནས་སྟངས་འབད་རུང་ལཱ་གི་ས་གོ་ནང་ལུ་ལཱ་འབད་ས་གི་ས་གོ་སྒྲིང་སྒྲིང་ལེགས་ཤོམ་སྦེ་བཟོ་མི་ཚུགས་པས། དེ་ལས་གོ་གནས་གོ་ས་གནམ་མེད་ས་མེད་མཐོ་ལུས་མས་པ་ལགས། ག་ཅི་སྨོ་ཟེར་བ་ཅིན་རུང་གནམ་མེད་ས་མེད་ཡར་ལོ་གྲངས་འབད་རུང་མེད་མི་ལེ་ཤ་ཡོད་ནི་འདི་གིས། ཏེ་ད་ཨ་ནི་ལེགས་བཅོས་དང་བསྒྱུར་བཅོས་བཟོ་ད་པ་ཅིན་གོ་གནས་གོ་ས་ཡང་རང་གི་ལྕོགས་གྲུབ་དང་འཁྲིལ་ཏེ་རང་གི་ལོ་གྲངས་དང་མེན་པར་འབད་ཞིནམ་ད་མགྱོགས་དྲགས་སྦེ་འཛེག་ནི་གི་ཏེ་གོ་སྐབས་ཕུལ་ནི། གཉིས་པ་སོངམ་ད་ད་རེས་ང་བཅས་དངུལ་ཕོགས་ཀྱི་དཔྱད་ཡིག་ནང་ལུ་ཡང་ཏེ་དེ་ནང་ལུ་ང་བཅས་ལེགས་བཅོས་བསྒྱུར་བཅོས་བཟོ་ཞིན་ན་ཧེ་མ་བ་ཡང་དྲག་སྦེ་ཕུལ་ནི། ཏེ་ཨ་ནི་ཚུ་ག་ར་ལས་རིམ་འདི་ཚུ་ད་ལྟོ་བཟོ་ཡོད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ཉིནམ་གཅིག་བ་ཉིནམ་གཅིག་གྲུབ་འབྲས་ཐོན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ད་ལོག་ཤུལ་ལས་ཀྱི་དོན་ལས་སྒུགཔ་མེན། ང་བཅས་ཚ་གྱང་འབག་སྟེ་གིས་སྦེ་ཉིནམ་གཅིག་བ་ཉིནམ་གཅིག་ཉིནམ་གཅིག་ནང་ར་ཐག་ལེ་ཤ་བཅད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ག་ར་ཏེ་ད་ད་ལྟོ་ང་ར་གིས་ཞུ་མི་འདི་ད་ལྟོ་སྲིད་པའི་སྒང་མས་པ་ལགས། ང་བཅས་ད་ལྟོ་གནམ་མེད་ས་མེད་ད་ཨ་ནི་འདི་ག་ར་བང་ཆ་ད་ང་བཅས་འབད་བ་ཅིན་དབྱིན་ཟླ་དང་པའི་ནང་ལས་ཏེ་ཨ་ནི་ཚུ་ག་ར་ད་གཞུང་གཡོགཔ་ལྷན་ཚོགས་ཀྱི་ལེགས་བཅོས་བསྒྱུར་བཅོས་བཟུམ་འདི་ཚུ་ག་ར་མཇུག་བསྡུ། དེ་ལས་ང་བཅས་སང་ཕོད་ད་འགོ་བཙུགས་པའི་སྒང་ལས་ཏེ་ཧེ་མ་བ་སྒྲིང་སྒྲིང་སྦེ་བཟོ་ནི་འདི་གལ་ཆེ་ཟེར་ཞུ་ནི་ཨིན། དེ་ལས་འཆར་གཞི་13་འདི་ང་བཅས་ཀྱིས་ཏེ་ལེགས་ཤོམ་སྦེ་ནཱ་ལས་ཕར་ང་བཅས་ལོ་གཉིས་ཀྱི་ཉམས་མྱོང་དང་ཡོན་ཏན་འདི་ལེན་ཞིན་ན་ད་ནཱ་ལས་ཕར་ལོག་ཤུལ་ལས་སྟབས་མ་བདེཝ་མ་ཐོན་ནི་གི་དོན་ལུ་བཟོ་དོ་ཟེར་ཞུ་ནི་སྦེ་ཨིན། ཏེ་ད་ལོ་གཉིས་གསུམ་དེ་ཅིག་གི་རྒྱབ་ཁ་ལས་ད་ལྟོ་གི་གནད་དོན་བཟུམ་སྦེ་ར་ཏེ་སྟོང་ཕྲག་སྟོང་ཕྲག་སྦེ་འགྱོ་བ་ཅིན་ཏེ་ད་རེས་ཀྱི་ང་བཅས་ཨ་ནི་ཚ་ཁ་མ་ཚུད་པའི་རྟགས་ཨིན་ཟེར་ཞུ་ནི་སྦེ་ཨིན། ད་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་ད་རྒྱལ་སྲུང་གི་ལས་རིམ་ཅིག་ཏེ་གཞི་བཙུགས་སྦེ་དབྱིན་ལོ་2024་ལས་འགོ་བཙུགས་ནི་ཨིན་ལགས། ཨ་ནི་ཚུ་ལས་འབད་བ་ཅིན་འདི་ང་རའི་ཁ་ཐུག་ལས་འབད་བ་ཅིན་འདི་ང་བཅས་ནཱ་རྒྱལ་ཁབ་ནང་ལུ་གནམ་མེད་ས་མེད་གོ་སྐབས་ལེགས་ཤོམ་སྦེ་ཐོན་འོང་། གྱངས་ཁ་འདི་མ་པ་འགྱོ་མི་འདི་རུང་འགྱོ་སྟེ་ར་སྡོད་འོང་། དེ་འབདཝ་ད་གྱངས་ཁ་ད་རེས་ཚུན་ཚོད་མི་འགྱོ་ཟེར་ཞུ་ནི་སྦེ་ཨིན། དེ་ལས་གཞུང་གཡོགཔ་ནང་སྡོད་མི་འདི་ཚུ་ཡང་གོ་སྐབས་གནམ་མེད་ས་མེད་ལེགས་ཤོམ་སྦེ་ཐོན་འོང་ཟེར་ཞུ་ནི་ཨིན་ལགས། མི་རྗེ་ད་ཅི་ནཱ་གིས་གསུངས་དེ་ལགས། གཞུང་གཡོགཔ་འདི་གྱངས་ཁ་ཉུང་སུ་ཅིག་དེ་ལས་ཨ་ཙི་འཇོན་ཐང་ཅན་ཏེ་ཁོང་ལུ་ཏེ་ད་འགན་ཁུར་ཅིག་མངམ་འབད་ན་ཐོབ་ཐང་བཅའ་ཐང་འདི་ཏེ་འོས་འབབ་འདི་ཏན་ཏན་སྦེ་ཕུལ་བའི་འབད་བ་ཅིན་ཞབས་ཏོག་ལེགས་ཤོམ་སྦེ་ཕུལ་ཚུགས་ཟེར་བའི་གི་ཏེ་ད་ལོ་རྒྱུས་ནཱ་གིས་གསུངས་པའི་འབདཝ་ད་ལུ་ང་ར་གིས་རེ་རེ་གཉིས་དེ་ཅིག་ཁར་ལུ་ཁ་རེ་བཀོ་ད་རེས་ཀྱི་ལས་རིམ་གྱི་དོན་ལུ་ཏེ་ད་ཞིབ་འཚོལ་ཕྱམ་ཕྱམ་རེ་འབད་དེ་འབདཝ་ད་ལུ་ཕྱག་འདི་ཉུང་སུ་ཅིག་ཁུར་ཆ་འདི་སྦོམ་སུ་ཅིག་ཡོདཔ་ལས་བརྟེན་ཞིན་ན་སྦེ་སྒྱིད་ཐག་གིས་འབག་མ་ཐེག་པའི་ཚ་གྱང་ལས་བརྟེན་ཏེ་སྦེ་དགོངས་ཞུ་འབད་བའི་གི་གནད་དོན་འདུག་པ་ལགས། ཏེ་ད་ལྟོ་ལས་ར་གཞི་བཙུགས་འབདཝ་ད་ར་ཏེ་ཕྱག་ཡང་མགྱོགས་མགྱོགས་སྦེ་ཅིག་དེ་ལས་ཏེ་ཁུར་ཆ་འདི་ཏེ་ད་ཏན་ཏན་ཅིག་བཀལ་སྦེ་ཡར་སོང་འགྱོ་ཅི་འབད་བ་ཅིན་ལ་ལུ་ཅིག་ཏེ་ད་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཚུ་དགོངས་ཞུ་འབད་དེ་སྦེ་མི་འགྱོ་ནི་གི་ཐབས་ཤེས་ཅིག་ད་ལྟོ་ལས་བཏོན་དགོཔ་ཁག་ཆེ་བས་སྨོ་ཤིག་ལགས། ཏེ་2023་ལུ་དགོ་པས་ལོ་24་ལུ་དགོ་པས་ལོ་ཟེར་ག་ལས་ཨ་ཙི་ཕྱིས་ནི་བཟུམ་མའི་གི་ཚོར་སྣང་བཟུམ་ར་བྱུང་ཟེར་ཏེ་ཅིག། མེན་ལགས། ད་ཅི་ང་སློབ་དཔོན་འཆི་མེད་ད་ཅི་ང་ཞུ་དོ་བཟུམ་སྦེ་ཨིན། མ་པ་ང་བཅས་བློན་ཆེན་གྱིས་ཏེ་ནཱ་ལུ་ང་བཅས་ར་ག་ར་ལུ་ཏེ་དེ་ཚེ་གསུངས་གནང་སྟེ། ད་ང་ད་ལྟོ་འབད་བ་ཅིན་འདི་ད་ང་བཅས་ར་ཁུར་ཆ་དང་འཁྲིལ་ཏེ་འཁྱོལ་དགོ་འདི་བལྟ་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་སང་ཕོད་གཞེས་ཕོད་ཟེར་སྒུགཔ་མེན་ལགས། ཉིནམ་གཅིག་བ་ཉིནམ་གཅིག་འགྱུར་བཅོས་འགྱོ་དོ་ཟེར། ད་ཅི་ང་རའི་གོང་ལས་ཞུ་དོ་བཟུམ་སྦེ་ཨིན། ད་ང་བཅས་ར་ལཱ་འབད་ཐངས་ཀྱི་འབད་རུང་གོ་གནས་གོ་ས་ཡར་ད་སེང་ནི་འབད་རུང་ག་ར་འགྱུར་བཅོས་ཡར་སོ་ཡི་ཟེར་ཞུ་ནི་སྦེ་ཨིན། ད་རེས་ང་བཅས་གཞུང་གཡོགཔ་ལྷན་ཚོགས་ཀྱི་བཅའ་ཁྲིམས་མས་ང་བཅས་ཀྱིས་འགྱུར་བཅོས་བཟོ། དེ་ནང་ལུ་ལེགས་བཅོས་བཟོ་ཡི་ག་ལས་ཨ་ནི་ཚུ་ག་ར་ནང་ལུ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། གོ་གནས་གོ་ས་ག་དེ་སྦེ་འགྱུར་བཅོས་འགྱོ་ནི་ན། ད་ང་བཅས་ར་དངུལ་ཕོགས་ཐོབ་ཐངས་འདི་ཚུ་ཡང་ག་དེ་སྦེ་ཧེ་མ་བ་ཕྱིན་ལེ་ཤ་ར་མངམ་སྦེ་ཐོབ་ཟེར་ཞུ་ནི་སྦེ་ཨིན། ཧེ་མ་འབད་བ་ཅིན་ང་བཅས་ལོ་གཅིག་གི་སྒུག་དགོ་པས། ད་རེས་འབད་བ་ཅིན་ཟླ་རིམ་ཟླ་རིམ་ཟླ་རིམ་ནང་ལུ་ཏེ་རང་གི་དངུལ་ཕོགས་འདི་ཧེ་མ་བ་མངམ་ཅིག་ཐོབ་ར་ཐོབ་ཟེར་ཞུ་ནི་སྦེ་ཨིན། ད་ང་བཅས་ར་ད་ལྟོ་དཔལ་འབྱོར་གྱི་གནས་སྟངས་འདི་ཨ་ཙི་ཅིག་སྐྱོ་དྲགས་སྦེ་འབད་ནི་འདི་གིས་ཏེ་ང་བཅས་ཕུལ་དགོ་མནོ་རུང་ཕུལ་མ་ཚུགས་མི་འདི་དེ་ལས་བརྟེན་ཏེ་ཨིན། མ་གཞི་འདི་དངུལ་ཕོགས་འདི་གསུམ་ལྟབ་བཞི་ལྟབ་ཕུལ་དགོཔ་བདེན་བདེན་ཨིན་ཟེར་ཞུ་ནི་སྦེ་ཨིན་ད། ཨ་ནི་འབདཝ་ད་ལོ་གཅིག་གི་ནང་འཁོད་ནང་ལུ་ང་བཅས་ཀྱི་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་སྦེ་ཚུད་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་མ་པ་ར་དངུལ་ཕོགས་ཀྱི་དངུལ་ཕོགས་འདི་ཚུ་ཡང་ལོག་ལྟབ་གསུམ་ལྟབ་ཀྱིས་འཛེགས་ར་འཛེགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཨ་ཙི་ཅིག་གནས་སྟངས་ ལེགས་ཤོམ་མེདཔ་ལས་བརྟེན་ཏེ་ང་བཅས་ད་རེས་དངུལ་ཕོགས་ཀྱི་དཔྱད་ཡིག་འདི་ང་བཅས་གསུང་གྲོས་གནངམ་ད་ལུ་དེ་ནང་ལུ་ཡར་སེང་ནི་མེནམ་འབད་ཞིནམ་ད་དེ་བསྒྱུར་བཅོས་ལེགས་བཅོས་བཟོ་བཟོཝ་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་མ་འོངས་པ་ནང་ལུ་མ་པ་ལས་ར་ལེགས་ཤོམ་འབྱུང་འོང་ཟེར་ཞུ་ནི་སྦེ་ཨིན། ད་ལྟོ་ག་ར་གནམ་མེད་ས་མེད་གསརཔ་འབད་ནི་འདི་གིས་ཏེ་ག་ར་ཨ་ཙི་ཙི་ཐུགས་དོགས་པ་རེ་ཟ་ཚ་གྱང་ལང་ལང་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན། དེ་འབདཝ་ད་ང་བཅས་ད་ལྟོ་དེ་ནང་ལུ་ལཱ་འབད་མི་འདི་ཚུ་འབད་བ་ཅིན་འདི་ཏེ་ཧིང་སངས་ས་ཡོད་ཟེར་ཞུ་ནི་སྦེ་ཨིན་ལགས། མི་དབང་མངའ་བདག་རིན་པོ་ཆེ་གིས་ཏེ་ཐུགས་ལས་འབད་དེ་ར་འབད་རུང་ཧིང་སངས་ས་སྦེ་དམིགས་ཡུལ་འདི་ག་ཏེ་ཨིན་ན་ལོ་ག་དེམ་ཅིག་ནང་ལྷོད་ནི་ཨིན་ན་ཏེ་དེ་ཚུ་ག་ར་ཧིང་སངས་ས་སྦེ་ར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་འདི་བློ་འདི་པག་པ་ར་ཡོད་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ་ལགས། བློ་གཞུག་ར་བློ་བདེ་བ་ཅིན་འདི་ང་བཅས་འདི་ཧིང་གིས་ར་ཏེ་བློ་གཏད་ཚུགས་ནི་མས་ཟེར་ཞུ་ནི་ལགས། ད་དེ་ནང་ལུ་ཅིག་ད་དངུལ་ཕོགས་དང་འབྲེལ་བའི་གི་ཏེ་ཐོབ་ལམ་གྱི་སྐོར་ལས་ཏེ་ལེགས་བཅོས་དང་བསྒྱུར་བཅོས་འབད་དེ་སྦེ་ཁ་ཙ་ཁ་ཉིནམ་ལུ་འདས་པའི་གི་སྤྱི་ཚོགས་ནང་ལུ་ཏེ་ལེགས་བཅོས་དང་བསྒྱུར་བཅོས་འབད་མི་འདི་ལས་བརྟེན་ཏེ་གིས་སྦེ་ང་བཅས་ར་སྤྱི་གཡོགཔ་དང་ཞི་གཡོགཔ་འདི་ཚུ་སེམས་ཤུགས་ཐོབ་པའི་གི་ལོ་རྒྱུས་ཅིག་མི་གཞི་གིས་གསུངས་ཏེ། ད་དེ་ནང་ལུ་རང་གི་དོགས་པ་སྤྱིར་བཏང་གི་དོགས་པ་བཀོད་མི་དང་རང་གི་ཆ་མི་འདི་ཞུ་དོ་གི་མེན། རང་གི་ཏི་རུ་འདི་རང་ལུ་བགོ་བཤའ་རྐྱབ་སྤྲོད་སྤྲོད་པ་གིས་འདི་ཏེ་ལེགས་བཅོས་དང་བསྒྱུར་བཅོས་འབད་བའི་གྲངས་སུ་མེན་པར་ཞིན་ན་ཧིང་གིས་ར་སེམས་ཤུགས་ཉམས་མི་གི་གཞི་ཅིག་འདི་ཨ་ནི་གི་དངུལ་ཕོགས་ཡར་སེང་གི་ལོ་རྒྱུས་འདི་དང་དེ་གི་ཆ་འཇོག་འདི་ལུ་སྒུག་སྡོད་ཞིན་ན་དེ་ནང་ལུ་གནམ་མེད་ས་མེད་ཅིག་ཅིག་མིན་ནུག་སྨ་རེ་ཟེར་བའི་གི་དོགས་པ་རེ་ཟ་ཞིན་ན་སྦེ་ཐེ་ཚོམ་རེ་ཟ་ཞིན་ན་སྦེ་འགོ་མཇུག་འབད་བའི་གནད་དོན་ཅིག་དེ་ལས་བརྟེན་ཏེ་སྦེ་འགྱོ་དོ་བཟུམ་སྦེ་ཚོར་ཡི། ཏེ་ད་རེས་ནཱ་མི་གཞི་གིས་གསུངས་པའི་འབདཝ་ད་ལུ་ཁེ་ཕན་ཅིག་སྦོམ་སྦེ་བཟོ་དོ་བཟུམ་སྦེ་འབདཝ་ད་ལུ་དོ་གོ་བ་དེ་སོ་སོ་སོ་འགྱོ་ནི་ཉེན་ཁ་འདུག། དེ་ཅིག་ཟེར་གནང་། ད་ལྟོ་ང་བཅས་ར་ནི་ཕར་ཐོ་འཇལ་ནི་འདི་རྐྱངམ་ཅིག་འབད་ནི་འདི་གིས་མི་དོགས་པ་ཟཝ་མས་པ་ལགས། ཨ་ནི་ལག་ལེན་འདི་འགོ་བཙུགས་པའི་གི་ཉིནམ་འདི་ནང་ལས་འབད་བ་ཅིན་འདི་ཁོང་ར་ག་ར་གིས་ར་ལེགས་ཤོམ་སྦེ་ར་མཁྱེན་འོང་ཟེར་ཞུ་ནི་སྦེ་ཨིན། ད་མང་ཤོས་ར་ཨ་ནི་ང་བཅས་ཟུར་ཕོགས་ཀྱི་ཐོག་ལས་སྦེ་ཐོབ་ཐང་ལེ་ཤ་འདུག་ནི་པ་ལགས། ཨ་ནི་ཚུ་ག་ར་བཏོག་བཏང་ཡི་ཟེར་ཞུ་ནི་སྦེ་ཨིན། དེ་མེན་པ་ཅིན་འདི་ང་ཐོབ་ཁོ་ག་ཅི་སྦེ་མ་ཐོབ་ཨིན་ན་ཟེར་ཅིག་ཅིག་ང་བཅས་ར་ཨ་ནི་སྦེ་མ་དགའཝ་བཞག་ནུག་པ་ལགས། ཨ་ནི་འབདཝ་ད་སྤྱིར་བཏང་ཀི་ལིན་པེ་ཟེར་ཧིང་སངས་ས་བཟོ་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་ད་ཡར་གོངམ་གོ་ས་འདི་ཚུ་ཌིའུ་ཊི་ཕི་རི་ཐོབ་ཟེར་གནམ་མེད་ས་མེད་མང་ཤོས་ར་མ་དགའ་བས། དེ་ཚུ་ཡང་ང་བཅས་ཀྱིས་བསྡུ་བཏང་ཡི། དེ་ལས་ག་རི་ཀོ་ཊ་འདི་ག་ར་དགོ་པས་ལགས། ཏེ་མ་བྱིན་པ་ཅིན་མི་དགའ། ཏེ་བྱིན་པ་ཅིན་ནི་ལ་ལུ་ཅིག་ཐོབ་མི་འདི་ཚུ་དྲག་པས། མ་ཐོབ་མི་འདི་ཚུ་ཏེ་ཁོང་སེམས་མི་དགའ། ཏེ་དེ་ལག་ལེན་འཐབ་པའི་སྐབས་འདི་ལུ་ཧིང་སངས་ས་སྦེ་མ་པ་ལས་ར་ལག་ལེན་མི་འཐབ་པས་ལགས། ཀོ་ཊ་བཙོང་སྦེ་འབད་འོང་། ད་ཨ་ནི་བཟུམ་སྦེ་ཨ་ལ་ཝནསི་འདི་ཚུ་ཡང་ག་ར་གཅིག་ཁར་བརྡབ། ཏེ་ག་ར་ཨ་ནི་འབད་སྒང་ལས་ད་ཅི་ང་གོང་ལས་ཞུ་དོ་བཟུམ་སྦེ་མ་གཞི་འདི་ཁྱོད་ལོ་གཅིག་སྒུག་དགོ་པས་པ་ལགས། ད་འདི་ད་ཟླ་རིམ་ནང་ལུ་རང་གི་འོང་འབབ་འདི་ག་དེམ་ཅིག་ཨིན་ན་ཧིང་སངས་ས་སྦེ་མཐོང་འོང་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ལོག་ཤུལ་ལས་ད་ལྟོ་འདི་ཧིང་སངས་ས་བཟོ་ཞིན་ན་ལོག་ཤུལ་ལས་ང་བཅས་དངུལ་ཕོགས་འདི་ཡར་སེང་གནངམ་ད་ལུ་ཏེ་ཨ་ནི་ཁར་མི་སེར་ཚུ་གིས་ལེགས་ཤོམ་སྦེ་ར་ང་བཅས་ཞི་གཡོགཔ་ཚུ་གིས་ལེགས་ཤོམ་སྦེ་ར་ཧ་གོ་འོང་ཟེར་ཞུ་ནི་སྦེ་ཨིན། ད་ལྟོ་ཚར་གཅིག་ག་ར་གིས་ཏེ་རེ་བ་འདི་དངུལ་ཕོགས་ཡར་སེང་ནི་སྦེ་ཨིནམ་འདྲས་ཟེར། དེ་འབདཝ་ད་ཏེ་ཨ་ནི་གིས་ཁོང་ཨ་ཙི་ཙི་ཐུགས་དང་མ་བདེ་སྨོ་ཟེར། དེ་འབདཝ་ད་དངུལ་ཕོགས་ལས་བརྟེན་ཏེ་དགོངསམ་ཞུ་འགྱོཝ་མས་ཟེར་འདི་ང་ར་གིས་ཏེ་གནམ་མེད་ས་མེད་ཏེ་རེ་རེ་གཉིས་གཉིས་བྱོན་བྱོནམ་སྨོ། དེ་འབདཝ་ད་མང་ཤོས་ཅིག་འགྱོ་མི་འདི་ར་གཙོ་བོ་ར་ད་ཁོང་ད་རེས་ལེགས་བཅོས་དང་བསྒྱུར་བཅོས་འགྱོ་མི་འདི་ལེགས་ཤོམ་སྦེ་ཧ་མ་གོ། ཚ་གྱང་ལང་། དེ་ལས་ད་ཀོ་བིཌ་ཀྱི་ཊའིམ་ནང་ལུ་ཅ་ཆས་འདི་ཚུ་གོང་ཡར་འཛེགས། ཨ་ནི་སྦེ་འབད་ནི་འདི་གིས་ར་ཏེ་དགོངས་ཞུ་འགྱོ་མི་འདི་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ར་མ་པ་ལས་ར་ད་ང་བཅས་ནཱ་ང་བཅས་ད་རེས་གཞུང་གིས་འབད་མི་འདི་གུ་ཏེ་ཐུགས་མ་བདེཝ་ཐུགས་ཁར་མ་ཕབ་ད་དེ་ལས་བརྟེན་ཏེ་འགྱོ་མི་འདི་ཏེ་དེ་སྦེ་མེན་སྨོ་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན། མི་རྗེ་དེ་ནང་ལུ་ད་དགོངས་ཞུ་འབད་བའི་གི་གནད་དོན་འདི་ཁག་གཉིས་དེ་ཅིག་སྦེ་ར་ཁུ་བསལ་ཏེ་སྦེ་ཞུ་དོ་ཅིག་འབད་བ་ཅིན་གཅིག་འདི་ད་ནཱ་གིས་གསུང་དོ་བཟུམ་སྦེ་ར་རྩྭ་ག་འབུ་ས་ཆུ་ག་མང་ས་འགྱོ་བའི་གི་གནད་དོན་འདི་བཀག་པའི་གི་ཐབས་ལམ་མིན་འདུག་ལགས། འདི་ག་གིས་བཀག་མི་ཚུགས་པས་ལགས། གཅིག་འདི་ས་གོ་ནང་ལུ་ལཱ་འབདཝ་ད་ལུ་ལཱ་འབད་དགོ་མ་བདེ། བཅའ་དགོ་མ་བདེ། དེ་ལས་བཀོད་རྒྱ་བཏང་མི་མང་སོང་། ཐོབ་ནི་བཅའ་ནི་ཉུང་སོང་། ཨ་ནི་འབད་བའི་གི་གནད་དོན་ལས་བརྟེན་ཏེ་སྦེ་འགྱོ་མི་ཅིག་འདུག་པ་ལགས། དེ་ཚུ་ཡང་ར་ཁུ་བསལ་ཞིན་ན་སྦེ་ག་དེ་སྦེ་དཔྱད་ཞིབ་མཛད་དོ་ག་ལགས། ལགས་སོ། ད་ལྟོ་ང་གིས་ཞུ་མི་འདི་ར་ཨ་ནི་ལགས། ཨ་ནི་འདི་སེལ་ནི་འདི་གནམ་མེད་ས་མེད་གལ་ཆེ་ཟེར་ལགས། ཨ་ནི་ས་གོ་ནང་ལུ་ལཱ་འབདཝ་ད་ལུ་སྟབས་མ་བདེཝ་ཅ་ཆས་ལེགས་ཤོམ་མེད། བཀོད་རྒྱ་བཏང་མི་མང་། དུས་ཚོད་ཟེར་མེད། ཨ་ནི་བཟུམ་འདི་ཚུ་སེལ་དགོ་ཟེར། ཨ་ནི་འབད་ནི་འདི་གིས་ར་ད་རེས་ཞི་གཡོགཔ་ལྷན་ཚོགས་ཀྱི་ལེགས་བཅོས་དང་བསྒྱུར་བཅོས་འདི་ར་འདི་ཨིན་ལགས། ད་ཨ་ནཱ་ལུ་འགན་ཁུར་ག་ཅི་ཨིན་ན། འགན་ཁུར་དང་འཁྲིལ་ཏེ་འགན་འཁྲི་ག་དེ་སྦེ་ཨིན་ན་ཧིང་སངས་ས་སྦེ་ཞི་གཡོགཔ་རེ་རེ་གུ་བཀལ་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་ནང་ལུ་ཡར་ལས་མར་བཀོད་རྒྱ་འདི་ག་གིས་བཏང་དགོཔ་ཨིན་ན། ཨ་ནི་འདི་ཚུ་ད་ད་རེས་ཞི་གཡོགཔ་གི་ལེགས་བཅོས་ནང་ལུ་ཧིང་སངས་ས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ཚུ་ག་ར་ད་ལྟོ་ང་གིས་ཞུ་མི་འདི་ད་ལྟོ་གནམ་མེད་ས་མེད་ཨ་ནི་ལེགས་བཅོས་དང་བསྒྱུར་བཅོས་འབད་ག་འབད་གནམ་མེད་ས་མེད་སྲིད་པའི་ག་འབད་དོ་བ་ལགས། ད་ཨ་ནི་འདི་ཏེ་མར་ཧིང་སངས་ས་སྦེ་ཆགས་པའི་སྒང་ལས་ཏེ་མི་ག་ར་གིས་ཝའི་ཨིན་པས་ཧེ་མ་བ་འདི་དྲག་པས་ཟེར་མི་འདི་ཏེ་ཨ་ནི་ཁར་ཚོར་སྣང་བྱུང་ཟེར། ཞབས་ཏོག་ལེན་མི་འབད་རུང་ང་བཅས་ར་མི་སེར་ཚུ་ག་ར་ཞི་གཡོགཔ་ནང་ལུ་ཞི་གཡོགཔ་གི་ང་བཅས་ར་གཞུང་གི་ནང་ལུ་ཞི་ས་ནང་ལས་ཕར་ཞབས་ཏོག་རེ་ལེན་པར་འོང་པ་བྱོན་པ་ཅིན་ཏེ་ཨ་ནི་ཁར་ཧེ་མ་དང་ད་རེས་ཀྱི་ཁྱད་པར་སྦོམ་སྦེ་ར་མཇལ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་ང་རའི་ད་གོང་ལས་ཞུ་དོ་བཟུམ་སྦེ་ལཱ་འདི་མགྱོགས་དྲགས་འབད་བའི་ཁར་ལུ་གནམ་མེད་ས་མེད་སྤུས་ཚད་དང་ལྡནམ་སྦེ་ཏེ་ཧེ་མ་བ་ཡང་དྲགཔ་སྦེ་ཏེ་ཨ་ནི་འབད་ནི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་རང་རང་སོ་གི་ས་གོ་ནང་ལུ་ ད་ལྟོ་ག་ར་ཚ་གྱང་ལང་མི་འདི་ཝའི་ང་བཏོན་མི་བཏང་ག་སྨོ། ད་ལྟོ་ར་ང་ཡང་ཁོང་གི་མེ་ནེ་ཇར་མི་འབད་ག་ཟེར་ཨ་ནི་བཟུམ་གྱི་ཐུགས་དོགས་པ་འདུག་པ་ལགས། ཏེ་ལ་ལུ་ཅིག་ལེགས་བཅོས་དང་བསྒྱུར་བཅོས་འདི་ག་ཅི་སྦེ་འབད་ཨིན་ན། ག་ཏེ་ལུ་ཕར་འབད་ཨིན་ན་ལེགས་ཤོམ་སྦེ་ཧ་མ་གོ། ཏེ་ཚ་གྱང་ལང་སྦེ་སྦེ་ཏེ་དེ་སྦེ་བྱོན་མི་འདུག། ང་རའི་ཁ་ཐུག་ལས་འབད་བ་ཅིན་ག་ར་ལུ་ཐུགས་ཚ་གྱང་རྩ་དང་སྤུ་ལས་བཞེས་མི་དགོ། ད་རེས་ལེགས་བཅོས་དང་བསྒྱུར་བཅོས་བཟོ་མི་འདི་གཙོ་བོ་ར་ཨ་ནི་རང་རང་སོའི་གི་ས་གོ་ནང་ལུ་ལཱ་འབད་ནི་ལེགས་ཤོམ་སྦེ་འབད་ཚུགསཔ། འགན་ཁུར་ཧིང་སངས་ས་སྦེ་འགན་འཁྲི་འདི་ག་དེ་སྦེ་འབག་ནི་ཨིན་ན། བཀོད་རྒྱ་འདི་ག་གིས་བཏང་ནི་ཨིན་ན། ཁྱོད་ཀྱི་ཞབས་ཏོག་འདི་ག་ལུ་ཕུལ་དགོཔ་ཨིན་ན། ཁྱོད་ར་མར་བཀོད་རྒྱ་བཏང་མི་འབད་བ་ཅིན་ག་དང་ག་ལུ་སླབ་ཨིན་ན། དེ་ལས་གཅིག་གིས་སླབ་ཨེབ་ཀྱིས་འབད་མི་འདི་སླབ་ཨོམ་གྱིས་ཤེསཔ་སྦེ། གཙུག་སྡེ་གཅིག་དང་གཙུག་སྡེ་གཞན་མི་འདི་ཚུ་ག་ར་ཧིང་སངས་ས་སྦེ་ཁ་སླབ་དགོཔ་འདི་ཨ་ནི་གཙོ་བོ་ར་ད་རེས་ཚུན་ཚོད་ང་བཅས་ཀོ་བིཌ་ཀྱི་ནད་ཡམས་ཐོནམ་ད་ལུ་ང་བཅས་ཉམས་མྱོང་དང་ཡོན་ཏན་ཅིག་སྦོམ་ཤོས་ཅིག་ཨ་ནི་ཐོབ་ཅི་ཟེར་ཞུ་ནི་ཨིན་ལགས། གཙུག་སྡེ་གཅིག་དང་གཅིག་གསུང་གྲོས་གནང་ནི་མིན་ནུག། གཅིག་གིས་འབད་མི་འདི་གཅིག་གིས་མི་ཤེས་པས། ཟེར་རོགས་ཡོད་མི་འདི་བར་སྟོང་དང་ཌུབ་ལི་ཀེ་ཤཱན་གནམ་མེད་ས་མེད་ཨ་ནི་བཟུམ་སྦེ་ཏེ་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ཞི་གཡོགཔ་ང་བཅས་ལེགས་བཅོས་དང་བསྒྱུར་བཅོས་བཟོ་དགོ་མི་གི་གནད་དོན་འདི་ཚུ་གསུངས་སྦེ་གནངམ་ད་གཙོ་བོ་ར་ཨ་ནི་འདི་ཚུ་ཧིང་སངས་ས་སེལ་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་རུང་བཞུགས་མི་འདི་ཚུ་ང་རའི་ཁ་ཐུག་ལས་འབད་བ་ཅིན་འདི་ཧེ་མ་བ་ཡང་དྲག་སྦེ་མ་དང་ཕུ་ལས་ར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཨ་ནི་གནད་དོན་ནང་ལུ་ག་ར་ཐུགས་ཚ་གྱང་གནམ་མེད་ས་མེད་བཞེས་མི་འདི་དེ་ལས་བརྟེན་ཏེ་ཨིན་པས། ཏེ་དེ་ཐུགས་ཚ་གྱང་བཞེས་མི་དགོ་ཟེར་ཞུ་ནི་སྦེ་ཨིན་ལགས། ཐུགས་ཚ་གྱང་བཞེས་དགོ་པའི་གནད་དོན་ཅིག་འདི་ང་བཅས་ར་ད་རེས་གཞི་བཅོལ་གྱི་ལས་རིམ་འདི་ཡུདཔ་ཅིག་ཧ་ལམ་ཧང་སྟོང་མོ་ཚར་ཅིག་སྦེ་ཏེ་འགོ་བཙུགས་དོ་བཟུམ་ཏེ་ང་བཅས་ར་འདི་ནང་ལུ་ལྟ་རྟོག་འབད་མི་གི་གཙུག་སྡེ་འབད་རུང་འདྲ་ལས་སྡེ་འབད་རུང་འདྲ་འཕྲལ་ཁམས་ཅིག་ཁར་གཞི་བཙུགས་འབད་ཞིནམ་ལས་འཕྲལ་ཐུམ་བུ་ཏེ་ད་འདི་ནང་ལུ་བཀའ་སློབ་དང་བཀའ་རྒྱ་ཚུ་ཐོབ་ཐོབ་བཟུམ་མི་གི་ཏེ་ཚོར་སྣང་ཅིག་བྱུང་སྲིད་པས། འབདཝ་ད་ལུ་ད་རེས་རྣམ་རྟོག་ལང་དགོ་པའི་རྒྱུ་མཚན་འདི་དེ་ལས་བརྟེན་ཏེ་སྦེ་མེན་ན་ཟེར་བའི་དོགས་པ་ཅིག། ད་ང་བཅས་ཞི་གཡོགཔ་འབད་བ་ཅིན་དེ་གི་སྐྱབས་འཛིན་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཨིན་མས་ལགས། དེ་ལས་གཙུག་སྡེ་འབད་བ་ཅིན་དེ་དང་འཁྲིལ་འཁྲིལ་བའི་སྐྱབས་འཛིན་ལེ་ཤ་འདུག་ལགས། དེ་ཚུ་གིས་ཧེ་མ་ལས་ཨ་ནི་སྐུདཔ་འདི་སྦོ་ཏོ་ཟ་ཡི་ཟ་ཡི་ཟ་ཡི་ག་མཐོ་ས་ལྷོདཔ་ད་ལུ་དེ་བསལ་ཞིནམ་ལས་མ་འགྱོ་བའི་གི་སྐྱོན་ཅིག་ད་རེས་བྱེམ་འདི་དེ་ལུ་ཕོགཔ་མེན་ན་མནོ་བའི་གི་དོགས་པ་ཟ་ཞིནམ་ལས་ད་རེས་ག་ར་ཝའི་ང་ཐོན་མི་འགྱོ་ག་ཟེར་ང་ཐོན་འགྱོ་མི་དགོ་ག་ཟེར་ང་ཨ་ནི་སྦེ་འབདཝ་མས་ང་ཨ་ནི་ལུ་ད་འགྱོ་བ་ཅིན་དྲག་ནི་མས་ཟེར་བའི་གི་ཉེན་ཁ་འདི་ད་རེས་བྱུངམ་མེན་ན་ཟེར་བའི་དོགས་པ་ཟ། ལགས་སོ། ལེགས་པའི་ཆེ་མི་མ་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་གསུང་བཤད་ཚུ་ཚུ་ཏེ་མཇལ་སྦེ་འབདཝ་ད་ལུ་ང་བཅས་གཞུང་གསརཔ་2018ནང་ལུ་ང་བཅས་འགོ་དང་པ་གི་རྒྱལ་ཡོངས་དུས་ཆེན་མར་བསམ་རྩེ་ལུ་འབདཝ་ད་གསུང་བཤད་འདི་ཞི་གཡོགཔ་འདི་བསྒྱུར་བཅོས་འབད་དགོ་ཟེར། གཞི་བསྒྱུར་འབད་དགོ་ལེགས་བཅོས་བཟོ་དགོ་ཟེར་བཀའ་གནང་ཡི་ལགས། དེ་གི་ཧེ་མ་ལས་མི་དབང་མངའ་བདག་རིན་པོ་ཆེ་གསུང་གསུང་ས་ར་འདུག་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལེགས་བཅོས་བསྒྱུར་བཅོས་ཟེརཝ་ད་ཨ་ནི་བཟུམ་སྦེ་སྦོམ་སྦེ་འབད་མ་ཚུགས་པས་ལགས། ཏེ་དེ་ལས་ཏེ་བསྟུན་གྲོས་འབད་འཚོལ་དགོ་ཟེར། དེ་ལས་ཏེ་བསྟུན་གྲོས་འབད་ག་ལས་ག་དེ་ར་འབད་རུང་ཏེ་མ་གཞི་འདི་ཕར་ང་བཅས་གཙུག་སྡེ་ལེགས་ཤོམ་བཟོ་དགོ་པས་འབད་རུང་རང་ལུ་ཕོག་ནི་མས་ཟེར་བ་ཅིན་བསྒྱུར་བཅོས་མི་བཟོ་བས་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ཧང་སྟོང་གུ་ད་རེས་ང་རའི་ཞུ་དོ་བཟུམ་སྦེ་དམ་ཅིག་དུས་ཚོད་མིན་ནུག་ལགས། མ་པ་ལས་ར་དུས་ཚོད་མེད་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ག་དེ་མགྱོགས་མགྱོགས་འབད་དགོཔ་འདི་གལ་ཆེ། དེ་ལས་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཡོངས་དུས་ཆེན་ན་ཧིང་ནང་ལུ་བཀའ་གནང་ཞིནམ་ད་ཤེས་རིག་དང་ཞི་གཡོགཔ་འདི་མ་ཏ་པུ་ལས་ར་བསྒྱུར་བཅོས་བཟོ་དགོ་ཟེར་འབད་ནི་འདི་གིས་ཏེ་ད་རུང་ཡར་ལས་མར་ཞབས་ཀྱིས་བཀའ་གནང་སྦེ་འབདཝ་ད་ང་བཅས་ཀྱིས་མར་ལས་ཏེ་མགྱོགས་དྲགས་སྦེ་དུས་ཚོད་དང་མཐུན་ཏེ་སྦེ་ང་བཅས་ཀྱིས་ཕུལ་མ་ཚུགས་ལགས། ད་ཨ་ནི་འབད་ནི་འདི་གིས་ད་རེས་མི་དབང་མངའ་བདག་རིན་པོ་ཆེ་གིས་ཏེ་རུང་བཀའ་སློབ་དང་ལམ་སྟོན་འདི་ཚུ་ཡང་མ་བཏུབ་བཏུབ་སྦེ་གནང་། དེ་ལས་ང་བཅས་ཚོགས་ཆུང་འདི་ཚུ་ཡང་ག་ར་ཏེ་དེ་ནང་ལུ་གཞི་བཙུགས་སྦེ་འབད་ནི་འདི་གིས་ཏེ་ཨ་ཙི་མགྱོགས་དྲགས་སྦེ་འགྱོ་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ཏེ་མང་ཤོས་ཅིག་གིས་གསུངམ་མས་བསྟུན་གྲོས་མི་རྐྱབ་པས་ཟེར། ད་བསྟུན་གྲོས་འདི་འབད་དེ་ད་ལོ་ཁལ་ཧ་སྦེ་ཡར་སོང་ཟེར་ལགས། ཏེ་བསྟུན་གྲོས་ག་དེམ་ཅིག་ར་འབད་རུང་ར་རང་ལུ་གནོད་ནི་འབད་བ་ཅིན་འདི་ཏེ་དེ་བསྒྱུར་བཅོས་མ་པ་ལས་ར་བཟོ་མི་ཚུགས་པས། ད་ཨ་ནི་འབད་ནི་འདི་གིས་ད་གཙོ་བོ་ར་རང་དོན་ལུ་མ་བལྟ་བར་རང་གི་གཙུག་སྡེ་ལུ་མ་བལྟ་བར་རང་གི་ཚོང་ལུ་མ་བལྟ་བར་འབད་ཞིནམ་ད་གཞུང་དང་རྒྱལ་ཁབ་ལུ་ཕན་མི་འདི་ག་ཅི་ཨིན་ན་ཨ་ནི་གདོང་ཁར་སྟོན་ཏེ་གིས་སྦེ་ཏེ་ད་རེས་ལེགས་བཅོས་བསྒྱུར་བཅོས་བཟོ་མི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ལགས། མི་རྗེ་ད་འབྲུག་རྒྱལ་ཁབ་འདི་གོང་འཕེལ་མ་འགྱོ་ག་ཟེར་བ་ཅིན་ལོ་གཅིག་དང་གཉིས་ཀྱི་བར་ན་ལུ་གོང་འཕེལ་ག་དེ་སྦེ་འགྱོ་ཡི་ན་ག་ར་གིས་མཁྱེན་ས་དང་གཟིགས་ས་ཨིན་མས་ལགས། ཏེ་གོང་འཕེལ་འགྱོ་ནི་གི་རིམ་པ་དང་འགྱོ་ཐངས་ཀྱི་རིམ་ལུགས་འདི་དཔེ་སྦེ་ཞུ་དོ་བཟུམ་འབད་བ་ཅིན་ཤི་ལམ་འགྱོ་མི་དང་སྐྱིད་ཤི་ལམ་འགྱོ་མི་གི་གནད་དོན་གུ་སྦེ་གཞི་བཞག་དོ་བ་ཅིན་ཨ་ནི་ཤི་ལམ་འགྱོ་མི་གི་གནད་དོན་གུ་སྦེ་འགྱོ་ཚུགས་དོ་བཟུམ་འབད་བ་ཅིན་ལྷོད་ས་འདི་དེ་གིས་ལྷོད། ཁུར་ཆ་འབག་མི་འདི་ས་ཁར་མ་ཞུགས་པར་སོང་བརྟན་ཏོག་ཏོ་སྦེ་ལྷོད་ནི་གི་གོ་སྐབས་འདུག་ལགས། སྐྱིད་ཤི་བཟུམ་སྦེ་ཞིནམ་ལས་ཡར་ཧོམ་རྐྱབ་རྐྱབ་མཆོང་རྐྱབ་རྐྱབ་རྐྱབ་སོང་བ་ཅིན་སྒལ་ཏོ་འབག་མི་འདི་ས་ཁར་ཤོར་བའི་ཁར་ལུ་ཕར་ས་གོ་ནང་ལུ་ཏེ་ད་ཁོ་དེ་ཅིག་ཁུར་རྐྱབ་སྡོདཔ་ད་ཕར་མི་ལྷོད་ནི་མས་པ་ཟེར། རོགས་ལྷོད་ས་རང་མི་ལྷོད་ནི་མས། ཨ་ནི་བཟུམ་གྱི་ཉེན་ཁ་བྱུང་ནི་གི་ཏེ་ད་གནད་གཞི་ཅིག་སྦེ་ཏེ་མ་པ་ད་ག་དེ་སྦེ་འགྱོ་འོང་ང་ཞུ་ནི་མེད། ང་གིས་དེ་སྦེ་མཇལཝ་མས་ལགས། ང་ར་གིས་ད་བློ་དམན་པ་ཅིག་ཁ་ཐུག་ལས་དབང་དུ་བཏང་དོ་བཟུམ་འབད་བ་ཅིན་དེ་སྦེ་མཇལཝ་མས། ལགས། ཨ་ནི་གོང་འཕེལ་གྱི་རིམ་པ་འདི་ད་ཅི་ང་ཞུ་མི་གི་དཔེ་གཉིས་ལུ་བཞག་ཞིནམ་ལས་འགྱོ་དོ་བཟུམ་འབད་བ་ཅིན་ཁུངས་བཙན་མི་བཙན་འདི་འབྲུག་གིས་བཏང་འགྱོ་མི་འདི་མི་མཁྱེན་ད། ལེགས་པའི་ཆེ་མ་ནི་ལགས། ང་བཅས་ད་ལྟོ་ཚུན་ཚོད་འབྲུག་གི་སྦེ་ར་འགྱོ་སྡོད་ནུག་པ་ལགས། ལགས། དེ་འབདཝ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ར་འབད་བ་ཅིན་ནཱ་གིས་གསུངས་མི་དེ་འབད་རུང་བཏུབ་པས། དེ་འབདཝ་ད་ང་བཅས་རའི་གི་ཁྱིམ་ཚང་རྒྱལ་ཁབ་ཨིན་ཌི་ཡ་དང་ཅའི་ན་གཟིགས་པ་ཅིན་རོགས་ད་མཆོངམ་མས་ཟེར་ཏེ་ད་འཕུར་ཏེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ད་མ་རྒྱབ་ཁར་ལུས་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་འབདཝ་ད་ང་བཅས་དུས་ཚོད་མེད་ཟེར་ཞུ་མི་འདི་དེ་ལས་བརྟེན་ཏེ་ཨིན་ལགས། ད་དམ་ཅིག་ང་བཅས་ཨ་ནི་འགྲུལ་གྱི་བཏང་འགྱོ་བ་ཅིན་ད་ལྟོ་ནཱ་ང་བཅས་ར་དོན་ཚན་ནང་ལུ་ང་བཅས་རའི་མི་སྟོབས་འདི་མགྱོགས་པ་ར་མར་ད་ཡར་ནུག་ལགས། ག་ར་ནཱ་ལུ་མི་ར་མི་ལུས་ནི་མས། ད་ཨ་ནི་འབདཝ་ད་ང་བཅས་ལོ་གཅིག་གཉིས་དེ་ཅིག་ནང་ལུ་ང་བཅས་ཀྱིས་གོ་སྐབས་དེ་བཟུམ་སྦེ་ནཱ་བཟོ་མ་ཚུགས་པ་ཅིན་ཏེ་དེ་ལས་ང་བཅས་ཀྱིས་ཚགས་ཁར་མ་ཚུད་པའི་གྲངས་སུ་ཨིན་ཟེར་ཞུ་ནི་ཨིན། དེ་འབདཝ་ལས་བརྟེན་ཏེ་ང་བཅས་ད་མཆོང་རྐྱབ་སྟེ་མེན་པར་ང་བཅས་ག་དེ་མགྱོགས་མགྱོགས་འབད་དགོ་ཟེར་ཞུ་ནི་ཨིན་ལགས། དུས་ཚོད་མེདཔ་ལས་བརྟེན་ཏེ་ཏེ་ད་རེས་ག་ར་རང་རང་བརྩོན་ཤུགས་བསྐྱེད་ཞིནམ་ལས་ཏེ་རྒྱལ་ཁབ་ཀྱི་མཐའ་དོན་ལུ་འབད་དགོཔ་འདི་གལ་ཆེ་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་རྒྱབ་ཁ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་ལོག་ཅི་ར་གསུང་ནི་ཡོད། ང་བཅས་ད་མར་རྒྱབ་ཁར་ལུས་པ་ཅིན་འདི་ཏེ་ཨ་ནི་འབད་བ་ཅིན་ཏེ་ང་བཅས་ར་གི་ལོག་ཤུལ་ལས་ཨ་ལུ་ཚུ་ལུ་རྩིས་སྤྲོདཔ་ད་ལུ་ཏེ་ང་བཅས་རོགས་དང་འདྲ་སྦེ་འབད་མ་ཚུགས་པ་ཅིན་རོགས་དང་འདྲ་སྦེ་འབད་མ་ཚུགས་རུང་རང་དང་འདྲ་ཅིག་འདི་འབད་ར་འབད་དགོ་ཟེར། ཨ་ནི་འབདཝ་ད་ང་བཅས་ཁྱིམ་ཚང་རྒྱལ་ཁབ་སྦོམ་ནི་རོགས་གནམ་མེད་ས་མེད་ཆུང་འགྱོ་བའི་སྐབས་ལུ་ང་བཅས་རྒྱབ་ཁར་ལུས་ནི་མི་འོང་། གོ་སྐབས་དང་འདྲ་ར་བཟུང་དགོ། ཨ་ནི་འབད་ནི་འདི་ང་བཅས་ག་དེ་མགྱོགས་མགྱོགས་ཏེ་འབད་ཚུགསཔ་འདི་འབད་དགོ་ཟེར་ཞུ་ནི་ཨིན་ལགས། ལགས། མི་རྗེ་བཀའ་དྲིན་ཆེ་ལགས། ད་ད་ལྟོ་ནཱ་ལུ་ང་བཅས་ཀྱི་དུས་ཚོད་ཚང་སོང་ནུག། དོ་རུང་ད་མར་གནས་ཚུལ་གྱི་བར་མཚམས་ཐུང་ཀུ་བཞག་ཞིནམ་ལས་དེ་གི་ཤུལ་མ་ལུ་ད་གནད་དོན་དོ་རུང་ཁག་ཆེ་ཏོག་ཏོ་ཁག་དང་པ་ཅིག་སེལ་དགོཔ་ཏེ་ད་ལུས་སྲིད་ལགས། ཏེ་དེ་སེལ་དགོཔ་འདི་ཁག་ཆེ་ཏོག་ཏོ་ར་མས། ག་ཅི་སྨོ་ཟེར་བ་ཅིན་ང་བཅས་ལོག་ཅི་ལོག་ཅི་ནཱ་བུ་ཐུག་དོ་ད་ནཱ་བུ་ཐུག་སྟེ་ཁོམ་མིན་འདུག་ལགས། དེ་འབདཝ་ད་ད་རིས་ནཱ་བྱོན་མི་ཞུ་ཁ་ལུ་གོ་སྐབས་ཞུ་སྟེ་སྦེ་སེལ་དགོཔ་བཅའ་དགོཔ་འདི་ཚུ་ག་ར་སེལ་དོ་འདྲཝ་ཅིག་འབད་བ་ཅིན་ཏེ་རོགས་ལས་རིམ་གཟིགས་མི་འབད་རུང་འདྲ་སྙན་གསན་མི་འབད་རུང་འདྲ་ཁོང་ལུ་ང་བཅས་གོ་བརྡ་ལེགས་ཤོམ་སྦེ་སྤྲོད་ནི་གོ་སྐབས་ཅིག་ཏེ་ནཱ་གིས་གནང་ཡི། ང་གིས་ཕུལ་ཚུགས་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་མར་འཕྲོ་མཐུད་དེ་ར་ཞུ་སྟེ་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་མི་དང་སྙན་གསན་མི་གནང་མི་ཚུ་གི་ཁ་ཐུག་ལས་གཙོ་བོ་འདི་ར་ང་བཅས་རའི་རྒྱལ་ཁབ་ནང་ལས་ཞི་གཡོགཔ་འདི་ཚུ་དགོངས་ཞུ་འབད་བའི་གི་བྱིའུ་ལེ་ཤ་ཅིག་ར་ཐོན་ཏེ་ག་ར་མཁྱེན་ས་དང་གཟིགས་ས་ཨིན། ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་གིས་ག་ཅི་ལས་བརྟེན་ཏེ་སྦེ་ཐོནམ་ཨིན་ན། ད་ད་ལྟོ་གི་ནང་ལུ་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ང་བཅས་ཀྱིས་ཞུ་ཡི། དེ་འབདཝ་ད་ལུ་ད་གཞུང་གི་ཁ་ཐུག་ལས་ཐབས་ལམ་དང་སྲིད་བྱུས་འདི་ཚུ་བརྩམ་དོ་ཟེར་གསུངས་ཏེ་དེ་ག་ཅི་དང་ག་ཅི་ར་ཡོདཔ་ཨིན་ན་ད་མར་གྱི་ལས་རིམ་ནང་མཁྱེན་ཚུགས། ད་ལྟོ་ཚུན་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་འཇིགས་མེད་རྒེད་འོག་གཡུས་35ནང་ལས་སྐྱེས་ལོ་26ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་སྡེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17417963དང་ཡང་ན་17470405ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་མཚོ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་ཆེ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་དེ་ཡང་སྤྱི་ལོ་2001་ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། དེ་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14་དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17705859དང་17988846 77637657་གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཀབ་ཁུ་རུའི་འགྲན་བསྡུར་ཐེངས་དང་པ་དེ་རྫོང་ཁག་20་ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་དེ་ཐིམ་ཕུ་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12་ཀྱི་ནང་འཁོད་འཐུས་དངུལ་ཀྲམ་10000་རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489་ནང་ལུ་འབྲེལ་བ་འཐབ་གནང་ཟེར་མས། BDD་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16་ལས་ཉིནམ་10་གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27་ལས་ཉིནམ་17་གྱི་རིང་འཐུས་དངུལ་ཀྲམ་20000་སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744་དང་77838666་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྒྲ་ལྡན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་6་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་དྲོ་པ་ཆུ་ཚོད་9་ལུ་སྙན་ཞུ་འབད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་གནས་ཚུལ་གཙོ་དོན། ན་ཧིང་རྒྱལ་ཁབ་ནང་ཕྱིའི་རྒྱལ་ཁབ་ཚུ་ནང་ལས་ཏི་རུ་བཏང་ནི་འདི་མར་ཕབ་སོང་སྟེ་ཡོདཔ་ཨིན་མས། ངན་ལས་བཀག་སྡོམ་ལྷན་ཚོགས་ཀྱིས་ངན་ལས་ཀྱི་སྙན་ཞུ་ཚུ་སྟབས་བདེ་ཏོག་ཏོ་སྦེ་འབད་ནིའི་དོན་ལས་མའི་ACC ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་དེ་འདུག། དབང་འདུས་ཕོ་བྲང་ཝང་ཇོ་ཁ་ལུ་བྱེམ་བཏོན་སའི་གི་ས་གོ་ནང་ལུ་འཕྲུལ་ཆས་གཉིས་ལས་བརྒལ་མེདཔ་ལས་སྣུམ་འཁོར་ཊཱག་བཏང་མི་ཚུ་ལུ་ཚོང་ལཱ་ལུ་ཐོ་ཕོག་སྟེ་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཕྱི་རྒྱལ་ཁབ་ཚུ་ནང་ལས་ཏི་རུ་བཏང་ནི་འདི་སྤྱི་ལོ་2021སྤྱི་ཟླ་དང་པ་ལས་བརྒྱད་པ་ཚུན་ཚོད་དང་ཕྱདཔ་ད་ན་ཧིང་སྤྱི་ཟླ་དང་པ་ལས་བརྒྱད་པ་ཚུན་ཚོད་ལུ་11%ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་གནས་སྡུད་དང་འཁྲིལཝ་ད་སྤྱི་ཟླ་དང་པ་དང་བརྒྱད་པའི་བར་ན་འབྲུག་ལུ་དངུལ་ཀྲམ་ཐེར་འབུམ་བཞི་ལྷགཔ་ཅིག་བཏང་སྟེ་ཡོདཔ་ཨིན་མས། སྤྱི་ལོ་2021སྤྱི་ཟླ་དང་པ་ལས་བརྒྱད་པ་ཚུན་ཕྱིའི་རྒྱལ་ཁབ་ཚུ་ནང་ལས་འབྲུག་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་བཏང་སྟེ་ཡོདཔ་ད་དེ་ཡང་ཧེ་མའི་ལོ་དང་ཕྱདཔ་ད་ན་ཧིང་11%ལྷགཔ་ཅིག་གིས་མར་ཕབ་སོང་སྟེ་འདུག། དངུལ་རྩིས་བློན་པོ་གིས་གསུངས་མི་ནང་དེ་སྦེ་མར་ཕབ་འགྱོ་མི་དེ་ཡང་འཛམ་གླིང་གི་དཔལ་འབྱོར་གནས་སྟངས་ལས་བརྟེན་འབྲུག་མི་ཕྱི་རྒྱལ་ལས་ཕར་སྡོད་མི་ཚུ་གིས་འབྲུག་ལུ་ཏི་རུ་དེ་མ་བཏང་པར་ཁོང་ར་འབད་སར་བཞག་བཞགཔ་འོང་ཟེར་ཨིན་མས། ཨིན་རུང་སྤྱི་ལོ་2019དང་ཕྱདཔ་ད་སྤྱི་ལོ་2021ཚུན་འབྲུག་ལུ་ཏི་རུ་བཏང་མི་དེ་ཡར་སེང་སོང་སྟེ་ར་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་བརྒྱད་པའི་གནས་སྡུད་དང་འཁྲིལཝ་ད་འབྲུག་ལུ་བརྗེ་སོར་འབད་བཏུབ་པའི་ཏི་རུ་བཏང་མི་མང་ཤོས་ཅིག་ར་ཡུ་ཨེསི་དང་ཨོསི་ཊྲེ་ལི་ཡ་ལས་ལྷོད་དེ་འདུག། དེ་ཡང་ཡུ་ཨེསི་ཌོ་ལར་འབད་བ་ཅིན་དངུལ་ཀྲམ་ཐེར་འབུམ་གཉིས་དང་ས་ཡ་300དང་ཨོསི་ཊྲེ་ལི་ཡ་གི་ཌོ་ལར་དེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800ཨིན་མས། དེ་གི་འོག་ལས་ར་སིང་ག་པོར་གྱི་ཌོ་ལར་དང་ཀེ་ན་ཌ་གི་ཌོ་ལར་ཚུ་ཡོདཔ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱི་གནས་སྡུད་དང་འཁྲིལཝ་ད་ན་ཧིང་འབྲུག་ལུ་ཏི་རུ་བཏང་མི་གི་གནད་དོན་མང་ཤོས་ར་སྤྱི་ཟླ་གཉིས་པའི་ནང་དངུལ་ཀྲམ་ས་ཡ་290ལྷགཔ་ཅིག་ལྷོད་མི་དེ་ཨིནམ་སྦེ་བཀོད་ནུག། ཏེ་ཕྱིའི་རྒྱལ་ཁབ་ཚུ་ནང་ལས་འབྲུག་ལུ་ཏི་རུ་བཏང་མི་དེ་གིས་བརྗེ་སོར་འབད་བཏུབ་པའི་ཕྱིའི་དངུལ་གསོག་འཇོག་འབད་ནི་དང་རྒྱལ་ཁབ་ཀྱི་དངུལ་སྤྲོད་ལེན་དེ་སྒྲིང་སྒྲིང་བཟོ་ནི་ནང་ཕན་ཐོགས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། མི་རློབས་ཡར་སེང་འགྱོ་མི་དང་བསྟུན་གཙང་སྦྲ་དང་ལྡན་པའི་འཐུང་ཆུ་བཀྲམ་སྤེལ་མ་ཐོབ་མི་མི་རློབས་ཀྱི་བརྒྱ་ཆ་དེ་ཡང་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་དགེ་ཟོར་གཡུས་ཚན་ནང་ཡང་མི་ཚུ་ལུ་ལོ་ལྔ་མ་ལངམ་ཅིག་གི་རིང་འཐུང་ཆུ་མ་ལང་པའི་དཀའ་ངལ་ཚུ་ཐོན་ཏེ་འདུག། མི་ཚུ་གིས་སླབ་མི་ནང་ད་རེས་ཀྱི་ཆུའི་རྐ་དེ་གིས་དེ་སྒང་བཟའ་ཚང་28ལས་བརྒལ་ལང་མི་ཚུགས་ཟེར་བཤད་ཅི། ཏེ་གཡུས་ཚན་དེ་ནང་ཆུ་དེ་ཡང་སྤྱི་ལོ་2007ལུ་ལེམ་སོ་རོང་ལས་བཏོན་ཡོད་རུང་ས་གནས་གཞུང་གི་བདག་སྐྱོང་གིས་ཆུ་མ་ལང་པའི་དཀའ་ངལ་དེ་མི་རློབས་ཡར་སེང་འགྱོ་མི་དང་འཁྲིལ་ཏེ་ཐོན་འོང་ཟེར་མི་དེ་མནོ་བསམ་ར་མ་བཏངམ་ཨིན་མས། ད་རེས་དགེ་ཟོར་གཡུས་ཚན་ནང་ཁྱིམ་གུང་པ་60ལྷགཔ་ཅིག་ཡོདཔ་ད་འཐུང་ཆུ་མ་ལང་པའི་དཀའ་ངལ་དེ་སྦོམ་སྦེ་ར་ཐོན་ཏེ་འདུག། མི་ཚུ་གིས་སླབ་མི་ནང་ཆུ་དེ་ཁོང་ར་འཐུང་ནི་གི་དོན་ལས་རྐྱངམ་ཅིག་མེན་པར་ཚོད་བསྲེ་གི་ལཱ་འབད་ནི་དང་སེམས་ཅན་ཚུ་གསོ་ནི་གི་དོན་ལས་ཡང་དགོ་པས་ཟེར་བཤད་ཅི། ཏེ་ཆུ་ལངམ་སྦེ་མེད་མི་ལུ་བརྟེན་མི་ཚུ་གིས་ཚོད་བསྲེ་གི་ལཱ་འབད་ནི་དང་གཞན་མི་ལཱ་ཚུ་གི་དོན་ལས་བཙོག་པ་བཞུ་ཡོད་པའི་ཉེ་འདབས་ཀྱི་རོང་ཆུ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། མི་ག་ར་གིས་ཆུ་འདི་འཁྱུ་ནི་དང་གཞན་མི་གནད་དོན་ཚུ་གི་དོན་ལས་ལག་ལེན་འཐབ་པ་ཅིན་ལང་ར་མི་ལང་པས། ཆུ་འདི་ས་གནས་དབང་འཛིན་ཚུ་གིས་ཉམས་བཅོས་རེ་འབད་བའི་སྐབས་ཨ་ཙི་རེ་ཐོབ་པས། ནཱ་ལུ་མི་རློབས་ཡར་སེང་འགྱོ་མི་དང་བསྟུན་མི་ཚུ་གིས་ཐོག་གསུམ་འབད་མི་སྒྲིང་ཁྱིམ་ཚུ་རྐྱབ་མས། མི་རློབས་ཡར་སེང་འགྱོ་བའི་སྒང་ལས་ཆུ་ལངམ་སྦེ་མི་ཐོབ་པས། ངེའི་ཁྱིམ་ནང་ཆུ་ཨ་ཙི་རེ་འོང་དོ་ཡོདཔ་ལས་དམ་ཇི་ཚུ་ནང་བཟེད་བཞག་དོ། ཆུ་ལངམ་སྦེ་མེད་པའི་སྒང་ལས་གཙང་སྦྲ་ཡང་བསྟེན་མི་ཚུགས་པས། བདེ་བ་ཐང་རྒེད་འོག་བདག་སྐྱོང་དང་འཁྲིལཝ་ད་ཆུའི་རྐ་གསརཔ་ཅིག་མེདཔ་ལས་ཁོང་གི་ཁ་ཐུག་ལས་ལེམ་སོ་རོང་གི་རྐ་འདི་ཉམས་བཅོས་འབད་ནི་གི་ལཱ་འགོ་ཡོད་ཟེར་བཤད་ཅི། དེ་བཟུམ་སྦེ་ཡིག་ཚང་འདི་གིས་ཆུ་འདི་ཅི་ན་རི་གི་རོང་ཆུ་ནང་ལས་ཡང་བཏོན་ནི་གི་འཆར་གཞི་ཡོདཔ་ཨིན་མས། ཏེ་རྒེད་འོག་བདག་སྐྱོང་གིས་བང་མཚོ་དང་ཅི་ན་རི་སྤྱི་འོག་ནང་འཐུང་ཆུ་ཉམས་བཅོས་ཀྱི་དོན་ལུ་དངུལ་ཀྲམ་ས་ཡ་གཅིག་དང་འབུམ་དྲུག་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནད་དོན་ཚུ་སྙན་ཞུ་འབད་ནི་ལས་འགོ་བཙུགས་ཏེ་ཉོགས་བཤད་བཀོད་མི་གི་གནས་ཚད་ཚུ་ལྟ་རྟོག་འབད་ནི་དེ་སྟབས་བདེ་ཏོག་ཏོ་བཟོ་སྟེ་འདུག། དེ་ཡང་ལྷན་ཚོགས་འདི་གིས་མའི་ACC ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་དེ་ཡོདཔ་ད་རིམ་ལུགས་འདི་མགྱོགས་པ་ར་ཨེན་ཌོ་རོའིཌ་དང་IOS གི་མཐུན་རྐྱེན་གཉིས་ཆ་རའི་ནང་བཙུགས་ནི་ཨིན་མས། ད་ལྟོ་ཚུན་ཚོད་མི་ཚུ་གིས་ངན་ལྷད་ཀྱི་གནད་དོན་ཚུ་སྙན་ཞུ་འབད་ནི་གི་དོན་ལས་ཡིག་ཚང་ནང་འགྱོ་ནི་དང་ཡང་ཅིན་གློག་འཕྲིན་དང་མི་སྡེ་བརྡ་བརྒྱུད་ཝཊས་ཨེཔ་དང་ཝི་ཅེཊ་དེ་ལས་ཡོངས་འབྲེལ་འཆར་སྒོ་དང་འགྲེམས་ཐོག་བརྒྱུད་དེ་བཀོད་དོ་ཡོདཔ་ཨིན་མས། ཏེ་ཉོགས་བཤད་འཛིན་སྐྱོང་འགོ་དཔོན་གཙོ་འཛིན་འོགམ་དང་འཁྲིལཝ་ད་དེ་བཟུམ་གྱི་མཐུན་རྐྱེན་ཚུ་བརྒྱུད་དེ་སྙན་ཞུ་འབད་བའི་སྐབས་ཉོགས་བཤད་ཀྱི་ཁ་གསལ་ཚུ་མི་འོང་པས་ཟེར་བཤད་ཅི། ཨིན་རུང་མི་ཚུ་གིས་འགྲུལ་འཕྲིན་རིམ་ལུགས་དེ་ལག་ལེན་འཐབ་པའི་སྒང་ལས་འགོ་དཔོན་ཚུ་གིས་ཉོགས་བཤད་ཀྱི་ཁ་གསལ་ཚུ་གསལ་རི་རི་སྦེ་ཐོབ་ཚུགས་ནི་ཨིན་མས། མི་ཚུ་གིས་ཉོགས་བཤད་བཀོད་པའི་ཤུལ་མ་གནས་ཚད་ཚུ་ལྟ་རྟོག་འབད་ནི་གི་དོན་ལས་ ཐོ་བཀོད་ཀྱི་ཨང་ཅིག་ཐོབ་ནི་ཨིནམ་ད་གནས་ཚུལ་དེ་ནང་གནད་དོན་དེ་ཞིབ་དཔྱད་འབད་ནི་གི་དོན་ལས་འོས་འབབ་ཡོད་ག་མེད་ག་དང་དང་ལེན་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་ལུ་བརྡ་ལན་འབད་ནི་དང་གོ་བརྡ་སྤྲོད་ནི་ཚུ་ཚུདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་བཟོ་སྦེལ་རྒེད་འོག་ནང་ཧུབ་ཅི་ཞིང་ལཱ་འབད་མི་ག་ར་གིས་བ་དམ་གྱི་ལཱ་ཚུ་འབད་དོ་ཡོདཔ་ཨིན་རུང་ཏེ་ཐོན་སྐྱེད་མ་འདྲཝ་ཚུ་བཟོ་མ་ཚུགས་པར་འདུག། ཨིན་རུང་བར་སྐབས་ཅིག་ཁར་ཞིང་ལཱ་འབད་མི་སྡེ་ཚན་ཅིག་གིས་བ་དམ་གྱི་མར་ཁུ་ཚུ་བརྩིས་ཏེ་ཐོན་སྐྱེད་མ་འདྲཝ་ཚུ་བཟོ་ནི་འགོ་བཙུགས་ནུག། ཁྱི་སྣ་སྦྲང་ཡར་འཕེལ་ཚོགས་པ་གིས་ཨ་ནི་འཕྲུལ་ཁང་འདི་ནང་མར་ཁུ་བརྩི་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་འཕྲུལ་ཆས་ཚུ་ལག་ལེན་འཐབ་སྟེ་བ་དམ་ཚུ་པགས་ཀོ་བཤུ་བའི་ཤུལ་མ་དུས་ཡུན་ཆུ་ཚོད་གཅིག་དེ་ཅིག་གི་ནང་མར་ཁུ་ལི་ཊར་2་དེ་རེ་བརྩི་ཚུགསཔ་ཨིན་མས། ང་བཅས་ཀྱིས་མར་ཁུ་བརྩི་ནི་གི་དོན་ལས་ཨ་ནི་འཕྲུལ་ཆས་འདི་མོ་བཏབ་སྦེ་ལག་ལེན་འཐབ་དོ། ང་བཅས་ལུ་ཁེབ་ས་དངུལ་ཀྲམ་2000་དེ་ཅིག་འདུག། དེ་འབདཝ་ལས་དངུལ་བསགས་བཞག་ནི་གི་དོན་ལུ་རྩིས་ཁྲ་ཅིག་ཕྱེ་སྟེ་ཡོད། ཏེ་ཞིང་ལཱ་འབད་མི་ཚུ་གིས་སླབ་མི་ནང་ཁོང་རའི་ཐོན་སྐྱེད་འདི་རང་བཞིན་གྱི་ཐོན་སྐྱེད་ཅིག་འབདཝ་ལས་ད་རེས་ཉོ་མི་མེད་པའི་སྟབས་མ་བདེཝ་ཚུ་མི་ཐོན་པས་ཟེར་བཤད་ཅི། ཞིབ་འཇུག་ཚུ་དང་འཁྲིལཝ་ད་བ་དམ་མར་ཁུ་གིས་དོན་ཧིང་དང་འབྲེལ་བའི་ནད་གཞི་ཚུ་ཐོབ་ནི་གི་ཉེན་ཁ་དེ་མར་ཕབ་འབད་དོ་ཡོདཔ་ཨིན་མས། ད་རེས་འབད་བ་ཅིན་ཁོང་ཆ་ཁྱབ་ཀྱིས་མར་ཁུ་ལི་ཊར་རེ་ལུ་དངུལ་ཀྲམ་350་དེ་རེ་སྦེ་བཙོང་དོ་ཡོདཔ་ཨིན་མས། ང་བཅས་ཀྱིས་འོང་འབབ་དུམ་གྲ་རེ་བཟོ་ཚུགས་པའི་རེ་བ་ཡོད། བ་དམ་ཚུ་གིས་སྦེ་ཐོན་སྐྱེད་ལེ་ཤ་ར་བཟོ་ཚུགས་ནི་མས། ང་བཅས་ཀྱི་ཐོན་སྐྱེད་འདི་རང་བཞིན་གྱི་ཐོན་སྐྱེད་ཅིག་འབདཝ་ལས་ཉོ་མི་ལེ་ཤ་ཐོནམ་མས། ཏེ་འཕྲུལ་ཆས་འདི་ན་ཧིང་སྤྱི་ཟླ་11་པའི་ནང་མཁོ་སྒྲུབ་འབད་ཡོདཔ་ཨིན་རུང་འཕྲུལ་ཆས་འདི་ཆུང་ཀུ་ཅིག་ལས་བརྒལ་མེདཔ་ལས་སྡེ་ཚན་འདི་གིས་འཕྲུལ་ཆས་སྦོམ་ཅིག་ཉོ་ནི་གི་འཆར་གཞི་ཡོདཔ་ཨིན་མས། ང་བཅས་ཀྱིས་འཕྲུལ་ཆས་སྦོམ་ཅིག་ཡོད་ཟེར་གོ་ཡི། ཏེ་ང་བཅས་ཀྱིས་འཕྲུལ་ཆས་སྦོམ་ཅིག་ཉོ་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས། འདི་གི་སྐོར་ལས་འཐུས་མི་ཚུ་དང་གཅིག་ཁར་ཡང་ཁ་སླབ་པའི་སྒང་ར་ཡོད། ད་ལས་ཕར་ང་བཅས་ཀྱིས་བ་དམ་གྱི་ལཱ་ཚུ་མང་སུ་ཅིག་འབད་ནི་ཨིན། ང་བཅས་ཀྱིས་ཏི་རུ་ཚུ་བསགས་བཞག་ཞིནམ་ལས་འཕྲུལ་ཆས་ལེགས་ཤོམ་ཅིག་ཉོ་ནི་ཨིན། ཏེ་ཁྱི་སྣ་སྦྲང་ཡར་འཕེལ་ཚོགས་པ་འདི་ཡང་སྤྱི་ལོ་2021་ལུ་གཞི་བཙུགས་འབད་ཡོདཔ་ད་ད་རེས་ཚོགས་པ་འདི་གིས་བ་དམ་གྱི་ཁབ་ཟས་ཚུ་བཟོ་དོ་ཡོདཔ་ཨིན་མས། ད་རེས་ཚོགས་པ་འདི་ནང་འཐུས་མི་དགུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཧེ་མ་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་རྒྱལ་ཁབ་ནང་སྣུམ་འཁོར་ཊཱག་བཏང་མི་ཚུ་ཁྱིམ་ཕར་ཚུར་བསྐྱལ་ཏེ་ཧུབ་བརྗེ་འཐབ་དོ་ཡོད་པའི་དུས་ཚོད་ཅིག་ཨིན་མས། ཨིན་རུང་དབང་འདུས་ཕོ་བྲང་ཝང་ཇོ་ཁ་ལུ་ཁྱིམ་བཏོན་སའི་གི་ས་གོ་ནང་སྣུམ་འཁོར་ཊཱག་བཏང་མི་ཚུ་ཉིནམ་གཅིག་ནང་ལུ་ཁྱིམ་སྣུམ་འཁོར་གཅིག་ཐོབ་ཚུགས་པ་ལུ་ཡང་ལཱ་ཁག་བཏང་སྟེ་འདུག། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ད་རེས་ཁྱིམ་ཐོབ་མ་ཚུགས་མི་འདི་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱིས་ཏེ་ས་གོ་འདི་ནང་ཁྱིམ་བཏོན་ནི་དང་བསྐྱལ་ནི་གི་དོན་ལས་འཕྲུལ་ཆས་གཉིས་ལས་བརྒལ་མ་བཙུགས་མི་འདི་གིས་ཨིན་མས་ཟེར་བཤད་ཅི། ཝང་ཇོ་ཁ་གི་ཇིམ་འདི་སྤུས་ཚད་ལེགས་པའི་ཁར་གོང་ཚད་ཡང་ཁེ་ནི་དེ་གིས་མི་ཚུ་གིས་གདམ་ཁ་མང་སུ་ཅིག་རྐྱབ་དོ་ཡོདཔ་ཨིན་མས། ཨིན་རུང་ས་གོ་དེ་ནང་སྣུམ་འཁོར་ཊཱག་བརྒྱ་མ་ལངམ་ཅིག་ཡོད་རུང་ཇིམ་བཏོན་ནི་དང་བསྐྱལ་ནི་གི་དོན་ལུ་འཕྲུལ་ཆས་གཉིས་ལས་བརྒལ་མེདཔ་ཨིན་མས། དེ་གིས་སྦེ་སྣུམ་འཁོར་ཊཱག་གི་དེད་གཡོགཔ་ཚུ་ཉིནམ་ལས་བཅད་དེ་བཀོ་དགོཔ་ཐོན་དོ་ཡོདཔ་ལས་ཁོང་རའི་འོང་འབབ་ལུ་ཐོ་ཕོག་དོ་ཡོདཔ་ཨིན་མས། ད་ལྟོ་གི་གནས་སྟངས་བཟུམ་ཅིག་ནང་འབད་བ་ཅིན་ནམ་རྒྱུན་ས་ག་ར་བཀག་མི་གི་དུས་ཚོད་མེད་པ་ལགས། ཏེ་ད་ཇིམ་འདི་མེད་པས་མེན། ཏེ་ཇིམ་འདི་ནཱ་རག་ཚད་སྦེ་འཇོབ་འཇོབ་ར་འདུག་སྨོ་ལགས། ཨེན་ཨར་ཌི་སི་ཨེལ་གྱི་གཅིག་པོརོབ་ལེམ་འདི་ཁོང་གིས་མེ་ཤིན་ཅིག་བཙུགས་མི་ཚུགས་པས་ལགས། མེ་ཤིན་གཅིག་གིས་སྦེ་ལོཌ་རྐྱབ་སྡོདཔ་ད་ལུ་ང་བཅས་ག་རི་གྱངས་ཁ་མང་འདི་གིས་ཏེ་དཀའ་ངལ་འདི་ཡོད་ཟེར་ཞུ་ནི་ཨིན་ལགས། ཧེ་མ་གི་ནམ་རྒྱུན་གྱི་དུས་ཚོད་ནང་བཟུམ་ཅིག་འབད་བ་ཅིན་ང་བཅས་ཀྱིས་ཏེ་ཇིམ་ཊིབ་གཉིས་གཉིས་ཐོབ་ལགས། ཏེ་ད་དུས་ཅི་གི་ནམ་རྒྱུན་གྱི་གནས་སྟངས་ནང་བཟུམ་ཅིག་འབད་བ་ཅིན་ཇིམ་ཊིབ་གཅིག་དེ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་ཨིན་ལགས། ང་འདི་ད་ཀ་མ་པུལ་ཨིན་ལགས། ད་རེས་ཀ་མ་པུལ་འབག་སྟེ་ཏེ་རུང་ནཱ་ཆ་རོགས་འདི་ཚུ་ཁ་ཙ་ཁ་ཉིནམ་ལས་ག་རི་ནཱ་བཙུགས་ཏེ་བཞག་ནུག་ལགས། གཟའ་ཉིམ་ཟླཝ་ལས་ག་རི་ནཱ་བཙུགས་བཞག་ཨ་ནེམ་སྦེ་ཏེ་ནཱ་ཉིནམ་གཉིས་གསུམ་ཚུ་ལྟོ་ཟ་ལུ་ཨ་ནེ་སྦེ་ཏེ་བཞེས་སྒོ་ཟ་ཨ་ནེ་སྦེ་སྡོད་དགོ་པས་ལགས། ཏེ་ནཱ་ལས་ཁོང་ཨེན་ཨར་ཌི་སི་ཨེལ་གྱིས་བྱིན་བྱིན་མ་ཚུགས། མེ་ཤིན་གཅིག་རྐྱངམ་གཅིག་བཙུགས་སྦེ་ཏེ་ལོཌ་རྐྱབ་ཨ་ནེ་སྦེ་སྦེ་ཏེ་གནམ་མེད་ས་མེད་དཀའ་ངལ་འདུག་ལགས་ད་ནཱ། འོང་འབབ་ལུ་ཏེ་ཐོ་སྦོམ་སྦེ་ར་ཕོག་པས་ཟེར་ཞུ་དོ་ལགས། ཉིནམ་གཅིག་ནང་ན་ལས་ལོ་ཀོལ་ཡར་བཀལ་བ་ཅིན་ཏི་རུ་3000-4000་ཡང་མེད་ལགས། ཏེ་ཨ་ནི་3400་འདི་གིས་ཏེ་ཉིནམ་གཅིག་ནང་ཊིཔ་གཅིག་ལས་བརྒལ་མ་ཚུགས་པ་ཅིན་ང་བཅས་ལུ་ཐོ་སྦོམ་སྦེ་ར་ཕོག་དོ་ཟེར་ཞུ་དོ་ལགས། ཏེ་ཉིནམ་གཅིག་ལུ་ཊིཔ་གཉིས་གཉིས་དེ་རེ་ཏེ་ཁོང་གིས་མེ་ཤིན་ཅིག་ཐེབས་བཙུགས་སྦེ་གནང་ཚུགས་པ་ཅིན་ང་བཅས་ལུ་གནམ་མེད་ས་མེད་ཏེ་ང་བཅས་ལུ་ཏེ་ཨ་ནི་གིས་འབད་བ་ཅིན་ཏེ་གནམ་མེད་ས་མེད་ཨ་ནི་ལོན་བཏབ་སྟེ་ད་ཨ་ནི་ཚུ་ལུ་ཏེ་གནམ་མེད་ས་མེད་རྒྱབ་སྐྱོར་ཐེབས་ཅིག་ར་འོང་ནི་མས་ཟེར་ཞུ་དོ་ལགས། ཨིན་རུང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ནང་ལས་འགོ་དཔོན་ཚུ་དང་འཁྲིལཝ་ད་ས་གོ་འདི་ནང་འཕྲུལ་ཆས་ཐེབས་བཙུགས་མ་ཚུགས་མི་དེ་སྣུམ་འཁོར་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ནི་གི་དོན་ལས་ས་གོ་ལངམ་སྦེ་མེད་ནི་དེ་གིས་ཨིན་ཟེར་བཤད་ཅི། བྱིནམ་འདི་ཁོང་གིས་སླབ་མི་འདི་ནང་ཐོབ་མི་ཚུགས་པས་ཟེར་སླབ་མས་པ་ལགས། ཏེ་འདི་འདི་ཐོབ་ཚུགས་ལགས། ག་ཅི་སྨོ་ཟེར་བ་ཅིན་ད་ནཱ་ལུ་འདི་མེ་ཤིན་འདི་གཉིས་བཙུགས་རུང་གསུམ་བཙུགས་རུང་བཞི་བཙུགས་རུང་ར་ས་གོ་འདི་ཨ་ནཱ་ལུ་ག་རི་གུས་སི་གི་ས་གོ་འདི་ཚུ་མེད་ནི་འདི་གིས་ལགས་ལེགས་ཤོམ་སྦེ། དེ་ལས་ད་མེ་ཤིན་གཅིག་སྦེ་གཉིས་སྦེ་བཙུགས་རུང་ར་དེམ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱིས་འདི་མ་པ་མེ་ཤིན་འདི་མ་བཙུགས་མ་ཚུགསཔ་འདི་མེན་ལགས། བཙུགས་འདི་བཙུགས་ཚུགས། མ་པ་མེ་ཤིན་འདི་ང་བཅས་ཀྱིས་དང་ཞག་གསུམ་བཙུགས་ཡི་ལགས་བཙུགས་ནི་འདི། ད་རེས་ས་གོ་འདི་ནང་སྣུམ་འཁོར་མ་ཤོང་པའི་དཀའ་ངལ་སེལ་ནི་གི་དོན་ལས་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་གྱི་འགོ་དཔོན་ཚུ་གིས་སྟབས་གཅིག་ཁར་སྣུམ་འཁོར་ཊརཀ་10་དེ་རེ་བཏང་དོ་ཡོདཔ་ཨིན་མས། ཏེ་ཡིག་ཚང་འདི་གིས་བྱེམ་བཏོན་ནི་གི་ལཱ་འདི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཚོད་འབད་དོ་ཡོདཔ་ད་བྱེམ་འདི་ཡང་སྤྱི་ཟླ་11་པ་ལས་འགོ་བཙུགས་ཏེ་སྤྱི་ཟླ་3་པ་ཚུན་ཚོད་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། གཟུགས་ཀྱི་དྲོད་ཤུགས་དང་པགས་ཀོ་ཚུ་ལེགས་ཤོམ་སྦེ་བཞག་ནིའི་དོན་ལུ་ཆུ་ལངམ་སྦེ་འཐུང་དགོཔ་འདི་ཁག་ཆེ་ནི་ཨིན་མས། ཏེ་ཡུ་ཨེསི་ལུ་ཡོད་པའི་བའི་ཡོ་མེ་ཌི་ཀཱལ་གྱི་ཞིབ་འཚོལ་ལས་སྡེ་སྦོམ་ཤོས་ཅིག་ཨིན་མི་གསོ་བའི་རྒྱལ་ཡོངས་གཙུག་སྡེ་དང་འཁྲིལཝ་ད་ཆུ་ལངམ་སྦེ་འཐུང་མི་འདི་གིས་ནད་གཞི་ཐོབ་ནི་གི་ཉེན་ཁ་ཚུ་མར་ཕབ་འབད་དོ་ཡོདཔ་མ་ཚད་གཞོན་པའི་སྒང་ལས་རང་ཤི་དང་རང་གི་ལོ་ཚད་དང་མཉམ་མི་ཚུ་ལས་རྒས་རྒསཔ་བཟུམ་མཐོང་ནི་གི་ཉེན་ཁ་ཚུ་ཡང་མར་ཕབ་འབད་དོ་ཡོདཔ་ཨིན་མས། དུས་དེབ་དེ་གི་གྲུབ་འབྲས་དང་འཁྲིལ་བ་ཅིན་ཆུ་ལེ་ཤ་འཐུང་པ་ཅིན་རྒན་རྒས་འགྱོ་བ་ཐལ་ནི་ལས་མར་ཕབ་འབད་དོ་ཡོདཔ་མ་ཚད་མི་ཚེ་ནང་ནད་གཞི་མེད་པར་ཡུན་རིངམོ་སྦེ་སྡོད་ཚུགས་དོ་ཡོདཔ་ཨིན་མས། ཏེ་ད་ཅི་གི་སྙན་ཞུ་དང་འཁྲིལ་བ་ཅིན་འཛམ་གླིང་མཐའ་ཡས་མེད་པའི་མི་ཕྱེད་ཀ་དེ་ཅིག་གིས་ར་གཟུགས་ཁར་ཆུ་ག་དེ་ཅིག་དགོཔ་ཨིན་ན་རྒྱབ་སྣོན་བཀལ་མི་དང་འཁྲིལ་ཏེ་མི་འཐུང་དོ་ཡོདཔ་ཨིན་མས། གཟུགས་ཁར་ཚ་ཟེར་མངམ་སྦེ་ཡོད་མི་དེ་ཡང་གཙོ་བོ་ར་གཟུགས་ཁར་ཆུ་ཉུང་ནི་དེ་གིས་ཨིན་མས། དེ་འབདཝ་ལས་བརྟེན་ཏེ་གཟུགས་ཁར་ཆུ་ལངམ་སྦེ་ཡོད་པ་ཅིན་རྒན་རྒས་འགྱོ་བ་ཐལ་ནི་དང་ཡུན་རིང་གི་ནད་གཞི་ཐོབ་ནི་དེ་བཟུམ་སྦེ་ནད་གཞི་འགྱོ་བ་ཐོབ་ནི་ལས་བཀག་ཚུགས་དོ་ཡོདཔ་ཨིན་མས། ཏེ་གཟུགས་ཁར་ཚ་ཟེར་ཚད་གཞི་དེ་ཡང་ཆུ་དང་ཆུ་ལེ་ཤ་སྦེ་ཡོད་མི་ཤིང་འབྲས་དང་ཚོད་བསྲེ་ག་དེ་ཅིག་བཟའ་དོ་ཡོད་ག་ལུ་རག་ལས་དོ་ཡོདཔ་ཨིན་མས། དེ་བཟུམ་སྦེ་གཟུགས་དེ་བརྒྱ་ཆ་50་ལྷགཔ་ཅིག་ཆུ་གིས་སྦེ་བཟོ་དོ་ཡོདཔ་ད་ཆུ་དེ་ཡང་ཟས་བཞུ་ནི་དང་གཟུགས་སྟོབས་བསྐྱེད་བཅུག་ནི་དེ་ལས་གཟུགས་ཁར་སྲོག་རླུང་བཀྲམ་སྤེལ་འབད་ནི་ཚུ་ལུ་ཁག་ཆེ་དོ་ཡོདཔ་ཨིན་མས། ཏེ་ཡུ་ཨེསི་ལུ་ཡོད་མི་གསོ་བའི་རྒྱལ་ཡོངས་གཙུག་སྡེ་གིས་རྒྱབ་སྣོན་འབད་མི་དང་འཁྲིལ་བ་ཅིན་ཨམ་སྲུ་ཚུ་གིས་ཉིན་ལྟར་བཞིན་དུ་ཆུ་ལི་ཊར་2.7་དང་ཕོ་སྐྱེས་ཚུ་གིས་ཨིན་པ་ཅིན་ཆུ་ལི་ཊར་3.7་འཐུང་དགོཔ་སྦེ་ཨིན་མས། རྒྱབ་སྣོན་འདི་ནང་ལུ་ཆུ་གི་རིགས་དང་ཆུ་ལེ་ཤ་སྦེ་ཡོད་མི་བཟའ་འཐུང་གི་རིགས་དེ་ལས་ཤིང་འབྲས་དང་ཁུ་བ་གི་རིགས་ཚུ་འཐུང་དགོཔ་སྦེ་རྒྱབ་སྣོན་འབད་དེ་འདུག། དེ་ཡང་ཆུ་དང་བཞེས་སྒོ་གཉིས་ཀྱི་བར་ན་སྤྱིར་སྙོམས་ཀྱི་ཆ་ཚད་80་དང་20་དེ་ཅིག་གི་རྩིས་འཐུང་དགོཔ་ད་ཉིན་ལྟར་བཞིན་དུ་ཕོ་སྐྱེས་ཚུ་གིས་ཕོརཔ་12་དང་ཨམ་སྲུ་ཚུ་གིས་ཕོརཔ་9་དེ་ཅིག་འཐུང་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། ན་ཧིང་རྒྱལ་ཁབ་ནང་ཕྱི་རྒྱལ་ཁབ་ཚུ་ནང་ལས་ཏི་རུ་བཏང་ནི་འདི་མར་ཕབ་སོང་སྟེ་ཡོདཔ་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་སྙན་ཞུ་ཚུ་སྟབས་བདེ་ཏོག་ཏོ་སྦེ་འབད་ནིའི་དོན་ལས་མའི་ཨེ་སི་སི་ཟེར་མི་འགྲུལ་འཕྲིན་རིམ་ལུགས་ཅིག་སྒོ་འབྱེད་འབད་དེ་འདུག། དབང་འདུས་ཕོ་བྲང་ཝང་ཇོ་ཁ་ལུ་བྱེམ་བཏོན་སའི་གི་ས་གོ་ནང་ལུ་འཕྲུལ་ཆས་གཉིས་ལས་བརྒལ་མེདཔ་ལས་སྣུམ་འཁོར་ཊརཀ་བཏང་མི་གི་ཚུ་གི་ཚོང་ལཱ་ལུ་ཐོ་ཕོག་སྟེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11་པའི་ཚེས་14་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་དེ་བཞིན་རྟེན་གསུམ་གསར་བཞེངས་ནི་དང་རབ་གནས་འབད་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11་པའི་ཚེས་15་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལཱ་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་ས་གཞི་ཕྱེད་ཀ་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་ཉིན་ཕྱེད་ཚུན་ཚོད་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཉིན་ཕྱེད་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་འཇིགས་མེད་རྒེད་འོག་གཡུས་ཤེལ་རྔ་ནང་ལས་སྐྱེས་ལོ་26ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་སྡེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17417963དང་ཡང་ན་174705ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRCལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDFནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་གི་རྩ་བར་ཡོདཔ་ད་འདི་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། འདི་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་ནཱ་ལེནྡྲ་རྡོ་རྗེ་གདན་ཆུ་མོ་གངྒཱ་ཝཱ་ར་ཎ་སི་ཡངས་པ་ཅན་མ་ཎི་ཀ་རན་ཚ་ཆུ་དེ་ལས་མཚོ་པདྨ་བརྩིས་ཏེ་གནས་རྩ་ཅན་ཁག་14དེ་ཅིག་ནང་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1770-5859དང་17988046 77637657་7657གི་ཐོག་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་ཀབ་ཁུ་རུའི་འགྲན་བསྡུར་ཐེངས་དང་པ་དེ་རྫོང་ཁག་20ག་ར་ནང་ལུ་སྤྱི་ཟླ་དང་པའི་སྤྱི་ཚེས་14ལས་འགོ་འདྲེན་འཐབ་ནི་དང་མཐའ་དཔྱད་འགྲན་བསྡུར་དེ་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་སྡེ་ཚན་ཚུ་གིས་བཅའ་མར་གཏོགས་ནི་གི་དོན་ལུ་སྤྱི་ཟླ་དང་པའི་སྤྱི་ཚེས་12ཀྱི་ནང་འཁོད་འཐུས་དངུལ་ཀྲམ་10000རེ་སྤྲོད་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེ་ནང་ལུ་རྩེད་འགྲན་པ་མི་ངོམ་ལྔ་དགོ་ཟེར་མས། ལས་རིམ་འདི་ནང་གསོལ་རས་ཀྱི་རིན་པ་ཚུ་ཡང་འབོར་ཆེ་ཏོག་ཏོ་ཡོདཔ་ལས་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་77735489ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་16ལས་ཉིནམ་10གྱི་རིང་གནམ་གྲུ་དང་འགྲུལ་འཁོར་གྱི་ཐོག་ལས་ནེ་པཱལ་དང་སྤྱི་ཚེས་27ལས་ཉིནམ་17གྱི་རིང་འཐུས་དངུལ་ཀྲམ་20000སྦེ་རྒྱ་གར་རྡོ་རྗེ་གདན་དང་མཚོ་པདྨ་བརྩིས་ཏེ་གནས་ཁག་21ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་77838666ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྒྲ་ལྡན་འཕྲུལ་རིག་འགོ་དཔོན་འོགམ་གྱི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་6ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་དྲོ་པ་ཆུ་ཚོད་9ལུ་སྙན་ཞུ་འབད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལོག་སྟེ་ར་ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་ཀྱི་དྲི་ལན་གྱི་ལས་རིམ་འདི་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་ང་བཅས་རྒྱང་བསྒྲགས་དང་ལཱ་འབད་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི་ལགས། ད་ད་རིས་ཀྱི་དོན་ཚན་འདི་ཏེ་ད་ཅི་ང་བཅས་ཀྱིས་དུས་ཡུན་སྐར་མ་30དེ་ཅིག་གི་རིང་ལུ་བསལ་ཡི་ལགས། ཏེ་བསལ་བའི་གི་དོན་ཚན་ག་ཅི་དང་པ་རྐྱབ་སྟེ་སྦེ་ད་རིས་ནཱ་མར་བསལ་དོ་གོ་ཞུ་དོ་ཞུ་བ་ཅིན་ང་བཅས་ར་རྒྱལ་ཁབ་ནང་ལས་ཞི་གཡོགཔ་དང་སྤྱི་གཡོགཔ་དགོངས་ཞུ་མཛད་དེ་སྦེ་བྱོན་མི་དང་དེ་ལས་གཅིག་འདི་ད་ལྟོ་བསལ་ནི་མེད་གནད་དོན་འདི་ན་གཞོན་མང་ཤོས་ཅིག་ར་ཕྱི་རྒྱལ་ཁབ་ནང་ལས་ཕར་ལུ་ཤེས་ཡོན་སྦྱང་ས་ཅིག་ཏེ་ད་ཕྱི་རྒྱལ་ཁབ་ནང་ལས་ཕར་ལུ་འགྱོ་སྟེ་ཡོད་མི་འདི་གཞུང་གིས་ཚ་གྱང་ཅིག་ག་དེ་སྦེ་བཞེས་དོ་ག་ཟེར་བའི་གི་དོན་ཚན་འདི་ནཱ་མར་བསལ་ཏེ་སྦེ་ཕུལ་གེ། ད་ལྟོ་ཡང་འཕྲོ་མཐུད་དེ་ར་བསལ་གེ། ཏེ་བསལ་ནི་གི་དོན་ལུ་ང་བཅས་ར་ཕྱི་དྲིལ་བློན་པོ་རྟ་མགྲིན་རྡོ་རྗེ་ནཱ་ལུ་བྱོན་ཏེ་སྦེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ལགས། ད་ཅིག་ང་བཅས་ར་ལོ་རྒྱུས་ལས་གོ་དོ་བཟུམ་འབད་བ་ཅིན་བདེན་འཛིན་རང་གིས་མི་ཤེས་པས། དེ་འབདཝ་ད་ལོ་རྒྱུས་ལས་གོ་དོ་བཟུམ་འབད་བ་ཅིན་གཞུང་གི་ཁ་ཐུག་ལས་ར་སེམས་ཤུགས་བསྐྱེད་དེ་ཏེ་དགོངས་ཞུ་མཛད་ཡར་སོང་རུང་བཏུབ་བཟུམ་སྦེ། དེ་ལས་ན་གཞོན་ཚུ་འབད་རུང་ཏེ་ཕྱི་རྒྱལ་ཁབ་ནང་ལུ་གོ་སྐབས་འཚོལ་བ་ཅིན་ཏེ་དེ་ལུ་ཏེ་ད་སེམས་ཤུགས་ཅིག་ཧིང་གིས་སྦེ་གནང་དོ་བཟུམ་མའི་གི་ཚོར་སྣང་ཅིག་བྱུང་སོ་ཡི་ཡར་སོང་། དེ་བདེན་ག་མི་བདེན་ག་ཅིག། དེ་མ་པ་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ང་བཅས་གཞུང་གི་ཁ་ཐུག་ལས་འདི་ད་ཁྱེད་ར་དགོངས་ཞུ་ཡར་སོང་ཟེར་ཏེ་ན་གཞོན་འདི་ཚུ་ཡང་ཕྱི་ཁར་ཡར་སོང་ཟེར་དེ་སྦེ་རྩ་དང་པོ་ལས་མེད་ཟེར་ཞུ་ནི་སྦེ་ཨིན་ལགས། ད་ཅི་ང་རའི་གོང་ལས་ཞུ་དོ་བཟུམ་སྦེ་ང་བཅས་ག་ར་ཚ་གྱང་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ན་གཞོན་ཚུ་ལུ་ལྷོད་པ་ཅིན་ང་བཅས་རའི་རྒྱལ་ཁབ་ནང་ལུ་གོ་སྐབས་ར་མིན་ནུག་པ་ལགས། དང་པ་ཅིག་གནམ་མེད་ས་མེད་གོ་སྐབས་མིན་འདུག། གཉིས་པ་སོངམ་ད་ཁོང་གི་རེ་བ་དང་རེ་ཆེ་དང་འཁྲིལ་ཏེ་ཏེ་འོང་འབབ་སྦེ་བཟོ་མི་ཚུགས་པས། དངུལ་ཕོགས་ལས་བརྟེན་ཏེ་ར་འབད་རུང་མི་དབང་མངའ་བདག་རིན་པོ་ཆེ་གིས་གསུང་དོ་བཟུམ་སྦེ་ཏེ་ཟླ་རིམ་ནང་ལུ་15000་15000གི་ད་རེས་ནངས་པ་ག་ནི་ཡང་མི་ལང་མས་ལགས། ཏེ་དེ་འབདཝ་ལས་བརྟེན་ཏེ་ཏེ་རོགས་གོ་སྐབས་ཕྱི་རྒྱལ་ཁབ་འཚོལ་འགྱོ་མི་འདི་དེ་ལས་བརྟེན་ཏེ་མས་ཟེར་ཞུ་ནི་སྦེ་ཨིན། ཏེ་ད་ཞི་གཡོགཔ་གི་ཐད་ཁར་ལྷོདཔ་ད་ལུ་འདི་ཏེ་ད་ཞི་གཡོགཔ་གི་བསྒྱུར་བཅོས་དང་ལེགས་བཅོས་ཀྱི་ཐོག་ལས་སྦེ་ར་ཏེ་མ་པ་ལས་ར་རོགས་གྱངས་ཁ་འདི་ཉུང་སུ་སྦེ་ར་སྡོད་འོང་ཟེར་ཞུ་ནི་སྦེ་ཨིན། ཏེ་ད་ག་དེམ་ཅིག་སྡོད་འོང་ག་འདི་ང་བཅས་ད་ལྟོ་གསུང་གྲོས་གནང་མི་ག་ཡོད། ང་བཅས་གཞུང་དང་ཞི་གཡོགཔ་ལྷན་ཚོགས་ང་བཅས་ཀྱིས་ཁོང་ལུ་དྲི་བ་ག་ཅི་བཀོད་ཡི་ཟེར་བ་ཅིན་ཁྱེད་ཀྱིས་ཉུང་སུ་བཟོ་དགོ་ཟེརཝ་ད་གྱངས་ཁ་ལས་བལྟ་བ་ཅིན་ག་དེམ་ཅིག་སྨོ་ཟེར། ཞི་གཡོགཔ་ནང་ལུ་ཞབས་ཏོག་དང་ལཱ་འབད་ནི་གི་ཐད་ཁར་ལུ་ལྷོད་པ་ཅིན་གྱངས་ཁ་ག་དེམ་ཅིག་དགོཔ་སྨོ་ཟེར་ཨ་ནི་གསལ་རི་རི་སྦེ་བཟོ་ད་པ་ཅིན་ཏེ་ནཱ་ལས་ཕར་སྟབས་མ་བདེཝ་མི་ཐོན་ཟེར། ཏེ་ཨ་ནི་འབདཝ་ད་ད་ང་བཅས་ན་གཞོན་འདི་ཚུ་ང་བཅས་ག་ར་མར་ཕྱི་རྒྱལ་ཁབ་ལུ་བྱོན་མི་འདི་ཚུ་ང་རའི་གོང་ལས་ཞུ་དོ་བཟུམ་སྦེ་ཨིན། ག་ར་མ་པ་རྒྱལ་ཁབ་སྤང་འགྱོ་སྦེ་འགྱོ་དགོ་མནོ་སྟེ་མེད་ཟེར་ཞུ་ནི་སྦེ་ཨིན་ལགས། མར་འབད་རུང་ག་ར་དཀའཝ་སྤྱད་དེ་ར་ ཏེ་ད་ལཱ་འབད་དགོ་པས་ཟེར་ཞུ་ནི་སྦེ་ཨིན། ཏེ་གཅིག་འདི་ང་བཅས་ཁ་ཐུག་ལས་ད་སེམས་ཤུགས་ཟེར་མེན་པར་ཏེ་གནམ་མེད་ས་མེད་ཁྱད་མིན་ནུག་ཟེར་འབད་མི་འདི་ལོ་ལྟར་བཞིན་དུ་ང་བཅས་ཨ་ལུ་སྟོང་ཕྲག་12 13་དེ་ཅིག་ཏེ་ད་ཀླས་15་མཐར་འཁྱོལ་ཏེ་སྦེ་ཀླས་10་རྫོགས་ཏེ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལས་ཡོདཔ་ཅིག་སྟོང་ཕྲག་10་དེ་ཅིག་འདི་དཔེ་ཆ་མཐར་འཁྱོལ་སྦེ་སྦེ་ལཱ་གི་གོ་སྐབས་འཚོལ་མི་འདུག་པ་ལགས། ཨ་ནི་འབདཝ་ད་ཀོ་བིཌ་ནད་ཡམས་འདི་ཐོན་ཞིནམ་ལས་ལོ་གཉིས་ཀྱི་རིང་ལུ་ཏེ་ཨ་ལུ་མང་ཤོས་ཅིག་ར་ལཱ་གཡོག་གི་གོ་སྐབས་ཕུལ་མ་ཚུགས་ལགས། ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་འབད་བ་ཅིན་ཡོདཔ་ཅིག་ཨ་ལུ་སྟོང་ཕྲག་35 40་དེ་ཅིག་ལཱ་གཡོག་མེད་པར་སྡོད་ཡི་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་མི་དབང་མངའ་བདག་རིན་པོ་ཆེ་གིས་བདེ་སྲུངཔ་གི་རིག་རྩལ་གནམ་མེད་ས་མེད་བདེ་སྲུངཔ་གི་སྦྱོང་བརྡར་ཡང་ཤུགས་བཏོན། ཁོང་ལུ་རིག་རྩལ་ཡང་ཕུལ་སྦེ་འབད་མི་འདི་ར་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ད་རེས་ནངས་པ་འབད་བ་ཅིན་བདེ་སྲུངཔ་གི་གྱངས་ཁ་འབད་བ་ཅིན་ཏེ་སྟོང་ཕྲག་35 40་དེ་ཅིག། ཨ་ནི་མང་ཤོས་ར་ཏེ་ཨ་ལུ་ན་གཞོན་ལཱ་མེད་མི་ལཱ་གཡོག་འཇམ་འཇམ་འཇམ་འབད་མི་འདི་ཚུ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འདི་ཚུ་ལུ་ང་བཅས་རིག་རྩལ་དང་ཁྱད་ཆོས་ཀྱི་ཁོང་ལུ་སྤྲོད་ཞིནམ་ལས་ཏེ་ཡང་རུང་ཁོང་ར་གི་ནང་ལུ་ཏེ་ལཱ་ཅིག་འབད་ཡང་ཅིན་རུང་ཁོང་ར་གིས་ཚོང་ཅིག་རྐྱབ་སྦེ་སྦེ་སྦེ་ཏེ་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ལགས། མི་རྗེ་ད་ན་གཞོན་གྱི་འདི་ཏེ་འཕྲོ་མཐུད་དེ་སྦེ་གསན་ནི་གོ་སྐབས་ཕུལ་གེ། གཅིག་འདི་ང་བཅས་ར་ཞི་གཡོག་ནང་ལས་ཞི་གཡོག་འདི་ཚུ་ཕྱི་སེལ་རྐྱབ་ཞིནམ་ལས་ཏེ་ད་ཉུང་སུ་ཅིག་སྦེ་བཟོ་ནི་གི་སྲིད་བྱུས་དང་ཞི་གཡོག་འདི་ཉུང་སུ་ཅིག་འཇོན་ཐང་ཅན་ལྕོགས་གྲུབ་ཡོདཔ་ཉུང་སུ་ཅིག་སྦེ་བཟོ་ནི་གི་ལྟ་བ་འདི་ད་རེས་ནངས་པ་འབྲུག་མཉམ་འབྲེལ་ཚོགས་པ་གིས་བཟོ་བཟོཝ་མེན་མས་པ་སྨོ་ཤིག་ལགས། ཧེ་མ་ལས་ར་གཞི་བཙུགས་འབད་དེ་འདུག། སྲིད་བྱུས་ལག་ལེན་འཐབ་མི་གི་འཐུས་ཤོར་བའི་གི་བྱེམ་འདི་ད་རེས་མར་སྤྱིར་བཏང་ཞི་གཡོགཔ་དང་སྤྱི་གཡོགཔ་ཚུ་གི་ལྟ་སྐོར་ནང་ལུ་ཕོགཔ་མེན་ན་མནོ་བའི་དོགས་པ་ཅིག་སེལ་གནང་ནི་དང་གཅིག་འདི་ད་ལྟོ་ཚུན་ཚོད་རྒྱལ་ཁབ་གོང་འཕེལ་གྱི་ལྟ་བ་དང་རྒྱལ་ཁབ་གོང་འཕེལ་བཏང་ནི་ནང་ལུ་ཁོང་ཁ་ཐུག་ལས་ཀོན་ཊི་བིའུ་ཤཱན་ཟེར་ལགས། ཁོང་ཁ་ཐུག་ལས་ཞལ་འདེབས་ཡོདཔ་སྨོ་ཤིག་ལགས། རྒྱབ་སྐྱོར་ཕུལ་ཡོདཔ་ལགས། དཔེ་འབད་བ་ཞུ་དོ་འབད་བ་ཅིན་བྱམོ་བཟུམ་སྦེ་ལགས། དམག་འདེམས་སྡོད་པའི་སྒོང་རྡོག་བུ་ད་ལུ་སྒོང་རྡོག་འདི་འཐུ་ཟ་ཞིནམ་ལས་སྦེ་ཏེ་སྒོང་རྡོག་འདི་མཛོ་ཁམ་ཅིག་ཁར་ལྷོད་པའི་སྒང་ལས་ཏེ་བདག་མེད་སྦེ་བཞག་དོ་བཟུམ། ཏེ་ད་སྣང་མེད་སྦེ་བཞག་དོ་བཟུམ་མའི་གི་ཚོར་སྣང་ཅིག་བྱུང་སྲིད་ནི་གི་ཉེན་ཁ་ཅིག་འདི་སེལ་གནང་དགོ་མས། ད་དང་པ་ར་ནི་ང་བཅས་གྱངས་ཁ་ཉུང་སུ་བཟོ་དགོ་མི་གི་འདི་སྲིད་བྱུས་འདི་རུང་མ་གཞི་ཧེ་མ་ལས་ར་འདུག་ཟེར་ཏེ་ད་ནཱ་གིས་གསུངས་གནང་སྟེ་འདི་བདེན་ཟེར་ཞུ་ནི་སྦེ་ཨིན་ལགས། དམངས་གཙོ་ལམ་ལུགས་འགོ་བཙུགས་ཞིནམ་2008་ལས་དམངས་གཙོ་ལམ་ལུགས་འདི་འགོ་བཙུགས་པའི་གི་ཉིནམ་འདི་ནང་ལས་ཞི་གཡོགཔ་གི་གྱངས་ཁ་འདི་མར་ཕབ་ནི་མེན་པར་ཡང་ཅིན་དེ་སྦེ་བཞག་ནི་མེན་པར་སྟོང་ཕྲག་ལྔ་ལྔ་བདུན་བདུན་འཛེགས་ཏེ་ར་ཡར་སོང་འདུག་ཟེར་ཞུ་ནི་སྦེ་ཨིན་ལགས། གཞུང་གསརཔ་རེ་རེ་འོངམ་ད་ར་ཏེ་ད་ཁོང་ར་གིས་སྦེ་ཤེས་ཏེ་གིས་སྦེ་བཙུགས་བཙུགསཔ་ཨིན་ན་འདི་ང་ཞུ་ནི་མེད། དེ་འབདཝ་ད་བཏོན་ཏེ་མ་བཏང་མས། དེ་ལས་གྱངས་ཁ་འདི་མང་སུ་མང་སུ་ལྔ་ལྔ་བདུན་བདུན་འགྱོ་སྟེ་ར་སྡོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དཔེར་ན་དཔེ་སྦེ་ཞུ་བ་ཅིན་ཏེ་རྒེད་དྲུང་ཚུ་མས་ལགས། རྒེད་དྲུང་ཚུ་ཡང་མ་པ་ལས་ར་རུང་ས་གནས་གཞུང་གི་བཅའ་ཁྲིམས་ནང་ལུ་རྒེད་དྲུང་གི་ཏེ་འགན་ཁུར་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ཕར་རྒེད་འོག་གི་བདག་སྐྱོང་གི་འགོ་དཔོན་འདི་གིས་སྦེ་ཕྱག་ལཱ་མཛད་དགོ་པས། དེ་འབདཝ་ད་རྒེད་དྲུང་འདི་ཐོ་མཐུད་དེ་ར་བཞག་ནུག་པ་ཏེ་ལགས། ཏེ་ཨ་ནི་འབདཝ་ད་ཁྲིམས་དང་མ་འཁྲིལ་བའི་གི་འདི་ཚུ་འབད་བ་ཅིན་ཏེ་ད་གཞུང་དང་པ་གིས་ཀོན་ཊེཀཊ་སྦེ་ལོ་ལྔ་སྦེ་བཞག། གཞུང་གཉིས་པ་གིས་ལོ་ལྔ་ཀོན་ཊེཀཊ་སྦེ་བཞག། ཏེ་ང་བཅས་གསརཔ་འོངམ་ད་ང་བཅས་ཀོན་ཊེཀཊ་སྦེ་ར་བཞག་ཡི་ཟེར་ཞུ་ནི་སྦེ། དེ་འབདཝ་ད་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཀོ་བིཌ་ཀྱི་ཡོན་ཏན་དང་ཉམས་མྱོང་འདི་བཟུང་ཞིནམ་ལས་རང་དང་རང་གི་སྲིད་ཚོགས་ཀྱི་མཐའ་དོན་ལུ་མ་གཟིགས་པར་འབད་ཞིནམ་ད་རྒྱལ་ཁབ་ཀྱི་མཐའ་དོན་ལུ་ད་རེས་ཏེ་ཐག་བཅད་དགོ་མི་འདི་ཁག་ཆེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ཏེ་ད་རེས་ཞི་གཡོགཔ་ལེགས་བཅོས་དང་བསྒྱུར་བཅོས་འདི་བཀའ་འདི་མི་དབང་མངའ་བདག་རིན་པོ་ཆེ་ང་བཅས་སྲིད་ཚོགས་ནང་ལས་འོང་མི་ཚུ་འབད་རུང་འདྲ་ཞི་གཡོགཔ་ལྷན་ཚོགས་འབད་རུང་འདྲ་ཏེ་ཆུང་ཀུ་འདི་ཉུང་སུ་འདི་བཟོ་ར་མ་ཚུགས་པར་སྡོད་ནུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ད་རེས་རྒྱལ་ཁབ་ནང་ཨ་ནེམ་ཅིག་ལེགས་བཅོས་བསྒྱུར་བཅོས་འགྱོཝ་ད་ལུ་ཏེ་རྒྱལ་ཁབ་ཀྱི་མཐའ་དོན་ལུ་བལྟ་སྟེ་འབད་དགོ་ཟེར་འབད་ནི་འདི་གིས་ཏེ་ད་རེས་ང་བཅས་ད་ལ་ལུ་ཅིག་སེམས་ཁར་མ་བདེ་སྨོ། ལ་ལུ་ཅིག་དེ་འབདཝ་ད་ང་རའི་གོང་ལས་ཞུ་དོ་བཟུམ་སྦེ་ནཱ་ལས་ཕར་ལོ་ལྔ་དེ་ཅིག་གི་རྒྱབ་ཁ་ལས་ང་བཅས་ལོག་རྒྱབ་བལྟཝ་ད་ལུ་ད་རེས་ཀྱི་དུས་ཚོད་འདི་གནམ་མེད་ས་མེད་ལེགས་ཤོམ་ཡར་སོང་འདུག་ཟེར་མི་ག་ར་གིས་དྲན་འོང་ཟེར་ཞུ་ནི་ཨིན། མི་རྗེ་ཅིག་ད་ཞི་གཡོག་ནང་ལས་དགོངས་ཞུ་བཏང་ནི་འདི་འབད་རུང་འདྲ། ད་དཔེར་ན་རྒེད་དྲུང་གསུངས་ཏེ་རྒེད་དྲུང་ཏེ་ད་201་དེ་ཅིག་རྩིས་སྨོ་ལགས། ཨ་ནེམ་ཅིག་ཏེ་ཡོདཔ་ཅིག་དགོངས་ཞུ་བཏངམ་ད་ལུ་ཏེ་བཀོད་ཁྱབ་བཀའ་རྒྱ་ཅིག་ལས་གནང་མི་དགོ་པས་ལགས། ཁོང་ཏེ་ད་ག་ར་ཅོ་རུང་ཏེ་ད་ཞུ་ས་རེ་ཡོད་གསལ་ས་རེ་ཡོད་པ་ཅིན་དེ་ནང་ཞུ་ནི་ཅིག་དང་གསལ་ནི་ཅིག་ངོས་ལེན་རེ་མཛད་པ་ཅིན་གོ་སྐབས་རེ་ཞུ་ནི་ཅིག་དང་ངོས་ལེན་མེདཔ་འགྱོ་ཅི་པ་ཅིན་ཏེ་འབདཝ་ད་ལུ་འཁོན་དོ་བཟུམ་སྦེ་ཞིནམ་ལས་འཁོན་ཅིག་འཁོན་ཅིག་སྦེ་ར་དགོངསམ་ཞུ་སྟེ་སྦེ་སྡོད་དགོ་པས་སྨོ་ཤིག་ལགས། དེ་འབདཝ་ད་ལུ་ཨ་ནི་བཟུམ་འཁོན་མི་མང་སུ་རེ་ཐོན། དེ་ལས་གོ་སྐབས་དེ་སྤྲོད་མ་ཚུགས་པར་འབདཝ་འགྱོ་ཅི་པ་ཅིན་རྒྱལ་ཁབ་ནང་ལུ་དཀའ་ངལ་སོ་སོ་ཅིག་ཐོན་ནི་ཉེན་ཁ་ཅིག་མི་སྲིད་པ། སོ་སོ་འདི་ག་ཅི་སྨོ་ཟེར་བ་ཅིན་ལཱ་གཡོག་མེད་པའི་སྒང་ལས་བཟའ་ནི་འཐུང་ནི་དཀོན། བཟའ་འཐུང་ནི་དཀོནམ་ད་ལུ་ཁོང་གིས་འབད་ས་འདི་ག་ཅི་སྨོ་ལགས། ཏེ་ཚུལ་མིན་གྱི་བྱ་སྤྱོད་འབད་ནི་དང་ཚུལ་མིན་གྱི་ཏེ་ལཱ་འབད་ནི་གི་ཉེན་ཁ་བྱུང་སྲིད་ནི་གི་ཏེ་ད་ཉེན་ཁ་ཅིག་སྦེ་ཚོར་སྦེ་འབདཝ་འགྱོ་ཅི་པ་ཅིན་ནཱ་ལས་བཏངམ་ད་ལུ་འགྱོ་ས་གི་ས་གོ་ཅིག་དང་གོ་སྐབས་ཅིག་གཞུང་གི་ཁ་ཐུག་ལས་ཏེ་ད་རྩིས་གནང་དགོ་ནི་མས། གཞུང་གི་ཁ་ཐུག་ལས་རྒྱབ་སྐྱོར་གནང་དགོ་ནི་མས། གནང་མ་ཚུགས་འགྱོ་ཅི་པ་ཅིན་གཞུང་ཡང་ད་འཐུས་ཤོར་བའི་གྲངས་སུ་ཚུད་ནི་ཉེན་ཁ་ཅིག་མི་སྲིད་པ་ཟེར་ཅིག་ ལགས། ད་ཅི་མ་པ་ཁྱོད་ར་གིས་ནཱ་ལུ་གསུངས་གནང་སྟེ་ཨ་ནི་ང་བཅས་ག་དགོངསམ་ཞུ་བཏང་མི་འདི་ཚུ་ཏེ་ད་ཁོང་གིས་ཧེ་མ་རྒྱལ་ཁབ་ལུ་ཡང་ཕྱག་མ་ཞུ་བཟུམ་ཅིག་སྦེ་ཏེ་བདག་མེད་སྦེ་བཞག་བཟུམ་སྦེ་ཏེ་རྩ་དང་པོ་ལས་མི་བདེན་ཟེར་ཞུ་ནི་སྦེ། ད་དཔེ་སྦེ་ང་རྒྱལ་སྒྲུང་འདི་ཞུ་དགོ་པས། རྒྱལ་སྒྲུང་འདི་ཚུ་དགོངསམ་ཞུ་འགྱོ་བའི་སྐབས་ལུ་ང་བཅས་ཐམས་ཅད་ལོ་གཅིག་གི་དངུལ་ཕོགས་འདི་ང་བཅས་ཕུལ་ཡི་ཟེར་ཞུ་ནི་སྦེ། ལགས། གཉིས་པ་སོངམ་ད་ང་བཅས་ཁོང་ལུ་ཞུ་ཡི། ད་ཁྱེད་འགྱོ་དགོཔ་ར་ཨིན་པས། དེ་འབདཝ་ད་ཁྱེད་ར་སྐྱིན་འགྲུལ་རེ་འཚོལ་དགོ་པ་ཅིན་ཏེ་སྐྱེད་མར་ཕབ་སྟེ་གིས་སྦེ་ཏེ་ཚོང་རྐྱབ་པ་ཅིན་ང་བཅས་སྐྱེད་ཕུལ་གེ་ཟེར། སྦྱོང་བརྡར་དགོ་པ་ཅིན་སྦྱོང་བརྡར་གྱི་ལས་རིམ་ཕུལ་གེ་ཟེར། ཏེ་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཨིན། ཨ་ལུ་65,000་དེ་ཅིག་ད་རེས་བདེ་སྲུངཔ་རྐྱབ་ཞིན་ན་བདེ་སྲུངཔ་གི་རིག་རྩལ་གྱི་ལས་རིམ་ཡོདཔ་ཅིག་ཁག་50་དེ་ཅིག་ནང་ལུ་སྦྱོང་བརྡར་འབད་མི་ར་དེ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ། ད་ཨ་ནཱ་ལུ་རིག་རྩལ་ནང་ལུ་ཏེ་མདང་ཞག་མང་ཤོས་ཅིག་ར་མར་ལྕགས་གླིང་ཐང་ལུ་གཟིགས་གཟིགསཔ་འོང་། གྱི་ཅུང་བཟོ་མི་འབད་རུང་འཛམ་བུ་གླིང་ནང་ལུ་ག་བ་ཡང་དྲག་སྦེ་ང་བཅས་ཀྱིས་གྱི་བཟོ་མི་འདི་ཚུ་ཡང་སྤུས་ཚད་འདི་འདྲན་འདྲ་ར་བཟོ་དགོ་ཟེར། ང་བཅས་ནཱ་ལུ་གྱི་བཟོ་མི་ཅིག་གིས་ཕར་ཨ་མེ་རི་ཀ་ལུ་འགྱོ་སྟེ་ཕར་ལུ་ཡང་གྱི་བཟོ་སྟེ་བཙོང་ཚུགསཔ་གི་སྤུས་ཚད་འདི་ཕུལ་དགོ་ཟེར། ང་བཅས་ནཱ་ལུ་བཟོཝ་ཅིག་ད་རེས་ཡར་བཟོཝ་འདི་ཚུ་སྦྱོང་བརྡར་འབད་མི་འདི་ཚུ་ཡང་ང་བཅས་ནཱ་ལུ་བཟོཝ་གི་སྦྱོང་བརྡར་འབད་མི་འདི་ཚུ་ཡང་འབྲུག་རྒྱལ་ཁབ་ལུ་བཟོཝ་སྦེ་ལཱ་འབད་ཚུགས་པ་ཅིན་མར་ཨ་མེ་རི་ཀ་དང་ཨོསི་ཊེ་ལི་ཡ་བཟོཝ་གི་ལཱ་འབད་ཚུགས་ཟེར། ད་ཨ་ནི་འབད་ནི་འདི་ང་བཅས་ཁོང་ལུ་དེ་བཟུམ་སྦེ་ར་ཕུལ་དོ་ཟེར། ཏེ་ནཱ་ལས་དགོངསམ་ཞུ་འགྱོ་མི་འདི་ཚུ་ཡང་ག་ར་མ་གཞི་འདི་རུང་ཞི་གཡོགཔ་མང་ཤོས་ཅིག་ར་རུང་ཁོང་ར་གིས་དགོངསམ་ཞུ་ཡར་སོ་ཡི། བཏོན་བཏང་བཏངམ་འདི་ཏེ་ད་མདང་ཞག་འགོ་དཔོན་ཁོང་47་འབད་མི་འདི་རྐྱངམ་ཅིག་ཨིན། འདི་ཚུ་ལུ་ཡང་ལོ་གཉིས་ཀྱི་འཐུས་མ་བཏུབ་བཏུབ་སྦེ་ཕུལ་གནང་ཡི། ཁོང་ཡང་རུང་ལྕོགས་གྲུབ་དང་དེ་མེན་པར་ལྕོགས་གྲུབ་མེད་པར་ཡང་བཏོན་བཏོནམ་མེན་པས་ཟེར་ཞུ་ནི་ཨིན། བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། དེ་འབདཝ་ད་དུས་དང་འཁྲིལ་ཏེ་ཏེ་ད་རང་ང་ཨ་ནི་ལཱ་འབད་ནི་ཨིན་ཟེར་རྐྱངམ་ཅིག་མེན་པར་མཱལ་ཊི་ཊཱསཀ་འབད་དགོ་པས་ལགས། ལཱ་ཧེང་སྐལ་ལེ་ཤ་འབད་དགོ་པས། དུས་ཚོད་དང་འཁྲིལ་ཏེ་འགྱུར་བཅོས་འབད་དགོ་པས། དེ་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་གསུངས་གནང་དོ། ངང་ཤོར་སོ་ནུག་ཟེར། ད་ངང་འདི་འབད་དགོ་པ་ཅིན་འདི་ཕར་ཐག་བཅདཔ་ད་ལུ་ཨེ་འདི་ཆེ་ཟེར། ཏེ་སྙིང་རྗེ་མས་ཟེར། ད་ཨ་ནི་སྦེ་མེན་པར་འབད་ཞིནམ་ད་གནམ་མེད་ས་མེད་སྒྲིང་སྒྲིང་སྦེ་ཐག་བཅད་དགོཔ་འདི་ཁག་ཆེ་ཟེར། ད་ཨ་ནི་མི་སྒྲིང་སྒྲིང་དགོ་པས་ཟེར། རྒྱལ་ཁབ་ཀྱི་མཐའ་དོན་ལུ་བལྟ་ནི་མ་གཏོགས་ཅིག་རང་དོན་ལུ་མ་བལྟ་བར་སྦེ་འབད་དགོ་ཟེར། ད་ཨ་ནི་འབད་ནི་འདི་གིས་ར་ཏེ་ད་ང་བཅས་ར་གི་ཞི་གཡོགཔ་ནང་འབད་རུང་འདྲ། ག་ར་དགོངསམ་ཞུ་འགྱོ་མི་འདི་ཚུ་ཡང་ང་བཅས་ཕངས་ཡང་ཕངས་མས། ཏེ་འགྱོ་མི་འདི་ཚུ་ཡང་དེ་སྦེ་བདག་མེད་མེད། ད་ལྟོ་འབད་དེ་ར་འབད་རུང་ཏེ་ར་ཁོང་ཚོང་རེ་རྐྱབ་དགོ་པའི་གནས་སྐབས་རེ་ཡོད་པས་འབད་བ་ཅིན་ང་བཅས་ཁ་ཐུག་ལས་རྒྱབ་སྐྱོར་ཕུལ་ཆོག་ཆོགཔ་ར་ཡོད་ཟེར་ཞུ་ནི་ཨིན། གཞུང་གིས་རྒྱབ་སྐྱོར་གནང་ཞིན་ན་སྦེ་ཞི་གཡོགཔ་ནང་ལས་དགོངས་ཞུ་འབད་མི་འབད་རུང་ར་ན་གཞོན་ལཱ་གཡོག་མེད་པའི་དཀའ་ངལ་ལས་བརྟེན་ཞིན་ན་སྦེ་སྡོད་མི་ཚུ་ལུ་གཞུང་གིས་རྒྱབ་སྐྱོར་གནང་ཞིན་ན་སྦེ་ཏེ་ཚོང་རྐྱབ་བཅུག། དེ་ལས་ག་ར་བཟོ་མི་དང་ཚོང་འབྲེལ་འཐབ་མི་ནང་ལུ་ཚུད་དཔ་འདྲཝ་ཅིག་འབད་ཉོ་མི་མེད་པའི་དཀའ་ངལ་ལས་ཐོན་ནི་གི་ཉེན་ཁ་ཅིག་འདུག། ཉོ་མི་མེད་པའི་དཀའ་ངལ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་མ་རྩ་ཕར་བཏང་ཞིན་ན་སྦེ་ག་ར་ཚོང་རྐྱབ་བཅུག། བཟོ་མི་ཐོན་སྐྱེད་བཏོན་མི་ནང་ཚུད་དཔ་འདྲཝ་ཅིག་འབད་བ་ཅིན་ཏེ་དེ་གི་བྱེམ་ཅིག་སོ་སོ་སྦེ་ཕུལ་ནི་ཚུ་མི་གཟིགས་པས་ཟེར། དེ་མི་བདེན་ཟེར་ཞུ་ནི་ཨིན་ལགས། ང་བཅས་ར་ནང་ལུ་ཚོང་ག་ཅི་འབད་རུང་ང་བཅས་རའི་རྒྱལ་ཁབ་ཀྱི་ནང་ན་ལུ་བཙོང་ནི་གི་དམིགས་ཡུལ་འདི་བཞག་ནི་མི་འོང་ཟེར་ཞུ་ནི་ཨིན་ལགས། ཕྱི་བཙོང་ར་འབད་དགོ་ཟེར། ད་ཨ་ནི་འབད་ནི་འདི་གིས་ང་བཅས་ཕྱི་འབྲེལ་ལྷན་ཁག་གི་ཁ་ཐུག་ལས་འབད་བ་ཅིན་ང་བཅས་ཚོང་ཁང་ད་ཨོསི་ཊེ་ལི་ཡ་ལུ་ད་རེས་ཅིག་སྒོ་ཕྱེ་ཡི་ལགས། བྷུ་ཊཱན་སི་ཊོར་ཟེར། ཨ་ནི་བཟུམ་སྦེ་ང་བཅས་ཕར་ཨ་མེ་རི་ཀ་ལུ་ཡང་སྒོ་ཕྱེ་ནི་གི་འཆར་གཞི་ཡོད། ཨིན་ཌི་ཡ་ལུ་ང་བཅས་སུ་པར་མར་ཀེཊ་ནང་ལས་ཕར་ང་བཅས་ཁ་སླབ་དོ། ཌ་ཀ་ལུ་ཡང་བང་ལ་དེཤ་ལུ་ཡང་ང་བཅས་ཀྱིས་སླབ་དོ། ཐའི་ལེནཌ་ལུ་ཡང་ཁ་སླབ་དོ་ཟེར་ཞུ་ནི་ཨིན། ང་བཅས་ར་གི་ནང་ལུ་བཟོཝ་ད་ལུ་འབདན་སྤུས་ཚད་དང་ལྡན་པའི་ག་ཅི་ར་འབད་རུང་པེ་ཀེ་ཇིང་འབད་རུང་ཕྱི་ཁ་ལས་པགས་ཀོ་ལས་དྲག་སྟེ་གིས་སྦེ་ནང་ན་ཚུན་ཚོད་ཀྱི་འདི་སྤུས་ཚད་དང་ཡོདཔ་སྦེ་འབད་བ་ཅིན་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་གཏམ་ལས་བརྟེན་ཏེ་ཉོ་མི་འདི་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ད་ང་བཅས་ར་གི་ནང་གི་ང་བཅས་ར་གི་ནང་དོན་གྱི་དོན་ལུ་འདི་ཏེ་ད་ང་བཅས་ར་ནང་ན་ཏེ་དགོ་འདི་དགོ་ར་དགོ་ཟེར་ཞུ་ནི་ཨིན། ལགས། དེ་འབདཝ་ད་ང་བཅས་ཀྱིས་ད་རེས་ཁོང་ལུ་རིག་རྩལ་དང་དེ་ཕུལ་མི་འདི་གཙོ་བོ་ར་ག་དེ་མང་མང་ཕྱི་བཙོང་འབད་ནི། ང་བཅས་ནང་འདྲེན་འབད་མི་ཅ་ལ་འདི་ཚུ་ནང་འདྲེན་མ་འབད་བར་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ན་ལུ་བཟོ་ཚུགསཔ་ཨ་ནི་དམིགས་ཡུལ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ང་རའི་གོང་ལས་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་གྱི་གནས་སྐབས་རེ་ཡོད་ཡང་མ་ཤེས་པར་འབད་བ་ཅིན་ཏེ་བྱོན་ན་ང་བཅས་ཁ་ཐུག་ལས་མ་བཏུབ་བཏུབ་སྦེ་ཆ་རོགས་འབད་འོང་ཟེར། རྒྱལ་ཁབ་ཀྱི་གནས་སྟངས་ར་འགྱུར་བཅོས་སྦོམ་སྦེ་ར་འགྱོ་དོ། མནོ་བསམ་བཏང་ཐངས་སྦོམ་འབད་དགོ། ང་བཅས་གཞུང་གི་འགན་ཁུར་འདི་ཐེབས། ད་ང་བཅས་ཁོང་ལུ་ཚོང་ཕྱི་བཙོང་འབད་ནི་གི་ག་དེ་དྲག་དྲག་ཆ་རོགས་འབད་དགོཔ་འདི་གལ་ཆེ་ཟེར་ཞུ་ནི། ལགས། མི་རྗེ་དགོངས་ཞུ་འབད་མི་ཚུ་བྱོན་སོང་ནུག་ལགས། དགོངས་ཞུ་བཏང་དགོ་མི་ཚུ་ཧ་ལམ་བཏང་ཚར་ནུག། ད་དགོངས་ཞུ་མ་འབད་མི་དགོངས་ཞུ་འགྱོ་ནི་ལུ་ཕངས་ཏེ་ཡོད་མི་གི་ཏེ་ཕྱག་ལེགས་ཤོམ་སྦེ་ཞུ་ཚུགས་མི་བདག་འཛིན་ག་དེ་སྦེ་མཛད་དོ་ལགས། ད་ཨ་ནི་ཚུ་ལུ་འདི་ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨིན། ད་རེས་ལེགས་བཅོས་དང་བསྒྱུར་བཅོས་ནང་ལུ་དང་པ་ཅིག་ཧེ་མ་འབད་བ་ཅིན་རང་ལོ་གྲངས་དང་འཁྲིལ་ཏེ་གིས་སྦེ་གོ་གནས་གོ་ས་འདི་ཡར་འཛེགསཔ་མས་པ་ལགས། ད་ད་རེས་ནངས་པ་འབད་བ་ཅིན་ལེགས་བཅོས་དང་བསྒྱུར་བཅོས་ནང་ལུ་ག་ཅི་ཡོད་ཟེར་བ་ཅིན་ལོ་ལྟར་བཞིན་དུ་ཏེ་ད་ག་དེ་སྦེ་ཡོད་ག་ག་ར་ལུ་ཞིབ་དཔྱད་འབད་འོང་ལགས། རང་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་གོ་ས་གོ་གནས་ཧྲལ་ཧྲལ་བཏང་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི་སྦེ་ཨིན། གཉིས་པ་སོངམ་ད་ད་རེས་དགོངས་ཞུ་འགྱོ་མི་འདི་ཚུ་ཡང་ཧེ་མ་འབད་བ་ཅིན་ཕྱི་ཁ་ལས་མ་པ་ལས་ར་ནང་ན་འཛུལ་མི་ཤོར་ལགས། རང་སྒེར་སྡེ་ནང་ལུ་བཞུགས་གནམ་མེད་ས་མེད་ལྕོགས་གྲུབ་ཅན་སྦེ་ཡར་སོང་ལོག་སྟེ་ཏེ་གཞུང་གཡོགཔ་ནང་ལུ་འཛུལ་ནི་གི་དང་འདོད་དང་སྤྲོ་བ་ཡོད་པ་ཅིན་དོ་རུང་དེ་ནང་ལུ་བཅའ་མར་གཏོགས་ནི་གི་གོ་སྐབས་འགྱུར་བཅོས་སྦོམ་སྦེ་ར་བཟོ་ཡི་ཟེར་ཞུ་ནི་སྦེ། དངུལ་ཕོགས་ལས་འབད་དེ་ར་འབད་རུང་ཀོན་ཊེཀ་དང་ཨ་ནི་བཟུམ་ནང་ལུ་ཐད་ཁར་ལྷོདཔ་ད་ཧེ་མ་བ་ཕྱདཔ་ད་ནི་གནམ་མེད་ས་མེད་མངམ་སྦེ་ཡོད་ཟེར་ཞུ་ནི་སྦེ། འགན་ཁུར་ལས་ཐོག་སྟེ་ར་འབད་རུང་ང་བཅས་ཀྱིས་འགན་ཁུར་ཧྲིལ་བུམ་སྦེ་ཕུལ་ཏེ་ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་འགན་ཁུར་དང་འཁྲིལ་ཏེ་འགན་འཁྲི་ཡང་ཏེ་ང་བཅས་བཀལ་ཏེ་ཡོད་ཟེར་ཞུ་ནི་སྦེ་ལགས། ད་རེས་ལེགས་བཅོས་དང་འགྱུར་བཅོས་ནང་ལུ་ཨ་ནི་བཟུམ་གོ་སྐབས་འབད་མི་འདི་འབད་བ་ཅིན་ང་རྒས་ཤོས་ཨིན། ང་ཧེ་མ་གོ་གནས་འགྱོ་དགོ་ཟེར་དེ་སྦེ་མ་པ་ལས་ར་མེད་ཟེར། ད་ག་ར་རང་གི་ལྕོགས་གྲུབ་དང་འཁྲིལ་ཏེ་གིས་སྦེ་ཏེ་གོ་གནས་གོ་ས་འཛིན་ནི་གི་གོ་སྐབས་ཡོད། ཨ་ནི་འབདཝ་ད་ང་གིས་འབད་བ་ཅིན་འདི་ད་ག་ར་ལུ་གཙོ་བོ་ར་རང་གི་ལྕོགས་གྲུབ་སྟོན་ནི་འདི་གལ་ཆེ་ཟེར་ཞུ་ནི་སྦེ་ལགས། ཏེ་ལྕོགས་གྲུབ་འདི་ར་ཡོད་པ་ཅིན་འདི་ཏེ་ད་ང་བ་ཇུ་ནི་ཡར་ཨིན་ཟེར་སྒུག་སྡོད་མི་དགོ་པས་ལགས། ཏེ་ཨ་ནི་བཟུམ་སྦེ་ང་བཅས་ཕུལ་དོ། ཏེ་ད་པྲོ་ཕེ་ཤ་ནཱལ་ནང་འབད་བ་ཅིན་ཏེ་ང་བཅས་ཀྱི་སློབ་དཔོན་གསོ་བ་དེ་ལས་སོ་ནམ་ནགས་ཚལ་ཨ་ནི་བཟུམ་ནང་ལུ་ཕར་སྡོད་མི་འདི་ཚུ་ཡང་ཁོང་གི་ལཱ་ནང་ལུ་ཡང་འགྱུར་བཅོས་སྦོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཤེས་རིག་གི་འདི་འགྱུར་བཅོས་སྦོམ་སྦེ་ར་འགྱོ་དོ། མི་དབང་མངའ་བདག་རིན་པོ་ཆེ་བཀའ་གནང་སྦྱོང་བརྡར་མ་བཏུབ་བཏུབ་སྦེ་ཕུལ། Bhutan Baccalaureate System ཟེར་མི་འདི་འོང་དོ། གསོ་བ་གི་ཐོག་ལས་འབད་བ་ཅིན་འདི་གསོ་བ་གི་ལཱ་འབད་ཐངས་ར་གནམ་མེད་ས་མེད་འགྱུར་བཅོས་སྦོམ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། མི་ཅིག་ད་ནཱ་སྡོད་མི་ཚུ་ལུ་སེམས་ཤུགས་བྱིན་ནི་དང་དེ་ལས་དེ་ཚུ་བདག་འཛིན་འབད་ནི་གི་དོན་ལུ་རི་ཊེན་འབད་ནི་གི་དོན་ལུ་ནཱ་བུ་ཁ་ཐུག་ལས་ཐབས་ཤེས་ལེ་ཤ་སྟོན་དོ་ཟེར་གསུངས་ཏེ། ཨིན། ཐབས་ཤེས་འདི་ལག་ལེན་གསང་བའི་ཐོག་ལས་སྦེ་འཐབ་སྟེ་ཡོདཔ་ཨིན་ན། ཡང་ན་ལག་ལེན་འདི་འཐབ་ནི་གི་འཆར་གཞི་བརྩམས་ཏེ་སྦེ་ཡོདཔ་ཨིན་ན། ཡང་ན་འཐབ་ནི་འགོ་བཙུགས་དཔ་ཨིན་ན་གསུངས་གནང་སོང་། མེན་ལགས། ང་བཅས་ཁོང་ནཱ་བཞག་ནི་གི་ད་ལྟོ་ང་གིས་ཞུ་མི་འདི་ཚུ་གཅིག་འདི་ཨ་ནི་ཁོང་སེམས་ཤུགས་བསྐྱེད་ནི་དོན་ལུ་ཝའི་ནཱ་སྡོད་པ་ཅིན་ད་མེན་གོ་སྐབས་འདུག་སྨ་རེ་ཟེར། ད་མེན་ད་ང་ལོ་བཞི་སྒུག་མི་དགོ་པས། ང་ར་ལྕོགས་གྲུབ་ར་ཡོད་པ་ཅིན་འདི་གོ་ས་འཛིན་ནི་གི་གོ་སྐབས་འདུག་ཟེར། གཅིག་ཨ་ནི་ལགས། གཉིས་འདི་རང་གི་ས་གོ་ནང་ལུ་ལཱ་འབད་ས་གི་ས་གོ་འདི་སྟབས་བདེ་ཏོག་ཏོ་སྦེ་ག་དང་ག་གིས་འབད་ཨིན་ན་གཅིག་གཅིག་གིས་ཤེསཔ་སྦེ། དེ་ལས་རང་གིས་འབད་མི་འདི་རང་གི་འགན་ཁུར་འདི་ག་ཅི་ཨིན་ན་ཧིང་སངས་ས་སྦེ། ད་ལྟོ་འབད་བ་ཅིན་འདི་ལ་ལུ་ཅིག་འགན་ཁུར་ཡང་མི་ཤེས་པས་ལགས། ངེའི་འགན་ཁུར་ངོ་མ་ར་ག་ཅི་ཨིན་ན། ད་ལྟོ་ར་འགོ་དཔོན་གྱིས་ག་ཅི་ཨིན་ན་ཅིག་ལཱ་འབད། འགོ་དཔོན་སོ་སོ་ཅིག་གིས་ལཱ་སོ་སོ་ཅིག་བཀོལ་སྦེ་འབད། ད་ནཱ་ལས་ཕར་འབད་བ་ཅིན་ཝརཀ་ཨིན་ཝའི་རོན་མེནཊ་ཟེར་སླབ་མི་རང་གི་ཝརཀ་ས་གོ་འདི་ཧིང་སངས་ས་འགན་ཁུར་འགན་འཁྲི་ཧིང་སངས་ས་སྦེ་བཀལ་ནི་ཅིག། ཏེ་གཙོ་བོ་ར་མ་པ་ང་བཅས་རའི་གི་ཞི་གཡོགཔ་མང་ཤོས་ཀྱི་སེམས་ཁར་འདི་རེ་བ་རེ་ཆེ་འདི་འདི་དངུལ་ཕོགས་འདི་ར་མེན་པ་ལགས། དངུལ་ཕོགས་འདི་ལེགས་ཤོམ་སྦེ་བཙུགས་དགོ་ཟེར། ང་བཅས་གཞུང་གི་ཁ་ཐུག་ལས་འབད་རུང་དེ་སྦེ་ར་མནོ་བསམ་ཡོད་ལགས། ད་ཅི་ང་གོང་ལས་ཞུ་ཡི། ཡོད་ར་ཡོད་པ་ཅིན་འདི་དངུལ་ཕོགས་བཞི་ལྟབ་ལྔ་ལྟབ་བཙུགས་ར་ཕུལ་ར་ཕུལ་དགོ་པས་ཟེར། ད་ད་རེས་ནངས་པ་སྟོང་ཕྲག་50 60 འབུམ་གཅིག་ཕུལ་མ་ཚུགས་པ་ཅིན་ཏེ་ནཱ་ཟེ་རོ་ཡང་བདའ་ཚུགས་མ་གནམ་མེད་ས་མེད་ལཱ་ཁག་འདུག། འདི་ང་བཅས་ཤེས་ར་ཤེས་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་གྱངས་ཁ་འདི་ཉུང་སུ་བཟོ་ལྕོགས་གྲུབ་ཅན་ཡོད་པ་ཅིན་ཨ་ནི་ཚུ་ལུ་ང་བཅས་ལྟོ་ལོ་ཕུལ་ཚུགས་ཟེར། ཧེ་མ་ར་ཧིང་སངས་ས་སྦེ་སེལ་ད་གེ་ཟེར། ང་བཅས་དངུལ་ཕོགས་བྱིན་ཐངས་འདི་ཧིང་སངས་ས་བཟོ་ད་གེ་ཟེར། ཏེ་ད་རེས་ཨ་ནི་ཧིང་སངས་ས་བཟོ་ད་ཡི་པ་ལགས། ད་ལོག་ཤུལ་ལས་ང་བཅས་རའི་འོང་འབབ་དང་འོས་འབབ་དང་འཁྲིལ་ཏེ་གིས་སྦེ་ཏེ་དངུལ་ཕོགས་འདི་ཚུ་ཧེ་མ་འབད་བ་ཅིན་སྟོང་ཕྲག་31ཞི་གཡོགཔ་མས། ནངས་པ་གནངས་ཚེ་ད་གྱངས་ཁ་འདི་ང་གིས་ཞུ་ནི་མེད། སྟོང་ཕྲག་20གུ་ཕུལ་སོང་པ་ཅིན་ཧེང་སྐལ་ར་ང་བཅས་ཀྱིས་ཕུལ་ནི་གི་གོ་སྐབས་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ད་གསང་བ་གི་ཐོག་ལས་མེན། དེ་འབདཝ་ད་ང་བཅས་ད་ལྟོ་ཧིང་སངས་ས་སྦེ་ཞུ་མ་ཚུགས་མི་འདི་ཉིནམ་གཅིག་དང་ཉིནམ་གཅིག་ནང་ལུ་འགྱུར་བཅོས་འགྱོ་དོ་ཟེར། ད་རེས་ཀྱི་སྟབས་མ་བདེཝ་འདི་ཚུ་ད་རེས་ར་སེལ་ཏེ་ང་བཅས་ཀྱིས་ཕུལ་དོ་ཟེར། ད་ཨ་ནི་འབདཝ་ད་ད་ཅི་ང་ལས་གོང་ལས་ཞུ་དོ་བཟུམ་སྦེ་ང་བཅས་ལོ་གསརཔ་ཚེསཔ་ད་ལུ་ཏེ་ག་ར་བང་ཆག་སྦེ་ག་ལས་ཏེ་མགྱོགས་སུ་མགྱོགས་སུ་མགྱོགས་སུ་སྦེ་དེ་བ་ཡང་ལྷག་སྦེ་འགྱོ་འོང་ཟེར་ཞུ་ནི་སྦེ་ཨིན། ལོ་གསརཔ་ཚེས་པ་ལུ་ཉིནམ་གསུམ་དེ་ཅིག་ར་མས། ཨིན་ལགས། ད་ལྟོ་ག་ར་ཨ་རུ་ནང་སྡོད་པའི་དུས་ཚོད་ནང་ཨ་ནི་འབདཝ་ད་ལུ་ཨ་རུ་རེ་འགྱོ་ར་མ་འགྱོ། འདུག་ག་ལགས། ད་ད་ལྟོ་ང་བཅས་ཀྱིས་གསུང་གྲོས་གནངམ་ད་ནངས་པ་ལས་ང་བཅས་ལྷན་ཁག་དགུ་གི་རྟེན་འབྲེལ་ནངས་པ་འགོ་ཕྱེ་དོ་ཟེར་ཞུ་ནི་སྦེ་ཨིན། གནས་ཚུལ་དང་འདྲཝ་སྦེ་ཞུ་བ་ཅིན། ལགས། ད་ང་བཅས་ལེགས་བཅོས་བསྒྱུར་བཅོས་བཟོ་དགོཔ་འདི་ག་ར་བཟོ་ཚར་ཡི་པ་ལགས། ལགས། ང་བཅས་བཅའ་ཁྲིམས་ཡང་ཡར་ལས་ཆ་འཇོག་གྲུབ་ཚར་ཡི། ང་བཅས་ཡར་ཚོགས་ཁང་ཆེན་པོ་ནང་ལས་ལེགས་བཅོས་བསྒྱུར་བཅོས་ཀྱི་ག་ར་བཟོ་ཚར་ཡི། དེ་ལས་ང་བཅས་ཀྱི་ཡར་ལས་མར་བཀོད་རྒྱ་བཏང་ཐངས། དེ་ལས་ང་བཅས་ཀྱི་དྲུང་ཆེན་གྱི་ཚོགས་ཆུང་ཟེར་སླབ་མི་ཨ་ནི་འདི་ཚུ་ག་ར་བསྒྱུར་བཅོས་ཡར་སོ་ཡི། འདི་ཚུ་འགོ་བཙུགས་ད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལོ་གསརཔ་ཟེར་མེན་པར་ང་བཅས་ད་ནངས་པ་ལས་འགོ་བཙུགསཔ་ཨིན་ཟེར། ད་ལྷན་རྒྱས་ང་བཅས་ར་ལས་ཁུངས་དགུ་རྟེན་འབྲེལ་ང་བཅས་མིང་དང་སྦྲགས་ཏེ་གསརཔ་ག་ར་ནངས་པ་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་ར་གིས་ཞུ་མི་འདི་ནཱ་ལས་ཕར་ཉིནམ་གཅིག་བ་ཉིནམ་གཅིག་ཧིང་སངས་ས་འགྱོ་འོང་ཟེར། ད་ཨ་ནི་འབདཝ་ད་ལཱ་འབད་དགོཔ་འདི་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་ལས་ཕར་འདི་ད་ཨ་ནི་ལག་ལེན་འཐབ་སྟེ་ད་བསྟར་སྤྱོད་འབད་ནི་གི་ལྷོད་ཅི་ཨིན་ཟེར། ད་ཨ་ནི་འབདཝ་ད་ང་བཅས་ཉིནམ་ནངས་པ་ལས་འགོ་བཙུགས་ཏེ་གིས་སྦེ་ང་བཅས་ད་ལཱ་གསརཔ་འབད་ནི་འགོ་བཙུགས་འོང་ཟེར་ཞུ་དོ། ལགས། མི་རྗེ་ད་ཅི་ན་གཞོན་ཚུ་གུ་ལུ་ཨ་ཙི་རེ་ད་མ་པ་ད་ཅི་མི་རྗེ་ངོ་སྤྲོད་བཟུམ་ཅིག་སྦེ་གསུངས་གནང་ཡི། ཨིན་ཏེ་ར་འབད་ཞུ་རུང་ན་གཞོན་དང་འབྲེལ་བའི་གི་ཏེ་ད་ཕྱི་རྒྱལ་ཁབ་ནང་ཕར་འགྱོ་མི་དང་དེ་ལས་ད་ལ་ལུ་ཅིག་ནང་ཕར་སློབ་གྲྭ་ནང་ལས་ ཤེས་ཡོན་འཕྲོ་མཐུད་དེ་མ་བལྟ་བར་ཞིནམ་ལས་དགོངས་ཞུ་འབད་ཞིནམ་ལས་ཕྱི་རྒྱལ་ཁབ་ལུ་གོ་སྐབས་ལེན་མི་ཡོད་པའི་གི་གནས་ཚུལ་ནཱ་བུ་གིས་གསན་གསནམ་སྨོ། ང་བཅས་གོ་ཡི། ཨ་ནི་བཟུམ་སྦེ་འབདཝ་ད་ལུ་ན་གཞོན་འདི་ཚུ་འབྲུག་རྒྱལ་ཁབ་ཀྱི་རྩྭ་འཐུང་ཆུ་འཐུང་ཞིནམ་ལས་རྩྭ་ཟ་ཆུ་འཐུང་ཞིནམ་ལས་ཏེ་འབྲུག་རྒྱལ་ཁབ་ལུ་ཕན་ཐོགས་ནི་གི་དོན་ལུ་སོ་སོ་གི་མི་འབདཝ་ད་ལུ་དེ་གིས་ཕན་ཅིག་རྒྱལ་ཁབ་ནང་ཐོགས་མནོཝ་ད་ལུ་ཏེ་ཤེས་ཡོན་འདི་རིང་མིན་སྟོང་པ་སྦེ་བྱང་། ཏེ་ད་ཞུ་དོ་བཟུམ་སྦེ་ཏེ་རྩྭ་ཟ་ཆུ་འཐུང་དོ་ར་ཉམས་རྐྱབ་ད་ལུ་གཡོག་རྒྱུག་ས་འདི་གཞན་ཁར་ཕར་འགྱོ་སྦེ་འབདཝ་ད་ལུ་ཐུགས་རྗེ་ག་དེ་གནང་དོ། ཨ་ནི་སློབ་དཔོན་འཆི་མེད་ད་ཅི་ང་ཞུ་ཡི་པ་ལགས། མ་གཞི་འདི་ཁོང་ག་ར་ད་ལོ་ལྟར་བཞིན་དུ་10000རེ་ཏེ་ཐོན་འོངམ་མས། ལགས། ག་ར་ནཱ་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་རབ་ཨིན་པས་ལགས། དེ་འབདཝ་ད་གོ་སྐབས་མིན་ནུག་ལགས། ད་ལྟོ་འདི་མ་འགྱོ་བར་རུང་ཁོང་ལས་ཏེ་ཁག་མེད་ཟེར་ཞུ་ནི་སྦེ། ད་ཨ་ནི་འདི་ང་བཅས་ཏེ་ག་མང་ཤོས་ཀྱིས་ར་གསུངམ་ཨིན་ན་མས། ང་བཅས་ཧེ་མ་ད་འཐུས་ཤོར་སོང་བའི་གྲངས་སུ་བཟུམ་སྦེ་ར་བཙུགས་དགོ་པས་ལགས། ད་ང་བཅས་ག་འབད་རུང་ར་ད་ཧེ་མ་གཞུང་ཟེར་མེད། ཏེ་མ་པ་ལས་ར་ཨ་ནི་བཟུམ་གྱི་སྲིད་བྱུས་ཨ་ནི་དུས་ཚོད་གུ་ཐོན་འོང་ཟེར་མནོ་ཡང་མ་མནོ་འོང་ལགས། དེའི་གནད་དོན་འདི་ངོ་མ་སྦེ་ཕྱི་ཁར་ནམ་ཐོན་ཡི་ཟེར་བ་ཅིན་ཀོ་བིཌ་ལས་བརྟེན་ཏེ་ཐོན་ཡི། དེ་མེན་པ་ཅིན་ཧ་ཡང་མི་གོ་ནི་མས། ཨ་ལུ་ག་དེམ་ཅིག་ཕྱི་ཁར་འགྱོ་ཡི་ན་ང་བཅས་ཤེས་ར་མ་ཤེས་ལགས། ད་ད་རེས་འབད་བ་ཅིན་ང་བཅས་ཐོ་ཡང་ཧིང་སངས་ས་སྦེ་བཞག་དོ། ཏེ་ཁོང་ད་རེས་ཕྱི་ཁར་འགྱོ་མི་འདི་ང་གིས་འབད་བ་ཅིན་འདི་ཏེ་ང་བཅས་མ་དགའཝ་སྐྱེ་དགོཔ་རྩ་ལས་སྤུ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་མར་ཨོསི་ཊེ་ལི་ཡ་ལུ་འགྱོཝ་ད་ང་བཅས་འབྲུག་པའི་བུ་12000དེ་ཅིག་མར་ཡོད་པའི་གི་ལོ་རྒྱུས་འདུག་ལགས། ད་ཨ་ནི་འབདཝ་ད་ང་ར་གིས་མང་ཤོས་ཅིག་ར་ག་ཏེ་ལུ་ཡང་ང་ར་གིས་ཞལ་འཛོམས་ཚོགས་སྦེ་འབད་སྦེ་དྲིས་བལྟཝ་ད་ལུ་ག་ར་རོགས་འོང་ནི་གི་ཐུགས་བསམ་འདུག་ལགས། ཨ་ནི་སྦེ་འབདཝ་ད་རོགས་དང་པ་ཅིག་ཁོང་མར་དཔེ་ཆ་ལྟ་བར་འགྱོཝ་མས། གཉིས་པ་གསུམ་པ་ད་སྦྱོང་བརྡར་འབད་བར་འགྱོཝ་མས། གསུམ་པ་ཟེརཝ་ད་རོགས་ལ་ལུ་ཅིག་མར་སྡོད་དེ་གི་སྦེ་ཚོང་རྐྱབ་སྟེ་གི་སྦེ་ཏི་རུ་འདི་ལོག་ནཱ་འབྲུག་ལུ་བཏངམ་མས། སྦྱོང་བརྡར་འབད་འབད་འོང་མི་ག་ལས་སྤུས་ཚད་དང་ལྡན་པའི་ནཱ་ལུ་ཁོང་གིས་སྦྱོང་བརྡར་འབདཝ་ལགས། ཚོང་རྐྱབ་རུང་ར་ཁོང་གིས་རོགས་མ་གི་ལམ་ལུགས་ཟེར་འདི་ནཱ་ལུ་འབག་ཐོན་འོང་ཟེར་ཞུ་ནི་སྦེ། ཨ་ནི་འབད་ག་ལས་ང་བཅས་རོགས་ཨོསི་ཊེ་ལི་ཡ་གི་དང་འདྲ་སྦེ་འགྱོ་ནི་གི་གོ་སྐབས་འདུག་ཟེར། ཨ་ནི་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་ད་ལྟོ་ཁོང་ད་མ་པ་ལས་ར་རྒྱལ་ཁབ་སྤང་སྟེ་གི་སྦེ་ལོག་མ་འོང་མི་འདི་ག་དེམ་ཅིག་འོང་ག་ང་བཅས་ཞུ་མི་ཤེས་པས། དེ་འབདཝ་ད་ད་ལྟོ་ཐད་འདི་ཏེ་ཚར་གཅིག་འགྱོ་བ་འདི་ང་རའི་ཁ་ཐུག་ལས་འབད་བ་ཅིན་འདི་སྟབས་མ་བདེཝ་ག་ནི་ཡང་མེད་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ང་བཅས་ར་ལངམ་འབདན་ཡོད་ར་ཡོད། ད་ཅི་ང་གོང་ལས་ཞུ་དོ་བཟུམ་སྦེ་ཨ་ལུ་335ད་ལྟོ་བདེ་སྲུངཔ་གི་སྦྱོང་བརྡར་འབད་དེ་ཡོད་ལགས། ད་ཨ་ནི་འདི་ཚུ་ད་ང་རའི་ཁ་ཐུག་ལས་ཁོང་ན་གཞོན་ཚུ་ལུ་ཞུ་ནི་ཟེར་རུང་ད་ཕྱི་རྒྱལ་ཁབ་ལུ་འགྱོ་ནི་འབད་བ་ཅིན་དཔེ་ཆ་ལྟ་བར་འགྱོ་ནི་འབད་བ་ཅིན་འདི་རབ་ཨིན་པས། ཏེ་ད་མར་ལཱ་འབད་ནི་འབད་བ་ཅིན་འདི་ནཱ་ལས་རིག་རྩལ་འདི་ནཱ་ལས་ལྷབ་ཞིནམ་ལས་བྱོན་པ་ཅིན། ལགས། ཡང་མར་གྱི་རིག་རྩལ་འདི་ལྷབ་ཞིནམ་ལས་འབད་བ་ཅིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ང་བཅས་འབྲུག་པའི་གི་བཟོ་འདི་འབྲུག་རྒྱལ་ཁབ་ལུ་སྤུས་ཚད་དང་ལྡན་པའི་ཁྱིམ་རྐྱབ་ནི་དང་བཟོ་སྐྲུན་འབད་ནི་མ་གཏོགས་རྒྱལ་ཁབ་འཛམ་བུ་གླིང་ནང་ལུ་ག་ཏེ་ར་འགྱོ་རུང་ར་བཟོ་གི་ལཱ་འབད་ཚུགས་པས། ག་ཏེ་ར་འགྱོ་རུང་ར་ཝ་ཨ་ནི་འབྲུགཔ་འདི་ཚུ་ཁོང་དྲག་སྨ་རེ་ཟེར། ཨ་ནི་འབྲུགཔ་འདི་ཚུ་ར་ཁོང་བརྟན་ཏོག་ཏོ་ཨིན། ཁོང་ལུ་ང་བཅས་ཀྱིས་བློ་གཏད་ཚུགས་ཟེར། ཨ་ནི་བཟོ་ནི་འདི་ང་བཅས་ག་ར་གི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་དེ་བཟུམ་སྦེ་ཕྱག་ལཱ་འདི་མཛད་ད་པ་ཅིན་རྒྱལ་ཁབ་ནང་ར་ལཱ་འབད་དགོ་ཟེརཝ་མེད་ལགས། ད་རེས་ནངས་པ་འཛམ་བུ་གླིང་ནང་ལུ་ག་ར་ར་རྒྱལ་ཁབ་སྤང་སྟེ་གི་སྦེ་གོ་སྐབས་དང་འཁྲིལ་ཏེ་གི་སྦེ་འཚོལ་འགྱོཝ་མས། གཙོ་བོ་ར་ཏེ་ད་ང་བཅས་ར་གི་འོང་འབབ་འབད་རུང་འདྲ་ལོག་ནཱ་ང་བཅས་རའི་འབྲུག་རྒྱལ་ཁབ་ནང་ལུ་མ་དངུལ་ཞུ་རྩིས་འདི་ཚུ་བཙུགས་སྦེ་འབད་ད་པ་ཅིན་འདི་རྒྱལ་ཁབ་ལུ་ཕན་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ལགས་མི་རྗེ། ད་ཅི་དོགས་པ་ཅིག་ག་ཅི་ཟ་དོ་གོ་ཞུ་དོ་ཞུ་བ་ཅིན་རེ་རེ་གཉིས་གཉིས་ཀྱི་ལོ་རྒྱུས་སྦེ་ཤེས་ནི་འདུག། ད་རེས་ནཱ་མི་རྗེ་གིས་གསུངས་སྦེ་འབདཝ་ད་ལུ་ད་ཐུབ་མེན་ན་མནོ་བའི་དོགས་པ་ཅིག་ཟ་ཡི་ཟེར། ང་བཅས་རའི་རྒྱལ་ཁབ་ནང་ལུ་ཕྱིའི་མ་རྩ་གསོག་འཇོག་འདི་ཉུང་སུ་ཅིག་འགྱོཝ་ལས་བརྟེན་ཏེ་སྦེ་འབྲུག་རྒྱལ་ཁབ་ཀྱི་ད་ན་གཞོན་འབད་རུང་འདྲ་ཞི་གཡོག་ནང་ལུ་དགོངས་ཞུ་འབད་སྡོད་མི་ཚུ་ཕྱི་ཁར་ཕར་ཡར་སོང་འགྱོ་བ་ཅིན་ཁོང་གིས་མར་ལས་ཏི་རུ་ནཱ་བསྐྱལཝ་ད་ལུ་ཕན་ཐོགས་པས་ཟེར་བའི་གི་ཏེ་གཞུང་གིས་ཐུགས་བཞེད་ཅིག་གནང་ཞིནམ་ལས་ད་རེས་འགྱོ་མི་ཚུ་བཀག་མ་རྐྱབ་པའི་གི་གནད་དོན་ཅིག་དེ་ལས་ཨིན་མས་ཟེར་བའི་གི་དོགས་པ་རེ་རེ་གཉིས་ཀྱིས་ཟ་མི་ཐོན་མི་འདུག། བདེན་ག་མི་བདེན་ག་ཞུ་ནི་མེད། གཅིག་ལགས། ཨོ་ཁེ། གཅིག་འདི་ལཱ་འབད་མི་མེད་པ་ཅིན་ཏི་རུ་བསྐྱལ་ཏེ་འབད་རུང་ཏེ་ད་ཕར་ཐབ་ད་ར་མ་བཞག་པའི་གི་ཕྱོགས་གཅིག་བཀང་བཞག་པའི་བཟུམ་སྦེ་འགྱོ་ནི་གི་ཏེ་དཔེ་བཟུམ་ཅིག་སྦེ་ཚོརཝ་མས་པ་ལགས། ཏེ་ཏི་རུ་ཡོད་པ་ཅིན་འདི་བཅོལ་མི་ཅིག་དང་འདི་ལག་ལེན་འཐབ་མི་ཅིག་ཨ་ནི་སྒྲིང་སྒྲིང་འདི་ར་དགོ་ནི་མས་པ་ལགས། ཏེ་དེ་མེདཔ་འདྲཝ་ཅིག་འབད་བ་ཅིན་ཏི་རུ་རྐྱངམ་ཅིག་གིས་འདི་ཕན་ཐོགས་པ་ལགས། ལགས་སོ། དང་པ་ར་ཨ་ནི་ཁོང་ཕྱི་ཁར་འགྱོ་མི་ཚུ་གིས་འབད་བ་ཅིན་འདི་ང་བཅས་ཁོང་མར་འགྱོ་ཞིནམ་ལས་ཁོང་གིས་ཏི་རུ་ལོག་རྒྱལ་ཁབ་ལུ་བཏང་འོང་ཟེར་མི་གི་འདི་ཏེ་དེ་གུ་བཀལ་ཞིནམ་ལས་ང་བཅས་ཀྱིས་ཁོང་འགྱོ་ཚུགསཔ་ཅིག་རྩ་ལས་མེན་ཟེར་ཞུ་ནི་སྦེ་ཨིན་ལགས། ང་རའི་གོང་ལས་ཞུ་དོ་བཟུམ་སྦེ་མར་ལས་ཀྱི་ཏི་རུ་འདི་ང་བཅས་ནཱ་ལུ་བཏང་མི་འདི་ད་ཌོ་ལར་ས་ཡ་གུ་ལྷོད་སོང་པ་ལགས། ཏེ་དེ་ཚུ་འདི་རུང་བཏང་སྟེ་ར་ཡོད་ཟེར་ཞུ་ནི་སྦེ། ལགས། ཏེ་ད་ལྟོ་མར་ཕབ་འགྱོ་མི་འདི་ང་བཅས་ཀྱི་དངུལ་ཁང་ལས་བརྒྱུད་དེ་སྦེ་མེན་པར་འབད་ཞིནམ་ད་མང་ཤོས་ཅིག་རུང་ལག་པ་གིས་བརྒྱུད་འབག་འོང་། ལ་ལུ་ཅིག་མར་རྒྱ་གར་གྱི་གཡུས་ཁ་ལས་སྦེ་ར་ནཱ་འོང་མི་ཡང་འཛག་སོ་འདུག་པ་ལགས། ཨ་ནི་འབད་ནི་འདི་གིས་ཕར་ཐོབ་ན་འབད་ཟེར་མ་ཐོབ་པའི་ཁོང་ལུ་མར་ལས་ཏི་རུ་བསྐྱལ་ནི་གི་ལམ་ལུགས་འདི་ལེགས་ཤོམ་འཇམ་ཏོང་ཏོ་བཟོ་དགོཔ་འདི་གལ་ཆེ་བ་ལགས། ད་ལྟོ་ཨ་ཙི་ཙི་ལཱ་ཁག་འདུག། ཨ་ནི་འབད་ནི་འདི་གིས་ཁོང་གིས་ང་བཅས་དང་ཅིག་མར་ཕྱིནམ་ད་ཡང་རུང་ཁོང་གིས་ཨ་ནི་སྦེ་ར་ཞུ་གནང་སྟེ་ཨ་ནི་འབད་ནི་འདི་ང་བཅས་ཁ་ཐུག་ལས་ཨ་ནི་ཆ་རོགས་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁྱོད་ཀྱི་དྲི་བ་གཞན་མི་འདི་འབད་བ་ཅིན་ཏེ་ད་ ལཱ་འབད་མི་རིག་པ་ཡོད་མི་ཚུ་ག་ར་མར་ལུ་མ་འགྱོ་ན་ཏི་རུ་རྐྱངམ་ཅིག་ ལགས། ཨ་ནི་སྦེ་འདི་འོང་པ་ལགས། ད་མར་ལས་ལོག་སྟེ་ནཱ་འོང་སྟེ་ ལཱ་འབད་མི་ལེ་ཤ་ཡོད་ཟེར་ཞུ་ནི་ཨིན། མར་ལུ་དཔེ་ཆ་ལྟ་མི་ག་ར་དཔེ་ཆ་མཐར་འཁྱོལ་ཚརཝ་ད་མར་སྡོད་མི་མེན་པས་ཟེར་ཞུ་ནི་ཨིན་ལགས། མང་ཤོས་ཅིག་རུང་མར་ལས་དཔེ་ཆ་མཐར་འཁྱོལ་ཏེ་ལོག་ནཱ་འོངམ་མས་ཟེར་ཞུ་ནི་ཨིན། ད་རེས་ང་བཅས་ཁོང་མར་ལེ་ཤ་སྡོད་མི་གི་མནོ་བསམ་འདི་ག་ཅི་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ལོ་གཉིས་ལོ་གསུམ་དཔེ་ཆ་ལྟ་སོང་ཅིན་མར་ལས་ལོག་ནཱ་རྒྱལ་ཁབ་ནང་ལུ་འོང་དགོ་པས་ལགས། ད་རུང་མར་རྒྱལ་ཁབ་ཀྱི་སྲིད་བྱུས་ཁོང་ར་ཡང་རུང་མར་མི་དགོ་ནི་འདི་གིས་ལོ་གཉིས་དཔེ་ཆ་ལྟ་ད་པ་ཅིན་ལོ་གསུམ་ལཱ་འབད་སྡོད་ཆོག་ཟེར་འབད་ནི་འདི་གིས་ང་བཅས་འབྲུགཔ་མར་འགྱོ་མི་འདི་ཚུ་ཏེ་ལོ་ལྔ་ལྔ་དྲུག་དྲུག་སྡོད་མི་འདི་དེ་ལས་བརྟེན་ཏེ་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་ཁོང་ཨ་ནི་མཚམས་ཅིག་མང་ཤོས་ར་ལོག་ནཱ་འོང་དགོཔ་འོང་། ལ་ལུ་ཅིག་དོ་རུང་ཡང་རུང་དཔེ་ཆ་ལྟ་བར་བྱོནམ་ཨིན་པས། དེ་འབདཝ་ད་མར་ཨོསི་ཊ੍ރེ་ལི་ཡ་ལས་ལོག་ནཱ་འོང་སྟེ་ནཱ་ལུ་ཚོང་རྐྱབ་ནཱ་ལུ་ལཱ་འབད་ནཱ་ལུ་ང་བཅས་ཀྱི་གཞུང་གཡོགཔ་ནང་ལུ་སྡོད་མི་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ང་ར་ལས་འགོ་བཟུང་སྟེ་ང་བཅས་ཨོསི་ཊ੍ރེ་ལི་ཡ་ལུ་འགྱོ་དཔེ་ཆ་ལྟ་སྦེ་སྦེ་ཏེ་ང་ཡང་ནཱ་ཡོད། ད་ལྟོ་ནཱ་ཕྱག་ཞུ་སྟེ་ར་ཡོད། དེ་བཟུམ་སྦེ་ང་བཅས་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ང་རའི་ཁ་ཐུག་ལས་འབད་བ་ཅིན་འདི་ཏེ་ནཱ་ལས་མི་སྒྲིང་སྒྲིང་ག་ར་མར་ཕྱི་ཁར་ཡར་སོངམ་བཟུམ་སྦེ་ཚོརཝ་མས། འདི་རྩ་དང་སྤུ་ལས་མི་བདེན་ཟེར་ཞུ་ནི་ཨིན་ལགས། ང་བཅས་ནཱ་ལུ་སྒྲིང་སྒྲིང་ཡོད་པའི་ཁར་ལུ་ད་ང་བཅས་ཧེང་སྐལ་ར་སྒྲིང་སྒྲིང་བཟོ་ནི་འདི་ད་ཅི་ང་རའི་གོང་ལས་ཞུ་དོ་བཟུམ་སྦེ་རྒྱལ་སྲུང་གི་ལས་རིམ་འདི་འགོ་བཙུགས་པའི་གི་ཉིནམ་འདི་ནང་ལས་ཏེ་ང་བཅས་ཨ་ནི་འདི་ཚུ་ཨ་ལུ་འདི་ཚུ་ལོ་གཅིག་གི་ཏེ་རྒྱལ་སྲུང་འདི་མཇུག་བསྡུ་བའི་ཤུལ་ལས་མནོ་བསམ་བཏང་ཐངས་ར་མ་འདྲཝ་སྦེ་ཐོན་འོང་ཟེར་ཞུ་ནི་ཨིན་ལགས། རྒྱལ་ཁབ་ལུ་ག་དེ་སྦེ་ཕྱག་ཞུ་དགོཔ་ཨིན་ན། ཁོང་གི་མི་ཚེ་གཅིག་ནང་ལུ་ག་ཅི་ལཱ་འབད་དགོཔ་ཨིན་ན། ཁོང་རའི་གི་ཁྱད་ཆོས་དང་ཁོང་རའི་གི་སྤྲོ་བ་དང་ཐོག་ལས་སྦེ་ག་ཅི་འབད་དགོཔ་ཨིན་ན་ཨ་ནི་ཚུ་ག་ར་ཧིང་སངས་ས་སྦེ་འགྱོ་འོང་ཟེར་ཞུ་ནི་ཨིན། ལགས། ཏེ་ད་ལོ་གསུམ་བཞི་དེ་ཅིག་གི་རྒྱབ་ཁ་ལས་ཨ་ནི་བཟུམ་སྦེ་ར་འགྱོ་བ་ཅིན་ཏེ་དེ་ལས་ང་བཅས་འཐུས་ཤོར་བའི་གྲངས་སུ་ཨིན་ཟེར་ད་ལྟོ་ཞུ། ང་རའི་ཁ་ཐུག་ལས་འབད་བ་ཅིན་འདི་ལོ་བཞི་ལྔ་དེ་ཅིག་རྒྱབ་ཁ་ལས་འདི་མ་ད་སྤུ་ལས་ར་ཏེ་ད་རུང་འགྱོ་མི་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་འགྱོ་སྟེ་ར་སྡོད་འོང་། དེ་འབདཝ་ད་རྒྱལ་ཁབ་ནང་ལུ་ཡང་གོ་སྐབས་དང་ཨ་ནི་ཚུ་ག་ར་ཧེང་སྐལ་ར་བཟོ་ནི་འདི་གིས་ལེགས་ཤོམ་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་རྒྱལ་ཁབ་ནང་ལུ་སྨོ་ལགས། ད་བཟོ་གྱངས་ཁ་ཆུང་ཆུང་ལས་བརྒལ་བཟོ་མི་ཚུགས་པས་ལགས། ད་ཨ་ནི་འབདཝ་ད་ང་བཅས་ཀྱི་བཟོ་འདི་ཚུ་ང་བཅས་འབད་བ་ཅིན་ཨ་མེ་རི་ཀ་ལུ་ལཱ་འབད་བར་འགྱོ་དགོ་ཟེར་ཞུ་ནི་སྦེ་ཨིན། ནཱ་ལུ་ཌོག་ཊར་སྦེ་ལཱ་འབད་མར་ལྷོདཔ་ད་ཕྱགམ་ཕྱག་སྦེ་སྡོད་པ་ཅིན་ཏེ་ང་གིས་འབད་བ་ཅིན་མི་བཏུབ་ཟེར་ཞུ་ནི་སྦེ་ཨིན། ང་བཅས་ནཱ་གི་ཌོག་ཊར་འདི་མར་ཌོག་ཊར་འབད་བར་འགྱོ་དགོ་ཟེར། ང་བཅས་ནཱ་གི་མེ་ཀེ་ནིཀ་འདི་གིས་མར་མེ་ཀེ་ནིཀ་འབད་དགོ་ཟེར། ཏེ་ཨ་ནི་སྦེ་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ནཱ་རྒྱལ་ཁབ་ག་དང་འདྲ་འདྲ་ཏེ་འགྱོ་ཚུགས་པའི་གི་ཏེ་དུས་འདི་ཨ་ནི་གུ་ལྷོད་འོང་ཟེར་ཞུ་ནི་སྦེ་ཨིན། ལགས། མི་རྗེ། ད་གཞུང་ལན་ཐེངས་གསུམ་སོང་ཚར་ཡི་ལགས། གཞུང་ལན་ཐེངས་གསུམ་སོང་སྟེ་སྦེ་ད་རང་རྒྱལ་འདི་ནང་ལུ་ཏེ་ད་ཕྱག་ཕྱི་ཞུ་སྦེ་སྡོད་པའི་སྐབས་སུ་ལུ་བཙག་འཐུ་དང་བསྐུལ་འདེད་སྐབས་སུ་ལུ་ཏེ་ན་གཞོན་ཚུ་འདི་ཏེ་ཡུདཔ་ཅིག་ཧ་ལམ་བརྒྱ་ཆ་ལས་བརྒྱ་ར་གོ་སྐབས་ཕུལ་ཚུགས་པའི་གི་ཏེ་ད་གསལ་བསྒྲགས་བཟུམ་སྦེ་ཏེ་ཁས་བླངས་བཟུམ་སྦེ་ཏེ་ད་འུར་སྒྲ་འདི་ཏེ་ད་འབྲུག་འདི་ད་ར་འདི་ད་འབྲུག་མཉམ་རུབ་ཚོགས་པ་གིས་མཛད་ཟེར་ཞུ་ནི་མེད། གཞུང་ག་ར་བྱོན་ཏེ་འབད་རུང་མཛད། ལགས། ད་ད་རེས་གོ་སྐབས་ཅིག་བཟོ་མ་ཚུགས་ཟེར། ལགས། གོ་སྐབས་ཅིག་ཕུལ་མི་ཚུགས་པས་ཟེར་བའི་སྒང་ལས་ཨ་ཙི་ཙི་འཐུས་ཤོར་གྱི་རང་ལུ་ར་འགྱོ་དོ་བཟུམ་སྦེ་མི་ཚོར་བས་ལགས། ལགས། ཨ་ནི་སྦེ་འདི་འོང་པ་ལགས། ད་ག་ར་ལུ་ལཱ་གཡོག་སྤྲོད་ཚུགས་ཟེར་འདི་མེན། ལཱ་གཡོག་གི་གོ་སྐབས་དེ་ལས་ཚོང་རྐྱབ་ནི་གི་གོ་སྐབས་ཕུལ་ཨིམ་པོལོའི་མེནཊ་མེན་པ་ལགས། ཨ་ནི་ཨིམ་པོལོའི་མེནཊ་རྐྱངམ་ཅིག་མེན་པར་འབད་ཞིནམ་ད་ཨ་ནི་སྦེ་འབད་བ་ཅིན་འདི་ཏེ་བཟོ་ནི་གི་གོ་སྐབས་འདི་འདུག་ཟེར་ཞུ་ནི་སྦེ་ཨིན། དེ་འབདཝ་ད་ད་རེས་ང་བཅས་འཆར་གཞི་12གྱི་འཆར་གཞི་12པ་དང་13གྱི་ཁྱད་པར་འདི་ལོ་ལྔ་གི་དོན་ལས་མེན་པར་འབད་ཞིནམ་ད་ལོ་10གྱི་དམིགས་ཡུལ་བསྐྱེད། ལོ་10གྱི་དམིགས་ཡུལ་འདི་བསྐྱེད་ཞིནམ་ད་ཕར་དམིགས་ཡུལ་དང་འཁྲིལ་ཏེ་གིས་སྦེ་ལོ་ལྔ་གི་འཆར་གཞི་འདི་བརྩམ་དོ་ཟེར། ཨ་ནི་འབད་བ་ཅིན་གཞུང་གཅིག་འོངམ་ད་གཅིག་འབདཝ་ད་ལུ་སྡོད་མ་ཚུགས་པའི་གི་དོན་ལུ་ང་བཅས་ར་ཡུན་རིངམོ་གི་དམིགས་ཡུལ་འདི་བཞག་ཞིནམ་ན་ཨ་ནཱ་ལུ་བསྒྱུར་བཅོས་བཟོ་དོ་ཟེར། ད་ཨ་ནི་ཐོག་དང་འཁྲིལ་བ་ཅིན་མ་པ་ད་ལྟོ་ང་བཅས་མར་ད་ལྟོ་འཛིན་གྲྭ་འབད་ག་ཡོད། ང་བཅས་ཨ་ལུ་ན་གཞོན་འདི་ཚུ་ག་ར་ད་གཞུང་ག་འོང་རུང་ར་ཨ་ལུ་ག་ར་ལཱ་སྤྲོད་ཚུགས་ཟེར་ཁོང་ཨ་ནི་སྦེ་སྡོད་ཚུགས་ཟེར་མི་འདི་མ་ད་སྤུ་ལས་ར་འབད་མི་ཚུགས་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ནམ་འབད་ཚུགསཔ་སྨོ་ཟེར་བ་ཅིན་ང་བཅས་ད་ལྟོ་ཞི་གཡོགཔ་དང་མཁས་མཆོག་ག་ར་མགུ་ཏོ་གཅིག་ཁར་འཐུས་ང་བཅས་བློ་སླབ་སྦེ་འབདཝ་ད་དབྱིན་ལོ་2027ལུ་འབད་བ་ཅིན་འབད་ཚུགས་ནི་མས་ཟེར། ད་ཨ་ནི་འབདཝ་ད་ང་བཅས་དམིགས་ཡུལ་འདི་27ལུ་ག་ཅི་འབད་ཚུགས་ག། 29ལུ་ག་ཅི་འབད་ཚུགས་ག། ཏེ་དམིགས་ཡུལ་འདི་དབྱིན་ལོ་2034ལུ་འབད་བ་ཅིན་ཏེ་ང་བཅས་རྒྱལ་ཁབ་འདི་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཀྱི་གྲངས་སུ་ཚུད་ནི་གི་དམིགས་ཡུལ་འདི་ཚུ་ད་ལྟོ་འཆར་གཞི་13འདི་ཨ་ནི་སྦེ་བརྩམ་མི་ག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལོག་ཤུལ་ལས་ད་ལྟོ་ང་བཅས་ཀྱིས་འབད་མི་འདི་ད་ཚོགས་པ་ག་གིས་འབད་རུང་ད་རེས་འབད་མི་འདི་ང་བཅས་བསྒྱུར་བཅོས་འབད་བའི་ལོ་རྒྱུས་ཅིག། དེ་ལས་ང་བཅས་རའི་ནང་ལུ་དམིགས་ཡུལ་དང་འཁྲིལ་ཏེ་དབྱིན་ལོ་2034ཚུན་ཚོད་ལུ་གོང་འཕེལ་འགྱོ་བའི་གྲངས་སུ་ཚུད་ནི་གི་དོན་ལུ་ག་ཅི་འབད་དགོཔ་ཨིན་ན་ཨ་ནཱ་ལུ་བསྒྱུར་བཅོས་བཟོ་ནི་གི་གོ་སྐབས་མ་པ་ར་མེད་ཟེར་ཞུ་དོ་ལགས། ད་ཨ་ནི་འདི་ཚུ་ཡང་ང་བཅས་ར་མི་སེར་ག་ར་གིས་ར་མཁྱེན་དགོ། ཏེ་འདི་ཚུ་ད་ལྟོ་མཛད་མི་འདི་ཚུ་ཡང་ག་ཅི་སྦེ་མཛད་དགོཔ་ཨིན་ན་ཨ་ནི་འདི་ཚུ་ག་ར་ཧིང་སངས་ས་སྦེ་མཁྱེན་ད་པ་ཅིན་འདི་ཏེ་ད་འདི་ད་བཙག་འཐུ་ཚར་གསུམ་ཚུ་ར་འབདཝ་མས། ང་བཅས་ར་མི་སེར་ཚུ་གིས་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ད་ལྟོ་ད་རིས་ང་བཅས་འདི་གསུང་གྲོས་གནང་དགོཔ་སྦེ་མིན་འདུག། ཨིན་དེ་ར་འབད་རུང་ང་རའི་ཁ་ཐུག་ལས་འབད་བ་ཅིན་འདི་ད་ལྟོ་ང་བཅས་ཀྱིས་ནཱ་ལས་ཕར་བསྒྱུར་བཅོས་དང་ལེགས་བཅོས་འབད་མི་ཚུ་འདི་ཏེ་ཚོགས་པ་ག་འོང་རུང་ར་འདི་ལོག་བསྒྱུར་བཅོས་འབད་ནི་གི་གོ་སྐབས་འདི་ང་ར་གིས་འདི་མ་པ་ལས་ར་མི་མཐོང་མས་ཟེར་ཞུ་ནི། ལགས་མི་རྗེ་ལགས། ད་ཅི་ད་ མཇུག་ར་ནཱ་གིས་གསུངས་མི་འདི་ལུ་ང་ར་གིས་རྗེས་སྙེགས་ཏེ་གིས་སྦེ་ཏེ་དྲི་བ་ཞུ་དོ་འདྲཝ་ཅིག་འབད་བ་ཅིན་2029ལས་ཏེ་ན་གཞོན་འདི་ཚུ་ལུ་ག་ར་ལཱ་གཡོག་སྤྲོད་ཚུགས་པའི་གི་ 27ལས། 27ལས་ན་གཞོན་འདི་ཚུ་ལུ་ག་ར་སྤྲོད་ཚུགས་པའི་ལཱ་གཡོག་སྤྲོད་ཚུགས་པའི་གི་ཏེ་འོས་འབབ་ཅིག་ག་དེ་སྦེ་གཟིགས་གཟིགསཔ་ཨིན་ན་མནོ་བའི་དོགས་པ་ཅིག་ཟ་དགོཔ་འདི་ག་ཟེར་བ་ཅིན་ལོ་ལྟར་བཞིན་དུ་མཐོ་རིམ་ཤེས་ཚད་མཐར་འཁྱོལ་མི་སློབ་རིམ་10པ་མཐར་འཁྱོལ་མི་12པ་མཐར་འཁྱོལ་མི་འདི་ཏེ་ལོ་ལྟབ་སྦེ་ར་ཐོན་དོ་ལགས། ཏེ་དམིགས་གཏད་འདི་བསྐྱེད་ཚུགས་འདི་ཡོདཔ་ཅིག་ཧ་ལམ་ལོ་བཞི་ལྔ་དེ་ཅིག་གི་ཤུལ་མ་ཨིན་མས། ད་ག་ར་ཨ་ཚུ་ལས་འགྱོ་མི་ཚུ་ག་ར་ལཱ་གཡོག་སྤྲོད་ཚར་བའི་གྲངས་སུ་སྦེ་རྩིས་ཏེ་སྦེ་བཞག་ནི་མ་ཤེས། ཏེ་གཞན་མི་གི་ས་གོ་ཅིག་འདི་ཡོད་དོ་བཟུམ་གྱི་ཚོར་སྣང་ཅིག་ང་ར་གིས་མ་བྱུང་། ནཱ་གི་འཆར་གཞི་འདི་ག་ཟེར། ཨ་ནི་ལགས། ད་ཨ་ནི་ཧིང་སངས་ས་སེལ་དགོཔ་འདི་གལ་ཆེ་བས་ལགས། ང་བཅས་ཀྱིས་ལཱ་གི་གོ་སྐབས་འདི་སྤྲོད་ནི་མེན་པར་ལཱ་གཡོག་ཐོབ་ནི་གི་གོ་སྐབས་འདི་ཕུལ་དགོ་པས་ལགས། ད་ཨ་ནི་འབདཝ་ད་གཙོ་བོ་ར་ད་ལྟོ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་ཀྱི་སྲིད་བྱུས་འདི་ག་ར་གྲེ་ཇུ་ཨེཊ་རྐྱབ་སྟེ་སྦེ་བཞག་ནུག་པ་ལགས། གྲེ་ཇུ་ཨེཊ་ཀྱིས་གཡོག་མི་ཐོབ་པས་ལགས། ཏེ་གཡོག་འདི་ག་ཅི་ནང་འདུག་ཟེར་བ་ཅིན་རིག་རྩལ་ཊེཀ་ནི་ཀཱལ་ཝོ་ཀེ་ཤཱན་ནང་མས་པ་ལགས། བཟོ་གི་དེ་འབདཝ་ད་ད་ལྟོ་བཟོ་ནང་མ་འགྱོ་མི་འདི་ཏེ་དངུལ་ཕོགས་གནམ་མེད་ས་མེད་མེད། མར་ང་བཅས་ར་གི་ཁྱིམ་ཚང་རྒྱལ་ཁབ་ནང་ལས་རྒྱ་གར་ཚུ་གོང་འཇམ་ཏོང་ཏོ་སྦེ་ཐོབ། དེ་འབདཝ་ད་ང་བཅས་ནང་ལུ་སྤུས་ཚད་དང་ལྡན་པའི་ཁྱིམ་ང་བཅས་རའི་ཁྱིམ་འདི་ཚུ་གཟིགས་པ་ཅིན་ཡིག་ཚང་འདི་གཟིགས་པ་ཅིན་ག་ར་ཧོ་ཀ་སྣུམ་སི་རུང་ཕྱི་རྒྱལ་ཁབ་ཀྱི་ཁྱིམ་བཟུམ་སྦེ་ང་བཅས་ནང་ལུ་རྐྱབ་ར་རྐྱབ་ཚུགས་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ད་ཅི་ང་གོང་ལས་ཞུ་ཡི། བདེ་སྲུངཔ་གི་རིག་རྩལ་གྱི་སྦྱོང་བརྡར་ནང་ལུ་ད་རེས་ཨ་ལུ་སྟོང་ཕྲག་ཁལ་ཁ་སྐོར་དེ་ཅིག་ཏེ་སྦྱོང་བརྡར་འབད་ག་ཡོད། ང་བཅས་ཀྱིས་ཁོང་ལུ་བཟོ་འབད་རུང་འདྲ། ཨ་ནི་མི་བཟོ་ནི་གི་འབད་རུང་འདྲ། ག་རི་བཅོ་མི་འབད་རུང་འདྲ། ཨོསི་ཊྲེ་ལི་ཡ་དང་ཨ་མེ་རི་ཀ་གི་འདྲན་འདྲ་སྦེ་སྤུས་ཚད་འདི་འདྲན་འདྲ་སྦེ་ཕུལ་ད་པ་ཅིན་ཏེ་ཁོང་ཕར་ཨོསི་ཊྲེ་ལི་ཡ་ལུ་བྱོན་ཏེ་ལཱ་འབད་དོ་རུང་ཁྱད་མེད་ཟེར་ཞུ་མི་འདི་ཨ་ནི། ང་བཅས་ཀྱི་ནང་ལུ་ཁོང་ར་ལུ་འོང་འབབ་འདི་ཨ་ནི་དང་འདྲན་འདྲ་སྦེ་ཕུལ་དགོ་ཟེར། དངུལ་ཕོགས་འདི་སྒྲིང་སྒྲི་སྦེ་ཕུལ་བ་ཅིན་ཏེ་འབད་ཚུགས་ཟེར། ཨ་ནི་འབད་ནི་འདི་གིས་གཙོ་བོ་ར་ཨ་ནི་ལུ་ང་བཅས་ཀྱིས་གཙོ་བོ་བཏོན་ཏེ་གིས་སྦེ་ཕུལ་ནི་གི་འཆར་གཞི་ཨིན་ཟེར་ཞུ་ནི་སྦེ་ཨིན་ལགས། མི་རྗེ་བཀའ་དྲིན་ཆེ་ལགས། ད་རེས་ང་བཅས་ཀྱི་རྒྱལ་ཁབ་ཀྱི་ནང་ལུ་ད་རེས་ག་ར་གིས་ཚ་གྱང་ལང་ཤོར་ཅིག་འདི་ང་བཅས་ར་གི་ཞི་གཡོགཔ་དགོངས་ཞུ་འབད་མི་དང་དེ་ལས་དེ་བཟུམ་སྦེ་ཞིནམ་ལས་ན་གཞོན་མང་ཤོས་ཅིག་ཕྱི་རྒྱལ་ཁབ་ནང་འགྱོ་བའི་གི་གནད་དོན་འདི་ལུ་གཞུང་གིས་ཚ་གྱང་ག་ཅི་ཡོད་ག་ཟེར་ཞུ་ནི་གི་དོགས་པ་ཅིག་སེལ་ནི་གོ་སྐབས་ཅིག་ཕུལ་བའི་འབདཝ་ད་ནཱ་གིས་བྱོན་མི་ལེགས་ཤོམ་སྦེ་གསུངས་ཡི། ཏེ་ནཱ་གིས་གསུངས་ཏེ་ནཱ་བུ་གི་འཆར་གཞི་བརྩམས་ཏེ་དང་ལས་རིམ་བརྩམས་མི་འདི་མ་འོངས་མཐའ་དོན་ལུ་ཨིན་ཟེར་ལོ་བཞི་དང་ལྔ་གི་བར་ལས་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཅིག་ཐོན་ནི་གི་ཏེ་ད་བཅུད་བཟུམ་ཅིག་སྦེ་གསུངས་ཏེ་དེ་གིས་ད་ལྟོ་འདི་ད་ནཱ་མི་རྗེ་རྐྱངམ་ཅིག་གིས་མཛད་ནི་མེན་མས། ང་རྐྱངམ་ཅིག་གིས་མི་ཚུགས། འབྲུག་མི་ག་ར་གིས་སྤྱན་དང་འབྲུག་མི་ག་ར་གིས་གདོང་ཁར་ཞུ་ཞུཝ་འབད་ནི་འདི་གིས་དེ་གིས་ད་ལྟོ་འདི་འབྲུག་མི་ག་ར་གིས་ར་གཟིགས་དགོ་ཞུ་ནི་དང་འབྲེལ་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་བཀའ་དྲིན་ཆེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་གི་རྒྱལ་བློན་འབངས་གསུམ་དགའ་སྐྱིད་དང་ཞི་བདེ་འབྱུང་ཐབས་ལུ་དམིགས་ཏེ་ལྷུན་རྩེ་རྫོང་ཁག་སྐུར་སྟོད་རྒེད་འོག་སྐུར་སྟོད་ཀུན་བཟང་གླིང་དགོན་པ་ལུ་སྤྱི་ཟླ་དང་པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་བསགས་གནང་ནི་དང་འབྲེལ་གསུང་སྤྲུལ་རིན་པོ་ཆེ་གིས་མི་མང་ལུ་བཀའ་དབང་གནང་ནི་ཨིནམ་ལས་ཚོགས་བསགས་སྒྲིབ་སྦྱང་ནི་གི་དོན་ལུ་དད་ཅན་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཁྲིམས་དོན་འགོ་དཔོན་གོངམ་གཅིག་དང་བཟོ་རིག་འགོ་དཔོན་གོངམ་གཅིག་གི་ས་སྟོང་ཡོད་ཟེར་མས། དེ་འབདཝ་ལས་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡོངས་འབྲེལ་ http://ims.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་13ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་ནི་དང་ཡང་ན་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་336523ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་ཁ་རྫོང་ཁག་འཇིགས་མེད་རྒེད་འོག་གཡུས་ཤེལ་རྔ་ནང་ལས་སྐྱེས་ལོ་26ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་རྣམ་རྒྱལ་སྒྲོལམ་འདི་སྤྱི་ལོ་2022སྤྱི་ཟླ་11པའི་གི་སྤྱི་ཚེས་24ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་སྡེ་བི་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་གིས་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་177963དང་ཡང་ན་1747-05ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18,500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་མཚོ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSIགོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRCལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDFནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ཧོ་ཊེལ་ཤི་ཏལ་རེ་སི་ཌེན་སི་འདི་ཇའི་སྒང་ལུ་སྦེ་བྷུ་ཊཱན་གེཊ་ཀྱི་རྩ་བར་ཡོདཔ་ད་དེ་ཡང་སྤྱི་ལོ་2001ལས་ག་ར་གིས་བློ་གཏད་དང་ཡིད་ཆེས་བསྐྱེད་ཚུགསཔ་སྦེ་ཡོདཔ་ཨིན། དེ་ནང་ལུ་བཞེས་སྒོ་ཡང་ཞིམ་ཏོང་ཏོ་ཐོབ་ཚུགསཔ་ལས་ག་ར་གིས་རང་དང་རང་གི་བཟའ་ཚང་ཚུ་འཁྱིད་དེ་སྐྱིད་ཉམས་སྐྱོང་པར་བྱོན་གནང་ཟེར་མས། Kuzuzangpo, you're watching BBS News with Kezang Wangmo. In the headlines. The country saw a decrease in inward remittance last year. My ACC app to make reporting corruption easier. And slow sand supply affects truckers at Wangchuka sand extraction site in Wangdue Phodrang. The country's inward remittances have dropped by more than 11% from January to August last year compared to the same period in the previous year. According to the figures from the Royal Monetary Authority, over 4 billion ngultrum was remitted between January and August. The latest figures from the Royal Monetary Authority, or RMA, show that the trend has slowed down last year. In 2021, from January to August, RMA recorded more than 5 billion ngultrum, This indicates a drop of more than 11% last year. According to Finance Minister Namgay Tshering, the possible reason could be because of global economic uncertainty, due to which Bhutanese living abroad might have kept the hard cash instead of remitting. However, compared to 2019, the remittance has been on the rise until 2021. Last year, as of August, the majority of inward remittances in convertible currencies were from the United States and Australia. The US dollar stood at 2.3 billion ngultrum and Australian dollars at 1.8 billion ngultrum respectively. It was followed by Singaporean dollars and Canadian dollars. As per the figures from RMA, the lowest inward remittance was in February with more than 290 million ngultrum last year. Remittance helps improve foreign exchange reserves and stabilizes the country's balance of payment. Kinzang Lhaden, BBS News. As the population increases, the percentage of people without access to clean water will increase as well. And in Gezor village of Dewathang Gewog in Samdrup Jongkhar, water scarcity is already a reality. For nearly 5 years, people have been struggling to get safe and clean water. According to the villagers, the current water source was only for about 28 families then. The water was supplied from Lemtshorong to Gezor village in 2007. But what the local administrations did not realize is that the issue of water scarcity will keep growing as the population does. Today, more than 60 families live in Gezor village, as the village is located just 1 kilometer away from Samdrup Jongkhar Thromde. And this has led to an insufficient water supply in the village. Villagers say apart from drinking, they also have to use water for vegetable cultivation and to feed animals. In the absence of enough water supply, some of them have been using contaminated water from the nearby stream to grow vegetables and for other purposes. Water is not sufficient if all of us use it for washing and other things. We do get sometimes when the local authorities maintain the water sources. Population is increasing and people construct three-storied building here. As a result, many families stay, so water is not enough. In my house, I get little water, so I store it in bottles. With insufficient water, we are not able to maintain cleanliness. However, the Dewathang Gewog administration has plans to maintain the current water supply from Lemtshorong due to the lack of new water source. The office also has plans to trap stream water from Chenari. The Gewog administration has allocated 1.6 million ngultrum to maintain the water supply for Bangtsho and Chenari Chiwog. For Kinley Wangchuk in Samdrup Jongkhar, Tashi Yangden, BBS News. From reporting corruption to tracking the status of complaints, the Anti-Corruption Commission has made it easier. The Commission has launched a mobile application called My ACC app. It will be soon available for iOS and Android mobile phones. Until now, to report corruption, people had to either visit the ACC office or lodge the complaint via email, WhatsApp, WeChat, website and using postal services. According to the Deputy Chief Complaint Management Officer, there was a lack of details when it came to complaints while using the platforms. But once people start using this app, ACC officials will have detailed information about a particular complaint. After reporting a complaint, the individual will receive a registration number to check the status. The status includes qualifying for investigation or not, sharing with agencies for action and sensitization, and information enrichment. Namgay Dema for BBS News. Almost all the farmers in Zobel Gewog in Pema Gatshel grow groundnuts, also known as peanuts, and sell them, but nothing has been done to add value to it. However, recently a group of farmers started extracting groundnut oil, producing roasted peanuts and peanut butter. In this processing unit, farmers of Khenadrang Yarphel Tshogpa, a farmers group, carry out the extraction works. Using a machine, the peanuts are shelled. It is then transferred to another machine for oil extraction. In an hour, it can produce about 1 to 2 liters of oil. We are using this machine to extract oil on trial. We have a profit of 2,000 ngultrum. So we have to open a saving account and we are depositing it there. For now, farmers said there's no dearth of customers as it is organic. They added that other villagers visit the processing unit to buy peanut oil. According to studies, peanut oil can help lower cholesterol levels and reduce the risk of developing heart disease. Today, the farmers sell a liter of oil at over 350 ngultrum. We are expecting to make some income from it. Even we can produce many things from peanuts. There are many customers as our product is organic. The mini machine was procured in November last year, but since the machine is small with limited capacity, the group plans to upgrade it. We heard that there is a bigger one, so we are thinking that it would be better if we can get such kind of machine. We are also discussing with the members to procure one. From now onwards, we will work more. We will save some amount and we have some supporters, so we will buy a better machine. Khenadrang Yarphel Tshogpa was formed in 2020. Today, the group process peanut cake eze, peanut butter, and roasted peanuts. Khenadrang Yarphel Tshogpa has nine members. For Thinley Dorji and Pema Gatshel, Namgay Dema for BBS News. It is that time of the year when truckers are busy loading and transporting sand in the country. However, truckers at the Wangchukha sand extraction site in Wangdue Phodrang are hardly getting a trip in a day. They say this is because the Natural Resources Development Corporation Limited, or NRDCL, has deployed only two sand dredging and loading machines at the site, which is delaying the process. Most truckers prefer sand from Wangchukha for its quality and cost. It is located below the Bajo-Khuruthang highway under Thetso Gewog in Wangdue Phodrang. However, for nearly 100 trucks, there are only two machines for extraction and loading. Hence, this is slowing the process and resulting in days of wait for the truckers at the site, affecting their income. It is a dry season and there is plenty of sand at this time. One problem with NRDCL is that they don't deploy enough machines at the production site. Just one machine is taking time to load the sand as the number of trucks is huge here. In the past, we used to do at least two trips of sand in a day, but this winter, it is difficult to get even one trip a day. I am in the common pool section, but my friends have kept their trucks here for more than two days now. They get stuck here for days and end up spending on food and lodging. There is a serious problem with just one machine being deployed by the NRDCL for sand extraction. It is massively affecting our income. We hardly get 3,000 to 4,000 ngultrum for a trip in a day. And when the office doesn't deploy enough machines, it affects us when we cannot get more than 3,000 ngultrum. It would be helpful if they deploy at least two machines so that we can get at least two trips a day. It would also help us repay our loans. However, according to the officials from the NRDCL's Shar branch, additional machines could not be deployed due to a lack of space at the site for vehicles to ply through smoothly. They say vehicles get stuck in the sand, making way for traffic congestion. Truckers are saying that they are not able to get their required sand. I would say it's not true. They can get it from here. However, it is useless whether we deploy two, three or four machines, as there are no proper places for vehicles to turn. And for that matter, we can deploy one or two machines here and not more than that. It is not that we cannot deploy the machines, we can do that. In the past, we deployed three machines. Today, the NRDCL officials monitor and send around 10 trucks at a time to load the sand to avoid such congestion at the loading site. The office extracts and delivers sand from 9 a.m. till 5 p.m. to about 100 trucks at Wangchukha site. The sand extraction season begins in the first week of November and continues till March. For Changa Dorji in Wangdue Phodrang, Tashi Yangden, BBS News. Now, you may know that being adequately hydrated is important for the body to regulate temperature and maintain skin health. But according to a journal, drinking enough water is also associated with a significantly lower risk of developing chronic diseases, a lower risk of dying early, or a lower risk of being biologically older than your age. The journal was published by the National Institutes of Health in the US, the largest biomedical research agency in the world. The results suggest proper hydration may slow aging and prolong a disease-free life. According to media reports, about half of people worldwide don't meet daily total water intake recommendations. Decreased body water content is the most common factor that increases serum sodium, and this is why the results suggest that staying well hydrated may slow down the aging process and prevent or delay chronic disease. Serum sodium levels are influenced by liquid intake from water, other liquids, and fruits and vegetables with high water content. More than 50% of the body is made of water, which is also needed for multiple functions, including digesting food, creating hormones and neurotransmitters, and delivering oxygen throughout the body. The National Academy of Medicine, a US non-profit organization, recommends that women consume 2.7 liters of fluids daily and men should have 3.7 liters daily. This recommendation includes all fluids and water-rich foods such as fruits, vegetables, and soups. Since the average water intake ratio of fluids to foods is around 80 is to 20, that amounts to a daily amount of 9 cups for women and 12.5 cups for men. Devika Pradhan, BBS News. And now a reminder of the headlines. The country saw a decrease in inward remittance last year. My ACC app to make reporting corruption easier. And slow sand supply affects truckers at Wangchukha sand extraction site in Wangdue Phodrang. And now the weather update from NCHM. Mostly sunny weather is expected across the country in the next 3 days. And with this, we have come to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Stay warm. Goodbye. The Royal University of Bhutan announces the vacancies for the post of one legal officer or senior legal officer and one engineer or senior engineer. Details on eligibility criteria, position, position level, and placement are provided on their website. Therefore, candidates fulfilling the set eligibility criteria may submit their application via online portal http://ims.rub.edu.bt within 13th of January 2023 before 5 p.m. For details, please log on to www.rub.edu.bt or call 02336454 or 336523 during office hours. Miss Namgay Dem, blood group B positive, 26 years, from Shengana village of Jemi Gewog under Punakha Dzongkhag, is suffering from an end-stage renal disease since 24th of November 2022 and require kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, she is left with no other alternative than to look for kidney donors. Therefore, potential and compassionate donors aged between 21 to 58 years with blood group B positive are requested to call 17417963 or 17470405 for kidney donation. The Bhutan Broadcasting Service would like to inform that the viva interview for the post of Assistant ICT Officer will be held on 6th of January 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date and time. For further information, please log on to our website at www.bbs.bt. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམ་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། བཟང་པོ་ལགས། I'm Chunizuk Selden. In the first week of August, led by NCWC, we kicked off a nationwide campaign to eliminate violence against children. And today we're joined here by representatives from CSOs, RBP, and NCWC to talk about one of the three types of violence against children, sexual violence. So without delaying any further, let me welcome Program and Project Manager Namgay from ABS. We have Case Manager Samten from Nazhin Lamten, Principal Counselor Sir Prakash from Renew, Lieutenant Colonel Karma Rigzin from RBP, Senior Program Officer Sir Kinley from NCWC, and Counselor Dawa Draba from DYS. Thank you so much for joining us, ལགས་ད་རེས། Before we discuss about sexual violence, let's actually understand what sexual violence is. So what is sexual violence? Thank you for the opportunity. I think to talk about the sexual violence is something that is very difficult to talk and then think about this. But basically, the sexual violence is something that is of any sexual act, and then it is an attempt of an sexual act that led against a person with a coercions involving that by anybody. And I think, you know, sexual violence could happen in any way irrespective of any relationship to the victims. And this violence could happen in any settings, be it at home, in the community, in an educational institutions, or somewhere in the schools. So for that, I think sexual violence is something that, if we, you know, other forms which we can explain is like somehow with like sexual exploitations, showing pornographic and then other, you know, pictorial, you know, images to our children. Rape could be one of the sexual violence against children. And then other, you know, illicit acts that are in sexual natures. So that is what we feel that it's a sexual violence. Yes. This whole campaign says it's elimination of violence against children. So who are we talking about, by the way? Children, so it's below 18, སྨོ་ལགས། I'm trying to understand what sexual violence is. So who are the perpetrators and who are the victims usually? Before we go to who are the victims, I think it's also really important to understand and know how many cases have been reported to the police. So if you look at the statistics from 2020 to July 2022, we have 295 cases reported, and from amongst the 295 cases, 211 cases are cases where victims are children, and 84 is where the victims are adults. So if you look at the statistics, it shows clearly that children are victims of sexual violence. Wow. So they're vulnerable as it is. And there's a lot of, sexual violence is one of those gender-based violences, and it's evident from the stats ལགས། Let me ask these question to the counselors then. So what kind of children, what kind of trauma, what kind of wounds are we dealing with, with children? Not physical wounds, but because you're counselors, you've dealt with multiple victims, multiple survivors. Who are we dealing with here, ལགས? Yes, ལགས། Thank you, VBS, for this opportunity. When it comes to dealing with children affected by all this sexual abuse or violence, you know, first of all, we need to remember that children, depending on the age, you know, carry different types of trauma, you know. Many a times, if the children are less than, you know, 5 years, they even do not know, you know, the crime perpetrated against them, because they do not know what is sex, right? And those children above 5 until 18 years, they carry lot of trauma. It is seen from the faces, you know, when they come to us seeking the services, the professional services. And we have to be very sensitive in dealing with children, because children are children. They do not understand the language of adults. We use the art therapy, the sand therapy, you know, in order to, you know, enable them to, you know, open to us. So that rapport building phase is so very important, you know, so that they can openly, you know, because it's very important for any professional counselors to know the mental status of a child. And accordingly, unless we understand the mental health, unless we examine their mental status, we cannot go about, you know, intervening what to do next. But whatever said and done, you know, we have to encourage, we have to, you know, we have to give, we have to deal in such a way, whatever said and done, we go by the best interest of the child, you know. So what is important for them? How do they see the world? And because it is so devastating, rape of any kind or sexual molestations, you know, or any kind of coercion, you know, is so devastating because they carry that pain throughout their life. True. So a counselor should be very, very sensitive. They are specifically trained to deal with the children la. I see. And beyond that, we have to educate the parents, we have to educate any significant others, including teachers, you know, any caregivers, any service providers. Thank you. I see. MOE གི་DYSU སྨོ་ལགས། What are some of the ways you work with children la, especially who've gone through such traumatic experiences? When it comes to sexual violence, like you have pointed out, it's more, you know, the physical symptoms are more very visible, but more than the physical symptoms, physical signs, I think those survivors of sexual violence, they undergo a lot of psychological disturbance. So their mental state is actually put at stake, and they exhibit a kind of different behaviors after they have actually experienced the sexual violence. A few of the signs that is actually exhibited by those survivors is, it's actually a sudden and unexpected behavior change. Suddenly that the survivor tends to show more interest in the sexual, like, pornography and then the sexual activities. So this could be one sign. Another could be very overly affectionate, knowledgeable in a sexual way. And third thing could be, suddenly they will isolate themselves from their normal circle of friends. They will isolate themselves, and then more so, those survivors, they tend to show less interest in the normal activities that actually interest them. And the more physical things could be the medical problems like stomach pain, and then the itching, and then the very visible thing is that the STIs and then the pregnancies. So these are some of the signs. And very invisible yet very important thing that sexual violence survivors actually exhibit is, they tend to have a lot of guilt in them because they feel that whenever they are abused, it always feels that it's my own, I have actually asked for it. So they always look back and then they feel that, okay, it's because of my previous karma. So they don't think that someone has actually abused them. Yeah, yeah. But more so they think that, okay, because of my previous karma, I deserve this kind of treatment. That's one thing. It's very true. Like, guilt is something, no matter how young a child is, however they were exploited, they manage to carry that. And it's one of the reasons that the child is hindered with from speaking out about it. And talking about children, we have extra vulnerable children, which are children living with disability. How do we make sure that they are safeguarded? How do we make sure that they are protected? When it comes to children with disabilities, la, generally, children in general, they are very vulnerable to exploitation and abuse, la. But more so when it comes to children with disabilities, they are more vulnerable. And as per the global review, children with disabilities are almost three to four times more likely to experience sexual violence or any other form of violence compared to children without disabilities, la. So in that case, we know the importance, how, you know, we should also cater to the needs of children with disabilities, la. And we are talking about implementing a campaign on ending violence against children, which also includes children with disabilities, la. And then I think when it comes to children with disabilities, they don't really know, la, if you talk about good and bad touch, they don't have the ability to distinguish between what's good and what's bad touch, la. So in that case, you know, we should really intervene. And then there's a lot of stigma and discrimination attached to it, and there's also ignorance la. And then they don't really, you know, get support because they have a disability la. So I think this is the right time that we, all the stakeholders, come together la. And we are also living in an era where we believe in leaving no one behind la. So I think we also cater to their needs as far as violence is concerned la. Not only sexual violence, but any other form of violence. We should be always protecting them from this violence issue la. And when it comes to, you know, interventions, we can always create awareness to the caregivers, family, parents, and the stakeholders alike, to come forward and then, you know, support, protect children from being exploited and abused issue la. Yes, thank you. Not only when it comes to the disability, not only the global scenario, but it is also reflected, clearly reflected in our violence against children study 2016, which found out that children with disabilities are more vulnerable to violence, especially sexual and then emotional violence. So in that concern, what we wanted to advocate to our parents, caregivers, and then children is that they should be able to come up and then, you know, stand up for the, and then speak up what is against their rights. And then also, we need to come up with the facilities and then services to making sure that they get the support services required. I see. Thank you. Well, I think while we say that we need to speak up, and I think when it comes to children with disability, one of the experiences that I'd like to share is, in terms of RBP's capacity, in terms of identifying these children with disability, when cases come to the police station, we've had a case where this young girl is 17 years old and she had run away from home. And when we investigated the case, we found out that her intellectual development was not that of even a 12-year-old. So even though we say rape of a child above 12 years, according to the law, because she is 17, when we look at the intellectual development, if you have the capacity to identify, and that's where we realize within the RBP that we also need to train our law enforcement officials in identifying such victims or survivors. So there's a lot of work to be done, say. And I think it's good to see that, I mean, EVAC, the campaign that we kicked off is already a multi-pronged, multi-sectoral initiative. And it's good that we're here from different departments, different sectors coming together to actually talk about this. I wanna direct my next question to Nazhin Lamten. How different is Nazhin Lamten's work compared to the other councillors la? Well, thank you for having me and for this opportunity to speak about sexual violence on behalf of children and our team. It's nothing different for Nazhin Lamten. Of course, we have been receiving lots of cases, especially that sexual violence. So far, since 2018 till 2022, June 2022 la, the administrative data maintained with the Nazhin Lamten, ReNew and NCWC, the 14%, in total 134 cases were reported on sexual violence cases la. And Nazhin Lamten, usually, whenever we receive such cases, the sexual violence, we respond based on the guiding risk level guide and case prioritization guide. If case falls under high risk, if case is high risk, we respond within the 24 hours. And if case is medium risk, and we respond within 2 to 3 days. And likewise, if case is low risk, falls under low risk, then we respond within 5 to 7 days. Yes. And I'm trying to understand this. We have ReNew, NCWC, we have Nazhin Lamten, we have DYIS, and they're all, in some ways or the other, counseling children who are survivors of sexual violence. Mola, how do you decide which child goes where? Or who decides that, la? Which child goes under which umbrella to be counseled? So, see, it is like this. In the case of ReNew, so we have a, as you may be aware, we have a community, you know, based volunteers, you know, CBSS volunteers spread across 20 dzongkhags. So if they spot, if they come across, you know, a child has been, you know, abused, you know, and, you know, they contact the secretariat, the headquarter, and of course, they will try to intervene at their own level, but if it is beyond, if it is of a sexual abuse, no, it's a crime. And there is little we can do, you know, because it's a crime. Not reporting a crime is a crime itself. So we report to the concerned agencies like RBP, even to Royal Court of Justice, you know. And yes, then if it needs shelter services, we have one, and we have a safe spaces now. You know, it is already been established in a place like a Bumthang, Paro, and Chirang, and recent one is in Punakha la. So we're spreading la. So yes, but when it comes to the referral, it is our volunteers who usually refers, and sometimes walk-in clients. So, given that we have a lot of centers where counseling for survivors of sexual violence happens, I'm wondering, how do these cases get referred to these centers la? In addition to Samten's points, the National Commission for Women and Children have developed the SOP, Standard Operating Procedure for Child Protection Case Management, where each of the cases will be assigned to a case manager, and that's how the case manager will be taking through the process of the survivors, be it sexual and other violences. So that's how the referral will actually take place. If the survivor needs a shelter, it will either reflect to RENEW and Nechung Lamten and other sectors. And then if the survivor needs special attentions, means then it will be reflected to our Ability Bhutan Society. If the survivor requires counseling and all, it will also reflect to the Ministry of Education, particularly Department of Youth and Sports, and then other the CSOs such as RENEW and all. And then we also do the referral for the medical and then other checkups also, that the case manager will take it based on the need of the survivors. So it is clearly there, and then that's how we actually collaborate with all the partners, especially in ensuring that our children are protected and safe. I see. You wanted to add? Like the sir mentioned, preventing and responding to the violence is a collective the approach la. And as illustrated in the socio-ecological model, that the, what to say, it is the collective, the center, child-centered approach is necessary to, what to say, to secure the well-being and the safety of the children. And whenever the case, like Kinley sir mentioned, it depends on nature of the cases and the varying needs of the cases. And if case required a shelter service, that before Nechung Lamten we don't have shelter home. Now we have shelter home. And before we used to refer to RENEW. And if child needs a counseling service, we refer to the professional counselors. And likewise, it depends on the needs of the cases, the response should be. Before, we had this notion that dangers and these sexual violences happened outside of home during the dark by strangers. But I feel like from the facts, we know that there's a different truth behind it, that sexual violence can happen anywhere. So where does it happen, and who are these perpetrators? Are they really strangers? As per records with the RBP, amongst the 295 cases, if you look at who are the perpetrators, it is people known to the victim or the survivor. So 229 cases were known, and I think 66 were strangers. So amongst the 229 cases that were reported, they were family members. So when you talk about referral, that's when we face the challenge of removing the child from the family. And that's that way, in terms of working together, I think as RBP cannot work in isolation. We need to work together with the other agencies. We refer our cases to NCWC, to the protection officers, for psychosocial support. And a lot of these victims are girls. Yes. Majority of the victims or the survivor are girls. So amongst the, when you look at statistics again, 2020 to July 2022, there's only three male child who was sexually abused as compared to the rest of the case. So majority is young girls. Yes. And the stats that Lieutenant Colonel here reported, these are only reported cases, more la, and there are so many cases that go unreported. There is also this notion that before, these things never happened because they were barely reported. But the cases are increasing. Why do you think that is? Why do we have increasing number of cases? So, see, if I may intervene, you know, it is not that sexual abuse was, sexual violence was not there in the past. It was there. It was there. It was very much there. But because it is such a contentious issues, they are been stigmatized, you know. Everything used to be brushed under the carpet. Now, because of these advocacy programs, awareness program, people know about the laws, you know. People know that at least it's a crime, you know. So that is why we get more reportings, you know. We get more reporting. That is why this number is increasing. Now, yes, going by the stats, going by the research, the literature, you know, sexual abuse compared to other kind of abuse, physical abuse, emotional abuse, economic abuse, these are very, very less. But what is important here to mention, to remember is we are not dealing with the numbers. We are talking about the people who are, one single child. We are talking about one single child who has been affected, you know. When he or she carries that pain and suffering throughout her life, and because so, as I mentioned, it's so, you know, far-reaching, you know, we have to stop. We have to. That is why it's very important, you know, every stakeholder, every sensible, responsible citizens, you know, should come forward and put a full stop to this, because we cannot afford to lose one child through suicide, you know, through addictions, you know, through any kind of trauma. You talk about, you know, mental disorders, you know, it is that devastating. There is always a risk that children with disabilities are going to be abused or exploited because of the fact that they have a disability. And the perpetrators, they deem children with disabilities an easy target because of the fact that they have a disability again, and then they cannot report the crime they have committed la. So I think there will be increasing number of cases as pertaining to children with disabilities. If the stats doesn't show otherwise, it's because, as you mentioned, it might not be unreported or it's unreported, but there's always a risk that children with disabilities are going to be abused. And as Lieutenant Colonel also mentioned, that the perpetrators are the ones who are known to the victims or survivors of violence la. So I think in that case, when it comes to children with severe disabilities la, those who are especially dependent on their caregivers, I think they are more vulnerable because they have to depend on the caregivers, starting from, you know, giving a shower to grooming them. So I think they are totally dependent. So when it comes to children with disabilities in general, it's very vulnerable, but even more so to those children with severe disabilities who are totally dependent on the caregivers la. So I think they have the high risk of being exploited. Yes, yes, wow. Oh. Children in difficult circumstances and orphan and neglected, abandoned children, they are also the easy prey to sex trafficking and exploitation. And one thing is, I think, because of the lack of the knowledge on the early identification and safe referral child protection system, and the also lack of the existing the services and appropriate referral mechanism. Maybe as a result of this, there is a, the cases, child protection concern cases are widespread, unreported, and extremely damaging to the lives of children. And also that the scars of sexual violence and the psychological distress can, you know, affect the child's the development and the ability to learn and health. The, maybe one of the key factors is that the social tolerance and acceptance of sexual violence. And the sexual violence and exploitation, the people, you know, perceive as normal, and it's beyond the control of communities. And which alongside, because of the shame, fear, threats, and belief that nobody can help, even if they report to the concerned authorities, result in the low reporting of cases to the concerned authorities. There's a lot more tolerance and acceptance, no, culturally, more la. Yes. It is very, it gives me this opportunity to clear so many misconceptions on the school counseling program in schools. Because initially when the Ministry of Education was trying to establish the school counseling program in schools, and when so many cases actually came into surface, then we had this accusation from various stakeholders that ever since we have placed school counselors in schools, then school counselors actually acted as a catalyst, and they are the ones who actually invite a lot of problems. So we actually, not in a defensive way, but we are actually explaining now, because of the school counselors, there is a person, there is a professional who is actually looking after this, who is actually trained and who can handle this kind of issues. So when so much advocacy, when so much awareness programs are actually conducted in schools, children are aware of this kind of services, whom to avail this kind of services, whom do they actually approach, where do they actually seek help. Because of all these services now made available, then they know, okay, now I have a counselor or I have a principal, I can directly go in and talk with him. So because of the services made available, cases are only increasing. It's not because someone has come there and then someone has implanted all these issues. So now my message to whoever is actually viewing, or my message to the whole Bhutan is, if we can advocate more, if we can come forward and then raise your voice that, okay, I am being abused or my children is actually being abused, things are going to be helped and sorted out. Otherwise, if your ward or if your daughter, whoever it may be, is abused, and if you kind of aloof yourself and keep it silent, if the perpetrator is your own family member, and if you're going to hide him or save him, it's only going to, you know, yeah, perpetuate. Yeah, it's only going to increase. So I think now it's high time we come forward, seek help. There are so many services available. True. So come forward, seek help, and then make this, you know, ending evac a very successful one. Yes, let's Because we don't want any child, we don't want any children to actually experience any forms of violence, be it sexual or be it, forget about sexual, but any forms of violence cannot be actually tolerated. True. So that's the message we actually want to give, la. The schools have played a very, very important role, and we have to commend the work done by them in identifying the victims, and then they forward the cases to us. Yes. So I think So the children are finding out that they can trust their teachers or their counselors, and there's been a setup for the convenience of the child to come and comfortably report it. And I think that is so reassuring for the children who are actually going through it. Yes. So I think I asked this question earlier, but never got around to answering it. Where does this happen? Say, it From our statistics, the RBP statistics, mostly in the homes. Homes, yes. By people known to them. Yes. So this adds extra responsibility to the parents. Parents, caregivers. I think responsibility falls on everybody, the whole community, because when we talk about such cases, it's not like people don't know about it. And most cases, what we've realized with our experience investigating such cases is people know, but then it is not their problem. So what, from the RBP's perspective, is really important for everybody to join hands, and it should be zero tolerance, and we encourage people to come forward and report such cases. And if you want to be anonymous, you can be anonymous. For example, if you have a neighbor and you are aware that there's a child abuse case there, you can let us know, and nobody has to know that you're the one who lodged the complaint to us. Oh, that's nice. My message to the children in particular and the public at large, la, that whenever that you are going through or facing the sexual violence, please, the dear children, please, the stand up, you know, against any act of sexual violence or any incident, the form of sexual violence. Speak up and, you know, don't be silent. Raise your voice and reach out to the organization like Naju Lampen, ReNEW, NCWC for help. Or to avail the services, you can call on, you know, 1098 for NCWC and RBP on 113 and for Naju Lampen 1257. And always remember that you are not alone and we are there for you. And you should share your concerns and worries to whom you trust, la. Thank you. I think your message is going to be well received by a lot of children, and especially those who are dealing with this at home, by their loved ones, by their uncles, grandpas, parents, stepfathers. Yeah, I think we have kind of touched up on this too. Who is responsible to make sure that the children are safe? Who's responsible? I think when it comes to the sexual violence and then other types of violence, I think it is very important that we should understand that prevention is something that we really have to focus or take it as one of the priority, because children who are sexually abused tend to be socially isolated. tends to suffer from mental health issues. Then they might attempt or commit suicide. And then other issues such as they might develop more dependencies on alcohol and drugs, and then which will really impact the children's life to become a very fruitful adult. So that is why it is very important for our parents, caregivers, all the duty bearers that we are responsible to uphold the right of right holder, particularly the child, that, you know, as a parent and the caregivers, we should always understand and learn the signs, risks and warning signs that our children are facing, especially on the sexual violence, because children will not actually, it's quite difficult for them to open up. And then as a priority, as a protective factors that we need to initiate is that we need to understand the warning signs so that the prevention and then other measures could be taken place. So that is why it is very important that parents should know and then how to keep our children safe and protected. Nice. I think in terms of prevention, it just doesn't fall on one institution or just the parents. I think it falls on everybody, the community, and I think crime prevention is a shared responsibility. We all have a role to play. And I think social norms, even about the bystanders approach, where you feel, "Oh, it didn't happen to me, so it's not my business," I think it's time we change that. I see. Yes, yes, true. Did anyone else? Yes. Yeah, I think now this question, whose responsibility is it to actually end violence against children? This is a much sought after, I think, question. Many are actually answering, okay, in medias, everywhere. I think it's, we can see that so many comments and then so many posts on, okay, who is responsible for ending violence against children? So I was just thinking, and then it's very nicely written, I think. It needs a village to raise a child. So I think it's not an individual task. It's not an individual responsibility, but it's, firstly, I think it's the individual responsibility of the children to learn these resilience skills and how to keep themselves safe. Secondly, I think it's the responsibility of the parents and caregivers, wherever they are, whoever they are, irrespective of what kind of business, what kind of work, what kind of activities they are engaged in. I think it's very important to give ample time, quality time with their children. Thirdly, I think it's the government of the day, the policies, laws safeguarding the rights of the children. I think we also need to look at this. And so overall, I think it's the whole community that the children live in. So each one of us have all this big responsibility to save and then end violence against children. I think from the RBP's perspective, we really encourage early reporting, because the challenge that we face while we investigate cases is when cases are reported very late, then there are no evidences, and then when we have to acquit the perpetrators based on lack of evidence. So we'd like to earnestly request the people watching the program to, if you are aware, please do report as early as you can. Yes. Yes. When it comes to the responsibility, it's more or less the same what other members have mentioned la. But as I mentioned earlier, we all have committed to leaving no one behind. So let us all stand by what we have committed, and let us all work together la, because together we can make a difference la. True, very true la. We have the whole nation here. We have the whole government, we have the CSOs, and we have the RBP here, making sure that our children are safe, our children get the childhood, the peaceful, non-violent childhood that they deserve. But at the end, before the crime happens, I think it's the responsibility of everyone watching this, whether you're a parent or not, anybody, if you have children around you, it's our responsibility to make sure that our children are safe. And on that note, I thank everybody for joining us today, and thank you for watching. Here, are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching BBS News with Kezar Wangmo. In the headlines. The country saw a decrease in inward remittance last year. MyACC app to make reporting corruption easier. And slow sand supply affects truckers at Wangchukha sand extraction site in Wangdue Phodrang. The country's inward remittances have dropped by more than 11% from January to August last year compared to the same period in the previous year. According to the figures from the Royal Monetary Authority, over 4 billion ngultrum was remitted between January and August. The latest figures from the Royal Monetary Authority, or RMA, show that the trend has slowed down last year. In 2021, from January to August, RMA recorded more than 5 billion ngultrum. This indicates a drop of more than 11% last year. According to Finance Minister Namgay Tshering, the possible reason could be because of global economic uncertainty, due to which Bhutanese living abroad might have kept the hard cash instead of remitting. However, compared to 2019, the remittance has been on the rise until 2021. Last year, as of August, the majority of inward remittances in convertible currencies were from the United States and Australia. The US dollar stood at 2.3 billion ngultrum and Australian dollars at 1.8 billion ngultrum respectively. It was followed by Singaporean dollars and Canadian dollars. As per the figures from RMA, the lowest inward remittance was in February with more than 290 million ngultrum last year. Remittance helps improve foreign exchange reserves and stabilizes the country's balance of payment. Kinzang Lhaden, BBS News. As the population increases, the percentage of people without access to clean water will increase as well. And in Gezor village of Dewathang Gewog in Samdrup Jongkhar, water scarcity is already a reality. For nearly 5 years, people have been struggling to get safe and clean water. According to the villagers, the current water source was only for about 28 families then. The water was supplied from Lemtshorong to Gezor village in 2007. But what the local administrations did not realize is that the issue of water scarcity will keep growing as the population does. Today, more than 60 families live in Gezor village, as the village is located just 1 kilometer away from Samdrup Jongkhar Thromde. And this has led to an insufficient water supply in the village. Villagers say apart from drinking, they also have to use water for vegetable cultivation and to feed animals. In the absence of enough water supply, some of them have been using contaminated water from the nearby stream to grow vegetables and for other purposes. Water is not sufficient if all of us use it for washing and other things. We do get sometimes when the local authorities maintain the water sources. Population is increasing and people construct three-storied building here. As a result, many families stay, so water is not enough. In my house, I get little water, so I store it in bottles. With insufficient water, we are not able to maintain cleanliness. However, the Dewathang Gewog administration has plans to maintain the current water supply from Lemtshorong due to the lack of new water source. The office also has plans to trap stream water from Chenari. The Gewog administration has allocated 1.6 million ngultrum to maintain the water supply for Bangtsho and Chenari Chiwog. For Kinley Wangchuk in Samdrup Jongkhar, Tashi Yangden, BBS News. From reporting corruption to tracking the status of complaints, the Anti-Corruption Commission has made it easier. The Commission has launched a mobile application called My ACC app. It will be soon available for iOS and Android mobile phones. Until now, to report corruption, people had to either visit the ACC office or lodge the complaint via email, WhatsApp, WeChat, website and using postal services. According to the Deputy Chief Complaint Management Officer, there was a lack of details when it came to complaints while using the platforms. But once people start using this app, ACC officials will have detailed information about a particular complaint. After reporting a complaint, the individual will receive a registration number to check the status. The status includes qualifying for investigation or not, sharing with agencies for action and sensitization, and information enrichment. Namgay Dema for BBS News. Almost all the farmers in Zobel Gewog in Pema Gatshel grow groundnuts, also known as peanuts, and sell them, but nothing has been done to add value to it. However, recently a group of farmers started extracting groundnut oil, producing roasted peanuts and peanut butter. In this processing unit, farmers of Khenadrang Yarphel Tshogpa, a farmers group, carry out the extraction works. Using a machine, the peanuts are shelled. It is then transferred to another machine for oil extraction. In an hour, it can produce about 1 to 2 liters of oil. We are using this machine to extract oil on trial. We have a profit of 2,000 ngultrum. So we have to open a saving account and we are depositing it there. For now, farmers said there's no dearth of customers as it is organic. They added that other villagers visit the processing unit to buy peanut oil. According to studies, peanut oil can help lower cholesterol levels and reduce the risk of developing heart disease. Today, the farmers sell a liter of oil at over 350 ngultrum. We are expecting to make some income from it. Even we can produce many things from peanuts. There are many customers as our product is organic. The mini machine was procured in November last year, but since the machine is small with limited capacity, the group plans to upgrade it. We heard that there is a bigger one, so we are thinking that it would be better if we can get such kind of machine. We are also discussing with the members to procure one. From now onwards, we will work more. We will save some amount and we have some supporters, so we will buy a better machine. Khenadrang Yarphel Tshogpa was formed in 2020. Today, the group process peanut cake eze, peanut butter, and roasted peanuts. Khenadrang Yarphel Tshogpa has nine members. For Thinley Dorji and Pema Gatshel, Namgay Dema for BBS News. It is that time of the year when truckers are busy loading and transporting sand in the country. However, truckers at the Wangchukha sand extraction site in Wangdue Phodrang are hardly getting a trip in a day. They say this is because the Natural Resources Development Corporation Limited, or NRDCL, has deployed only two sand dredging and loading machines at the site, which is delaying the process. Most truckers prefer sand from Wangchukha for its quality and cost. It is located below the Bajo-Khuruthang highway under Thetso Gewog in Wangdue Phodrang. However, for nearly 100 trucks, there are only two machines for extraction and loading. Hence, this is slowing the process and resulting in days of wait for the truckers at the site, affecting their income. It is a dry season and there is plenty of sand at this time. One problem with NRDCL is that they don't deploy enough machines at the production site. Just one machine is taking time to load the sand as the number of trucks is huge here. In the past, we used to do at least two trips of sand in a day, but this winter, it is difficult to get even one trip a day. I am in the common pool section, but my friends have kept their trucks here for more than two days now. They get stuck here for days and end up spending on food and lodging. There is a serious problem with just one machine being deployed by the NRDCL for sand extraction. It is massively affecting our income. We hardly get 3,000 to 4,000 ngultrum for a trip in a day. And when the office doesn't deploy enough machines, it affects us when we cannot get more than 3,000 ngultrum. It would be helpful if they deploy at least two machines so that we can get at least two trips a day. It would also help us repay our loans. However, according to the officials from the NRDCL's Shar branch, additional machines could not be deployed due to a lack of space at the site for vehicles to ply through smoothly. They say vehicles get stuck in the sand, making way for traffic congestion. Truckers are saying that they are not able to get their required sand. I would say it's not true. They can get it from here. However, it is useless whether we deploy two, three or four machines, as there are no proper places for vehicles to turn. And for that matter, we can deploy one or two machines here and not more than that. It is not that we cannot deploy the machines. We can do that. In the past, we deployed three machines. Today, the NRDCL officials monitor and send around 10 trucks at a time to load the sand to avoid such congestion at the loading site. The office extracts and delivers sand from 9 a.m. till 5 p.m. to about 100 trucks at Wangchukha site. The sand extraction season begins in the first week of November and continues till March. For Changa Dorji in Wangdue Phodrang, Tashi Yangden, BBS News. Now, you may know that being adequately hydrated is important for the body to regulate temperature and maintain skin health. But according to a journal, drinking enough water is also associated with a significantly lower risk of developing chronic diseases, a lower risk of dying early, or a lower risk of being biologically older than your age. The journal was published by the National Institutes of Health in the US, the largest biomedical research agency in the world. The results suggest proper hydration may slow aging and prolong a disease-free life. According to media reports, about half of people worldwide don't meet daily total water intake recommendations. Decreased body water content is the most common factor that increases serum sodium. And this is why the results suggest that staying well hydrated may slow down the aging process and prevent or delay chronic disease. Serum sodium levels are influenced by liquid intake from water, other liquids, and fruits and vegetables with high water content. More than 50% of the body is made of water, which is also needed for multiple functions, including digesting food, creating hormones and neurotransmitters, and delivering oxygen throughout the body. The National Academy of Medicine, a US non-profit organization, recommends that women consume 2.7 liters of fluids daily and men should have 3.7 liters daily. This recommendation includes all fluids and water-rich foods such as fruits, vegetables, and soups. Since the average water intake ratio of fluids to foods is around 80:20, that amounts to a daily amount of 9 cups for women and 12.5 cups for men. Devika Pradhan, BBS News. And now a reminder of the headlines. The country saw a decrease in inward remittance last year. My ACC app to make reporting corruption easier. And slow sand supply affects truckers at Wangchukha sand extraction site in Wangdue Phodrang. And now the weather update from NCHM. Mostly sunny weather is expected across the country in the next 3 days. And with this, we have come to the end of the day's news bulletin. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Stay warm. Goodbye. The Royal University of Bhutan announces the vacancies for the post of one legal officer or senior legal officer and one engineer or senior engineer. Details on eligibility criteria, position, position level, and placement are provided on their website. Therefore, candidates fulfilling the set eligibility criteria may submit their application via online portal http://ims.rub.edu.bt within 13th of January 2023 before 5 p.m. For details, please log on to www.rub.edu.bt or call 02-336454 or 336523 during office hours. Miss Namgay Dem, blood group B positive, 26 years, from Shengana village of Jemi Gewog under Punakha Dzongkhag, is suffering from an end-stage renal disease since 24th of November 2022 and require kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, she is left with no other alternative than to look for kidney donors. Therefore, potential and compassionate donors aged between 21 to 58 years with blood group B positive are requested to call 17417963 or 17470405 for kidney donation. The Bhutan Broadcasting Service would like to inform that the viva interview for the post of Assistant ICT Officer will be held on 6th of January 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date and time. For further information, please log on to our website at www.bbs.bt. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། Kuzuzangpo la, I'm Chunizuk Selden. In the first week of August, led by NCWC, we kicked off a nationwide campaign to eliminate violence against children. And today we're joined here by representatives from CSOs, RBP, and NCWC to talk about one of the three types of violence against children, sexual violence. So without delaying any further, let me welcome Program and Project Manager Namgay from ABS. We have Case Manager Samten from Nazhin Lamten, Principal Counselor Sir Prakash from Renew, Lieutenant Colonel Karma Rigzin from RBP, Senior Program Officer Sir Kinley from NCWC, and Counselor Dawa Draba from DYS. Thank you so much for joining us la ད་རེས. Before we discuss about sexual violence, let's actually understand what sexual violence is. So what is sexual violence? Thank you for the opportunity. I think to talk about the sexual violence is something that is very difficult to talk and then think about this. But basically, the sexual violence is something that is of any sexual act, and then it is an attempt of an sexual act that led against a persons with a coercions involved in that by anybody. And I think, you know, sexual violence could happen in any way without, irrespective of any relationship to the victims. And this violence could happen in any settings, be it at home, in the community, in an educational institutions, or somewhere in the schools la. So for that, I think sexual violence is something that, if we, you know, other forms which we can explain is like somehow with like sexual exploitations, showing pornographic and then other, you know, pictorial, you know, images to our children. Rape could be one of the sexual violence against children. And then other, you know, illicit acts that are in sexual natures. So that is what we feel that it's a sexual violence. Yes. This whole campaign says it's elimination of violence against children. So who are we talking about, by the way? Children, so it's below 18 སྨོ་ལགས། I'm trying to understand what sexual violence is. So who are the perpetrators and who are the victims usually? Before we go to who are the victims, I think it's also really important to understand and know how many cases have been reported to the police. So if you look at the statistics from 2020 to July 2022, we have 295 cases reported, and from amongst the 295 cases, 211 cases are cases where victims are children, and 84 is where the victims are adults. So if you look at the statistics, it shows clearly that children are victims of sexual violence. Wow. So they're vulnerable as it is. And there's a lot of, sexual violence is one of those gender-based violences, and it's evident from the stats la. Let me ask these question to the counselors then. So what kind of children, what kind of trauma, what kind of wounds are we dealing with, with children? Not physical wounds, but because you're counselors, you've dealt with multiple victims, multiple survivors. Who are we dealing with here la? Yes la. Thank you, VBS, for this opportunity. When it comes to dealing with children affected by all this sexual abuse or violence, you know, first of all, we need to remember that children, depending on the age, you know, carry different types of trauma, you know. Many a times, if the children are less than, you know, 5 years, they even do not know, you know, the crime perpetrated against them, because they do not know what is sex, right? And those children above 5 until 18 years, they carry lot of trauma. It is seen from the faces, you know, when they come to us seeking the services, the professional services. And We have to be very sensitive in dealing with children because children are children. They do not understand the language of adults. We use the art therapy, the sand therapy, you know, in order to, you know, enable them to, you know, open to us. So that rapport building phase is so very important, you know, so that they can openly, you know, because it's very important for any professional counselors to know the mental status of a child. And accordingly, unless we understand the mental health, unless we examine their mental status, we cannot go about, you know, intervening what to do next. But whatever said and done, you know, we have to encourage, we have to, you know, we have to give, we have to deal in such a way, whatever said and done, we go by the best interest of the child, you know. So what is important for them? How do they see the world? And because it is so devastating, rape of any kind or sexual molestations, you know, or any kind of coercion, you know, is so devastating because they carry that pain throughout their life. True. So a counselor should be very, very sensitive. They are specifically trained to deal with the children la. I see. And beyond that, we have to educate the parents, we have to educate any significant others, including teachers, you know, any caregivers, any service providers. Thank you. I see. MOE གི་DYS ཡོད་སྨོ་ལགས། What are some of the ways you work with children ལགས, especially who've gone through such traumatic experiences? When it comes to sexual violence, like you have pointed out, it's more, you know, the physical symptoms are more very visible, but more than the physical symptoms, physical signs, I think those survivors of sexual violence, they undergo a lot of psychological disturbance. So their mental state is actually put at stake, and they exhibit a kind of different behaviors after they have actually experienced the sexual violence. A few of the signs that is actually exhibited by those survivors is, it's actually a sudden and unexpected behavior change. Suddenly that the survivor tends to show more interest in the sexual, like, pornography and then the sexual activities. So this could be one sign. Another could be very overly affectionate, knowledgeable in a sexual way. And third thing could be, suddenly they will isolate themselves from their normal circle of friends. They will isolate themselves, and then more so, those survivors, they tend to show less interest in the normal activities that actually interest them. And the more physical things could be the medical problems like stomach pain, and then the itching, and then the very visible thing is that the STIs and then the pregnancies. I see. These are some of the signs. And very invisible yet very important thing that sexual violence survivors actually exhibit is, they tend to have a lot of guilt in them because they feel that whenever they are abused, it always feels that it's my own, I have actually asked for it. So they always look back and then they feel that, okay, it's because of my previous karma. So they don't think that someone has actually abused them. Yeah, yeah. But more so they think that, okay, because of my previous karma, I deserve this kind of treatment. That's one thing. It's very true. Like, guilt is something, no matter how young a child is, however they were exploited, they manage to carry that. And it's one of the reasons that the child is hindered with from speaking out about it. And talking about children, we have extra vulnerable children, which are children living with disability. How do we make sure that they are safeguarded? How do we make sure that they are protected? When it comes to children with disabilities, generally, children in general, they are very vulnerable to exploitation and abuse, but more so when it comes to children with disabilities, they are more vulnerable. And as per the global review, children with disabilities are almost three to four times more likely to experience sexual violence or any other form of violence compared to children without disabilities. So in that case, we know the importance, how, you know, we should also cater to the needs of children with disabilities. And we are talking about implementing a campaign on ending violence against children, which also includes children with disabilities. And then I think when it comes to children with disabilities, they don't really know, if you talk about good and bad touch, they don't have the ability to distinguish between what's good and what's bad touch. So in that case, you know, we should really intervene. And then there's a lot of stigma and discrimination attached to it, and there's also ignorance. And then they don't really, you know, get support because they have a disability. So I think this is the right time that we, all the stakeholders, come together, and we are also living in an era where we believe in leaving no one behind. So I think we also cater to their needs as far as violence is concerned, not only sexual violence, but any other form of violence. We should be always protecting them from this violence issue. And when it comes to, you know, interventions, we can always create awareness to the caregivers, family, parents, and the stakeholders alike, to come forward and then, you know, support, protect children from being exploited and abused ཟེར་ཞུ་ནི་ལགས། Yes, yes, thank you. Not only when it comes to the disability, not only the global scenario, but it is also reflected, clearly reflected in our violence against children study in 2016, which found out that children with disabilities are more vulnerable to violence, especially sexual and then emotional violence. So in that concern, what we wanted to advocate to our parents, caregivers, and then children is that they should be able to come up and then, you know, stand up for the, and then speak up what is against their rights. And then also, we need to come up with the facilities and then services to making sure that they get the support services required. I see. Thank you. Well, I think while we say that we need to speak up, and I think when it comes to children with disability, one of the experiences that I'd like to share is, in terms of RBP's capacity, in terms of identifying these children with disability, when cases come to the police station, we've had a case where this young girl is 17 years old and she had run away from home. And when we investigated the case, we found out that her intellectual development was not that of even a 12-year-old. So even though we say rape of a child above 12 years, according to the law, because she is 17, when we look at the intellectual development, if you have the capacity to identify, and that's where we realize within the RBP that we also need to train our law enforcement officials in identifying such victims or survivors. So there's a lot of work to be done, say. And I think it's good to see that, I mean, EVAC, the campaign that we kicked off, is already a multi-pronged, multi-sectoral initiative. And it's good that we're here from different departments, different sectors coming together to actually talk about this. I wanna direct my next question to ན་གཞོན་ལམ་སྟོན. How different is ན་གཞོན་ལམ་སྟོན་ 's work when compared to the other counselors ལགས? Well, thank you for having me and for this opportunity to speak about sexual violence on behalf of children and our team. It's nothing different for ན་གཞོན་ལམ་སྟོན. Of course, we have been receiving lots of cases, especially that sexual violence. So far, since 2018 till 2022, June 2022 ལགས, with the administrative data maintained with the ན་གཞོན་ལམ་སྟོན, RENEW and the NCWC, the 14%, in total 134 cases were reported on sexual violence cases ལགས. And ན་གཞོན་ལམ་སྟོན, usually, whenever we receive such cases, the sexual violence, we respond based on the guiding risk level guide and case prioritization guide. If case falls under high risk, if case is high risk, we respond within the 24 hours. And if case is medium risk, and we respond within the 2 to 3 days. And likewise, if case is low risk, falls under low risk, then we respond within 5 to 7 days. Yes. And I'm trying to understand this. We have RENEW, NCWC, we have ན་གཞོན་ལམ་སྟོན, we have DYIS, and they're all, in some ways or the other, counseling children who are survivors of sexual violence. སྨོ་ལགས། How do you decide which child goes where? Or who decides that ལགས? Which child goes under which umbrella to be counseled? So, see, it is like this. In the case of RENEW, so we have a As you may be aware, we have a community, you know, based volunteers, you know, CBSS volunteers spread across 20 Dzongkhags. So if they spot, if they come across, you know, a child has been, you know, abused, you know, and, you know, they contact the secretariat, the headquarter, and, of course, they will try to intervene at their own level, but if it is beyond, if it is of a sexual abuse, no, it's a crime. And there is little we can do, you know, because it's a crime. Not reporting a crime is a crime itself. So we report to the concerned agencies like RBP, even to Royal Court of Justice, you know. And yes, then if it needs shelter services, we have one, and we have a safe spaces now, you know, it is already been established in a place like a Bumthang, Paro, and Chirang, and recent one is in Punakha la. So we're spreading la. So yes, but when it comes to the referral, it is our volunteers who usually refers, and sometimes walk-in clients. So, given that we have a lot of centers where counseling for survivors of sexual violence happens, I'm wondering, how do these cases get referred to these centers la? In addition to Samten's points, the National Commission for Women and Children have developed the SOP, Standard Operating Procedure for Child Protection Case Management, where each of the cases will be assigned to a case manager, and that's how the case manager will be taking through the process of the survivors, be it sexual and other violences. So that's how the referral will actually take place. If the survivor needs a shelter, it will either reflect to RENEW and Nechung Lamten and other sectors. And then, if the survivor needs special attentions, means then it will be reflected to our Ability Bhutan Society. If the survivor requires counseling and all, it will also reflect to the Ministry of Education, particularly Department of Youth and Sports, and then other the CSOs such as RENEW and all. And then we also do the referral for the medical and then other checkups also, that the case manager will take it based on the need of the survivors. So it is clearly there, and then that's how we actually collaborate with all the partners, especially in ensuring that our children are protected and safe. I see. You wanted to add? Like the sir mentioned, preventing and responding to the violence is a collective approach la. And as illustrated in the socio-ecological model, that the, what to say, it is the collective, the child-centered approach is necessary to, what to say, to secure the well-being and the safety of the children. And whenever the case, like Kinley sir mentioned, it depends on nature of the cases and the varying needs of the cases. And if case required a shelter service, that before, Nechung Lamten, we don't have shelter home. Now we have shelter home. And before we used to refer to RENEW. And if child needs a counseling service, we refer to the professional counselors. And likewise, it depends on the needs of the cases, the response should be. Before, we had this notion that dangers and these sexual violences happened outside of home during the dark by strangers. But I feel like from the facts, we know that there's a different truth behind it, that sexual violence can happen anywhere. So where does it happen, and who are these perpetrators? Are they really strangers? As per records with the RBP, amongst the 295 cases, if you look at who are the perpetrators, it is people known to the victim or the survivor. So 229 cases were known, and I think 66 were strangers. So amongst the 229 cases that were reported, they were family members. So when you talk about referral, that's when we face the challenge of removing the child from the family. And that's that way, in terms of working together, I think as RBP cannot work in isolation. We need to work together with the other agencies. We refer our cases to NCWC, to the protection officers, for psychosocial support. And a lot of these victims are girls. Yes. Majority of the victims or the survivor are girls. So when you look at statistics again, 2020 to July 2022, there's only three male child who were sexually abused as compared to the rest of the case. So majority is young girls. Yes. And the stats that Lieutenant Colonel here reported, these are only reported cases, more la, and there are so many cases that go unreported. There is also this notion that before, these things never happened because they were barely reported. But the cases are increasing. Why do you think that is? Why do we have increasing number of cases? So, see, if I may intervene, you know, it is not that sexual violence was not there in the past. It was there. It was there. It was very much there. But because it is such a contentious issues, they are been stigmatized, you know. Everything used to be brushed under the carpet. Now, because of these advocacy programs, awareness program, people know about the laws, you know. People know that at least it's a crime, you know. So that is why we get more reportings, you know. We get more reporting. That is why this number is increasing. Now, yes, going by the stats, going by the research, the literature, you know, sexual abuse compared to other kind of abuse, physical abuse, emotional abuse, economic abuse, these are very, very less. But what is important here to mention, to remember is we are not dealing with the numbers. We are talking about the people who are, one single child. We are talking about one single child who has been affected, you know. When he or she carries that pain and suffering throughout her life, and because so, as I mentioned, it's so, you know, far-reaching, you know, we have to stop. We have to. That is why it's very important, you know, every stakeholder, every sensible, responsible citizens, you know, should come forward and put a full stop to this, because we cannot afford to lose one child through suicide, you know, through addictions, you know, through any kind of trauma. You talk about, you know, mental disorders, you know, it is that devastating. There is always a risk that children with disabilities are going to be abused or exploited because of the fact that they have a disability. And the perpetrators, they deem children with disabilities an easy target because of the fact that they have a disability again, and then they cannot report the crime they have committed la. So I think there will be increasing number of cases as pertaining to children with disabilities. If the stats doesn't show otherwise, it's because, as you mentioned, it might not be unreported or it's unreported. But there's always a risk that children with disabilities are going to be abused. And as Lieutenant Colonel also mentioned, that the perpetrators are the ones who are known to the victims or survivors of violence la. So I think in that case, when it comes to children with severe disabilities la, those who are especially dependent on their caregivers, I think they are more vulnerable because they have to depend on the caregivers, starting from, you know, giving a shower to grooming them. So I think they are totally dependent. So when it comes to children with disabilities in general, it's very vulnerable, but even more so to those children with severe disabilities who are totally dependent on the caregivers la. So I think they have the high risk of being exploited. Yes, yes, wow. Oh. Children in difficult circumstances and orphan and neglected, abandoned children, they are also the easy prey to sex trafficking and exploitation la. And one thing is, I think, because of the lack of the knowledge on the early identification and safe referral, child protection system, and the also lack of the existing the services and appropriate referral mechanism la. Maybe as a result of this, there is the cases, child protection concern cases are widespread, unreported, and extremely damaging to the lives of children la. And also that the scars of sexual violence and the psychological distress can, you know, affect the child's the development and the ability to learn and health la. Then maybe one of the key factors is that the social tolerance and acceptance of sexual violence la. And the sexual violence and exploitation, the people, you know, perceive as normal, and it's beyond the control of communities. And which alongside, because of the shame, fear, threats, and belief that nobody can help, even if they report to the concerned authorities, result in the low reporting of cases to the concerned authorities la. There's a lot more tolerance and acceptance, maybe, culturally, more la. Yes. It is very it gives me this opportunity to clear so many misconceptions on the school counseling program in schools. Because initially when the Ministry of Education was trying to establish the school counseling program in schools, and when so many cases actually came into surface, then we had this accusation from various stakeholders that ever since we have placed school counselors in schools, then school counselors actually acted as a catalyst, and they are the ones who actually invite a lot of problems. So we actually, not in a defensive way, but we are actually explaining now, because of the school counselors, there is a person, there is a professional who is actually looking after this, who is actually trained and who can handle these kind of issues. So when so much advocacy, when so much awareness programs are actually conducted in schools, children are aware of this kind of services, whom to avail this kind of services, whom do they actually approach, where do they actually seek help. Because of all these services now made available, then they know, okay, now I have a counselor or I have a principal, I can directly go in and talk with him. So because of the services made available, cases are only increasing. It's not because someone has come there and then someone has implanted all these issues. So now my message to whoever is actually viewing, or my message to the whole Bhutan is, if we can advocate more, if we can come forward and then raise your voice that, okay, I am being abused or my children is actually being abused, things are going to be helped and sorted out. Otherwise, if your ward or if your daughter, whoever it may be, is abused, and if you kind of aloof yourself and keep it silent, if the perpetrator is your own family member, and if you're going to hide him or save him, it's only going to, you know, yeah, perpetuate. Yeah, it's only going to increase. So I think now it's high time we come forward, seek help. There are so many services available. True. So come forward, seek help, and then make this, you know, ending evac a very successful one. Yes, let's Because we don't want any child, we don't want any children to actually experience any forms of violence, be it sexual or be it, forget about sexual, but any forms of violence cannot be actually tolerated. True. So that's the message we actually want to give, la. The schools have played a very, very important role, and we have to commend the work done by them in identifying the victims, and then they forward the cases to us. Yes. So I think So the children are finding out that they can trust their teachers or their counselors, and there's been a setup for the convenience of the child to come and comfortably report it. And I think that is so reassuring for the children who are actually going through it. Yes. So I think I asked this question earlier, but never got around to answering it. Where does this happen? Say, From our statistics, the RBP statistics, mostly in the homes. Homes, yes. By people known to them. Yes. So this adds extra responsibility to the parents. Parents, caregivers. I think responsibility falls on everybody, the whole community, because when we talk about such cases, it's not like people don't know about it. And most cases, what we've realized with our experience investigating such cases is people know, but then it is not their problem. So what, from the RBP's perspective, is really important for everybody to join hands, and it should be zero tolerance, and we encourage people to come forward and report such cases. And if you want to be anonymous, you can be anonymous. For example, if you have a neighbor and you are aware that there's a child abuse case there, you can let us know, and nobody has to know that you're the one who lodged the complaint to us. Oh, that's nice. My message to the children in particular and the public at large, la, that whenever that you are going through or facing the sexual violence, please, the dear children, please, the stand up, you know, against any act of sexual violence or any incident, the form of sexual violence. Speak up and, you know, don't be silent. Raise your voice and reach out to the organization like Naju Lampen, ReNEW, NCWC for help. Or to avail the services, you can call on, you know, 1098 for NCWC and RBP on 113 and for Naju Lampen 1257. And always remember that you are not alone and we are there for you. And you should share your concerns and worries to whom you trust, la. Thank you. I think your message is going to be well received by a lot of children, and especially those who are dealing with this at home, by their loved ones, by their uncles, grandpas, parents, stepfathers. Yeah, I think we have kind of touched up on this too. Who is responsible to make sure that the children are safe? Who's responsible? I think when it comes to the sexual violence and then other types of violence, I think it is very important that we should understand that prevention is something that we really have to focus or take it as one of the priority, because children who are sexually abused tend to be socially isolated, tends to suffer from mental health issues. Then they might attempt or commit suicide, and then other issues such as they might develop more dependencies on alcohol and drugs, and then which will really impact the children's life to become a very fruitful adult. So that is why it is very important for our parents, caregivers, all the duty bearers that we are responsible to uphold the right of right holder, particularly the child, that, you know, as a parent and the caregivers, we should always understand and learn the signs, risks and warning signs that our children are facing, especially on the sexual violence, because children will not actually, it's quite difficult for them to open up. And then as a priority, as a protective factors that we need to initiate is that we need to understand the warning signs so that the prevention and then other measures could be taken place. So that is why it is very important that parents should know and then how to keep our children safe and protected. Nice. I think in terms of prevention, it just doesn't fall on one institution or just the parents. I think it falls on everybody, the community, and I think crime prevention is a shared responsibility. We all have a role to play. And I think social norms, even about the bystanders approach, where you feel, "Oh, it didn't happen to me, so it's not my business," I think it's time we change that. I see. Yes, yes, true. Did anyone else? Yes. Yeah, I think now this question, whose responsibility is it to actually end violence against children? This is a much sought after, I think, question. Many are actually answering, okay, in medias, everywhere. I think it's, we can see that so many comments and then so many posts on, okay, who is responsible for ending violence against children? So I was just thinking, and then it's very nicely written, I think. It needs a village to raise a child. So I think it's not an individual task. It's not an individual responsibility, but it's, firstly, I think it's the individual responsibility of the children to learn these resilience skills and how to keep themselves safe. Secondly, I think it's the responsibility of the parents and caregivers, wherever they are, whoever they are, irrespective of what kind of business, what kind of work, what kind of activities they are engaged in. I think it's very important to give ample time, quality time with their children. Thirdly, I think it's the government of the day, the policies, laws safeguarding the rights of the children. I think we also need to look at this. And so overall, I think it's the whole community that the children live in. So each one of us have all this big responsibility to save and then end violence against children. I think from the RBP's perspective, we really encourage early reporting, because the challenge that we face while we investigate cases is when cases are reported very late, then there are no evidences, and then when we have to accuse the perpetrators based on lack of evidence. So we'd like to earnestly request the people watching the program to, if you are aware, please do report as early as you can. Yes. Yes. When it comes to the responsibility, it's more or less the same what other members have mentioned la. But as I mentioned earlier, we all have committed to leaving no one behind. So let us all stand by what we have committed, and let us all work together la, because together we can make a difference la. True, very true. We have the whole nation here. We have the whole government, we have the CSOs, and we have the RBP here, making sure that our children are safe, our children get the childhood, the peaceful, non-violent childhood that they deserve. But at the end, before the crime happens, I think it's the responsibility of everyone watching this, whether you're a parent or not, anybody, if you have children around you, it's our responsibility to make sure that our children are safe. And on that note, I thank everybody for joining us today, and thank you for watching us. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.